སྦེ་རྒྱལ་ཁ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་ཚུ་ཕུལཝ་དང་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་ཏེ་དང་པ་ར་རྒྱང་བསྒྲགས་འཕྲུལ་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ནཱ་ལས་མར་རྫོང་ཁའི་ལས་རིམ་ནང་ལུ་དང་པ་ར་གནས་ཚུལ་འདི་རྟིང་བདའ་སྟེ་གིས་སྦེ་ཏེ་གནམ་བཟང་ངན་གྱི་སྐོར་ལས་དང་ཏེ་གནམ་གཤིས་གནམ་བཟང་ངན་སྐོར་ལས་ཞུ་ཚརཝ་ཅིག་ང་བཅས་ར་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ལས་གནམ་གཤིས་གནས་སྟངས་དང་དེ་བཟུམ་སྦེ་མི་མང་གསལ་བསྒྲགས་དང་ཏེ་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ར་ཕུལ་འོང་། འདི་ཚུ་མ་ཕུལ་བའི་ཧེ་མ་དང་པ་ར་གནས་ཚུལ་འདི་ཞུ་གེ། ཏེ་ནཱ་ལས་མར་གནས་ཚུལ་ཞུ་གེ། མོང་སྒར་ལུ་ཉལ་ཁྲི་65འབད་མི་རྒྱལ་བཙུན་རྗེ་བཙུན་པདྨ་ཨའི་དང་ཨ་ལུ་གི་སྨན་ཁང་འདི་ཧ་ལམ་རྐྱབ་ཚར་དོ་ཡོདཔ་ཨིན་མས། སྨན་ཁང་འདི་ཡང་མི་དབང་མངའ་བདག་རིན་པོ་ཆེ་གིས་ཤར་ཕྱོགས་རྫོང་ཁག་གི་མི་སེར་ཚུ་ལུ་གསོལ་རས་བཟུམ་ཅིག་སྦེ་གནངམ་ཨིན་མས། ཏེ་གསོ་བའི་ལྷན་ཁག་ལུ་སྙན་ཞུ་ཕུལ་མི་དང་འཁྲིལ་བ་ཅིན་སྨན་ཁང་གི་སྒྲིང་ཁྱིམ་གཙོ་བོ་འདི་ཧ་ལམ་རྐྱབ་ཚར་དོ་ཡོདཔ་ལས་ད་རེས་གསོ་བའི་ཅ་ཆས་ཚུ་བཙུགས་པའི་བསྒང་ར་ཡོད་ཟེར་བཀོད་ནུག། མ་གཞི་སྨན་ཁང་འདི་ན་ཧིང་ལས་ར་རྐྱབ་ཚར་དགོཔ་ཨིན་རུང་སྟབས་མ་བདེ་བའི་གི་གནས་སྟངས་ཚུ་ལས་བརྟེན་ཏེ་གིས་སྦེ་ད་ལྟོ་ཡང་གྲུབ་མ་ཚུགས་པར་ཡོདཔ་ཨིན་མས། ད་རེས་སྨན་ཁང་འདི་གི་ཕྱིའི་བཟོ་བཀོད་ཚུ་རྐྱབ་ཚརཝ་དང་གཅིག་ཁར་འཁོར་ལམ་ཚུ་ཡང་རྩི་ནག་བཏང་ཚར་ཏེ་འདུག། ཏེ་ད་རེས་འབད་བ་ཅིན་སྨན་ཁང་འདི་ནང་གློག་མེ་བཙུགས་ནི་དང་ཚོན་བཏང་ནི་དེ་ལས་ཕྱགས་བདར་ཚུ་རྐྱབ་དོ་ཡོདཔ་ཨིན་མས། ལས་འགུལ་གྱི་སྙན་ཞུ་དང་འཁྲིལཝ་ད་ད་རེས་སྨན་ཁང་འདི་ནང་ཚ་དྲོད་དང་ལྡནམ་སྦེ་བཞག་ནི་དང་གློག་མེ་གི་མཐུན་རྐྱེན་ཚུ་བརྟག་དཔྱད་འབད་ནི་དེ་ལས་ཐབ་ཚང་དང་གོ་ལ་འཁྱུ་སའི་ས་གོ་ཚུ་བཟོ་བའི་བསྒང་ར་ཡོད་ཟེར་བཀོད་ནུག། དེ་དང་གཅིག་ཁར་གཞུང་གིས་བཀྲམ་མི་གསོ་བའི་མཐུན་རྐྱེན་ཚུ་བཙུགས་དོ་ཡོདཔ་ད་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་ལས་བཏང་མི་མཐུན་རྐྱེན་ཚུ་ཤུལ་མའི་ཟླཝ་ལས་བཙུགས་འོང་ཟེར་ཨིན་མས། མ་གཞི་སྨན་ཁང་འདི་ན་ཧིང་སྤྱི་ཟླ་བདུན་པའི་ནང་ལས་ར་རྐྱབ་ཚར་དགོཔ་སྦེ་ཨིན་རུང་དུས་ཚོད་ཁར་མཇུག་བསྡུ་མ་ཚུགསཔ་ལས་བརྟེན་དུས་ཅི་སྤྱི་ཟླ་ལྔ་པ་ཚུན་ཞག་དུས་ཕར་འཕུལ་རྐྱབ་ནུག། ཨིན་རུང་ཞག་དུས་དེ་ཁར་ཡང་མཇུག་བསྡུ་མ་ཚུགས་པའི་ཤུལ་ལུ་ད་རེས་ཟླཝ་གི་སྤྱི་ཚེས་15ཚུན་ཕར་འགྱངས་འབད་ནུག། ཨིན་རུང་ཞག་དུས་དེ་ཁར་ཡང་ལས་འགུལ་འདི་མཇུག་བསྡུ་མ་ཚུགསཔ་ཨིན་མས། དེ་འབདཝ་ལས་ཁག་འབགཔ་འདི་གིས་ཞག་དུས་འདི་ད་རེས་ཀྱི་ཟླ་མཇུག་ཚུན་ཕར་འགྱངས་འབད་དགོ་པའི་ཞུ་བ་འབད་ནུག། ཏེ་ལས་འགུལ་འདི་ཧེ་མའི་ཞག་དུས་ཁར་མཇུག་བསྡུ་མ་ཚུགས་མི་འདི་ཡང་ནད་ཡམས་དང་ཟམ་མེདཔ་འགྱོ་མི་དེ་ལས་ས་རུད་ཆད་མི་ལུ་བརྟེན་ཅ་རྣམས་སྐྱེལ་འདྲེན་འབད་ནི་ལུ་ཐོ་ཕོག་མི་དང་ལས་མི་མ་ལང་པའི་དཀའ་ངལ་ལུ་བརྟེན་ཏེ་ཨིན་མས། དེ་བཟུམ་སྦེ་ད་རེས་ཀྱི་ཞག་དུས་ཁར་མཇུག་བསྡུ་མ་ཚུགས་མི་འདི་ཚ་དྲོད་དང་ལྡནམ་སྦེ་བཞག་ནི་གི་ཅ་རྣམས་དང་གློག་མེའི་མཐུན་རྐྱེན་ཚུ་ནང་འདྲེན་འབད་ནི་ནང་སྟབས་མ་བདེཝ་ཐོན་མི་དང་གློག་མེའི་ཀཝ་ཊཱནསི་ཕོར་མར་གྱི་གློག་ཤུགས་ཚུ་བརྟག་དཔྱད་འབད་དགོཔ་ལས་བརྟེན་ཏེ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་ལས་འགུལ་གྱི་དོན་ལུ་འགྲོ་སོང་དངུལ་ཀྲམ་ས་ཡ་960དེ་ཅིག་གནས་ནི་ཨིནམ་སྦེ་ཕོ་ཚོད་དཔག་མི་ནང་ལས་ད་ལྟོ་ཚུན་དངུལ་ཀྲམ་ས་ཡ་868དེ་ཅིག་བཏང་ཡོདཔ་སྦེ་བཀོད་ནུག། ལས་འགུལ་འདི་གི་དོན་ལུ་རྒྱ་གར་གཞུང་གི་གྲོགས་རམ་མཉམ་འབྲེལ་ལས་འགུལ་བརྒྱུད་དེ་མ་དངུལ་རྒྱབ་སྐྱོར་འབད་དོ་ཡོདཔ་ཨིན་མས། ཏེ་ཤུལ་མའི་ཟླ་མཇུག་ལས་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་གསོ་བའི་མཐུན་རྐྱེན་ཚུ་བཙུགས་ཚར་བའི་ཤུལ་ལུ་སྨན་ཁང་འདི་ལས་སྨན་བཅོས་ཞབས་ཏོག་ཚུ་བྱིན་ནི་འགོ་བཙུགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ཧེ་མའི་གཟའ་སྤེནམ་ལས་ཆུ་ཁ་སློབ་གྲྭ་ལྟེ་བའི་གི་སློབ་ཕྲུག་40དེ་ཅིག་ལུ་ཆུ་ལས་བརྟེན་པའི་གི་ནད་གཞི་ཊའི་ཕོཌ་ཐོབ་ཡོདཔ་ཨིན་མས། ཏེ་ཆུ་ཁ་རྫོང་ཁག་གསོ་བའི་ལས་ཚན་དང་འཁྲིལ་བ་ཅིན་ནད་གཞི་འདི་ལུ་བརྟེན་ཏེ་གིས་སྦེ་རྩི་མ་ལ་ཁ་སྨན་ཁང་ནང་ལུ་བཞག་མི་སློབ་ཕྲུག་གསུམ་གྱི་གནས་སྟངས་འདི་ལེགས་ཤོམ་སོང་ཡོདཔ་ལས་སྨན་ཁང་ནང་ལས་བཏང་ཡི་ཟེར་མས། ད་རུང་ལས་ཚན་གྱིས་ནད་གཞི་ཐོབ་མི་སློབ་ཕྲུག་ཆ་མཉམ་ར་སྨན་བཅོས་ཚུ་འབད་དོ་ཡོདཔ་མ་ཚད་ནད་གཞི་འཕེལ་འགྱོ་ནི་ལས་བཀག་ནི་གི་དོན་ལུ་ཁག་ཆེ་བའི་གི་གསོ་བའི་གི་ཐབས་ལམ་ཚུ་ཡང་སྟོན་ཏེ་ཡོད་ཟེར་བཤད་ཅི། དེ་དང་གཅིག་ཁར་ད་རེས་ཆུ་ཁ་རྫོང་ཁག་གསོ་བའི་ལས་ཚན་གྱིས་མི་ཚུ་གིས་ཉེན་སྲུང་དང་ལྡན་པའི་གི་ཆུ་འཐུང་ནི་དང་དེ་ལས་ལགཔ་མ་ཆད་པར་འཁྱུ་ནི་དེ་ལས་བཞེས་སྒོ་ཚུ་ཚོབ་སྦེ་བཙོ་བཟའ་ནི་དེ་བཟུམ་སྦེ་ར་གཙང་སྦྲ་སྟོན་དགོ་པའི་གི་སྐོར་ལས་གསལ་བསྒྲགས་འབད་ནུག། ཏེ་གསོ་བའི་འགོ་དཔོན་ཚུ་གིས་མི་ཚུ་ལུ་དུས་ཡུན་རིངམོ་སྦེ་གྲོད་པ་རྐྱབ་ནི་དང་མགུ་ཏོ་ན་ནི་ཕོཝ་ན་ནི་དང་བཤལ་ནི་ཐོབ་ནི་དེ་ལས་ཁ་ལས་སྐྱུག་ནི་དང་ཟ་ཁམས་བཀག་ནི་གི་ནད་རྟགས་ཚུ་སྟོན་པ་ཅིན་དེ་འཕྲོ་ལས་ར་སྨན་བཅོས་ཀྱི་དོན་ལུ་གསོ་བའི་གི་སྨན་ཁང་ཚུ་ནང་ལུ་འགྱོ་དགོ་ཟེར་བཤདཔ་ཨིན་མས། ཐིམ་ཕུག་གི་ཁྲིམས་སྲུང་འགག་པ་གིས་ཐིམ་ཕུག་ཨེཕ་སི་དང་འབྲུག་པ་ཨེཕ་སི་རྐང་རྩེད་སྡེ་ཚན་གཉིས་ཀྱི་བར་ན་ལུ་རྩུབ་སྤྱོད་དང་འབྲེལ་བའི་གི་བྱ་ངན་ནང་ལུ་མི་13་འབྲེལ་གཏོགས་ཡོད་པའི་གི་གནད་དོན་འདི་ད་རེས་ཀྱི་བདུན་ཕྲག་ནང་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བཏང་ནི་སྦེ་འདུག། ཏེ་ཁྲིམས་སྲུང་འགག་པ་དང་འཁྲིལ་བ་ཅིན་གནད་དོན་འདི་ད་རེས་ཀྱི་བདུན་ཕྲག་ནང་ལུ་ར་ཞིབ་དཔྱད་ཁ་སྐོང་དང་ཁྲིམས་དོན་གྱི་བྱ་རིམ་ཚུ་གི་དོན་ལས་བཏང་ནི་ཨིནམ་ད་ད་རེས་ཁོང་བྱ་ངན་ནང་ལུ་འབྲེལ་གཏོགས་ཡོད་མི་ཆ་མཉམ་ར་རྒྱབ་མི་བཙུགས་ཏེ་སྦེ་བཏང་ཡི་ཟེར་བཤད་ཅི། བྱ་ངན་འདི་ཡང་སྡེ་ཚན་ལྕང་གླིང་ཐང་ནང་ལུ་རྐང་རྩེད་སྡེ་ཚན་གཉིས་ཀྱི་བར་ན་ལུ་རྩེད་འགྲན་འབད་བའི་གི་སྐབས་སྡེ་ཚན་གཉིས་ཀྱི་རྒྱབ་སྐྱོར་འབད་མི་ཚུ་གི་བར་ན་ལུ་སྟབས་མ་བདེཝ་ཅིག་ཐོན་པའི་གི་ཤུལ་ལུ་ཨིན་མས། ཏེ་མི་སྡེ་བརྡ་བརྒྱུད་ཚུ་ནང་ལུ་གློག་བརྙན་ནང་ལུ་བཙུགས་མི་འདི་ནང་ལུ་སྲུང་རྒྱབ་ཚུ་བར་ན་མ་འཛུལ་གྱི་ཧེ་མ་ལུ་མི་ངོམ་ཅིག་གིས་གྱལ་དར་འཕྱར་ནི་གི་ཤིང་དང་གཞན་མི་ཚུ་གིས་འགེབས་དམ་ཚུ་བཀོག་སྟེ་གིས་སྦེ་འཐབ་འཛིང་འབད་ས་མཐོང་ཚུགས་དོ་ཡོདཔ་ཨིན་མས། ཏེ་དེ་གིས་སྦེ་ཏེ་རྐང་རྩེད་འགྲན་བསྡུར་འབད་ས་ལུ་ཏེ་རྐང་རྩེདཔ་དང་རྐང་རྩེད་ཀྱི་འགོ་དཔོན་དེ་ལས་ལྟདམོ་ལྟ་མི་ཚུ་ལུ་ཉེན་སྲུང་གི་ཐབས་ལམ་སྟོན་དགོཔ་ཁག་ཆེཝ་སྦེ་ར་འདུག་ཟེར་བཤད་ཅི། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་གནམ་བཟང་ངན་སྐོར་ལས་ཞུ་བ་ཅིན། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་སྦེ་རྐྱབ་ནི་བཟུམ་ཅིག་འདུག་ཟེར་མས། དེ་ལས་ས་གནས་ཁག་ཚུ་ནང་ལུ་ཕར་གློག་བཀྱེ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་གི་སྦེ་འདུག། ད་ནཱ་ལས་མར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་སྐོར་ལས་ཞུ་གེ། ནངས་པ་རང་ཟླ་6་པའི་གི་ཚེས་14་གཟའ་ལྷགཔ་ལུ་ཏེ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ཚོང་བ་ཞུ་ནི་དང་ལྷ་སྲུང་གསོལ་ནི་སྨན་བྱུག་ནི་ཁྲུས་གསོལ་དང་བྱབས་ཁྲུས་ཞུ་ནི་དེ་བཟུམ་སྦེ་དགའ་སྟོན་རྟེན་འབྲེལ་བརྩི་ནི་དང་གོ་གནས་གསརཔ་བཀོད་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་གསར་པའི་ནང་ལུ་འཛུལ་ནི་དེ་བཟུམ་སྦེ་ར་ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་ཚུ་བཏུབ་པས་ཟེར་ཞུ་ནི། ཨིན་རུང་ཞིང་ཁ་སོན་བཏབ་ནི་དང་དམག་སྦྱོང་འགོ་བཙུགས་ནི་ཏེ་དམག་དཔོན་གསརཔ་བཀོད་ནི་དང་ས་ས་རིང་ས་ལུ་ཏེ་ལམ་འགྲུལ་འབད་ནི་འདི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་ཨིནམ་འདྲཝ་ཅིག་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཕྱི་རུ་ཆུ་ཚོད་3་དང་སྐར་མ་37་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་6་པའི་གི་ཚེས་15་གཟའ་ཕུརཔ་ལུ་ཏེ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཚུ་དང་དེ་བཟུམ་སྦེ་ཀླུ་ཐེབས་ཡོདཔ་ལས་བརྟེན་ཏེ་གིས་སྦེ་ཀླུ་མཆོད་ནི་ཚུ་རྐྱངམ་ཅིག་མ་གཏོགས་ཏེ་གོ་གནས་གསརཔ་བཀོད་ནི་དང་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ལེགས་པའི་གི་རྟེན་འབྲེལ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལྷ་སྲུང་གསོལ་ནི་དང་ཏེ་གཉེན་རྐྱབ་ནི་ཚུ་མི་བཏུབ་པས་ཟེར་ཞུ་ནི། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་ཕྱི་རུ་ཆུ་ཚོད་5་དང་སྐར་མ་13་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཏེ་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་དེ་བཟུམ་སྦེ་གནམ་གཤིས་ཀྱི་སྐོར་ལས་དེ་ལས་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་སྐོར་ལས་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་མི་མང་གསལ་བསྒྲགས་དང་ཏེ་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ར་འཕྲོ་མཐུད་དེ་ར་གཟིགས་གནང་ཟེར་ཞུ་ནི། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨིན་ཌི་ཡ་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨིན་ཌི་ཡ་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨིན་ཌི་ཡ་ཨེཔ་དེ་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་8པའི་སྤྱི་ཚེས་7དྲོ་པའི་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་གྱིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་8པའི་སྤྱི་ཚེས་7དྲོ་པའི་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་ www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་7པའི་སྤྱི་ཚེས་4གི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཕྲན་དང་གཅིག་ཁར་17160482ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་སྤྱི་ཟླ་8པའི་སྤྱི་ཚེས་1ལས་འགོ་བཙུགས་ཏེ་འཛུལ་སྒོ་དང་CHT་མི་སྡེ་གསོ་བའི་ལས་ཁུངས་ཀྱི་བར་ན་ཁུངས་ཡོད་པའི་འགྲུལ་འཁོར་ལམ་འདི་སྒོ་བསྡམས་བཞག་ནི་ཟེར་བའི་གསལ་བསྒྲགས་འབདཝ་ཨིན་མས། ཐབས་ལམ་འདི་ཡང་དང་པ་སྨན་ཁང་ནང་ཞབས་ཏོག་ལེན་པར་འོང་མི་དང་འགྱོ་མི་དེ་ལས་ལམ་ཕར་དང་ཚུར་སྐྱེལ་ཏོག་འགྱོ་དང་ནདཔ་ཚུ་ལུ་ཉེན་སྲུང་དང་ལྡན་པའི་བཟོ་ནི་གི་དོན་ལུ་ཨིན་མས། གཉིས་པ་སྨན་ཁང་གི་ས་ཁོངས་ནང་སྐད་ཀྱི་ཚད་མར་ཕབ་འབད་ནི་གི་དོན་ལུ་ཨིནམ་ལས་ག་ར་གིས་སྨན་ཁང་གི་མཐའ་འཁོར་ཉེན་སྲུང་དང་ལྡན་པའི་བདག་འཛིན་འཐབ་ནི་ལུ་མཉམ་འབྲེལ་དང་རྒྱབ་སྐྱོར་མཛད་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ལྡན་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226་ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་9པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་65སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེང་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་རང་སོའི་རྩིས་ཁྲ་ཚུ་དངུལ་སྤྲོད་ལེན་གྱི་དོན་ལུ་ལོ་གཅིག་ལས་བརྒལ་ལག་ལེན་མ་འཐབ་པར་ཡོད་པ་ཅིན་བསྐྱར་གསོ་འབད་གནང་ཟེར་ཨིནམ་ད་བསྐྱར་གསོ་དེ་ཡང་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་ཚད་དང་ཡང་ན་www.selfservice.bdb.bt གི་ཐོག་ལས་འབད་ཚུགས་ཟེར་ཨིན་མས། ག་དེམ་ཅིག་སྦེ་རྩིས་ཁྲ་ལག་ལེན་མི་འཐབ་ནི་ཨིན་པ་ཅིན་འབྲུག་རྒྱལ་ཡོངས་དངུལ་ཁང་གི་ཡན་ལག་ཡིག་ཚང་ནང་ལུ་འོང་སྟེ་གིས་སྦེ་ཆ་མེད་བཏང་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་གིས་གཙོས་སྐུ་འཁོར་ལྷན་རྒྱས་ཐམས་ཅད་སྐུ་ཚེ་ཞབས་པད་བརྟན་ཅིང་བཞེད་དོན་ལྷུན་གྱིས་གྲུབ་ནིའི་ཆེད་དུ་དང་སྐྱབས་རྗེ་རིན་པོ་ཆེས་གཙོས་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་སྐུ་ཚེ་བརྟན་ཅིང་མཛད་འཕྲིན་དར་ཞིང་རྒྱས་ཐབས་ཡང་སྒོས་སུ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་བར་ཆད་མེད་པར་མཐར་འཁྱོལ་ཅན་སྦེ་འབྱུང་ཐབས་ལུ་དམིགས་ཏེ་ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་རྗེ་བཙུན་སྒྲོལ་མའི་གནས་ཁྱད་པར་ཅན་སྤྱི་གཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་གིས་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་དེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་རིན་པོ་ཆེ་དབུ་བཞུགས་ཀྱི་ཐོག་རང་ཟླ་6པའི་ཚེས་15སྤྱི་ཟླ་7པའི་སྤྱི་ཚེས་19ལས་ཉིན་གྲངས་ལྔའི་རིང་ཚོགས་གནང་ནི་དང་རང་ཟླ་6པའི་ཚེས་19སྤྱི་ཟླ་8པའི་སྤྱི་ཚེས་2ལུ་སྒྲོལ་མ་གཡུ་ཐོག་གི་མདོས་ཆོག་དང་རྗེ་བཙུན་སྒྲོལ་མའི་མཐོང་གྲོལ་ཆེན་མོ་དེ་མི་མང་ལུ་མཇལ་ཁ་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་ནི་དང་མཐོང་གྲོལ་མཇལ་ཁ་ཞུ་ནི་གི་དོན་ལུ་གོང་འཁོད་དུས་ཚོད་ཁར་བྱོན་གནང་ཟེར་སྤྱི་གཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་གིས་ཞུ་བ་འབདཝ་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་རང་སོའི་རྩིས་ཁྲ་ཚུ་དངུལ་སྤྲོད་ལེན་གྱི་དོན་ལུ་ལོ་གཅིག་ལས་བརྒལ་ལག་ལེན་མ་འཐབ་པར་ཡོད་པ་ཅིན་བསྐྱར་གསོ་འབད་གནང་ཟེར་ཨིནམ་ད་བསྐྱར་གསོ་དེ་ཡང་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་ཚད་དང་ཡང་ན་www.selfservice.bdb.bt གི་ཐོག་ལས་འབད་ཚུགས་ཟེར་ཨིན་མས། ག་དེམ་ཅིག་སྦེ་རྩིས་ཁྲ་ལག་ལེན་མི་འཐབ་ནི་ཨིན་པ་ཅིན་འབྲུག་རྒྱལ་ཡོངས་དངུལ་ཁང་གི་ཡན་ལག་ཡིག་ཚང་ནང་ལུ་འོང་སྟེ་གིས་སྦེ་ཆ་མེད་བཏང་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་གིས་གཙོས་སྐུ་འཁོར་ལྷན་རྒྱས་ཐམས་ཅད་སྐུ་ཚེ་ཞབས་པད་བརྟན་ཅིང་བཞེད་དོན་ལྷུན་གྱིས་གྲུབ་ནིའི་ཆེད་དུ་དང་སྐྱབས་རྗེ་རིན་པོ་ཆེས་གཙོས་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་སྐུ་ཚེ་བརྟན་ཅིང་མཛད་འཕྲིན་དར་ཞིང་རྒྱས་ཐབས་ཡང་སྒོས་སུ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་བར་ཆད་མེད་པར་མཐར་འཁྱོལ་ཅན་སྦེ་འབྱུང་ཐབས་ལུ་དམིགས་ཏེ་ ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་རྗེ་བཙུན་སྒྲོལ་མའི་གནས་ཁྱད་པར་ཅན་སྤྱི་གཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་གིས་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་དེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་རིན་པོ་ཆེ་དབུ་བཞུགས་ཀྱི་ཐོག་རང་ཟླ་དྲུག་པའི་ཚེས་15 སྤྱི་ཟླ་བདུན་པའི་སྤྱི་ཚེས་19ལས་ཉིན་གྲངས་ལྔའི་རིང་ཚོགས་གནང་ནི་དང་རང་ཟླ་དྲུག་པའི་ཚེས་19 སྤྱི་ཟླ་བརྒྱད་པའི་སྤྱི་ཚེས་2ལུ་སྒྲོལ་མ་གཡུ་ཐོག་གི་མདོས་ཆོག་དང་རྗེ་བཙུན་སྒྲོལ་མའི་མཐོང་གྲོལ་ཆེན་མོ་དེ་མི་མང་ལུ་མཇལ་ཁ་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་ནི་དང་མཐོང་གྲོལ་མཇལ་ཁ་ཞུ་ནི་གི་དོན་ལུ་གོང་འཁོད་དུས་ཚོད་ཁར་བྱོན་གནང་ཟེར་སྤྱི་གཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་གིས་ཞུ་བ་འབདཝ་ཨིན་མས། གཅིག་གཉིས་གསུམ། ཨེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་སྟོང་ཕྲག་10རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་སྟོང་ཕྲག་10རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་གུ་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་NDI ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་NDI ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་NDI ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་གཅིག་དང་གཉིས་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་བརྒྱད་པའི་སྤྱི་ཚེས་7དྲོ་པའི་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་གྱིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་བརྒྱད་པའི་སྤྱི་ཚེས་7དྲོ་པའི་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་བདུན་པའི་སྤྱི་ཚེས་4གི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཕྲན་དང་གཅིག་ཁར་17160482ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་སྤྱི་ཟླ་བརྒྱད་པའི་སྤྱི་ཚེས་1ལས་འགོ་བཙུགས་ཏེ་འཛུལ་སྒོ་དང་CHT མི་སྡེ་གསོ་བའི་ལས་ཁུངས་ཀྱི་བར་ན་ཁུངས་ངེས་པའི་འགྲུལ་འཁོར་ལམ་འདི་སྒོ་བསྡམས་བཞག་ནི་ཟེར་བའི་གསལ་བསྒྲགས་འབདཝ་ཨིན་མས། ཐབས་ལམ་འདི་ཡང་དང་པ་སྨན་ཁང་ནང་ཞབས་ཏོག་ལེན་པར་འོང་མི་དང་འགྱོ་མི་དེ་ལས་ལམ་ཕར་དང་ཚུར་སྐྱེབ་ཏོག་འགྱོ་དང་ནདཔ་ཚུ་ལུ་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། གཉིས་པ་སྨན་ཁང་གི་ས་ཁོངས་ནང་སྐད་ཀྱི་ཚད་མར་ཕབ་འབད་ནི་གི་དོན་ལུ་ཨིནམ་ལས་ག་ར་གིས་སྨན་ཁང་གི་མཐའ་འཁོར་ཉེན་སྲུང་དང་ལྡནམ་སྦེ་བདག་འཛིན་འཐབ་ནི་ལུ་མཉམ་འབྲེལ་དང་རྒྱབ་སྐྱོར་མཛད་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ལྡན་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་དགུ་པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་65སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་འདི་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་འདི་འབྲུག་རྒྱལ་ཁབ་ཀྱི་རྫོང་ཁག་21གི་གྲས་ལས་རྒྱལ་ས་ལྟེ་བ་འབད་ནི་དེ་གིས་དགའ་ཤོས་དང་གོང་འཕེལ་འགྱོ་སྟེ་ཡོད་པའི་རྫོང་ཁག་ཅིག་ཨིན། ཏེ་ཐིམ་ཕུག་རྫོང་ཁག་གི་འོག་ལུ་བཀའ་དབང་དང་ལྕང་མི་དབང་དགེ་བསྙེན་ཁ་དར་དཀར་ལ་སུ་ཡོད་ནཱ་རོ་གླིང་བཞི་ཚུ་བརྩིས་ཏེ་སྦེ་རྒེད་འོག་བརྒྱད་ཡོདཔ་ཨིན་མས། ཏེ་རྒེད་འོག་བརྒྱད་ཀྱི་མི་སེར་དང་གཞུང་གཡོག་དང་སྒེར་སྡེ་ལས་འཛིན་ཚུ་ནང་ལུ་ལཱ་འབད་མི་ཡང་མང་རབས་ཅིག་ཡོདཔ་ལས་རྫོང་ཁག་གཞན་ཁག་དང་ཕྱདཔ་ད་མི་རློབས་ཀྱི་ཚད་མཐོ་ཤོས་ཐིམ་ཕུག་རྫོང་ཁག་ནང་ཡོདཔ་ཨིན་མས། མི་མང་ལྷན་རྒྱས་ཡོངས་ལུ་སྐུ་གཟུགས་བཟང་ཟེར་ཞུ་ནི་ལགས། ཏེ་ད་རེས་ང་བཅས་རྒྱང་བསྒྲགས་ལས་ཁུངས་ཀྱིས་སྦེ་འབྲུག་རྒྱལ་ཁབ་ཀྱི་རྫོང་ཁག་20ནང་ལུ་ད་ལྟོ་ཡོངས་བསྡོམས་ཀྱི་རྒེད་འོག་205འདུག་ཟེར་ཞུ་ནི། ཏེ་རྒེད་འོག་205པོ་འདི་རེ་རེ་བཞིན་དུ་ལས་རིམ་བཟོ་སྟེ་སྦེ་རྒྱང་བསྒྲགས་འབད་ནི་གི་འཆར་གཞི་ཡོད་ཟེར་ཞུ་ནི། ཏེ་རྫོང་ཁག་20ནང་གི་རྒེད་འོག་205པོ་འདི་རེ་རེ་བཞིན་རྒྱང་བསྒྲགས་ཞུ་དགོ་མི་དམིགས་དོན་གཙོ་བོ་ར་ག་ཅི་སྨོ་ཟེར་བ་ཅིན་རྒེད་འོག་སོ་སོ་གི་གཡུས་སྒོ་ཚུ་ནང་ལས་ཕར་ཡར་རྒྱས་གོང་འཕེལ་འདི་ཚུ་ག་དེ་སྦེ་འགྱོ་སྟེ་ཡོད་ག་དང་ཏེ་འདི་དང་གཅིག་ཁར་ལུ་སྟབས་བདེཝ་དང་མ་བདེཝ་ཚུ་ཡང་ག་ཅི་ར་ཡོད་ག། ཏེ་མི་སེར་ཚུ་གི་རེ་འདོད་ཚུ་ག་ཅི་ཡོད་ག། ཨ་ནི་ཚུ་གི་སྐོར་ལས་ལས་རིམ་བཟོ་སྟེ་སྦེ་རྒྱང་བསྒྲགས་འབད་ནི་ཟེར་ཞུ་ནི། ཏེ་ད་ལྟོ་ང་ཐིམ་ཕུག་རྫོང་ཁག་ཀ་ཝང་རྒེད་འོག་གི་ས་ཁོངས་ནང་ཡོད་ཟེར་ཞུ་ནི། ཏེ་ཀ་ཝང་རྒེད་འོག་གི་ས་མཚམས་འདི་མང་ཤོས་ར་ཚལ་མ་དང་རི་ཡོད་པའི་གི་ས་གོ་ཚུ་ཚུདཔ་ཨིན་མས། ཏེ་ཀ་ཝང་རྒེད་འོག་ནང་ལུ་སྐྱབས་བཅོལ་པ་སྦེ་སྡོད་མི་ཡང་མང་རབས་ཅིག་ཡོདཔ་ལས་སྐྱབས་བཅོལ་པ་གི་ཁྱིམ་གུང་ཚུ་མ་བརྩི་བར་ཀ་ཝང་རྒེད་འོག་ནང་ངེས་གཏན་ཚུད་པའི་གི་ཁྱིམ་གུང་108དང་མི་རློབས་ལས་འབད་བ་ཅིན་སྐྱབས་བཅོལ་པ་དང་ཀ་ཝང་རྒེད་འོག་གི་མི་སེར་ཚུ་བརྩིས་ཏེ་1288དེ་ཅིག་ཡོདཔ་ཨིན་མས། ཏེ་ཐིམ་ཕུག་རྫོང་ཁག་གི་འོག་ལུ་རྒེད་འོག་བརྒྱད་ཀྱི་གྲས་ལས་ཀ་ཝང་རྒེད་འོག་གི་ས་ཁོངས་འདི་ལ་ལུ་ཁྲོམ་གྱི་ས་ཁོངས་དང་ལ་ལུ་ཁྲོམ་ས་དང་ཚུདཔ་མ་ཚུདཔ་དེ་སྦེ་ཡོདཔ་ད་དེ་ཡང་ས་གོ་གི་སྟབས་བདེ་ཧེང་དང་འཁྲིལ་ཏེ་བཟོ་ཡོདཔ་ཨིན་མས། ཏེ་ད་ང་ར་གི་རྒེད་འོག་གི་ས་གོ་འདི་ཀ་ཝང་རྒེད་འོག་གི་ས་གོ་འདི་ཞུ་དོ་ཅིག་འབད་བ་ཅིན་ཏེ་ད་མ་པ་ང་བཅས་རྟ་མགོ་ལྕགས་རི་ལས་མར་སྦེ་འགོ་བཙུགས་ཞིནམ་ལས་ཏེ་མཇུག་འདི་ང་བཅས་ནཱ་མོ་ཏི་ཐང་ལྷོད་ལྷོད་ཡོད་ཟེར་ཞུ་ནི་ལགས། ད་དེ་འབདཝ་ད་མོ་ཏི་ཐང་ལུ་ལྷོད་ལྷོད་ཡོད་ཟེར་འབདཝ་ད་ལུ་ད་མི་མང་ཡོངས་ཀྱི་ཁ་ཐུག་ལས་ཏེ་གཟིགས་གནང་མི་འདི་ཚུ་གི་ཁ་ཐུག་ལས་འབད་བ་ཅིན་འདི་མི་བདེན་སྨོ་ཟེར་ཏེ་ཐུགས་རྗེ་བཞེས་མི་འོང་། འདི་བདེན་ཟེར་ཞུ་ནི་ལགས། ང་བཅས་ཀྱིས་འདི་ད་མི་རློབས་ཡོད་མི་དང་ནི་སུ་ཡོད་མི་འདི་ཚུ་ག་ར་ཏེ་སྔོན་མ་དབྱིན་ལོ་2002ཀྱི་ཏེ་ཧེ་མ་ལས་ར་ཏེ་གླང་ཆུ་ཕར་ཁ་ཧེ་ཇོ་ཟི་ལུ་ཁ་འདི་ཚུ་ཁྲོམ་ནང་ཚུ་བཏང་ནི་ལགས། ནི་གི་བསྟུད་མ་གི་ལྟ་བ་ཇོ་བཞི་ནང་འདི་ཚུ་ལུ་འདི་ཚུ་ཏེ་བསམ་གཏན་གླིང་འདི་ཚུ་དབྱིན་ལོ་2002ལས་ཁྲོམ་གྱི་རྩིས་ལེན་ཅི་ཟེར་ཞུ་ནི་ལགས། ཏེ་ཨ་ནི་གཡུས་སྒོ་ཁག་ཏེ་དྲུག་འདི་ང་བཅས་ཀྱིས་འབད་བ་ཅིན་སྔོན་མ་ཀ་ཝང་རྒེད་འོག་སྦེ་ཨིན་ལགས། ད་རེས་ང་བཅས་ཀྱི་རྒེད་འོག་ཅིག་སྦེ་ར་ཏེ་ནང་གསེས་འབད་དེ་སྡོད་ཡོད་ཟེར་ཞུ་ནི་ལགས། ཏེ་རུང་ཁྲོམ་གྱི་གོང་འཕེལ་གྱི་འགྱུར་བ་དང་བསྟུན་ཏེ་སྦེ་འབདཝ་ལས་བརྟེན་ཏེ་གིས་སྦེ་ཏེ་ཁོང་ཁྲོམ་གྱི་ཉེ་འདབས་ལས་ཨིནམ་ལས་བརྟེན་ཏེ་གིས་སྦེ་ཁོང་ར་ཁྲོམ་གྱི་འཆར་གཞི་བརྩམ་ནི་ལུ་སྟབས་མ་བདེཝ་ལས་བརྟེན་ཏེ་སྦེ་ཨིནམ་ལས་བརྟེན་ཏེ་སྦེ་ཏེ་དབྱིན་ལོ་2002ལས་ཏེ་དེ་ལས་ཏེ་ཡར་ལྟ་བ་དང་ཇོ་བཞི་ནང་ཏེ་འདི་ཚུ་ལུ་ཚུ་ཡང་ག་ར་ནཱ་ཁྲོམ་ལུ་ཏེ་རྩིས་ཕུལ་དགོཔ་ཐོན་ཅི། ཏེ་ད་ལྟོ་ང་བཅས་ཡར་ལུ་ཀ་ཝང་རྒེད་འོག་འདི་ད་ཡར་ལས་ཕར་རི་མཚམས་ཀྱི་སྦེ་འགོ་སྟེ་སྦེ་དཔྱད་པ་ཅིན་ཏེ་ད་ཟི་ལུ་ཁ་མར་ཅིག་ཅིག་སྦེ་གི་གྲོང་ཁྱེར་འདི་ཚུ་ག་ར་ཁྲོམ་ནང་ཨིན་ཟེར་ཞུ་ནི་ལགས། བསམ་གཏན་གླིང་ཡང་ཁྲོམ་ནང་ཚུད་ཟེར་ཞུ་ནི་ལགས། ད་ཁྲོམ་ནང་མ་ཚུད་པའི་གི་ས་གོ་འདི་ཏེ་ད་ཡར་རི་མཚམས་བདའ་སྟེ་ཡོད་མི་གི་ཏེ་རྐྱངམ་ཅིག་ཏེ་ང་བཅས་ཀ་ཝང་རྒེད་འོག་ལུ་ཚུད་པའི་ད་ང་བཅས་ཀ་ཝང་རྒེད་འོག་གི་ས་གོ་ནང་ཚུད་མི་འདི་ད་དཔེར་ན་འབད་བ་ཅིན་མུ་ཐང་གི་ཡུད་བཟུམ་ཅིག་འབད་བ་ཅིན་ཡུད་འདི་ཁྲོམ་ནང་ཚུད་ཚུད། ད་ཡུད་ཀྱི་གུ་ལས་ཕར་གྱི་འདི་ཡར་ལས་ཕར་ཡོད་མི་ཆ་ཁྱབ་འདི་ཏེ་ག་ར་ང་བཅས་མུ་ཐང་ནི་ང་བཅས་ཀ་ཝང་རྒེད་འོག་ལུ་ཡོད་ཟེར་ཞུ་ནི་ལགས། སྤྱི་འོག་ཁོང་ར་ནང་འཁོད་ནང་ལུ་སྟབས་བདེཝ་མ་བདེཝ་ག་ཅི་ཡོདཔ་ཨིན་ན་ཏེ་ག་ར་ང་བཅས་བ་ལྷགཔ་སྦེ་ཁོང་ར་གིས་ཤེསཔ་སྦེ་བརྟེན་ཏེ་སྦེ་ནི་ཚུ་གི་སྙན་ཞུ་འདི་ཚུ་ང་བཅས་ནཱ་ལུ་ང་བཅས་རྒེད་འོག་ཡར་རྒྱས་ཚོགས་ཆུང་ལུ་ལྷོད་དོ། ང་བཅས་རྒེད་འོག་ཡར་རྒྱས་ཚོགས་ཆུང་ནང་ལུ་ཚུད་ཞིནམ་ལས་ཏེ་ང་བཅས་རྒེད་འོག་ཡར་རྒྱས་ཚོགས་ཆུང་གིས་སྦེ་ཁོང་དང་འཁྲིལ་འཁྲིལ་བའི་སྙན་ཞུ་དང་འཁྲིལ་ཏེ་སྦེ་ང་བཅས་འཆར་གཞི་བཟོ་སྟེ་གིས་སྦེ་ཏེ་རྫོང་ཁག་འཆར་གཞི་འགོ་དཔོན་ནང་ལུ་ཕུལ་དོ་ཟེར་ཞུ་ནི་ལགས། འཆར་གཞི་བཟོ་སྟེ་ཕུལ་མི་འདི་ནང་ལུ་ཡང་སྔོན་མ་འབད་བ་ཅིན་འདི་དེ་མི་བཏུབ་པས་ལོ། དེ་ག་ཅི་ཨིན་ལོ་ཡར་ཨིན་ལོ་མར་ཨིན་ལོ་ཟེར་བཏོན་ནི་ལེ་ཤ་ཡོད་ཟེར་ཞུ་ནི་ལགས། ད་ད་རེས་ནངས་པ་ཨ་ནེ་སྦེ་བཏོན་ནི་རྩ་ལས་ར་མེད་ཟེར་ཞུ་ནི་ལགས། ད་མི་སེར་གྱིས་དགོ་མི་འདི་ཏེ་ད་ག་ཁག་ཆེཝ་ཨིན་ན་ཏེ་དེ་གདམ་ཁ་རྐྱབ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་མི་སེར་གྱིས་གདམ་ཁ་རྐྱབ་མ་ཚུགས་ད་ར་འབད་ཐོན་སོང་རུང་ང་བཅས་མི་སྡེ་འགོ་ཁྲིདཔ་འདི་ཚུ་གིས་རྒེད་འོག་སྤྱིར་བཏང་ལུ་ཕན་མི་གི་ཕྱག་ལཱ་ངོ་མ་འདི་ག་ཅི་ཡོད་ག། མི་མང་ལུ་ཕན་མི་གི་ལཱ་ངོ་མ་འདི་ག་ཅི་ཡོད་ག། དེ་འཆར་གཞི་གི་ནང་ལས་གདམ་ཁ་རྐྱབ་སྟེ་གིས་སྦེ་ཏེ་ལོ་ངོ་དང་པ་དང་གཉིས་པ་གསུམ་པ་སྦེ་གོ་རིམ་བཟོ་ནི་འདི་འགན་ཁུར་ཡང་ང་བཅས་ལུ་ཕོགཔ་འདི་དེ་ཚུ་ཡང་ཏེ་ང་བཅས་ར་བལྟ་བ་ཅིན་དབང་ཆ་འདི་ང་བཅས་ར་ལུ་གནངམ་ལས་བརྟེན་ཏེ་གིས་སྦེ་ཏེ་ཨ་ནི་བཟུམ་གྱི་ལམ་ལུགས་སྲིད་བྱུས་འདི་ཚུ་ཡང་སོར་ཏེ་ཡོད་ཟེར་ཞུ་ནི་ལགས། ཏེ་ཀ་ཝང་རྒེད་འོག་ནང་སྤྱི་འོག་བདུན་ཡོདཔ་ད་དེ་ཡང་བོད་ཁ་ནང་དང་ལྕང་རྟ་སྒང་སྐུ་གཞུག་ཅན་ཨང་ཁ་འོག་ཆ་མི་ནང་ཆོས་འཁོར་མདའ་བཞི་ཞོ་ཤེས་ཀྱི་སྤྱི་འོག་ཚུ་ཨིན་མས། ཏེ་དེ་ནང་གི་མི་སེར་ཚུ་གིས་ཡང་འཚོ་བ་སོ་ནམ་ལས་བརྟེན་ཏེ་ར་སྡོད་དོ་ཡོདཔ་ཨིན་མས། ཏེ་སྤྱི་འོག་བདུན་གྱི་གྲས་ལས་ལམ་ཐག་རིང་ཤོས་ཐིམ་ཕུག་རྫོང་ཁག་ལས་བོད་ཁ་ནང་སྤྱི་འོག་ནང་འགྱོ་དགོ་པ་ཅིན་དུས་ཡུན་སྐར་མ་30ལྷགཔ་ཅིག་གི་རིང་ལུ་འགོར་དོ་ཡོདཔ་ཨིན་མས། ཏེ་བོད་ཁ་ནང་སྤྱི་འོག་འདི་གཞན་མི་སྤྱི་འོག་ཚུ་དང་ཕྱདཔ་ད་དོམ་དྲགས་ཅིག་ས་གནས་མཐའ་ཟུར་སྦེ་མཐོངམ་ཨིན་རུང་རྩ་ཏོག་ཏོ་དང་སྐྱིད་ཉམས་ལྡན་པའི་གི་གཡུས་ཅིག་ཨིན་མས་ཟེར་ཞུ་ནི། ཏེ་དེ་ནང་གི་མི་སེར་ཚུ་ལུ་བྱ་ལཱ་རྐྱབ་ནི་གི་ས་གོ་མེད་དེ་ར་འབད་རུང་ཚོད་བསྲེ་གི་རིགས་རྣམ་པ་སྣ་ཚོགས་ཀྱི་ལཱ་འབད་དེ་སྦེ་མི་སེར་རང་མགོ་རང་འདྲོངས་སྦེ་སྡོད་ཚུགས་དོ་ཡོདཔ་མ་ཚད་གཞུང་ལས་དགོས་མཁོ་ཆེ་བའི་གི་མཐུན་རྐྱེན་ཚུ་ཡང་མ་བཏུབ་བཏུབ་སྦེ་གནང་སྟེ་ཡོདཔ་ལས་དཀའ་ངལ་གནམ་མེད་ས་མེད་ཅིག་ག་ནི་ཡང་མེདཔ་ཨིན་མས། ད་ཡར་རྒྱས་འདི་ཏེ་ད་ཧེ་མ་དང་ཕྱདཔ་ད་འདི་ད་ལེ་ཤ་ར་འགྱོ་སྟེ་ཡོད་ཟེར་ཞུ་ནི་ལགས། ད་གློག་མེ་འབད་རུང་ད་ག་རི་ལམ་འབད་རུང་ག་ར་ཁྱབ་སྦེ་ད་འདི་ཚུ་འདི་ཡར་རྒྱས་འདི་ཧེ་མ་དང་ཕྱད་པ་ཅིན་འདི་ད་ལེ་ཤ་སྦེ་ར་འགྱོ་སྟེ་ཡོད་ཟེར་ཞུ་ནི་ལགས། ད་ལས་ཅིག་ཨ་ནི་སོ་ནམ་གྱི་ལཱ་རེ་འབད་རུང་ ཏེ་འདི་ནང་ལུ་རོགས་མར་ལས་སོ་ནམ་ལས་ཁུངས་ནང་ལས་མི་འདི་ཚུ་འོང་སྦེ་ཨ་ཙི་ནང་ལུ་ལཱ་འབད་ནི་གི་སྐོར་ལས་ཀེ་བ་བཙོ་ཐངས་འབད་རུང་གཡེར་མ་བཙོ་ཐངས་འབད་རུང་ག་ཅི་ར་འབད་རུང་རོགས་སྦྱོང་བརྡར་མར་ལས་གནང་སྦེ་ད་འདི་ཚུ་གི་ཨ་ཙི་གི་འཚོ་བ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་ར་འགྱོ་དོ་ཟེར་ཞུ་ནི་ལགས། ད་ཨ་ནི་ཨ་ཙི་ད་ལྟོ་ཨ་ཙི་གི་རྒེད་འོག་ནང་ལུ་ནཱ་ད་སྤྱི་འོག་ནང་ལུ་འབད་རུང་ད་ཨ་ཙི་ད་ལྟོ་ནཱ་ལུ་འདི་སྨན་ཁང་འདི་མེད་ཟེར་ཞུ་ནི་ལགས། ད་སློབ་གྲྭ་འདི་ཕར་ཀུ་ཤུ་ཅན་ལུ་ཨ་ཙི་རྒེད་འོག་པུ་ར་བསྡོམས་ཏེ་གི་སྦེ་རྒེད་འོག་གཅིག་གི་གི་སྦེ་ཕར་སྤྱི་འོག་ག་ར་བསྡོམས་ཏེ་གི་སྦེ་ཕར་ཀུ་ཤུ་ཅན་ལུ་སློབ་གྲྭ་ཅིག་ཡོད་ཟེར་ཞུ་ནི་ལགས། ཏེ་སློབ་གྲྭ་འདི་ཧེ་མ་ཀ་ལཱསི་དྲུག་ཚུན་ཚོད་འདི་ཨ་ཙི་མི་སེར་གྱིས་ར་རྐྱབ་སྟེ་སྦེ་ཡོད་ཟེར་ཞུ་ནི་ལགས། ད་ལས་ཨ་ནཱ་ཀ་ལཱསི་དྲུག་ལས་ཡར་ལྷག་ཞིནམ་ད་ལས་ད་ལས་གཞུང་གིས་སྦེ་རྐྱབ་སྟེ་སྦེ་ཡོད་ཟེར་ཞུ་ནི་ལགས། ད་མ་པ་དཀའ་ངལ་ཚུ་ལུ་གཞན་མི་གི་སྐོར་ལས་འདི་གནམ་མེད་ས་མེད་ཅིག་ག་ནི་ཡང་མ་བྱུང་ཟེར་ཞུ་ནི་ལགས། ད་ཨ་ནི་ཕགཔ་འདི་ཚུ་གི་ཨ་ཙི་རེ་དཀའ་ངལ་ཡོད་ཟེར་ཞུ་ནི་ལགས། ད་ཨ་ནི་ཕགཔ་རྐྱངམ་ཅིག་ར་ཨིན་ལགས། ཏེ་གཞན་མི་གི་འདི་དེ་སྦེ་གནམ་མེད་ས་མེད་དཀའ་ངལ་གཞན་སྦོམ་སྦེ་ག་ནི་ཡང་མེད་ཟེར་ཞུ་ནི་ལགས། བྱ་དང་འདི་ཚུ་གནམ་མེད་ས་མེད་ནཱ་འཚོ་ས་ཅིག་མེད་ནི་འདི་གིས་ད་ང་བཅས་ར་ཀེ་བ་ལ་དང་ཏེ་ནོར་སེམས་ཅན་ར་རོ་རོ་གསོ་སྟེ་ལཱ་ཨ་ནི་འདི་གིས་ད་རང་གིས་ཀྲིག་མ་ལང་རུང་ཏེ་ཁ་དུམ་ཅིག་དུམ་ཅིག་ང་བཅས་ར་མར་ཨ་ཙི་རེ་བཙོང་མར་སྤུན་ཚུན་འབག་ཡི་ཟེར་ཞུ་ནི། ཏེ་དེ་བཟུམ་སྦེ་ལྕང་མདའ་སྒང་གཡུས་ཚན་ལས་ཨཔ་བཀྲ་ཤིས་ཚེ་རིང་གིས་སླབ་མིའི་ནང་ཧེ་མ་ཁོ་ར་སྡོད་ས་ཤར་ཕྱོགས་སྐུར་སྟོད་ལུ་ཨིན་རུང་གནམ་ལོ་1969གི་ལོ་ལུ་མི་དབང་འབྲུག་རྒྱལ་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་གཞིས་ཆགས་ས་ཡི་སྐྱིད་སྡུག་གནང་སྟེ་སྦེ་ཐིམ་ཕུག་རྒྱལ་ས་ལྟེ་བ་གཡུས་ལྕང་མདའ་སྒང་ལུ་ལྷོད་ཡོདཔ་ཨིན་མས། ཏེ་ཧེ་མ་སྐུར་སྟོད་ལས་འོང་པའི་སྐབས་འཕྲང་འདི་ཐིམ་ཕུག་དཀར་སྦི་ས་སྐུ་བཞུགས་ཅན་གྱི་སྤྱི་འོག་ནང་སྡོད་ནུག། ཏེ་ཤུལ་ལས་ལྕང་མདའ་སྒང་གི་གཡུས་ཚན་ནང་ད་ལྟོ་ཁོ་ར་སྡོད་ས་གི་ས་ཁོངས་ནང་སྤོ་བཤུད་འབད་དེ་ཡོདཔ་ཨིན་མས། ཏེ་ཧེ་མ་ལྕང་མདའ་སྒང་གི་ས་གནས་འདི་ག་ར་ཚལ་མ་གིས་སྤུབས་ཏེ་ཡོདཔ་ལས་སྣུམ་འཁོར་གྱི་ལམ་མེད་ནི་དེ་གིས་སོ་ནམ་གྱི་ལཱ་འབད་དེ་ར་འབད་རུང་དཀའ་ངལ་ཡོད་ཟེར་ཨིནམ་ད། ཏེ་ཤུལ་ལས་རྒྱལ་ཁབ་གོང་འཕེལ་ལས་བརྟེན་ཏེ་སྣུམ་འཁོར་གྱི་ལམ་བཏོན། སོ་ནམ་གྱི་འཕྲུལ་ཆས་དང་དེ་ལས་གློག་མེ་ཆུ་ཕྲན་གཞན་མཐུན་རྐྱེན་ཚུ་གཞུང་གིས་གནང་འབད་བའི་སྒང་ལས་མི་སེར་གྱི་དཀའ་ངལ་སེལཝ་སེལ་རུང་དེ་ཅིག་ཨིནམ་ལས་མི་སེར་རང་གི་སོ་ནམ་གྱི་ལཱ་འདི་ར་རྩ་འགེངས་འབད་དེ་འོང་འབབ་བཟོ་ནི་མ་གཏོགས་གཞན་ཚ་གྱང་ལང་དགོཔ་མིན་འདུག་ཟེར་མས། སྐུར་སྟོད་ལས་ཚུར་འོང་མི་སྒང་ལུ་རང་ལུ་ག་ནི་ཡང་འབག་ནི་མེད་ལགས། ད་ནཱ་ལྷོད་པའི་སྒང་ལུ་འདི་ཏེ་ད་ཁ་ཤས་ཅིག་ཉོ། དེ་ལས་བོ་ར་ཆུ་འཁྱུ། བོ་ར་འདི་དེ་ལས་མེ་ཤ་ཕྱི་ཁ་ལས་ཁ་ཤས་སྤུབ་པའི་སྐབས་ཡོད་ཅི་ལགས། ཏེ་ད་དང་པ་ལུ་དཀོན་མཆོག་ཐུགས་རྗེ་དང་གཉིས་པ་མངའ་བདག་རིན་པོ་ཆེ་གི་ཐུགས་རྗེ་བྱིན་རླབས་ཀྱིས་ཏེ་ད་དེ་རིང་ནངས་པ་ད་ཁྱིམ་ཨ་ནི་སྦེ་རྐྱབ་ཅི། ཨ་ནི་ཁྱིམ་འདི་ངེ་གི་ཨིན། ཏེ་ཨ་ནི་སྦེ་འགྱོ་མི་འདི་ང་བཅས་ས་གཞི་ལུ་བརྟེན་ཏེ་མ་གཏོགས་གཞན་ང་བཅས་ག་ནི་ཡང་མེད་ལགས། ལཱ་འདི་འབད་ལཱ་འདི་གིས་འབད་ཏེ་ད་དེ་རིང་ནངས་པ་ཅིག་ལུ་འབད་བ་ཅིན་ང་བཅས་ར་ག་ར་ཨ་ལུ་ག་ར་ཡོན་ཏན་ད་ཡོན་ཏན་ལས་འབད་དེ་ཏེ་ཏོ་ལོབ་ཟཝ། ད་ཡོན་ཏན་འབད་རུང་དེ་རིང་ནངས་པ་ཏོ་ལོབ་ཁ་ཅིག་ལོ་ལ་ཀ་ལཱསི་15མེན་ན་གཡོག་མི་ཚུགས་པས་ཟེར་མས། ང་བཅས་ལྟ་བ་རང་གི་ས་ཡོད་པ་ཅིན་རང་གིས་ལཱ་འབད་རུང་མ་བཏུབ་མིན་ནུག་ཟེར་མནོཝ་མས་ལགས། ད་རང་གིས་ལཱ་འབད་རང་གིས་ཟ་བ་ཅིན་ཏེ་ང་བཅས་ད་ལྟོ་ནཱ་ཁྱིམ་རྐྱབ་མི་འདི་ཨ་ནི་ས་གཞི་ལུ་བརྟེན་ཏེ་ཨིན་ལགས། གཞན་ང་བཅས་གཞུང་གཡོག་འབད་མེད། ག་ནི་ཡང་མེད་ལགས། ད་ཁྱིམ་གཅིག་ཨ་ནི་གཅིག་ཨ་ཡར་ཡོད། ཏེ་དེ་ལུ་ས་གཞི་ལུ་བརྟེན་ཏེ་ལཱ་འབད་དེ་གིས་ཏེ་དེ་རིང་ནངས་པ་ཆ་བཞག་པ་ཅིན་ད་གཞུང་གཡོག་པ་ལ་ལུ་ནི་རོགས་ད་ཡོན་ཏན་སྦོམ་བཏང་མི་ཚུ་ནི་ཏེ་སྟོང་ཕྲག་15 10ཁེ་རེ་ཟ་མི་འོང་ལགས། ཏེ་ང་བཅས་ཀྱིས་ཟླཝ་ལུ་ཡོད་ཀྱི་སྟོང་ཕྲག་ཏེ་བདུན་བདུན་བརྒྱད་བརྒྱད་ང་བཅས་ཀྱིས་ཐོབ་མས་ཞུ་ནི། རང་གིས་ལཱ་འབད་བ་ཅིན་ཏེ་ད་ལྟོ་ང་བཅས་ད་ཚ་བའི་ནད་ད་ག་ནི་རོགས་ལུ་ཕར་བཏང་ནི་མེད་རུང་རང་ཅོ་ཅོ་ཟ་ནི་ས་གཞི་ལུ་བརྟེན་ཏེ་ཨིན་ཞུ་ནི། ཏེ་ས་གཞི་བཙོང་རུང་ནཱ་རྒྱལ་ས་སྦོ་ལོགས་ཁར་སྦེ་ཏེ་རང་སོ་མ་ནཱ་ལས་མར་བཙོང་མ་འགྱོ་རུང་ད་རང་གིས་བཙོང་རུང་ས་གཞི་ཟེར་མི་འགྱོ་ཟེར་རྩ་ལས་མིན་ནུག། ཏེ་ད་ལྟོ་ད་ཨ་ནི་སྦེ་ད་ང་བཅས་རོགས་ཀྱི་ཁ་ཏ་གཏོང་བཏང་མ་དགོ་པར་རང་ས་རང་རང་མགོ་རང་འདྲོངས་བཟུམ་ཅིག་ཨིན་མི་འདི་ཏེ་ད་མི་དབང་མངའ་བདག་རིན་པོ་ཆེ་དང་རྒྱལ་ཁབ་ཡར་རྒྱས་བརྟེན་ཏེ་ཨིན་ཞུ་ནི། ཁོང་ར་ལྕང་མདའ་སྒང་མི་སེར་གྱི་ཨ་ལུ་ཚུ་ཆུ་ཕར་ཁ་སྐུ་བཞུགས་ཅན་སློབ་གྲྭ་ཆུང་བ་ནང་ཆོས་ལྟ་དོ་ཡོདཔ་ཨིན་མས། ཏེ་གནམ་བྱཱར་ཆརཔ་རྐྱབ་པའི་གི་དུས་ཚོད་ནང་ཆུ་གནམ་མེད་ས་མེད་འདྲེས་འོང་མི་སྐབས་ལུ་མི་ལམ་གྱི་ཟམ་འདི་ཁ་ལས་ཉེན་ཁ་ཐོན་དོ་ཡོདཔ་ལས་སྣུམ་འཁོར་གྱི་ཟམ་ཅིག་གཞུང་ལས་གནང་ཚུགས་པ་ཅིན་ཟེར་བའི་གི་རེ་བ་ཚུ་བསྐྱེདཔ་ཨིན་མས། ཨ་ནཱ་སྐུ་བཞུགས་ཅན་དང་ང་བཅས་ནཱ་གི་ཨ་ནི་ཟམ་ཅིག་ཡོད་པས་ལགས། ཨ་ནི་འདི་གུ་ཏེ་ཟམ་ཅིག་ཐོབ་པ་ཅིན་མེན་ཨ་ནི་གནམ་མེད་ས་མེད་ལེགས་ཤོམ་འོང་ནི་མས་ལགས། ག་ཅི་སྨོ་ཟེར་བ་ཅིན་ག་ལམ་ཅིག་ལགས། ཨིས་ཀུལ་འདི་ཨ་ནཱ་སྦོ་ལོགས་ཁར་ཨིན་པས་ལགས། ཨིས་ཀུལ་ནཱ་སྦོ་ལོགས་ཁར་འབདཝ་ད་ང་བཅས་ནཱ་ལས་ཨ་ལུ་འདི་ཚུ་འགྱོཝ་ད་ཁ་ཙ་ཁ་ཉིནམ་འདི་གནམ་མེད་ས་མེད་ཆུ་འོངམ་ད་འདི་ཨ་ནི་ཨ་ཙི་དཀའ་ངལ་འདུག་ལགས། ཟམ་ཅིག་ཐོབ་པ་ཅིན་ཨ་ནི་གཞན་འདི་ཚུ་འདི་ག་ར་འདི་ད་ལགས་ནཱ་གནམ་མེད་ས་མེད་འདེམ་ཡར་སོ་ཡི་ལགས་ཡར་གི། ཏེ་རྟ་མགོ་ལྕགས་རི་བོད་ཁང་ནང་དང་ལྕང་མདའ་སྒང་འགྱོ་སའི་གི་སྣུམ་འཁོར་གྱི་ལམ་ཁ་ལས་ལུངམ་ཕར་ཁ་བྱཱ་ཆི་ཆི་སྦེ་མཐོང་མི་ཨ་ནི་གཡུས་འདི་ཀ་བི་ས་ཟེར་བའི་གཡུས་ཚན་འདི་ཨིན་མས། ཏེ་ས་ཁོངས་ཆ་མཉམ་གྱི་མིང་ལུ་ཀ་བི་ས་ཟེར་སླབ་དོ་ཡོདཔ་ད་འདི་ནང་ལུ་ཡང་སྤྱི་འོག་ལྔ་ཡོདཔ་ཨིན་མས། ཏེ་སྤྱི་འོག་ལྔ་ཆ་ར་ནང་མི་སེར་ཚུ་གིས་སོ་ནམ་གྱི་ལཱ་འདི་གུ་ར་གཙོ་བོ་བཏོན་ཏེ་སྦེ་མང་ཆེ་ཤོས་བྱཱ་ལཱ་འདི་འབདཝ་མ་ཚད་ཚོད་བསྲེ་གི་རིགས་འདི་ཚུ་ཡང་འཛུགས་སྐྱོང་འབད་དེ་སྦེ་ནང་མི་བཟའ་ཚང་གི་འཚོ་སྐྱོང་དེ་སྦེ་འཐབ་དོ་ཡོདཔ་ཨིན་མས། ང་བཅས་ནཱ་གི་འཚོ་བ་གཙོ་བོ་འདི་ལྕང་ལཱ་ལས་བརྟེན་ཏེ་ར་ཨིན་ལགས། ཏེ་ལྕང་ལཱ་རེ་རྐྱབ་དེ་ལས་ས་བཞི་ལྡུམ་ར་རེ་བཏབ་སྦེ་སྦེ་ཏེ་ང་བཅས་ཤུགས་ཆེ་ཤོས་ལྕང་ལཱ་ར་ཨིན་ལགས། ད་ལྟོ་ང་བཅས་ད་ཅི་ཞོ་ཤིག་གི་གུང་པ་ནང་ལུ་གུང་པ་ད་ལྟོ་ནཱ་གུང་པ་ཡོད་པའི་ཡོངས་བསྡོམས་ད་ལྟོ་ང་བཅས་གུང་འཁོད་འཁོདཔ་དང་མ་འཁོདཔ་ ད་ལྟོ་གུང་མ་བཏགས་མི་གི་རིགས་ཅིག་ཁྱིམ་ཡོད་མི་གི་རིགས་ཅིག་པུ་ར་རྐྱབ་པ་ཅིན་གུང་113དེ་ཅིག་ཡོད་ལགས། ཏེ་དེ་ནང་ལུ་མི་ཡོངས་བསྡོམས་འདི་ཨ་ཙི་668དེ་ཅིག་ད་ལྟོ་ནཱ་ངེས་གཏན་ཨ་ནེམ་ཅིག་ནང་ཡོད་ཟེར་ཞུ་ནི། ད་ལྟོ་སྔོན་མ་དང་ད་ཕྱད་པའི་ཏེ་ད་འདི་ད་ཡར་རྒྱས་གནམ་མེད་ས་མེད་འགྱོ་དགོ་མི་མཐོང་ཟེར་མས་ཏེ་ལགས། སྔོན་མ་ང་བཅས་ནཱ་གུང་པ་30དེ་ཅིག་ལས་བརྒལ་མེད། ད་ར་ནི་ད་ཁྱིམ་ཡང་གནམ་གྱི་སྐརམ་ཤར་ཤོར་བཟུམ་སྦེ་ཁྱིམ་ཡང་གནམ་མེད་ས་མེད་ཕྱེ། མི་རློབས་ཡང་གནམ་མེད་ས་མེད་ཡར་སེང་ཡར་སེང་ལགས། ཏེ་བཀའ་དབང་རྒེད་འོག་ནང་ལུ་སྐྱབས་བཅོལ་པ་སྦེ་སྡོད་མི་ཡང་མང་རབས་ཅིག་ཡོདཔ་ལས་ཁོང་ཚུ་གིས་སླབ་མིའི་ནང་གཞུང་ལས་མི་སེར་ཡར་རྒྱས་ཀྱི་གྲོགས་རམ་གནང་མི་ཁར་མི་རང་གི་ས་འདི་ཁར་ལུ་རྩ་འགེངས་ཏེ་སྦེ་ལཱ་འབད་བ་ཅིན་མ་ལེགསཔ་དང་མ་ཚོགསཔ་ག་ནི་ཡང་མེདཔ་ལས་མི་སེར་རང་མགོ་རང་འདྲོངས་ཡང་ས་ཞིང་འདི་གིས་སྦེ་བཟོ་ཚུགསཔ་མ་ཚད་དུས་ཧེ་མ་དང་ད་རེས་ཀྱི་བར་ན་མི་སེར་གྱི་འཚོ་བའི་གནས་སྟངས་ཡང་གོང་འཕེལ་ལེ་ཤ་གིས་སོང་སྟེ་ཡོད་ཟེར་བཤདཔ་ཨིན་མས། ལོ་གཅིག་ནང་ཀེ་བ་དོ་60རེ་བརྐོ་དོ། ཁ་ས་40ལྷགཔ་ཅིག་བརྐོ་ཡི། མི་11ཡོད། ཨ་ཙི་ཡར་རྒྱས་བཏང་ཡི་མེན་ན་ཧེ་མ་འབདན་ཏེ། ག་ཅི་འབད་རུང་ར་ད་རེས་དྲག་པས། སབ་ཅི་བཙོང་རུང་གོང་འདུག། ག་ཅི་འབད་རུང་ད་རེས་ལོག་ཐོབ་ཀྱི་དྲག་པས་མེན་ན་རུང་། དྲག་པས་ལགས། ད་རྒྱལ་ཁབ་ཡར་རྒྱས་ཐལ་ཏེ་ག་ཅི་འབད་རུང་དྲག་པས། ཧེ་མ་འབདན་ཏེ་ཁུ་ཅིག་འབད་མར་དེ་ཚུ་ལུ་རྟག་པར་མར་ར་བླུག་དགོ། ཧེ་མ་སྐྱེ་ཀུན་དུ་རེ་བ་རེ། ད་ནཱ་གོར་ཁ་ལ་ག་རི་ལམ་ལྷོད་པའི་ག་ཡེ་ག་རི་ཆེ་མེད། ཧེ་མ་འབདན་ཏེ་བི་ཇི་ལི་མེད། ཨ་ལུ་སྐྱེ་ལཱ་ཁག་ཡོད། ད་ལྟོ་སྐྱིད་པོ་མེད། གཙོ་བོ་འདི་ར་ཀེ་བ་དང་སབ་ཇི་ཚུ་བཏོན་མི་ལགས། ཏེ་ལྕང་ལཱ་འདི་ཡང་ལྕང་ལཱ་འདི་རྐྱབ་ཡི་ལགས། ཏེ་ལྕང་ལཱ་འདི་གིས་ཕོགས་ལྟོ་ལངམ་ཅིག་ར་ཨིན་ལགས། ཏེ་ནཱ་ཀབ་གོ་ལ་ཡོད་ནི་ཟེར་རུང་ག་ཅི་ཁལ་བཏབ་ནི་ཟེར་རུང་སབ་ཇི་གིས་ལོ་གཅིག་ལུ་ཏི་རུ་འབུམ་ཕྱེད་དང་གཉིས་དེ་རེ་ཐོབ་ཡི་ལགས། ཨ་ནི་གིས་ཏེ་ག་ཡི་གནས་ཁུག་འདི་ག་ཡི་འོང་ནི་གི་ཨིན་ལགས། གོ་ལ་གྱོན་ནི་དེ་ལས་ཕར་ཚུར་གཞུང་གི་ཁལ་བཏབ་ནི་ཊི་བི་གི་ཁལ་བཏབ་ནི་བི་ཇི་ལི་གི་ཁལ་བཏབ་ནི་ཏེ་ལྷམ་གྱི་པུ་ར་ར་ཏེ་རང་གྱོན་ནི་ཨ་ལུ་སི་ཀུལ་ནང་ཟད་འགྲོ་བཏང་ནི་ག་ཡི་སབ་ཇི་སྦེ་ཨིན་ལགས། ཏེ་ལྕང་ལཱ་འདི་གིས་མར་ཨ་ནཱ་ལུ་ཡོད་ལགས། ཏེ་འབདཝ་ད་ལྕང་ལཱ་འདི་གིས་ཆུ་མིག་མ་དགོཔ་རྐྱངམ་ཅིག་ར་ཨིན་ལགས། སོན་ཨ་ནི་སབ་ཇི་སོན་མ་འདྲཝ་མ་འདྲཝ་ཐོབ་ལགས། ཀེ་བ་སོན་རེ་དང་ཏེ་གཞན་མི་ག་ར་ར་ཉོ་དགོ་ལགས། ཀེ་བ་སོན་ལོ་གཅིག་ལུ་ཀེ་བ་དོ་གཉིས་གཉིས་དེ་རེ་རེ་རེ་དེ་རེ་ཨ་ནི་ཐོབ་ལགས། ཏེ་སབ་ཇི་སོན་འདི་ཏེ་ཐོབ་པས་ལགས། ཏེ་ལྕང་ཚུ་རེ་ཐོབ་པས། ཏེ་ཀ་ཚུ་ཡང་ཐོབ་པས་ལགས། གོངམ་སྐུ་ཚེ་གཉིས་ཡབ་སྲས་གཉིས་ཀྱི་བཀའ་དྲིན་ཨིན་ནོ་མནོ་ས་འདི་ཨ་ནི་ར་བཏང་སྟེ་ཡོད་ལགས། ཏེ་རྨི་ལམ་གཞན་གནམ་མེད་ས་མེད་བལྟ་བ་བལྟ་བ་མི་ཤེས། ཏེ་དྲོ་པ་ཕྱི་རུ་ཏེ་ཁོང་གཉིས་ལུ་ཏེ་ཁོང་གི་བཀའ་དྲིན་དང་ཏེ་གཞུང་གི་བཀའ་དྲིན་ཨིན་ནོ་རང་ནང་ནང་ཚ་མེད་པར་སྡོད་མི་འདི་ཨ་ནེམ་ཅིག་ཨིན་ནོ་མནོ་ས་བཏང་སྟེ་ཨ་ནི་སྦེ་ར་སྡོད་ཡོད་ལགས། ཏེ་ ཏེ་སྐུ་གཞོགས་ཅན་སྤྱི་འོག་གི་ཚོགས་པ་ཀུན་ལེགས་རྡོ་རྗེ་གིས་བཤད་མི་ནང་ང་བཅས་རའི་མི་སེར་ཚུ་ལུ་གཞུང་གིས་སོ་ནམ་ལཱ་གི་གྲོགས་རམ་གནང་བཞིན་དུ་མི་སེར་རང་གིས་ར་ལཱ་རྩ་འགེངས་འབད་མི་དང་མ་འབད་མི་གཉིས་ཀྱི་བར་ན་ལུ་ཁྱད་པར་ཡང་སྦོམ་སྦེ་ར་ཆགསཔ་མས་ཟེར་མས། ཧེ་མ་དང་ད་ལྟོ་ཕྱདཔ་ད་འདི་ཏེ་ལེ་ཤ་གིས་ར་ཏེ་ད་ལྟོ་དྲག་པས་ཟེར་ཞུ་ནི་ཨིན་ལགས། ཏེ་མ་པ་ཏེ་འབད་མ་ཚུགས་མི་འདི་ཚུ་འདི་ད་ལྟོ་ཡང་ཏེ་ལ་ལུ་དེ་སྦེ་ར་སྡོད་ཡི་ལགས། ཏེ་དེ་སྦེ་ཕར་ལས་ཚུར་ཡམ་ཡོམ་ཐོབ་ཐོབ་ལས་འབད་འབད་དེ་སྦེ་ར་སྡོད་མི་ཡང་ཡོད་ལགས། ཏེ་རོགས་འབད་ཚུགས་མི་འདི་ཚུ་ཏེ་ལེགས་ཤོམ་སྦེ་ཏེ་ཧེ་མ་ལས་འདི་ད་གནམ་མེད་ས་མེད་ཏེ་ས་དང་གནམ་གྱི་ལེའུ་སྦེ་ཆགས་ཏེ་ཡང་འབད་ཚུགས་མི་སྡོད་ནུག་ལགས། ཏེ་ཧེ་མ་འབད་བ་ཅིན་དཀར་སྦི་ས་གི་གཡུས་ཚུ་ནང་སོ་ནམ་ཞིང་ལམ་མེད་པའི་སྐབས་ལུ་ཚོད་བསྲེ་གི་རིགས་ཡར་དང་མར་སྐྱེལ་ནི་དང་ཁྲོམ་ཁ་ལུ་འབྱོར་འབྲེལ་འཐབ་ནི་ལུ་ཡང་དཀའ་ངལ་ཡོད་ཟེར་ཨིནམ་ད་ད་རེས་རྒྱལ་ཁབ་གོང་འཕེལ་ལས་བརྟེན་སོ་ནམ་ཞིང་ལམ་དང་མི་སེར་གྱི་དགོས་མཁོ་དང་འཁྲིལ་བའི་མཐུན་རྐྱེན་གཞན་ཡང་གནང་སྟེ་ཡོདཔ་ལས་གཡུས་སྒོ་སོ་སོ་ཚུ་ནང་ལུ་ཧེ་མ་དང་ད་རེས་ཕྱད་པའི་སྐབས་ས་དང་གནམ་གྱི་ཁྱད་པར་ཆགས་ཏེ་ཡོད་ཟེར་མས། ད་ཡང་གནས་སྟངས་ག་རི་ལམ་འདི་མ་ལྷོད་གློག་མེ་མ་ལྷོད་འབདཝ་ད་འདི་ཨ་ཙི་ཏེ་མ་པ་ནཱ་ཁྲོམ་གྱི་ཉེ་འདབས་འབད་རུང་ར་གནས་སྟངས་འདི་ཨ་ཙི་ལཱ་ཁག་ཙམ་ཅིག་ཡོད་ལགས། ཏེ་ཧེ་མ་དང་པ་ལུ་གློག་མེ་མེད། གཉིས་པ་ལུ་ག་རི་ལམ་མེད་འབད་ནི་འདི་གིས་སྣུམ་འཁོར་ལམ་མེད་འབད་ནི་འདི་གིས་ཏེ་ནཱ་ད་ཚོད་བསྲེ་འདི་ཚུ་ཏེ་ལ་ལུ་ཅིག་ཏེ་རྟ་གུ་བཀལ་བཀལ་ཏེ་ལ་ལུ་ཅིག་མི་གིས་འབག་སྟེ་ར་ཏེ་ཨ་ནི་སྦེ་ར་བཀལ་དགོ་ལགས། ཏེ་ད་རེས་ག་རི་ལམ་ལྷོད་ཞིནམ་ལས་ཏེ་ལེ་ཤ་གནམ་མེད་ས་མེད། སོ་ནམ་ཞིང་ལམ་འདི་ད་གནམ་ལོ་2007ལས་འགོ་བཙུགས་སྦེ་བཟོ་ཡི་ཟེར་ཞུ་ནི། ད་ཧེ་མ་འདི་ལ་ལུ་ཅིག་རྟ་གུ་བཀལ་ལ་ལུ་ཅིག་ཏེ་སྒྱེད་ཐུག་བཀལ་སྦེ་སྦེ་ཏེ་ད་ཆརཔ་དང་འདམ་ནང་ཉིམ་ཤར་ནི་འདི་སྟབས་བདེ་ལགས། ཏེ་ཆརཔ་དང་འདམ་ནང་འདི་གནམ་མེད་ས་མེད་ཏེ་ད་དཀའཝ་ཅིག་མེན་ལགས། ཏེ་ད་ད་རེས་འདི་ཏེ་ད་ཏེ་སྣུམ་འཁོར་ལམ་ཡོད་འབད་ཞིནམ་ལས་འདི་ད་རུང་རང་གི་སྣུམ་འཁོར་ཡོད་མི་ཚུ་རང་གི་སྣུམ་འཁོར་ནང་ཏེ་མེད་མི་ཚུ་ཏེ་གཞན་གྱི་ནང་འབག་འགྱོ་རུང་ཏེ་ལེགས་ཤོམ་སྟབས་བདེ་ཟེར་ཞུ་ནི། ཏེ་ཧེ་མ་འབད་བ་ཅིན་གུང་དྲག་འུ་ལག་དང་གཞན་གཞུང་གི་ཞབས་ཏོག་ལེ་ཤ་ཅིག་ར་ཞུ་དགོཔ་ཨིནམ་ལས་རང་གི་ཁྱིམ་ནང་གི་ལཱ་ལུ་ཐོ་ཕོགཔ་མ་ཚད་ད་རེས་རྒྱལ་ཁབ་ཡར་རྒྱས་ལས་བརྟེན་ཏེ་གཞུང་གི་ཞབས་ཏོག་ག་ནི་ཞུ་དགོཔ་མེདཔ་ལས་རང་གི་ལཱ་སྦེ་རང་མགོ་རང་འདྲོངས་ཏེ་བཟོ་ནི་ཨིནམ་ལས་ ཧེ་མ་དང་ཕྱད་པའི་སྐབས་ད་རེས་དུས་ཨ་ནི་བཟུམ་ནང་སྟབས་མ་བདེ་བ་ཅིན་གནམ་བདེ་ནི་ཟེར་བཤདཔ་ཨིན་མས། ད་སྔོན་མ་སྔོན་མ་འབད་ནི་འདི་དེ་ལགས་ད་རྒེད་འོག་ལུ་ག་ནི་བ་དེ་ལས་ལཱ་ག་ནི་བ་འབད་བཟའ་ནི་འཐུང་ནི་དཀོན་སུ་སྦེ་ཨ་ནི་སྦེ་ཨིན་ལགས། ད་ད་རེས་འདི་ཏེ་ད་རུང་བཟའ་ནི་འཐུང་ནི་ཨ་ཙི་དྲག་པས་ལགས། ལཱ་འདི་ཨ་ཙི་འོག་ལུ་འགྱོ་མ་དགོ་དོ་བར་འགྱོ་མ་དགོ་པར་ད་སྐྱིད་ཏང་ཏ་ཡོད་ལགས། ལྕང་ལཱ་སོ་ནམ་གྱི་རྐྱངམ་ཅིག་ར་གཞན་ཁ་ལས་ལཱ་ལེན་ནི་མེད་ལགས། མི་ནག་པའི་ལཱ་རྐྱངམ་ཅིག་ཨ་ནི་ལྕང་ལཱ་འདི་རྐྱབ་ཇ་ཡི་རྐྱབ། དེ་ལས་ཏེ་ཨེ་མ་གི་ལཱ་འབད་གེ་ཛ་ར་ཁ་རུ་ག་རི་བཏབ་སྦེ་ཨ་ནི་འབད་ལགས། ད་འདི་ལོང་མེད་ལགས་ཆེ་ཏོ་ཁོ་ད་རེས། ཧེ་མ་འབད་བ་ཅིན་ཨ་ཙི་ང་བཅས་དོ་གེ་འོག་ལུ་རྒྱགས་ཏེ་འབད་ནི་ནི་གི་ཏེ་དོ་གེ་འོག་ལུ་འགྱོ་ད་རྒྱགས་སྐྱེལ་འབག་ཨ་ནི་འབད་ད་ག་ནི་ཡང་ལོང་མི་ཚུགས་མིན་ནུག་ལགས། ད་འདི་ལོང་མེད་ལགས། ཞིང་ལས་སོ་ནམ་གྱི་ལཱ་འདི་ནི་དེ་ལས་ལུད་འདི་གནམ་མེད། དེ་ལས་སབ་ཇི་ར་ཁ་རུ་ག་པུ་ར་གནམ་མེད་ལགས། སེམས་ཅུ་སོན་དེ་ལས་སྒོག་གི་སོན་རྡོ་ལོ་མའི་སོན་ཨ་ནི་པུ་ར་གནམ་ཨིན་ལགས། དེ་ལས་ཇ་ནང་ལས་པུ་ར་ཨ་ནི་ལུད་དཀརཔོ་འདི་ཚུ་ཨ་ནི་པུ་ར་གནམ་ཨིན། གཞུང་གིས་གནམ་ཨིན། ཀ་ཝང་རྒེད་འོག་འདི་ནང་ལུ་ཡར་རྒྱས་གོང་འཕེལ་ལས་དཔྱད་པ་ཅིན་ཤེས་རིག་གི་སློབ་གྲྭ་ཆུང་བ་གཅིག་དང་སོ་ནམ་རང་བཞིན་སླར་འབྱུང་ཐོན་སྐྱེད་ཡིག་ཚང་། སྒེར་སྡེ་རིང་ལུགས་བཟོ་རིག་སྤེལ་ཁང་། སོ་ནམ་ཞིང་ལམ་གློག་མེ་བརྒྱུད་འཕྲིན་གཞན་ག་ཅི་གི་ཐད་ལས་འབད་རུང་ཡར་རྒྱས་གོང་འཕེལ་གནམ་མེད་ས་མེད་འགྱོ་བའི་སྒང་ཡོདཔ་ཨིན་མས། ང་བཅས་ར་འཆར་གཞི་གི་ཏེ་ལོ་ངོ་21གི་ནང་འཁོད་ནང་ལུ་ཏེ་ག་ར་མཇུག་བསྡུ་དགོཔ་སྦེ་ར་ཨ་ནེ་སྦེ་ར་འདུག། དང་པ་ཅིག་སྲིད་བྱུས་ཨ་ནེ་སྦེ་ཚུད་དེ་འདུག། དེ་གི་ནང་དེ་ཉིད་ལས་ཏེ་ང་བཅས་ར་ད་ཨིན་ན་གི་ཀ་ཝང་རྒེད་འོག་འདི་ཏེ་རྒྱལ་ས་ལྟེ་བ་གི་ཏེ་རྫོང་ཁག་ཉེ་འདབས་ཀྱི་རྒེད་འོག་ཅིག་ཨིནམ་སྦེ་བརྟེན་ཏེ་གིས་སྦེ་གཞུང་གི་ཁ་ཐུག་ལས་འབད་རུང་ཏེ་དེ་ལུ་སྐྱིད་སྡུག་ཅིག་གཟིགས་སྦེ་སྦེ་ཏེ་ད་ལྟོ་འདི་ང་བཅས་ཀྱི་ཀ་ཝང་རྒེད་འོག་ལུ་ད་གློག་མེ་ལས་བརྟེན་ཏེ་གིས་སྦེ་ཏེ་ཕན་པ་ཡང་གནམ་མེད་ས་མེད་ཕན་པ་ར་ཏེ་སྦོམ་སྦེ་ར་བྱུང་སྟེ་ཡོད། ད་གློག་མེ་འདི་ལྷོད་པའི་སྒང་ལས་ད་ཕན་པ་འདི་ག་དེམ་ཅིག་ཡོདཔ་ཨིན་ན་ཏེ་རང་གིས་ཞུ་མ་ཞུ་མེད། ཏེ་ད་དེ་ནང་ལུ་ཏེ་ཁོང་ར་མི་མང་ག་ར་གིས་ད་ཕན་པ་ཏེ་དེ་ལས་ཡོདཔ་མ་ཚད་ད་གློག་མེ་ལས་བརྟེན་ཏེ་གིས་སྦེ་ང་བཅས་ར་རང་བཞིན་གནས་སྟངས་ལུ་ཡང་གནམ་མེད་ས་མེད་ཀྱི་ཏེ་ལེགས་ཤོམ་སྦེ་ཡར་སོ་ཡི། དེ་འབདཝ་ལས་བརྟེན་ཏེ་སྦེ་ད་ངེའི་རྒེད་འོག་ནང་ཏེ་གློག་མེ་འདི་ཚུ་ཡང་ག་ར་ཁྱབ་སྟེ་ར་ཡོད་ཟེར་ཞུ་ནི་ཨིན་ལགས། ག་དེ་སྦེ་ར་རྩ་འགེངས་ཏེ་སྦེ་ཐོན་སོང་རུང་ཏེ་སྤང་རི་ཟམ་ཡན་ཆད་ཀྱི་ཏེ་ཀི་ལོ་མི་ཊར་6ལྷགཔ་ཅིག་གི་རྩིས་སྤང་རི་ཟམ་པ་ལས་འགོ་བཙུགས་ཏེ་སྦེ་ཆགས་མེད་ནང་ལྷོད་ལྷོད་ནང་འཁོད་ནང་གི་འདི་ཏེ་ང་བཅས་གཞུང་གི་འཆར་གཞི་ནང་ལུ་ཏེ་ཚུད་དེ་ཡོད་རུང་ར་ཏེ་ད་ལྟོ་ལཱ་འགོ་བཙུགས་མ་ཚུགས་པར་ར་ཡོད་ཟེར་ཞུ་ནི་ལགས། ཏེ་ད་རྩིས་ནང་འདི་བཏངམ་ད་ལུ་ཏེ་དེ་ནང་ལུ་ད་ང་བཅས་མི་སེར་ལུ་འདི་ཕན་སྦོམ་སྦེ་ར་ཐོགས། ད་ང་བཅས་མི་སེར་ལུ་ཕན་ཐོགས་པ་ཧ་ཐེ་ཚོམ་མིན་ནུག། ད་གཞུང་གི་ཁ་ཐུག་ལས་མ་དངུལ་འདི་ཚུ་ཏེ་མེདཔ་ལས་བརྟེན་ཏེ་སྦེ་ཏེ་ད་ལྟོ་ཚུན་ཚོད་གནང་མ་ཚུགས་པས། ཏེ་ཨིན་དེ་ར་འབད་སོང་ཅི་རུང་ད་ཏེ་རྒྱལ་ས་གི་ཉེ་འདབས་ཀྱི་ཏེ་རྒེད་འོག་ཅིག་ཨིན་མི་ཁར་ལུ་ཏེ་དེ་ནང་ལུ་ཏེ་ད་ཕྱི་མི་གི་ལྟ་བཤལ་ཟེར་ནི་མེད། ང་བཅས་ར་རྒེད་འོག་གི་དཔལ་འབྱོར་གོང་འཕེལ་གྱི་ཟེར་ནི་མེད། ཏེ་དེ་ནང་ལུ་ཏེ་ད་ཉིནམ་ལས་བཅད་དེ་གིས་སྦེ་འགྲོ་འགྲུལ་ལས་བལྟ་བ་ཅིན་ག་རི་500་600དེ་རེ་ཏེ་ལྟ་བུ་ར་འགྲོ་འགྲུལ་འབད་ཚུགས་མི་གི་ས་གོ་ཅིག་དང་མི་ལས་བཅད་པ་ཅིན་སློབ་གྲྭ་དང་ང་བཅས་ར་རྒེད་འོག་མི་ལས་བཅད་པ་ཅིན་ཏེ་ཉིནམ་རེ་ནང་ལུ་མི་སྟོང་ཕྲག་ལྷགཔ་སྦེ་འགྲོ་འགྲུལ་འབད་ཚུགས་ཀྱི་ས་གོ་ཅིག་ཨིནམ་ལས་བརྟེན་ཏེ་གིས་སྦེ་ང་བཅས་འཆར་གཞི་ནང་བཙུགས་ཏེ་སྦེ་ཏེ་ཨིན་ཅི་མིན་ཅི་རྩིས་ནང་ཅིག་བཏང་གནང་དགོཔ་སྦེ་ར་ཞུ་བ་ཕུལ་ཏེ་ཡོད་མི་འདི་ཏེ་ད་ར་བ་ཡང་མ་ཐོབ་པར་ཡོད། ཏེ་ང་བཅས་ར་མ་ཐོབ་པར་ཡོད་ཟེར་སྦེ་ཐོན་སོང་རུང་ཏེ་ང་བཅས་འདི་ད་གཞུང་གིས་དེ་ནང་ལུ་གཙོ་བོ་བཏོན་ཏེ་སྦེ་ར་ཏེ་ད་གནང་འོང་ཟེར་མནོ་བའི་གི་ཏེ་ང་བཅས་ཁ་ཐུག་ལས་རེ་བ་ཡང་ཨ་ནེ་སྦེ་ར་ཡོད། ང་བཅས་ར་མི་མང་གི་རེ་བ་ཡང་ཨ་ནེ་སྦེ་ར་ཡོད། དེ་འབདཝ་ལས་བརྟེན་ཏེ་སྦེ་ང་བཅས་ཀྱིས་ཏེ་འཆར་གཞི་10པའི་གི་ཏེ་ལོ་འདི་མཇུག་མ་བསྡུ་ནང་ལས་ར་ཏེ་ང་བཅས་ར་ད་རྩིས་ནང་འདི་གཞུང་གི་ཁ་ཐུག་ལས་བཏང་གནང་འོང་ཟེར་རེ་བ་སྦོམ་སྦེ་ར་ཡོད། ཏེ་ཐིམ་ཕུག་རྫོང་ཁག་འདི་རྒྱལ་ས་ལྟེ་བ་འབདཝ་ལས་ས་གནས་ཐེམ་ཐད་ཁ་ལས་ཕར་སློབ་གྲྭ་ཆེ་འབྲིང་ཆུང་གསུམ་མང་རབས་ཅིག་ཡོདཔ་ཨིན་མས། ཏེ་རྒྱལ་ཁབ་གོང་འཕེལ་གྱི་གཞི་རྩ་ངོ་མ་ཅིག་ཤེས་རིག་གི་ཡོན་ཏན་འདི་ཨིནམ་ལས་སྐུ་ཞབས་ཅིང་གི་སྤྱི་འོག་ནང་ཡོད་པའི་སློབ་གྲྭ་ཆུང་བ་འདི་ཡང་ཀ་ཝང་རྒེད་འོག་གི་མི་སེར་ཚུ་ལུ་ཕན་ཐབས་ཀྱི་དོན་ལུ་དམིགས་ཏེ་གཞི་བཙུགས་འབད་ཡོདཔ་ཨིན་མས། ཏེ་ཧེ་མ་འགོ་བཙུགས་པའི་སྐབས་མི་སྡེ་སློབ་གྲྭ་ཚུན་ཨིནམ་ད་ད་རེས་སློབ་རིམ་དྲུག་པ་ཚུན་ཚོད་ལྟ་ནི་ཡོདཔ་མ་ཚད་མགྱོགས་པ་ར་སློབ་གྲྭ་ཆེ་བ་ཚུན་བཟོ་ནི་གི་དོན་ལུ་ཁྱིམ་ཚུ་ཡང་རྐྱབ་པའི་སྒང་ཡོདཔ་ཨིན་མས། ད་ང་བཅས་སྐུ་ཞབས་ཅིང་མི་སྡེ་སློབ་གྲྭ་འདི་གནམ་ལོ་2001ལུ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ཨིན་ལགས། ཏེ་གནམ་ལོ་2001ལུ་འགོ་བཙུགསཔ་ད་ང་བཅས་ནཱ་ལུ་བློ་གསར་སློབ་རིམ་རྐྱངམ་ཅིག་སྦེ་འགོ་བཙུགས་ཏེ་གིས་སྦེ་ཏེ་ད་ཧེ་མ་ར་མི་སྡེ་སློབ་གྲྭ་ཏེ་ད་དེ་ལས་སློབ་གྲྭ་ཆུང་བ་ཏེ་ད་ལྟོ་ཚུན་ཚོད་བར་ན་ཁོ་སློབ་གྲྭ་ཆུང་བ་སྦེ་སྡོད་ཡི་ཟེར་ཞུ་ནི་ཨིན་ལགས། ད་ང་བཅས་ཀ་ཝང་རྒེད་འོག་གི་མི་སེར་ཐང་བལྟ་བ་ཅིན་ཏེ་མི་སེར་གུང་པ་302དེ་ཅིག་འདུག་ཟེར་ཞུ་ནི་ལགས། ཏེ་ཨ་ནེམ་ཅིག་གི་ཨ་ལུ་འདི་དཔེ་ཆ་ག་ར་ནཱ་སྐུ་ཞབས་ཅིང་མི་སྡེ་སློབ་གྲྭ་ནང་ལུ་ལྟ་དགོ་ཟེར་ཞུ་ནི་ལགས། ཏེ་ང་བཅས་སྐུལ་འདི་ང་བཅས་སློབ་གྲྭ་འདི་འགོ་བཙུགས་པའི་སྒང་ཨ་ལུ་འདི་38སྦེ་འགོ་བཙུགས་བཙུགསཔ་ཨིན། ཏེ་ད་ད་རེས་དུས་ཅི་གནམ་ལོ་2009ལྷོད་པའི་སྒང་ལས་ང་བཅས་ཀྱི་སློབ་གྲྭ་ནང་ལུ་ཨ་ལུ་249ཡོད་ཟེར་ཞུ་ནི་ལགས། ཏེ་ང་བཅས་སློབ་རིམ་བརྒྱད་པ་སློབ་རིམ་བདུན་པ་ཤོ་ཐེངས་གཉིས་ར་མར་བདེ་ཆེན་ཆོས་གླིང་སློབ་གྲྭ་ཆེ་བ་ནང་བཏང་ཡི་ཟེར་ཞུ་ནི་ལགས། ད་སློབ་གྲྭ་ཆེ་བ་འདི་ང་བཅས་ད་དེ་ཅིག་ཁར་འགོ་བཙུགས་ནི་ཟེར་ཏེ་ད་ལྟོ་ལོ་རྒྱུས་ད་ལྟོ་ཞུ་མི་ཤེས་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་ཁྱིམ་འདི་ཚུ་ག་ར་རྐྱབ་པའི་སྒང་ར་ཡོད། ད་ཨ་ནི་འབད་ནི་འདི་གིས་ད་ཁྱིམ་འདི་རྐྱབ་ཚརཝ་ཅིག་ཏེ་རྐྱབ་ཚར་བའི་ལོ་འདི་ལས་ར་ཏེ་སློབ་གྲྭ་ཆེ་བ་འདི་འགོ་བཙུགས་ད་འོང་ཟེར་ཞུ་ནི་ལགས། ཏེ་ཀ་ཝང་རྒེད་འོག་གི་མི་སེར་གྱི་ཨ་ལུ་ཚུ་ཉིནམ་དང་ཆར་པའི་ནང་དཀའཝ་སྤྱད་དེ་ལམ་ཐག་རིང་སའི་སློབ་གྲྭ་ནང་འགྱོ་མ་དགོ་པར་སྐུ་ཞབས་ཅིང་སློབ་གྲྭ་ཆུང་བ་དེ་གིས་ཨ་ལུ་ཚུ་གི་དཔེ་ཆ་ལྟ་ནི་ལུ་ཕན་སྦོམ་སྦེ་ར་ཐོགས་ཚུགས་དོ་ཡོདཔ་ཨིན་མས། ནཱ་ཀུ་ཤུ་ཅིག་གི་སློབ་གྲྭ་གིས་ང་བཅས་ལུ་འདི་གནམ་མེད་ས་མེད་ཕན་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་མར་བདེ་ཆེན་གླིང་བཙུགས་པར་འགྱོཝ་ད་མར་མི་རློབས་མང་། དེ་ལས་ཨ་ལུ་མང་། མར་མོ་པ་ལས་ལེན་མི་བཏུབ་པས་ལགས། ཏེ་མར་བཙུགས་ས་མིན་ནུག། ཐག་ཡང་རིངམ་མས། ཏེ་ཡར་འདི་ཨ་ཙི་ཙི་ང་བཅས་ར་ནཱ་ལུ་འབདཝ་ད་ཡར་ལུ་ར་ཨ་ཙི་ཙི་ཕན་ཐོགས་འདུག་ཟེར་ཞུ་ནི་ལགས། ཏེ་ན་ནིང་གཞེས་ནིང་པ་འབད་བ་ཅིན་དུ་ཏེ་ཨ་ལུ་ཆརཔ་རྐྱབ་རུང་པུ་ར་ཆ་མཉམ་འདམ་མའི་ནང་འོང་། ཕར་ལས་འོང་མི་གོ་ལས་ཏེ་ཨ་ལུ་ག་ར་ཆར་པ་གིས་ལྗིད་འདམ་མའི་ནང་འཛུལ་སྦེ་སྦེ་ལགས། གནམ་མེད་ས་མེད་དཀའ་ངལ་གནམ་མེད་ས་མེད་ཐོན་ཡོད་ལགས། ང་བཅས་ནཱ་ལས་ཀྱི་ལམ་འདི་ལགས། ཏེ་ནཱ་ལས་ཕར་ད་ག་རི་ལམ་འདི་རུང་ལེགས་ཤོམ་སྦེ་སེལ་འབད་ཚརཝ་ད་ཏེ་ཨ་ལུ་ཚུ་ལུ་ད་གནམ་མེད་ས་མེད་དཀའ་ངལ་ཅིག་ག་ཡང་མེད་ཟེར་ཏེ་ང་རའི་སེམས་ལས་འབད་བ་ཅིན་ཏེ་ཨ་ནི་སྦེ་ཞུ་ནི་ལགས། ཏེ་སྤྱི་ལོ་2003གྱི་ལོ་ལུ་སྒེར་སྡེ་རང་ལུགས་བཟོ་རིག་སྤེལ་ཁང་ཅིག་འགོ་བཙུགས་ཡོད་མི་དེ་གིས་བཀའ་དབང་རྒེད་འོག་ཆོས་འཁོར་སྤྱི་འོག་གི་མི་སེར་ཚུ་གི་དཔལ་འབྱོར་ལུ་ཁེ་ཕན་སྦོམ་སྦེ་ར་བཟོ་ཚུགས་ཏེ་ཡོདཔ་ཨིན་མས། ཨ་ནི་མ་པ་ང་བཅས་ནཱ་ལུ་བཙུགས་འབད་ཞིནམ་ལས་ཏེ་ད་ཁོང་ལ་ལུ་འབད་བ་ཅིན་ད་ང་བཅས་ནཱ་ལུ་སྔོན་མ་ནཱ་འོངམ་ད་ལུ་ཏེ་ལ་ལུ་ཅིག་ནཱ་ལུ་ཚོང་ར་གི་ཨ་ནི་བཟུམ་སྦེ་མིན་འདུག་ལགས། ཏེ་ང་བཅས་ནཱ་ལྷོད་ཞིནམ་ལས་ཏེ་སློབ་དཔོན་ཚུ་འབད་དེ་འབད་ཞུ་རུང་དེ་ཚུ་གི་སྡོད་ས་གི་ཁྱིམ་དེ་ཚུ་ག་ར་ཏེ་རོགས་ནཱ་ཕར་ཚུར་ལས་འཚོལཝ་ད་ཁོང་མི་སེར་དེ་ཚུ་ལུ་དེ་གིས་ཕན་ཐོགས་ཅི་ཟེར་ཞུ་ནི་ལགས། ཏེ་གཅིག་ནང་འདི་ང་བཅས་ཀྱི་ཨ་ལུ་ཚུ་དང་སི་ཀུལ་འདི་ཏེ་སྡོད་ས་ནང་འབདཝ་ད་ལུ་ཁོང་གི་ཏེ་བཟའ་འཐུང་གི་ཏེ་ང་བཅས་ར་འབད་བ་ཅིན་ཏེ་ད་ཚོད་བསྲེ་གི་རིགས་ལས་དེ་ཚུ་ཡང་ཏེ་ཁོང་ལས་ཨ་ཙི་རེ་ཉན་འབདཝ་ད་ཏེ་ཁོང་ཚུ་ལུ་ཡང་དེ་གིས་ཕན་ཐོགས་པས། ཏེ་ལྷག་པར་དུ་ཁོང་ནཱ་གི་ཡུལ་མི་གི་ལ་ལུ་གཡུས་ཁ་གི་ཨ་ལུ་ལ་ལུ་ཏེ་སློབ་གྲྭ་ཁར་ཏེ་འཛུལ་མ་ཚུགས། ཏེ་ཨ་ནི་སྦེ་ཡོད་མི་ཚུ་ལུ་ཡང་ཏེ་ང་བཅས་ཀྱིས་ཆ་རོགས་འབད་དེ་གིས་སྦེ་ཏེ་ནཱ་སློབ་གྲྭ་ནང་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་ཁོང་མི་སེར་ཚུ་གིས་བཤད་མི་ནང་གཡུས་སྒོ་ཚུ་ནང་ལས་ཕར་གཞུང་གི་སྐུ་དྲིན་ལས་བརྟེན་ཏེ་སྦེ་ཡར་རྒྱས་འགྱོ་དོ་ཟེར་ཨིན་མས། ཏེ་དེ་དང་གཅིག་ཁར་ལུ་མི་རློབས་ལས་བརྟེན་པའི་གི་སྟབས་བདེཝ་དང་མ་བདེཝ་ཚུ་ཐོན་སྲིད་ནི་མས་ཟེར་བཤདཔ་མ་ཚད། ལྷག་པར་དུ་བཀའ་དབང་རྒེད་འོག་གི་ས་ཁོངས་འདི་རྒྱལ་ས་ལྟེ་བའི་གི་ཉེ་འདབས་ལུ་འབདཝ་ལས་མི་རློབས་ཀྱི་ཚད་ཡང་ལོ་གཅིག་བ་ལོ་གཅིག་ཡར་འཕར་འགྱོ་དང་གཅིག་ཁར་ཕྱགས་སྙིགས་བདག་འཛིན་འབད་མ་ཚུགས་པའི་གི་དཀའ་ངལ་ཐོན་དོ་ཡོདཔ་ལས་མི་སེར་རང་རང་སོ་སོ་དང་གཞུང་གི་ཁ་ཐུག་ལས་འབད་རུང་ཐབས་ཤེས་གནས་སྐབས་སྟོན་དང་སྟོན་བཞིན་དུ་ཡོད་རུང་ད་ལས་ཕར་ར་འབད་རུང་དེ་བ་ལྷག་སྟེ་སྦེ་སྟོན་ནི་འདི་གལ་ཆེ་ཟེར་ཁོང་མི་སེར་ཚུ་གིས་དེ་སྦེ་བཤདཔ་ཨིན་མས། མི་རློབས་འདི་མང་ཁྱིམ་འདི་མང་སུ་ཐོན། ཨ་ནི་འབདཝ་བཞིན་དུ་ཏེ་ང་བཅས་ནཱ་ཕྱགས་སྙིགས་ར་འདི་ཨ་ཙི་བདག་འཛིན་འབད་མི་མེད་ལེན་མི་མེད་པར་ཨ་ནི་གིས་ཨ་ཙི་དཀའ་ངལ་འདུག་ལགས། ད་ལྟོ་འདི་ཡང་ནཱ་ལུ་རྫོང་ཁག་21གི་མི་ད་ཅི་ཞོ་ཤིག་གི་སྤྱི་འོག་དེ་ནང་ལུ་ར་ཡོད་ཟེར་ཞུ་ནི་ལགས། ཏེ་ཨིན་རུང་རེ་རེ་གཉིས་གཉིས་ད་རུང་ལ་ལུ་གིས་ཏེ་ཁྱིམ་ས་རེ་ཉོ་འོང་པས་ཟེར་ལས་ཏེ་ད་མི་རྩིས་དེ་ནང་ལུ་བཀོད་དེ་ད་མང་རབས་ཅིག་ར་མི་རྩིས་ད་ད་ལྟོ་ནཱ་གསརཔ་འོང་ཁོང་སྤོ་སྤོ་ས་ར་ཡོད་ཟེར་ཞུ་ནི་ལགས། ལ་ལུ་ལོ་ལྟར་བཞིན་དུ་ནཱ་མི་བདུན་བདུན་བརྒྱད་བརྒྱད་10ཨ་ནི་སྦེ་ལྟ་བུ་ར་སྤོ་སྟེ་ཡོད་ཟེར་ཞུ་ནི། དེ་ལས་ཕྱི་ལས་ད་ཁྱིམ་གླ་ཁར་ཁང་གླ་ཁར་སྡོད་མི་མང་རབས་ཅིག་ཡོདཔ་ལས་བརྟེན་ཨ་ཙི་ནཱ་ཕྱགས་སྙིགས་འཛིན་སྐྱོང་ནི་ནཱ་ཕྱགས་སྙིགས་འདི་མིང་བཏགས་མ་བཏུབ་པ་ལས་བརྟེན་ད་ཕྱགས་སྙིགས་འདི་ནཱ་ས་ཏེ་ར་བཞག་རུང་བསྡུ་ལེན་འབད་མི་ཅིག་སྤུ་ལས་ར་མེད་པ་ལས་བརྟེན་ད་ཨ་ཙི་ནཱ་དཀའ་གནད་ཅིག་གཙོ་བོ་ར་ནི་རྒྱལ་ས་ལྟེ་བ་ཨིན་ས་དེ་གུ་ཕྱགས་སྙིགས་འདི་གིས་གནམ་མེད་ས་མེད་ལཱ་ཁག་ཡོད་ཟེར་ཞུ་ནི་ཨིན་ལགས། ཏེ་བཀའ་དབང་རྒེད་འོག་ནང་ལུ་ཁྱིམ་གུང་200དེ་ཅིག་དང་མི་རློབས་ལས་འབད་བ་ཅིན་1288དེ་ཅིག་ཡོདཔ་ལས་ཏེ་མི་སེར་ཚུ་གི་རེ་འདོད་ཚུ་ག་ཅི་ར་འདུག་ག་ཟེར་བ་ཅིན་སོ་ནམ་གྱི་ལཱ་འདི་གུ་ར་གཙོ་བོ་བཏོན་ཏེ་སྦེ་རང་མགོ་རང་འདྲོངས་དང་ལྕོགས་གྲུབ་ཅན་བཟོ་ནི། ད་རེས་ནངས་པ་རྒྱལ་ཁབ་གོང་འཕེལ་ལས་བརྟེན་པའི་གི་གཙང་སྦྲ་འཕྲོད་བསྟེན་འདི་ཡང་གལ་ཆེཝ་ཨིནམ་ཧ་ལེགས་ཤོམ་སྦེ་ར་གོ་དོ་ཡོདཔ་ལས་གཡུས་ཚན་ཚུ་ནང་ལས་ཕར་མཐའ་འཁོར་ཧིང་སངས་ས་སྦེ་བཞག་སྟེ་སྦེ་གཟུགས་ལུ་ནད་གཞི་ཕོག་མི་བཅུག་ནི་དང་མི་ཚེ་སྐྱིད་ཉམས་ཀྱི་ཐོག་ལུ་སྐྱོང་ཚུགས་པའི་གི་རེ་བ་ཚུ་འདུག་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་རང་སོའི་རྩིས་ཁྲ་ཚུ་དངུལ་སྤྲོད་ལེན་གྱི་དོན་ལུ་ལོ་གཅིག་ལས་བརྒལ་ལག་ལེན་མ་འཐབ་པར་ཡོད་པ་ཅིན་བསྐྱར་གསོ་འབད་གནང་ཟེར་ཨིནམ་ད་བསྐྱར་གསོ་དེ་ཡང་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་ཚད་དང་ཡང་ན་www.selfservice.bdb.bt གི་ཐོག་ལས་འབད་ཚུགས་ཟེར་ཨིན་མས། ག་དེམ་ཅིག་སྦེ་རྩིས་ཁྲ་ལག་ལེན་མི་འཐབ་ནི་ཨིན་པ་ཅིན་འབྲུག་རྒྱལ་ཡོངས་དངུལ་ཁང་གི་ཡན་ལག་ཡིག་ཚང་ནང་ལུ་འོང་སྟེ་གིས་སྦེ་ཆ་མེད་བཏང་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་གིས་གཙོས་སྐུ་འཁོར་ལྷན་རྒྱས་ཐམས་ཅད་སྐུ་ཚེ་ཞབས་པད་བརྟན་ཅིང་བཞེད་དོན་ལྷུན་གྱིས་གྲུབ་ནིའི་ཆེད་དུ་དང་སྐྱབས་རྗེ་རིན་པོ་ཆེ་གཙོས་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་སྐུ་ཚེ་བརྟན་ཅིང་མཛད་འཕྲིན་དར་ཞིང་རྒྱས་ཐབས་ཡང་སྒོས་སུ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་བར་ཆད་མེད་པར་མཐར་འཁྱོལ་ཅན་སྦེ་འབྱུང་ཐབས་ལུ་དམིགས་ཏེ་ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་རྗེ་བཙུན་སྒྲོལ་མའི་གནས་ཁྱད་པར་ཅན་སྤྱི་གཞི་བསམ་གཏན་ཆོས་གླིང་དགེ་འཛིན་གྲྭ་ཚང་གིས་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་དེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་རིན་པོ་ཆེ་དབུ་བཞུགས་ཀྱི་ཐོག་རང་ཟླ་དྲུག་པའི་ཚེས་15་སྤྱི་ཟླ་བདུན་པའི་སྤྱི་ཚེས་19ལས་ཉིན་གྲངས་ལྔའི་རིང་ཚོགས་གནང་ནི་དང་ རང་ཟླ་དྲུག་པའི་ཚེས་19 སྤྱི་ཟླ་བརྒྱད་པའི་སྤྱི་ཚེས་2ལུ་སྒྲོལ་མ་གཡུ་ཐོག་གི་མདོས་ཆོག་དང་རྗེ་བཙུན་སྒྲོལ་མའི་མཐོང་གྲོལ་ཆེན་མོ་འདི་མི་མང་ལུ་མཇལ་ཁ་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་ནི་དང་མཐོང་གྲོལ་མཇལ་ཁ་ཞུ་ནི་གི་དོན་ལུ་གོང་འཁོད་དུས་ཚོད་ཁར་བྱོན་གནང་ཟེར་སྤྱི་གཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་གིས་ཞུ་བ་འབདཝ་ཨིན་མས། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་སྟོང་ཕྲག་10་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་སྟོང་ཕྲག་10་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་ར་དེའི་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨིན་ཌི་ཡ་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨིན་ཌི་ཡ་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨིན་ཌི་ཡ་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་8་པའི་སྤྱི་ཚེས་7་དྲོ་པའི་ཆུ་ཚོད་10་དང་སྐར་མ་30་ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་གྱིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་4་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་8་པའི་སྤྱི་ཚེས་7་དྲོ་པའི་ཆུ་ཚོད་9་ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་7་པའི་སྤྱི་ཚེས་4་གི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཕྲན་དང་གཅིག་ཁར་17160482ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་སྤྱི་ཟླ་8་པའི་སྤྱི་ཚེས་1་ལས་འགོ་བཙུགས་ཏེ་འཛུལ་སྒོ་དང་CHT་མི་སྡེ་གསོ་བའི་ལས་ཁུངས་ཀྱི་བར་ན་ཁུངས་ངེས་པའི་འགྲུལ་འཁོར་ལམ་འདི་སྒོ་བསྡམས་བཞག་ནི་ཟེར་བའི་གསལ་བསྒྲགས་འབདཝ་ཨིན་མས། ཐབས་ལམ་འདི་ཡང་དང་པ་སྨན་ཁང་ནང་ཞབས་ཏོག་ལེན་པར་འོང་མི་དང་འགྱོ་མི་དེ་ལས་ལམ་ཕར་དང་ཚུར་སྐྱེབ་ཏོག་འགྱོ་དང་ནདཔ་ཚུ་ལུ་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། གཉིས་པ་སྨན་ཁང་གི་ས་ཁོངས་ནང་སྐད་ཀྱི་ཚད་མར་ཕབ་འབད་ནི་གི་དོན་ལུ་ཨིནམ་ལས་ག་ར་གིས་སྨན་ཁང་གི་མཐའ་འཁོར་ཉེན་སྲུང་དང་ལྡནམ་སྦེ་བདག་འཛིན་འཐབ་ནི་ལུ་མཉམ་འབྲེལ་དང་རྒྱབ་སྐྱོར་མཛད་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7་པའི་སྤྱི་ཚེས་28་ཀྱི་དྲོ་པ་ཆུ་ཚོད་10་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ལྡན་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་9་པའི་ནང་ཀའི་ལཱཤ་ལུ་ཉིན་གྲངས་17་གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22་ཀྱི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་65་སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ཐོག་ལས་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་སྟོང་ཕྲག་10་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་སྟོང་ཕྲག་10་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་ར་དེའི་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨིན་ཌི་ཡ་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨིན་ཌི་ཡ་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་8་པའི་སྤྱི་ཚེས་7་དྲོ་པའི་ཆུ་ཚོད་10་དང་སྐར་མ་30་ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་གྱིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་8་པའི་སྤྱི་ཚེས་7་དྲོ་པའི་ཆུ་ཚོད་9་ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་7་པའི་སྤྱི་ཚེས་4་གི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཕྲན་དང་གཅིག་ཁར་17160482ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་སྤྱི་ཟླ་8་པའི་སྤྱི་ཚེས་1་ལས་འགོ་བཙུགས་ཏེ་འཛུལ་སྒོ་དང་CHT་མི་སྡེ་གསོ་བའི་ལས་ཁུངས་ཀྱི་བར་ན་ཁུངས་ངེས་པའི་འགྲུལ་འཁོར་ལམ་འདི་སྒོ་བསྡམས་བཞག་ནི་ཟེར་བའི་གསལ་བསྒྲགས་འབདཝ་ཨིན་མས། ཐབས་ལམ་འདི་ཡང་དང་པ་སྨན་ཁང་ནང་ཞབས་ཏོག་ལེན་པར་འོང་མི་དང་འགྱོ་མི་དེ་ལས་ལམ་ཕར་དང་ཚུར་སྐྱེལ་ཏོག་འགྱོ་དང་ནདཔ་ཚུ་ལུ་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། གཉིས་པ་སྨན་ཁང་གི་ས་ཁོངས་ནང་སྐད་ཀྱི་ཚད་མར་ཕབ་འབད་ནི་གི་དོན་ལུ་ཨིནམ་ལས་ག་ར་གིས་སྨན་ཁང་གི་མཐའ་འཁོར་ཉེན་སྲུང་དང་ལྡནམ་སྦེ་བདག་འཛིན་འཐབ་ནི་ལུ་མཉམ་འབྲེལ་དང་རྒྱབ་སྐྱོར་མཛད་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7་པའི་སྤྱི་ཚེས་28་ཀྱི་དྲོ་པ་ཆུ་ཚོད་10་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ལྡན་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་9་པའི་ནང་ཀའི་ལཱཤ་ལུ་ཉིན་གྲངས་17་གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22་ཀྱི་རིང་འཐུས་དངུལ་ཀྲམ་160,065་སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ཐོག་ལས་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་རང་སོའི་རྩིས་ཁྲ་ཚུ་དངུལ་སྤྲོད་ལེན་གྱི་དོན་ལུ་ལོ་གཅིག་ལས་བརྒལ་ལག་ལེན་མ་འཐབ་པར་ཡོད་པ་ཅིན་བསྐྱར་གསོ་འབད་གནང་ཟེར་ཨིནམ་ད་བསྐྱར་གསོ་དེ་ཡང་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་ཚད་དང་ཡང་ན་www.selfservice.bdb.bt་གི་ཐོག་ལས་འབད་ཚུགས་ཟེར་ཨིན་མས། ག་དེམ་ཅིག་སྦེ་རྩིས་ཁྲ་ལག་ལེན་མི་འཐབ་ནི་ཨིན་པ་ཅིན་འབྲུག་རྒྱལ་ཡོངས་དངུལ་ཁང་གི་ཡན་ལག་ཡིག་ཚང་ནང་ལུ་འོང་སྟེ་གིས་སྦེ་ཆ་མེད་བཏང་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་གིས་གཙོས་སྐུ་འཁོར་ལྷན་རྒྱས་ཐམས་ཅད་སྐུ་ཚེ་ཞབས་པད་བརྟན་ཅིང་བཞེད་དོན་ལྷུན་གྱིས་གྲུབ་ནིའི་ཆེད་དུ་དང་སྐྱབས་རྗེ་རིན་པོ་ཆེ་གཙོས་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་སྐུ་ཚེ་བརྟན་ཅིང་མཛད་འཕྲིན་དར་ཞིང་རྒྱས་ཐབས་ཡང་སྒོས་སུ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་བར་ཆད་མེད་པར་མཐར་འཁྱོལ་ཅན་སྦེ་འབྱུང་ཐབས་ལུ་དམིགས་ཏེ་ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་རྗེ་བཙུན་སྒྲོལ་མའི་གནས་ཁྱད་པར་ཅན་སྤྱི་གཞི་བསམ་གཏན་ཆོས་གླིང་དགེ་འཛིན་གྲྭ་ཚང་གིས་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་དེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་རིན་པོ་ཆེ་དབུ་བཞུགས་ཀྱི་ཐོག་རང་ཟླ་6་པའི་ཚེས་15་སྤྱི་ཟླ་7་པའི་སྤྱི་ཚེས་19་ལས་ཉིན་གྲངས་ལྔའི་རིང་ཚོགས་གནང་ནི་དང་རང་ཟླ་6་པའི་ཚེས་19་སྤྱི་ཟླ་8་པའི་སྤྱི་ཚེས་2་ལུ་སྒྲོལ་མ་གཡུ་ཐོག་གི་མདོས་ཆོག་དང་རྗེ་བཙུན་སྒྲོལ་མའི་མཐོང་གྲོལ་ཆེན་མོ་དེ་མི་མང་ལུ་མཇལ་ཁ་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་ནི་དང་མཐོང་གྲོལ་མཇལ་ཁ་ཞུ་ནི་གི་དོན་ལུ་གོང་འཁོད་དུས་ཚོད་ཁར་བྱོན་གནང་ཟེར་སྤྱི་གཞི་བསམ་གཏན་ཆོས་གླིང་དགེ་འཛིན་གྲྭ་ཚང་གིས་ཞུ་བ་འབདཝ་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་རང་སོའི་རྩིས་ཁྲ་ཚུ་དངུལ་སྤྲོད་ལེན་གྱི་དོན་ལུ་ལོ་གཅིག་ལས་བརྒལ་ལག་ལེན་མ་འཐབ་པར་ཡོད་པ་ཅིན་བསྐྱར་གསོ་འབད་གནང་ཟེར་ཨིནམ་ད་བསྐྱར་གསོ་དེ་ཡང་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་ཚད་དང་ཡང་ན་www.selfservice.bdb.bt་གི་ཐོག་ལས་འབད་ཚུགས་ཟེར་ཨིན་མས། ག་དེམ་ཅིག་སྦེ་རྩིས་ཁྲ་ལག་ལེན་མི་འཐབ་ནི་ཨིན་པ་ཅིན་འབྲུག་རྒྱལ་ཡོངས་དངུལ་ཁང་གི་ཡན་ལག་ཡིག་ཚང་ནང་ལུ་འོང་སྟེ་གིས་སྦེ་ཆ་མེད་བཏང་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་གིས་གཙོས་སྐུ་འཁོར་ལྷན་རྒྱས་ཐམས་ཅད་སྐུ་ཚེ་ཞབས་པད་བརྟན་ཅིང་ བཞེད་དོན་ལྷུན་གྱིས་གྲུབ་ནིའི་ཆེད་དུ་དང་སྐྱབས་རྗེ་རིན་པོ་ཆེ་གཙོས་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་སྐུ་ཚེ་བརྟན་ཅིང་མཛད་འཕྲིན་དར་ཞིང་རྒྱས་ཐབས། ཡང་སྒོས་སུ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་བར་ཆད་མེད་པར་མཐར་འཁྱོལ་ཅན་སྦེ་འབྱུང་ཐབས་ལུ་དམིགས་ཏེ་ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་རྗེ་བཙུན་སྒྲོལ་མའི་གནས་ཁྱད་པར་ཅན་སྤྱི་གཞི་བསམ་གཏན་ཆོས་གླིང་དགེ་འཛིན་གྲྭ་ཚང་གིས་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་དེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་རིན་པོ་ཆེ་དབུ་བཞུགས་ཀྱི་ཐོག་རང་ཟླ་6པའི་ཚེས་15་སྤྱི་ཟླ་7པའི་སྤྱི་ཚེས་19ལས་ཉིན་གྲངས་ལྔའི་རིང་ཚོགས་གནང་ནི་དང་རང་ཟླ་6པའི་ཚེས་19་སྤྱི་ཟླ་8པའི་སྤྱི་ཚེས་2ལུ་སྒྲོལ་མ་གཡུ་ཐོག་གི་མདོས་ཆོག་དང་རྗེ་བཙུན་སྒྲོལ་མའི་མཐོང་གྲོལ་ཆེན་མོ་དེ་མི་མང་ལུ་མཇལ་ཁ་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་ནི་དང་མཐོང་གྲོལ་མཇལ་ཁ་ཞུ་ནི་གི་དོན་ལུ་གོང་འཁོད་དུས་ཚོད་ཁར་བྱོན་གནང་ཟེར་སྤྱི་གཞི་བསམ་གཏན་ཆོས་གླིང་དགེ་འཛིན་གྲྭ་ཚང་གིས་ཞུ་བ་འབདཝ་ཨིན་མས། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000 རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000 རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་ར་དེའི་སྐོར་ལས་ནཱ་སྡོད་མི་དགོ། བྷུ་ཊཱན་NDI ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་འཕྲལ་ལས་ར་བྷུ་ཊཱན་NDI ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན NDI ཨེཔ་དེ་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2 གི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་8པའི་སྤྱི་ཚེས་7དྲོ་པའི་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་གྱིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་4པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་8པའི་སྤྱི་ཚེས་7དྲོ་པའི་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་7པའི་སྤྱི་ཚེས་4གི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཕྲན་དང་གཅིག་ཁར་17160482ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་སྤྱི་ཟླ་8པའི་སྤྱི་ཚེས་1ལས་འགོ་བཙུགས་ཏེ་འཛུལ་སྒོ་དང་CHT་མི་སྡེ་གསོ་བའི་ལས་ཁུངས་ཀྱི་བར་ན་ཁུངས་ངེས་པའི་འགྲུལ་འཁོར་ལམ་འདི་སྒོ་བསྡམས་བཞག་ནི་ཟེར་བའི་གསལ་བསྒྲགས་འབདཝ་ཨིན་མས། ཐབས་ལམ་འདི་ཡང་དང་པ་སྨན་ཁང་ནང་ཞབས་ཏོག་ལེན་པར་འོང་མི་དང་འགྱོ་མི་དེ་ལས་ལམ་ཕར་དང་ཚུར་སྐྱེབས་ཏོག་འགྱོ་དང་ནདཔ་ཚུ་ལུ་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། གཉིས་པ་སྨན་ཁང་གི་ས་ཁོངས་ནང་སྐད་ཀྱི་ཚད་མར་ཕབ་འབད་ནི་གི་དོན་ལུ་ཨིནམ་ལས་གྱལ་རང་གིས་སྨན་ཁང་གི་མཐའ་འཁོར་ཉེན་སྲུང་དང་ལྡནམ་སྦེ་བདག་འཛིན་འཐབ་ནི་ལུ་མཉམ་འབྲེལ་དང་རྒྱབ་སྐྱོར་མཛད་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ལྡན་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226 ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་9པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་100,065སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྐུ་ སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་པའི་གི་ན་གཞོན་མང་ཤོས་ཅིག་ར་མཐོ་རིམ་ཤེས་ཚད་མཐར་འཁྱོལ་བའི་གི་ཤུལ་ལས་རིག་རྩལ་དང་ཉམས་མྱོང་ཚུ་མེདཔ་ལས་ལཱ་གཡོག་ཐོབ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། སྐྱེས་ལོ་19་མན་ཆད་ཀྱི་འབྲུག་པའི་གི་ཨམ་སྲུ་གི་ཀྲི་ཀེཊ་སྡེ་ཚན་གྱིས་ཨེ་ཤི་ཡན་ཀོ་ལི་ཕ་ཡརསི་གི་འགྲན་བསྡུར་ནང་ལུ་མཐའ་དཔྱད་འགྲན་བསྡུར་འོག་མའི་ནང་ལུ་ལྷོད་ནུག། ད་ནཱ་ལས་མར་གནས་ཚུལ་ཁ་གསལ་འདི་ཞུ་གེ། འབྲུག་པའི་ན་གཞོན་མང་ཤོས་ཅིག་ར་མཐོ་རིམ་ཤེས་ཚད་མཐར་འཁྱོལ་ཚར་བའི་གི་ཤུལ་ལུ་ལཱ་གཡོག་ནང་འཛུལ་དོ་ཡོད་རུང་ར་ལཱ་གཡོག་ཐོབ་ཚུགས་པ་ལུ་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ད་རེས་འབྲུག་ལུ་ཏེ་སྤྱིར་བཏང་ལཱ་གཡོག་མ་ཐོབ་པའི་གི་ཚད་གཞི་འདི་མང་སུ་སྦེ་ཡོད་པའི་གི་ཁར་ལུ་ན་གཞོན་ལཱ་གཡོག་འཚོལ་མི་ཚུ་ལུ་ལཱ་གཡོག་ནང་འཛུལ་ནི་འདི་གདོང་ལེན་སྦོམ་སྦེ་ར་བྱུང་དོ་ཡོདཔ་སྦེ་བཀོད་ནུག། ཏེ་འཕྲལ་གྱི་ལས་རིམ་བརྟག་ཞིབ་སྙན་ཞུ་དང་འཁྲིལ་བ་ཅིན་ན་གཞོན་ལཱ་གཡོག་མེད་མི་འདི་རྒྱལ་ཡོངས་ཀྱི་སྤྱིར་སྙོམས་ལས་ཚད་ལྔ་ལྡབ་དེ་ཅིག་གིས་མཐོ་སུ་སོང་ཡོདཔ་ཨིན་མས། སྤྱི་ལོ་2026གི་སྤྱི་ཟླ་བཞི་པ་ལས་གྲུབ་པའི་ལས་མི་བརྟག་ཞིབ་ཀྱི་སྙན་ཞུ་དང་འཁྲིལཝ་ད་དུས་ཅི་སྤྱི་ཟླ་དང་པ་ལས་གསུམ་པ་ཚུན་དང་ཕྱདཔ་ད་འབྲུག་གི་སྤྱིར་བཏང་ལཱ་གཡོག་མེད་མི་གི་ཚད་གཞི་བརྒྱ་ཆ་3.4ཡོད་ས་ལས་བརྒྱ་ཆ་2.7ལུ་མར་བབས་སོང་ནུག། ཨིན་རུང་སྐྱེས་ལོ་15ལས་24གི་བར་ན་ན་གཞོན་ཚུ་གི་ནང་འཁོད་ལུ་ལཱ་གཡོག་མེད་མི་འདི་བརྒྱ་ཆ་13.4ཡོད་མི་འདི་མཐོ་སུ་སྦེ་ར་ཡོདཔ་ཨིན་མས། མ་གཞི་ལཱ་གཡོག་ཐོབ་མི་གི་ཚད་གཞི་འདི་དུས་ཅི་སྤྱི་ཟླ་དང་པ་ལས་བཞི་པ་ཚུན་དང་ཕྱདཔ་ད་ཡར་དྲག་སོང་ཡོད་རུང་ན་གཞོན་ལཱ་གཡོག་འཚོལ་མི་འདི་འཕྲོ་མཐུད་དེ་ར་མཐོ་སུ་ཡོདཔ་སྦེ་བཀོད་ནུག། དེ་ཡང་ལཱ་གཡོག་འཚོལ་མི་ཚུ་གི་གྲས་ལས་བརྒྱ་ཆ་39དེ་ཅིག་སྐྱེས་ལོ་15ལས་24གི་བར་ན་འབད་མི་ན་གཞོན་ཚུ་ཡོདཔ་ཨིན་མས། ཏེ་བརྟག་ཞིབ་དང་འཁྲིལཝ་ད་ལཱ་གཡོག་མེད་པའི་ན་གཞོན་གཙོ་བོ་ར་ཁོང་ཆ་ཁྱབ་དཔེ་ཆ་འཕྲལ་ཁམས་ཅིག་ཁར་ལྷབ་ཚར་ཏེ་ཡོད་ནི་དེ་གིས་ཨིནམ་སྦེ་བཀོད་ནུག། དེ་ཡང་ཁོང་ཆ་ཁྱབ་ཤེས་ཡོན་དང་སྦྱོང་བརྡར་ཚུ་མཇུག་བསྡུ་སྟེ་ལཱ་གཡོག་ནང་འཛུལ་ནི་སྦེ་ཡོདཔ་ལས་ད་ལྟོ་ལཱ་གཡོག་བརྟན་ཏོག་ཏོ་ཅིག་མ་ཐོབ་པར་ཡོདཔ་ཨིན་མས། དེ་བཟུམ་སྦེ་གནད་དོན་གཞན་ཡང་རིག་རྩལ་མེད་མི་བརྒྱ་ཆ་12ལྷགཔ་ཅིག་དང་ཤེས་ཚད་དང་མ་མཐུན་མི་བརྒྱ་ཆ་12ལྷགཔ་ཅིག་དེ་ལས་ཤེས་ཚད་མེད་མི་བརྒྱ་ཆ་11ལྷགཔ་ཅིག་དང་ཉམས་མྱོང་མེད་མི་བརྒྱ་ཆ་10མ་ལངམ་ཅིག་ཡོད་ནི་དེ་གིས་ཨིན་མས། དེ་ཡང་ལཱ་གཡོག་བྱིན་མི་ཚུ་གི་དོན་ལས་ཉམས་མྱོང་དང་རིག་རྩལ་ཡོད་མི་ཚུ་ཁག་ཆེཝ་སྦེ་ཡོད་རུང་ལཱ་གཡོག་འཚོལ་མི་ན་གཞོན་ཚུ་ལུ་དེ་བཟུམ་གྱི་ཉམས་མྱོང་ཚུ་མེདཔ་ལས་ལཱ་གཡོག་ཐོབ་ཚུགས་པར་ལཱ་ཁག་བཏང་དོ་ཡོདཔ་སྦེ་བཀོད་ནུག། ཏེ་དེ་བཟུམ་གྱི་གདོང་ལེན་འདི་མང་ཤོས་ཅིག་ར་སྐྱེས་ལོ་21ལས་24གི་བར་ན་འབད་མི་ཚུ་ལུ་བྱུང་དོ་ཡོདཔ་ལས་ལཱ་གཡོག་མེད་པའི་གྱངས་ཁ་མཐོ་ཤོས་ར་ལོ་ཚད་དེ་ཅིག་ནང་འབད་མི་ཚུ་ཡོདཔ་ཨིན་མས། ད་རུང་བརྟག་ཞིབ་འདི་ནང་མི་ཚུ་ལོ་ན་80 80 འགྱོ་བའི་སྒང་ལས་ལཱ་གཡོག་མེད་པའི་གྱངས་ཁ་འདི་མར་ཕབ་འགྱོ་དོ་ཡོདཔ་ལས་ན་གཞོན་མང་ཤོས་ཅིག་ར་མཐའ་མཇུག་ཁར་ལཱ་གཡོག་ནང་འཛུལ་དོ་ཡོདཔ་ཨིན་མས། ད་རུང་སྙན་ཞུ་འདི་ནང་ལཱ་གཡོག་འཚོལ་མི་ལ་ལུ་ཅིག་དུས་ཡུན་རིངམོ་སྦེ་ལཱ་གཡོག་མེད་པར་ལུས་དོ་ཡོདཔ་ཨིན་མས། དེ་ཡང་ལཱ་གཡོག་མེད་མི་བརྒྱ་ཆ་34ལྷགཔ་ཅིག་ལཱ་གཡོག་མེད་པར་ཟླཝ་དྲུག་དང་དེ་ལས་ལྷག་སྟེ་ལུས་མི་དང་བརྒྱ་ཆ་15ལྷགཔ་ཅིག་ལཱ་གཡོག་འཚོལ་ཏེ་ལོ་ལྷག་སྦེ་ལུས་ཏེ་ཡོདཔ་སྦེ་བཀོད་ནུག། ཏེ་འབྲུག་གི་སྤྱིར་བཏང་ལཱ་གཡོག་གི་གནས་སྟངས་འདི་བརྟན་ཏོག་ཏོ་སྦེ་ར་ཡོད་རུང་བརྟག་ཞིབ་འདི་ནང་འབྲུག་པའི་ན་གཞོན་ཤེས་ཡོན་སྦྱང་ཚར་བའི་ཤུལ་ལཱ་གཡོག་ཐོབ་ནི་འདི་གདོང་ལེན་སྦོམ་བྱུང་དོ་ཡོདཔ་སྦེ་གསལ་སྟོན་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། གཞུང་གྲྭ་ཚང་གི་དགེ་འདུན་འདུས་ཚོགས་ཀྱི་ཞལ་འཛོམས་ཐེངས་12པའི་གི་ནང་ལུ་དུས་ཀྱི་འགྱུར་བ་དང་བསྟུན་ནང་པའི་ཆོས་ཀྱི་ངོ་རྟགས་ཚུ་ཉམས་སྲུང་འབད་ཐངས་ཚུ་གི་སྐོར་ལས་གསུང་གྲོས་བྱུང་ནུག། ད་རུང་འཐུས་མི་ཚུ་གིས་འབྲུག་པའི་གི་ཆོས་དང་ལམ་སྲོལ་ཚུ་ཉམས་སྲུང་འབད་ནི་གི་དོན་ལུ་རྫོང་ཁག་20ཆ་མཉམ་ནང་ལུ་ར་གར་ཐིག་དབྱངས་གསུམ་དང་ཆོས་ཕྱོགས་དང་འབྲེལ་བའི་གི་མཛད་རིམ་ཚུ་གནས་ཚད་དང་ལྡནམ་སྦེ་བཟོ་ནི་གི་གནད་དོན་གུ་ཡང་གསུང་གྲོས་གནང་ཡོདཔ་ཨིན་པས། དེ་བཟུམ་སྦེ་གྲྭ་ཚང་དང་བཤད་གྲྭ་སྒྲུབ་སྡེ་དང་སློབ་གྲྭ་ཁག་ཚུ་ནང་ལས་ནང་པའི་གི་ཤེས་ཡོན་གྱི་ལམ་ལུགས་ཚུ་རྒྱལ་སྤྱི་གི་གནས་ཚད་དང་མཐུནམ་སྦེ་ཡར་དྲག་གཏང་ནི་གི་སྐོར་ལས་ཡང་གསུང་གྲོས་གནང་ནུག། ཏེ་ཉིནམ་གཉིས་ཀྱི་ཞལ་འཛོམས་འདི་ནང་ལུ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དང་ཆེ་མཐོ་གི་བླ་སློབ་བླམ་གནས་བརྟན་དང་མཁན་པོ་ཚུ་དེ་ལས་དགེ་འདུན་སློབ་གྲྭ་ཁག་གི་དབུ་འཛིན་ཚུ་འཛོམས་ཡོདཔ་ཨིན་མས། ཏེ་གཞུང་གྲྭ་ཚང་གིས་བཀོད་མི་གི་ནང་ལུ་གཞན་དང་མ་འདྲ་བའི་འབྲུག་པའི་ཆོས་དང་ལམ་སྲོལ་འདི་ཉམས་སྲུང་འབད་དགོཔ་ཁག་ཆེ་ཟེར་ཨིན་མས། ང་བཅས་ར་གི་རྒྱལ་ཁབ་འདི་ར་ཆོས་དང་ལམ་སྲོལ་གྱིས་ཕྱུག་པའི་རྒྱལ་ཁབ་ཅིག་ཨིན། ཏེ་ཆོས་དང་ལམ་སྲོལ་གྱི་གཞི་འདི་ཕར་ར་ཐུག་འགྱོ་བ་ཅིན་ཏེ་གར་ཐིག་དབྱངས་གསུམ་འདི་ལུ་ཐུགཔ་ཨིན་ཟེར་སླབ་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཨ་ནི་གར་ཐིག་དབྱངས་གསུམ་འདི་ང་བཅས་ར་དུས་དང་ཕུ་ལས་ད་ནཱ་ལས་ཕར་ད་ཏེ་དུས་ཀྱི་འགྱུར་བ་དང་བསྟུན་དེ་ལས་ང་བཅས་ར་གནས་སྟངས་དང་བསྟུན་ཏེ་སྦེ་ཉམས་འགྱོ་ནི་གི་ཉེན་ཁ་སྦོམ་ནང་ལྷོད་ནི་འདི་གིས་ད་ལྟོ་ར་ང་བཅས་ར་གཞུང་བུ་འབྲེལ་གྱིས་གཙོས་པའི་གི་གྲྭ་ཚང་20ནང་ལུ་ད་ང་བཅས་ར་ནུབ་མོ་གཞན་དང་ཆུ་ཚོད་1དང་2ལས་ཕུད་དེ་སྦེ་གནང་སྲོལ་ཡོད་པའི་གི་འབུམ་སྡེ་འདི་དེ་ལས་ཕར་ཡང་མ་ཉམས་པར་བཞག་ནི་གི་དོན་ལུ་ཏེ་ད་རིས་གསུང་གྲོས་གཙོ་བོ་ཅིག་ཨ་ནཱ་ལུ་བྱུང་ཡི་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ར་དུས་དང་བསྟུན་པའི་གི་ཤེས་ཡོན་ཟེར་མི་འདི་ཏེ་དེ་ལས་ཕར་ད་འདི་ང་བཅས་ར་མངའ་བདག་རིན་པོ་ཆེ་གིས་ནམ་ར་འབད་རུང་ང་བཅས་ར་གི་དགེ་ལེགས་ཕུག་གི་གནས་སྟངས་དང་བསྟུན་ཞིནམ་ལས་ང་བཅས་ར་འགྱུར་བ་འདི་འགྱོ་དགོ་ཟེར་བའི་བཀའ་སློབ་འདི་ཏེ་ཡང་ནས་ཡང་དུ་གནང་དོ་ཡོདཔ་ལས་ད་ད་རེས་ལས་ང་བཅས་ར་གཞུང་གྲྭ་ཚང་གི་ཤེས་ཡོན་གྱི་ལམ་ལུགས་ནང་ལུ་ལོ་ངོ་18ཚུན་ཚོད་ཀྱི་ཤེས་ཡོན་སྦྱང་དགོ་ལགས། མར་ལས་གཞི་རིམ་དང་པ་ལས་འགོ་བཙུགས་ཏེ་ང་བཅས་ར་མཐར་ཕྱིན་དགོ་པ་ཅིན་ལོ་ངོ་18། དེའི་གུ་ལུ་ལོ་གསུམ་ཕྱོགས་གསུམ་གྱི་ཉམས་ལེན་ཚུ་འབད་དེ་སྦེ་ཏེ་འགྱོ་དགོཔ་ད་ལུ་ཨ་ནི་གི་རིམ་པ་འདི་ང་བཅས་ད་རེས་ཤེས་ཡོན་ལེགས་བསྒྱུར་ཏེ་ལེགས་བསྒྱུར་ཟེར་སླབ་ད་དུས་ཚོད་དང་བསྟུནམ་ད་ལུ་ག་དེ་འཇམ་འཇམ་གྱི་ཐོག་ལས་ག་དེ་མགྱོགས་མགྱོགས་ཀྱི་ཐོག་ལས་ཏེ་ཐབས་ཤེས་རྣམ་པ་སྣ་ཚོགས་ཀྱི་ཐོག་ལས་སྦེ་ཏེ་ཤེས་ཡོན་སྦྱང་བརྩོན་གྱི་དོན་ལུ་ཏེ་དེ་སྦེ་ཐབས་ལམ་འབདཝ་ཨིན་ཟེར་ཞུ་ནི་ཨིན་ལགས། མོང་སྒར་ལུ་ཉལ་ཁྲི་65འབད་མི་གི་རྒྱལ་བཙུན་རྗེ་བཙུན་པདྨ་ཨའི་དང་ཨ་ལུ་གི་སྨན་ཁང་འདི་ཧ་ལམ་རྐྱབ་ཚར་དོ་ཡོདཔ་ཨིན་མས། སྨན་ཁང་འདི་ཡང་མི་དབང་མངའ་བདག་རིན་པོ་ཆེ་གིས་ཤར་ཕྱོགས་རྫོང་ཁག་གི་མི་སེར་ཚུ་ལུ་གསོལ་རས་བཟུམ་ཅིག་སྦེ་གནང་ཡོདཔ་ཨིན། ཏེ་གསོ་བའི་ལྷན་ཁག་ལུ་སྙན་ཞུ་ཕུལ་མི་དང་འཁྲིལ་བ་ཅིན་སྨན་ཁང་གི་སྒྲིང་ཁྱིམ་གཙོ་བོ་འདི་ཧ་ལམ་རྐྱབ་ཚར་དོ་ཡོདཔ་ལས་ད་རེས་གསོ་བའི་ཅ་ཆས་ཚུ་བཙུགས་པའི་བསྒང་ར་ཡོད་ཟེར་བཀོད་ནུག། མ་གཞི་སྨན་ཁང་འདི་ན་ཧིང་ལས་ར་རྐྱབ་ཚར་དགོཔ་ཨིན་རུང་ར་སྟབས་མ་བདེ་བའི་གི་གནས་སྟངས་ཚུ་ལས་བརྟེན་ཏེ་གིས་སྦེ་ད་ལྟོ་ཡང་གྲུབ་མ་ཚུགས་པར་སྦེ་ཡོདཔ་ཨིན་མས། ད་རེས་སྨན་ཁང་འདི་གི་ཕྱིའི་བཟོ་བཀོད་ཚུ་རྐྱབ་ཚརཝ་དང་གཅིག་ཁར་འཁོར་ལམ་ཚུ་ཡང་རྩི་ནག་བཏང་ཚར་ཏེ་འདུག། ཏེ་ད་རེས་འབད་བ་ཅིན་སྨན་ཁང་འདི་ནང་གློག་མེ་བཙུགས་ནི་དང་ཚོན་བཏང་ནི་དེ་ལས་ཕྱགས་བདར་ཚུ་རྐྱབ་དོ་ཡོདཔ་ཨིན་མས། ལས་འགུལ་གྱི་སྙན་ཞུ་དང་འཁྲིལཝ་ད་ད་རེས་སྨན་ཁང་འདི་ནང་ཚ་དྲོད་དང་ལྡནམ་སྦེ་བཞག་ནི་དང་གློག་མེ་གི་མཐུན་རྐྱེན་ཚུ་བརྟག་དཔྱད་འབད་ནི་དེ་ལས་ཐབ་ཚང་དང་གོ་ལ་འཁྱུ་སའི་ས་གོ་ཚུ་བཟོ་བའི་བསྒང་ར་ཡོད་ཟེར་བཀོད་ནུག། དེ་དང་གཅིག་ཁར་གཞུང་གིས་བཀྲམ་མི་གསོ་བའི་མཐུན་རྐྱེན་ཚུ་བཙུགས་དོ་ཡོདཔ་ད་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་ལས་བཏང་མི་མཐུན་རྐྱེན་ཚུ་ཤུལ་མའི་ཟླཝ་ལས་བཙུགས་འོང་ཟེར་ཨིན་མས། མ་གཞི་སྨན་ཁང་འདི་ན་ཧིང་སྤྱི་ཟླ་བདུན་པའི་ནང་ལས་ར་རྐྱབ་ཚར་དགོཔ་སྦེ་ཨིན་རུང་དུས་ཚོད་ཁར་མཇུག་བསྡུ་མ་ཚུགསཔ་ལས་བརྟེན་དུས་ཅི་སྤྱི་ཟླ་ལྔ་པ་ཚུན་ཞག་དུས་ཕར་འཕུལ་རྐྱབ་ནུག། ཨིན་རུང་ཞག་དུས་དེ་ཁར་ཡང་མཇུག་བསྡུ་མ་ཚུགས་པའི་ཤུལ་ལུ་ད་རེས་ཟླཝ་གི་སྤྱི་ཚེས་15ཚུན་ཕར་འགྱངས་འབད་ནུག། ཨིན་རུང་ཞག་དུས་དེ་ཁར་ཡང་ལས་འགུལ་འདི་མཇུག་བསྡུ་མ་ཚུགསཔ་ཨིན་མས། དེ་འབདཝ་ལས་ཁག་འབགཔ་འདི་གིས་ཞག་དུས་འདི་ད་རེས་ཀྱི་ཟླ་མཇུག་ཚུན་ཕར་འགྱངས་འབད་དགོ་པའི་ཞུ་བ་འབད་ནུག། ཏེ་ལས་འགུལ་འདི་ཧེ་མའི་ཞག་དུས་ཁར་མཇུག་བསྡུ་མ་ཚུགས་མི་འདི་ཡང་ནད་ཡམས་དང་ཟམ་མེདཔ་འགྱོ་མི་དེ་ལས་ས་རུད་ཆད་མི་ལུ་བརྟེན་ཅ་ནམ་སྐྱེལ་འདྲེན་འབད་ནི་ལུ་ཐོ་ཕོག་མི་དང་ལས་མི་མ་ལང་པའི་དཀའ་ངལ་ལུ་བརྟེན་ཏེ་ཨིན་མས། དེ་བཟུམ་སྦེ་ད་རེས་ཀྱི་ཞག་དུས་ཁར་མཇུག་བསྡུ་མ་ཚུགས་མི་འདི་ཚ་དྲོད་དང་ལྡནམ་སྦེ་བཞག་ནི་གི་ཅ་ནམ་དང་གློག་མེའི་མཐུན་རྐྱེན་ཚུ་ནང་འདྲེན་འབད་ནི་ནང་སྟབས་མ་བདེཝ་ཐོན་མི་དང་གློག་མེའི་ཀཝ་ཊཱནསི་ཕོར་མར་གྱི་གློག་ཤུགས་ཚུ་བརྟག་དཔྱད་འབད་དགོཔ་ལས་བརྟེན་ཏེ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་ལས་འགུལ་གྱི་དོན་ལུ་འགྲོ་སོང་དངུལ་ཀྲམ་ས་ཡ་960དེ་ཅིག་གནས་ནི་ཨིནམ་སྦེ་ཕོ་ཚོད་དཔག་མི་ནང་ལས་ད་ལྟོ་ཚུན་དངུལ་ཀྲམ་ས་ཡ་868དེ་ཅིག་བཏང་ཡོདཔ་སྦེ་བཀོད་ནུག། ལས་འགུལ་འདི་གི་དོན་ལུ་རྒྱ་གར་གཞུང་གི་གྲོགས་རམ་མཉམ་འབྲེལ་ལས་འགུལ་བརྒྱུད་དེ་མ་དངུལ་རྒྱབ་སྐྱོར་འབད་དོ་ཡོདཔ་ཨིན་མས། ཏེ་ཤུལ་མའི་ཟླ་མཇུག་ལས་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་གསོ་བའི་མཐུན་རྐྱེན་ཚུ་བཙུགས་ཚར་བའི་ཤུལ་ལུ་སྨན་ཁང་འདི་ལས་སྨན་བཅོས་ཞབས་ཏོག་ཚུ་བྱིན་ནི་འགོ་བཙུགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ཧེ་མ་གི་གཟའ་སྤེནམ་ལས་ཆུ་ཁ་སློབ་གྲྭ་ལྟེ་བའི་གི་སློབ་ཕྲུག་40དེ་ཅིག་ལུ་ཆུ་ལས་བརྟེན་པའི་གི་ནད་གཞི་ཊའི་ཕོཌ་ཐོབ་ཡོདཔ་ཨིན་པས། ཏེ་ཆུ་ཁ་རྫོང་ཁག་གསོ་བའི་ལས་ཚན་དང་འཁྲིལ་བ་ཅིན་ནད་གཞི་འདི་ལུ་བརྟེན་ཏེ་གིས་སྦེ་རྩི་མ་ལ་ཁ་སྨན་ཁང་ནང་ལུ་བཞག་མི་གི་སློབ་ཕྲུག་གསུམ་གྱི་གནས་སྟངས་ལེགས་ཤོམ་སོང་ཡོདཔ་ལས་སྨན་ཁང་ནང་ལས་བཏང་ཡི་ཟེར་ཨིན་མས། ད་རུང་ལས་ཚན་གྱིས་ནད་གཞི་ཐོབ་མི་སློབ་ཕྲུག་ཆ་མཉམ་ར་སྨན་བཅོས་ཚུ་འབད་དོ་ཡོདཔ་མ་ཚད་ནད་གཞི་འཕེལ་འགྱོ་ནི་ལས་བཀག་ནི་གི་དོན་ལུ་ཁག་ཆེ་བའི་གི་གསོ་བའི་གི་ཐབས་ལམ་ཚུ་ཡང་བཏོན་ཏེ་ཡོད་ཟེར་བཤད་ཅི། དེ་དང་གཅིག་ཁར་ད་རེས་ཆུ་ཁ་རྫོང་ཁག་གསོ་བའི་ལས་ཚན་གྱིས་མི་ཚུ་གིས་ཉེན་སྲུང་དང་ལྡན་པའི་གི་ཆུ་འཐུང་ནི་དང་ལགཔ་མ་ཆད་པར་འཁྱུ་ནི་དེ་ལས་བཞེས་སྒོ་ཚུ་ཚོགསཔ་སྦེ་བཙོ་བཟའ་ནི་དེ་བཟུམ་སྦེ་ར་གཙང་སྦྲ་སྟོན་དགོ་པའི་གི་སྐོར་ལས་གསལ་བསྒྲགས་འབད་ནུག། ཏེ་གསོ་བའི་འགོ་དཔོན་ཚུ་གིས་མི་ཚུ་ལུ་དུས་ཡུན་རིངམོ་སྦེ་ར་གྲོད་པ་རྐྱབ་ནི་དང་མགུ་ཏོ་ན་ནི་དེ་ལས་ཕོཝ་ན་ནི་དང་བཤལ་ནི་ཐོབ་ནི་དེ་ལས་ཁ་ལས་སྐྱུག་ནི་དང་ཟ་ཁམས་བཀག་ནི་གི་ནད་རྟགས་ཚུ་སྟོན་པ་ཅིན་དེ་འཕྲོ་ལས་ར་སྨན་བཅོས་ཀྱི་དོན་ལུ་གསོ་བའི་གི་སྨན་ཁང་ཚུ་ནང་ལུ་འགྱོ་དགོ་ཟེར་ཨིན་མས། བདུན་ཕྲག་གཅིག་གི་ཧེ་མ་གངས་ལ་སྤོང་དང་ཨའུ་མཚོ་གི་ཟམ་འདི་ཆུ་རུད་ཀྱིས་ཕྱགས་འབག་པའི་གི་ཤུལ་ལུ་ཁ་ཙ་སྣུམ་འཁོར་ཐལ་བའི་གི་གནས་སྐབས་ཀྱི་ཟམ་གསརཔ་ཅིག་རྐྱབ་ཚར་ཏེ་སྦེ་ཡོདཔ་ཨིན་མས། ཏེ་ཟམ་འདི་ལས་བརྟེན་ཏེ་གིས་སྦེ་གངས་ལ་སྤོང་སྤྱི་འོག་ནང་ལུ་ཁྱིམ་གུང་པ་70ལྷགཔ་ཅིག་ལུ་ཕན་ཐོགས་ནི་ཨིན་མས། ཟམ་འདི་རྐྱབ་ནི་གི་དོན་ལུ་མོང་སྒར་རྫོང་ཁག་དང་རྩ་མང་རྒེད་འོག་བདག་སྐྱོང་གིས་འཕྲུལ་རིག་གི་རྒྱབ་སྐྱོར་ཚུ་འབད་ཡོདཔ་ད་ལཱ་ཚུ་ས་གནས་ཀྱི་མི་ཚུ་གིས་འབད་ནུག། ཏེ་དེ་དང་གཅིག་ཁར་ལུ་ད་རེས་ཕྱི་རྒྱལ་ལུ་སྡོད་མི་གངས་ལ་སྤོང་གི་མི་ཚུ་གིས་ཡང་འཕྲུལ་ཆས་ཀྱི་དོན་ལུ་ས་སྣུམ་གྱི་འཐུས་དང་ལཱ་འབད་མི་ཚུ་ལུ་བཟའ་འཐུང་གི་རྒྱབ་སྐྱོར་ཚུ་ཡང་འབད་ཡོདཔ་ཨིན་མས། ཏེ་གངས་ལ་སྤོང་སྨད་ཀྱི་ཚོགས་པ་གིས་སླབ་མི་ནང་ལུ་ཟམ་འདི་ཉིནམ་གསུམ་གྱི་ནང་འཁོད་ལུ་རྐྱབ་ཚར་ཡི་ཟེར་ཨིནམ་ད་དེ་ལས་བརྟེན་མི་སྡེ་ལུ་ཕན་སྦོམ་སྦེ་ར་ཐོགས་ཡི་ཟེར་བཤད་ཅི། ལཱ་འདི་མངམ་ར་ཏེ་ད་མེ་ཤིན་གྱིས་འབད་ལགས། འཕྲུལ་ཆས་ཀྱིས་འབད། ཏེ་ད་ཨེགས་ཀ་བེ་ཊར་གྱིས་འབད་འབད་ཡི་ཟེར་ཞུ་ནི་ལགས། ཏེ་ཨེགས་ཀ་བེ་ཊར་གྱིས་མར་ཏེ་ད་ང་བཅས་ར་གི་ད་ལྟོ་ཟམ་རྐྱབ་ས་གི་ ཏེ་ད་གཞི་ད་ཕའུན་ཌེ་ཤཱན་བཟུམ་མས། ད་ཨ་ནི་ཕའུན་ཌེ་ཤཱན་འདི་རྐྱབ། དེ་ལས་ང་བཅས་ར་གི་ཕོ་རྒྱས་འདི་ཚུ་གིས་ཏེ་ད་ཕར་ལས་ཤིང་ལ་ལུ་གིས་ཤིང་ཏོག་ལ་ལུ་གིས་ཤིང་འབྲས་ལ་ལུ་གིས་ཨེན་ཏབ་ཡར་མར་བཀལ་སྦེ་ཤིང་འདི་ཚུ་ཡར་མར་སྦེ་ཨ་ནི་སྦེ་རྐྱབ་སྦེ་ཏེ་ད་ཟམ་འདི་ཏེ་ད་གྲུབ་འབྲས་ཨོ་ཏོག་ཏོ་སྦེ་ཐོན་སོང་ཡི། ཏེ་ད་ལྟོ་བཟུམ་ཅིག་འབད་བ་ཅིན་ཏེ་ད་མི་དང་སེམས་ཅན་འགྲོ་འགྲུལ་འཐབ་མ་ཚུགསཔ་མ་ཚད་ང་བཅས་ར་ག་རི་ཆུང་བ་བོ་ལེ་རོ་ལས་འགོ་བཙུགས་ཏེ་གི་སྦེ་ཐལ་ཟེར་ཞུ་ནི་ལགས། ཏེ་ད་ག་རི་ཆེ་བ་བཟུམ་ཅིག་འབད་བ་ཅིན་མི་ཐལ་ནི་འོང་། ཏེ་འཕྲལ་སྐབས་ཅིག་གི་ཏེ་ད་དཀའ་ངལ་འདི་ཧིང་སངས་ས་སྦེ་ར་སེལ་ད་ཡི་ཟེར་ལགས། ཐིམ་ཕུག་གི་ཁྲིམས་སྲུང་འགག་པ་གིས་ཐིམ་ཕུག་ཨེཕ་སི་དང་འབྲུག་པ་ཨེཕ་སི་རྐང་རྩེད་སྡེ་ཚན་གཉིས་ཀྱི་བར་ན་ལུ་རྩུབ་སྤྱོད་དང་འབྲེལ་བའི་གི་བྱ་ངན་ནང་ལུ་མི་13་འབྲེལ་གཏོགས་ཡོད་པའི་གི་གནད་དོན་འདི་ད་རེས་ཀྱི་བདུན་ཕྲག་ནང་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བཏང་ནི་སྦེ་འདུག། ཏེ་ཁྲིམས་སྲུང་འགག་པ་དང་འཁྲིལ་བ་ཅིན་གནད་དོན་འདི་ད་རེས་ཀྱི་བདུན་ཕྲག་ནང་ལུ་ར་ཞིབ་དཔྱད་ཁ་སྐོང་དང་ཁྲིམས་དོན་གྱི་བྱ་རིམ་ཚུ་གི་དོན་ལས་བཏང་ནི་ཨིནམ་ད་ད་རེས་ཁོང་བྱ་ངན་ནང་ལུ་འབྲེལ་གཏོགས་ཡོད་མི་ཆ་མཉམ་ར་རྒྱབ་མི་བཙུགས་ཏེ་སྦེ་བཏང་ཡི་ཟེར་བཤད་ཅི། བྱ་ངན་འདི་ཡང་དེ་ཚེ་ལྕང་གླིང་མི་ཐང་ནང་ལུ་རྐང་རྩེད་སྡེ་ཚན་གཉིས་ཀྱི་བར་ན་ལུ་རྩེད་འགྲན་འབད་བའི་གི་སྐབས་ལུ་སྡེ་ཚན་གཉིས་ཀྱི་རྒྱབ་སྐྱོར་འབད་མི་ཚུ་གི་བར་ན་སྟབས་མ་བདེཝ་ཅིག་ཐོན་པའི་གི་ཤུལ་ལུ་ཨིན་མས། ཏེ་མི་སྡེ་བརྡ་བརྒྱུད་ཚུ་ནང་ལུ་གློག་བརྙན་བཙུགས་མི་འདི་ནང་ལུ་སྲུང་སྐྱོབ་ཚུ་བར་ན་མ་འཛུལ་གྱི་ཧེ་མ་མི་ངོམ་ཅིག་གིས་རྒྱལ་དར་འཕྱར་ནི་གི་ཤིང་དང་གཞན་མི་ཚུ་གིས་འགྱིབ་དམ་ཚུ་བཀོག་སྟེ་གི་སྦེ་འཐབ་འཛིང་འབད་ས་མཐོང་ཚུགས་དོ་ཡོདཔ་ཨིན་མས། དེ་གིས་སྦེ་རྐང་རྩེད་འགྲན་བསྡུར་འབད་ས་ལུ་ཏེ་རྐང་རྩེདཔ་དང་རྐང་རྩེད་ཀྱི་འགོ་དཔོན་དེ་ལས་ལྟདམོ་ལྟ་མི་ཚུ་ལུ་ཉེན་སྲུང་གི་ཐབས་ལམ་སྟོན་དགོཔ་ཁག་ཆེཝ་སྦེ་འདུག་ཟེར་བཤད་ཅི། སྐྱེས་ལོ་19་མན་ཆད་ཀྱི་འབྲུག་པའི་གི་ཨམ་སྲུ་གི་ཀྲི་ཀེཊ་སྡེ་ཚན་གྱིས་ཨེ་ཤི་ཡན་ཀོ་ལི་ཕ་ཡརསི་གི་འགྲན་བསྡུར་ནང་ལུ་མཐའ་དཔྱད་འགྲན་བསྡུར་འོག་མའི་ནང་ལུ་ལྷོད་ནུག། དེ་འབྲུག་པའི་སྡེ་ཚན་གྱིས་ཐའི་ལེནཌ་མ་གཏོགས་མེན་མར་དང་ཀུ་ཝེཊ་ལས་རྒྱལ་ཁ་རྒྱལ་ཏེ་གི་སྦེ་ཏེ་འགྲན་བསྡུར་དབྱེ་ཁག་གཉིས་པའི་གི་ནང་ལུ་ཨང་གཉིས་པ་ཐོན་ཡོདཔ་ཨིན་མས། ཏེ་འབྲུག་པའི་གི་སྡེ་ཚན་གྱིས་མཐའ་དཔྱད་འགྲན་བསྡུར་འོག་མའི་ནང་ལུ་དབྱེ་ཁག་དང་པའི་གི་ནང་ལས་རྒྱལ་ཁ་ཐོབ་མི་ཡུ་ཨེ་ཨི་དང་གཅིག་ཁར་ལུ་རྩེད་འགྲན་འབད་ནི་ཨིན་མས། ད་གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་འདི་ལོག་ཚར་ཅིག་ཞུ་གེ། འབྲུག་པའི་གི་ན་གཞོན་མང་ཤོས་ཅིག་ར་མཐོ་རིམ་ཤེས་ཚད་མཐར་འཁྱོལ་བའི་གི་ཤུལ་ལུ་རིག་རྩལ་དང་ཉམས་མྱོང་ཚུ་མེདཔ་ལས་ལཱ་གཡོག་ཐོབ་ཚུགས་པ་ལུ་ལཱ་ཁག་བཏང་དོ་ཡོདཔ་ཨིན་མས། སྐྱེས་ལོ་19་མན་ཆད་ཀྱི་འབྲུག་པའི་གི་ཨམ་སྲུ་གི་ཀྲི་ཀེཊ་སྡེ་ཚན་གྱིས་ཨེ་ཤི་ཡན་ཀོ་ལི་ཕ་ཡརསི་གི་འགྲན་བསྡུར་ནང་ལུ་མཐའ་དཔྱད་འགྲན་བསྡུར་འོག་མའི་ནང་ལུ་ལྷོད་ནུག། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཚུ་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་གནམ་བཟང་ངན་སྐོར་ལས་ཞུ་བ་ཅིན། ནངས་པ་ལས་ཉིནམ་གསུམ་གྱི་རིང་ཏེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ཁག་ཚུ་ནང་ཕར་གློག་སྐྱོབ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་གི་སྦེ་འདུག། ད་ནཱ་ལས་མར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་སྐོར་ལས་ཞུ་གེ། ནངས་པ་རང་ཟླ་6་པའི་གི་ཚེས་14་གཟའ་ལྷགཔ་ལུ་ཏེ་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་དབང་ཞུ་ནི་དང་ལྷ་སྲུང་གསོལ་ནི་དེ་ལས་སྨན་འགྱོ་ནི་དང་ཁྲུས་གསོལ་འབད་ནི་དེ་བཟུམ་སྦེ་ར་ཏེ་བྱབས་ཁྲུས་ཞུ་ནི་དང་དགའ་སྟོན་རྟེན་འབྲེལ་བརྩི་ནི་གོ་གནས་གསརཔ་བཀལ་ནི་རིག་གནས་ཡིག་ཚད་ལྷབ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་དང་ཏེ་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་ཚུ་བཏུབ་པས་ཟེར་ཞུ་ནི། ཨིན་རུང་ཞིང་ཁར་སོན་བཏབ་ནི་དང་དམག་སྦྱོང་འགོ་བཙུགས་ནི་དེ་ལས་དམག་དཔོན་གསརཔ་བསྐོ་ནི་དང་ས་ཐག་རིང་ས་ལུ་ལམ་འགྲུལ་འབད་ནི་འདི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཕྱི་རུ་ཆུ་ཚོད་3་དང་སྐར་མ་37་ལས་ཏེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ཏེ་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་6་པའི་གི་ཚེས་15་གཟའ་ཕུརཔ་ལུ་ཏེ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་དང་ཏེ་ཀླུ་ཐེབས་ཡོདཔ་ལས་བརྟེན་ཏེ་གི་སྦེ་ཀླུ་མཆོད་ནི་ཚུ་མ་གཏོགས་གོ་གནས་གསརཔ་བཀལ་ནི་དང་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་དེ་ལས་ཁྱིམ་གསར་པའི་ནང་ལུ་འཛུལ་ནི་ལེགས་པའི་གི་བསྟུན་གྲོས་སྤོ་ནི་འབད་ནི་དེ་བཟུམ་སྦེ་ཚོང་ལཱ་གསརཔ་འགོ་བཙུགས་ནི་དང་ལྷ་སྲུང་གསོལ་ནི་གཉེན་རྐྱབ་ནི་འདི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་ཕྱི་རུ་ཆུ་ཚོད་5་དང་སྐར་མ་13་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་མས་ཟེར་ཞུ་ནི། ཏེ་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་དེ་བཟུམ་སྦེ་དེ་ལས་གནམ་བཟང་ངན་སྐོར་ལས་ཏེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཚུ་དེ་ཅིག་སྦེ་ཞུ་ཚར་ཡི། ནཱ་ལས་མར་རྫོང་ཁག་ཁལ་གཅིག་གི་གནམ་གཤིས་ཀྱི་གནས་སྟངས་དང་མི་མང་གསལ་བསྒྲགས་དང་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ར་འཕྲོ་མཐུད་དེ་ར་གཟིགས་གནང་ཟེར་ཞུ་ནི། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེ་མི་དང་དེ་བ་ལྷག་པའི་སྐྱེ་མི་ག་ར་ལུ་སེ་ར་ཏི་རུ་སྟོང་ཕྲག་10་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་སྟོང་ཕྲག་10་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་སྒུག་ཤིག། ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེའི་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་འཕྲལ་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་8་པའི་སྤྱི་ཚེས་7་དྲོ་པའི་ཆུ་ཚོད་10་དང་སྐར་མ་30་ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་གྱིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་8་པའི་སྤྱི་ཚེས་7་དྲོ་པའི་ཆུ་ཚོད་9་ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་7་པའི་སྤྱི་ཚེས་4་གི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཕྲན་དང་གཅིག་ཁར་17160482ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་སྤྱི་ཟླ་8་པའི་སྤྱི་ཚེས་1་ལས་འགོ་བཙུགས་ཏེ་འཛུལ་སྒོ་དང་CHT་མི་སྡེ་གསོ་བའི་ལས་ཁུངས་ཀྱི་བར་ན་ཁུངས་ངེས་པའི་འགྲུལ་འཁོར་ལམ་འདི་སྒོ་བསྡམས་བཞག་ནི་ཟེར་བའི་གསལ་བསྒྲགས་འབདཝ་ཨིན་མས། ཐབས་ལམ་འདི་ཡང་དང་པ་སྨན་ཁང་ནང་ཞབས་ཏོག་ལེན་པར་འོང་མི་དང་འགྱོ་མི་དེ་ལས་ལམ་ཕར་དང་ཚུར་སྐྱེབས་ཏོག་འགྱོ་དང་ནདཔ་ཚུ་ལུ་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། གཉིས་པ་སྨན་ཁང་གི་ས་ཁོངས་ནང་སྐད་ཀྱི་ཚད་མར་ཕབ་འབད་ནི་གི་དོན་ལུ་ཨིནམ་ལས་ག་ར་གིས་སྨན་ཁང་གི་མཐའ་འཁོར་ཉེན་སྲུང་དང་ལྡནམ་སྦེ་བདག་འཛིན་འཐབ་ནི་ལུ་མཉམ་འབྲེལ་དང་རྒྱབ་སྐྱོར་མཛད་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7་པའི་སྤྱི་ཚེས་28་ཀྱི་དྲོ་པ་ཆུ་ཚོད་10་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ལྡན་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་9་པའི་ནང་ཀའི་ལཱཤ་ལུ་ཉིན་གྲངས་17་གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22་ཀྱི་རིང་འཐུས་དངུལ་ཀྲམ་1,000,665་སྦེ་གནས་སྐོར་འཁྱིད་ནི་དང་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ཐོག་ལས་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་འདི་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་རང་སོའི་རྩིས་ཁྲ་ཚུ་དངུལ་སྤྲོད་ལེན་གྱི་དོན་ལུ་ལོ་གཅིག་ལས་བརྒལ་ལག་ལེན་མ་འཐབ་པར་ཡོད་པ་ཅིན་བསྐྱར་གསོ་འབད་གནང་ཟེར་ཨིནམ་ད་བསྐྱར་གསོ་དེ་ཡང་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་ཚད་དང་ཡང་ན་www.selfservice.bdb.bt གི་ཐོག་ལས་འབད་ཚུགས་ཟེར་ཨིན་མས། ག་དེ་ཅིག་སྦེ་རྩིས་ཁྲ་ལག་ལེན་མི་འཐབ་ནི་ཨིན་པ་ཅིན་འབྲུག་རྒྱལ་ཡོངས་དངུལ་ཁང་གི་ཡན་ལག་ཡིག་ཚང་ནང་ལུ་འོང་སྟེ་གིས་སྦེ་ཆ་མེད་བཏང་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་གིས་གཙོས་སྐུ་འཁོར་ལྷན་རྒྱས་ཐམས་ཅད་སྐུ་ཚེ་ཞབས་པད་བརྟན་ཅིང་བཞེད་དོན་ལྷུན་གྱིས་གྲུབ་ནིའི་ཆེད་དུ་དང་སྐྱབས་རྗེ་རིན་པོ་ཆེ་གཙོས་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་སྐུ་ཚེ་བརྟན་ཅིང་མཛད་འཕྲིན་དར་ཞིང་རྒྱས་ཐབས་ཡང་སྒོས་སུ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་བར་ཆད་མེད་པར་མཐར་འཁྱོལ་ཅན་སྦེ་འབྱུང་ཐབས་ལུ་དམིགས་ཏེ་ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་རྗེ་བཙུན་སྒྲོལ་མའི་གནས་ཁྱད་པར་ཅན་སྤྱི་གཞི་བསམ་གཏན་ཆོས་གླིང་དགེ་འཛིན་གྲྭ་ཚང་གིས་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་དེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་རིན་པོ་ཆེ་དབུ་བཞུགས་ཀྱི་ཐོག་རང་ཟླ་6་པའི་ཚེས་15་སྤྱི་ཟླ་7་པའི་སྤྱི་ཚེས་29་ལས་ཉིན་གྲངས་ལྔའི་རིང་ཚོགས་གནང་ནི་དང་ རང་ཟླ་དྲུག་པའི་ཚེས་19 སྤྱི་ཟླ་བརྒྱད་པའི་སྤྱི་ཚེས་2 ལུ་སྒྲོལ་མ་གཡུ་ཐོག་གི་མདོས་ཆོག་དང་རྗེ་བཙུན་སྒྲོལ་མའི་མཐོང་གྲོལ་ཆེན་མོ་འདི་མི་མང་ལུ་མཇལ་ཁ་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་ནི་དང་མཐོང་གྲོལ་མཇལ་ཁ་ཞུ་ནི་གི་དོན་ལུ་གོང་འཁོད་དུས་ཚོད་ཁར་བྱོན་གནང་ཟེར་སྤྱི་གཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་གིས་ཞུ་བ་འབདཝ་ཨིན་མས། ལགས་སོ་ལགས། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་སྙན་གསན་བཞུགས་མི་ག་ར་ལུ་ད་རེས་འཕྲལ་གྱི་ལས་རིམ་ཕུལ་མི་འདི་ཚུ་གི་གྲས་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་ག་ར་གིས་མ་མཁྱེནམ་དང་མ་ཆོག་ཅིག་མེན། ང་བཅས་ར་ཁ་ཙ་ཁ་ཉིནམ་ཕུན་ཚོགས་གླིང་ཁྲོམ་སྡེ་དང་ཐིམ་ཕུག་ཁྲོམ་སྡེ་གཉིས་ཀྱིས་ཁྲོམ་དཔོན་གྱི་བཙག་འཐུ་འདི་འགོ་འདྲེན་འཐབ་སྟེ་ད་ལྟོ་བཟུམ་ཅིག་འབད་བ་ཅིན་ཏེ་ཁྲོམ་དཔོན་འདི་ཚུ་ཡང་བཙག་འཐུ་འབད་དེ་གི་སྦེ་ཡོད་ཟེར་ཞུ་ནི། ཏེ་ཁ་ཙ་ཁ་ཉིནམ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཐིམ་ཕུག་ཁྲོམ་དཔོན་ཅིག་ཁར་ལུ་དྲི་ལན་འབད་དེ་སྦེ་ལས་རིམ་ཕུལ། ད་རེས་བཟུམ་ཅིག་འབད་བ་ཅིན་ཕུན་ཚོགས་གླིང་ཁྲོམ་སྡེ་གི་ཏེ་ཁྲོམ་དཔོན་སྦེ་བཙག་འཐུ་གྲུབ་ཡོད་མི་སྡེ་དཔོན་དགའ་ལེགས་ཅིག་ཁར་ལུ་དྲི་ལན་འབད་དེ་སྦེ་ལས་རིམ་ཅིག་ཕུལ་གེ་ཟེར་ཞུ་ནི། ད་ང་བཅས་རའི་རྒྱལ་ཁབ་ནང་ལུ་ཁྲོམ་སྡེ་ཚུ་གི་གྲས་ཁ་ལས་ཕུན་ཚོགས་གླིང་ཁྲོམ་སྡེ་འདི་ག་དེམ་ཅིག་ཁག་ཆེཝ་ཨིན་ན་ག་ར་གིས་མཁྱེན་གསལ་ཨིན་ལགས། ང་བཅས་ར་དཔལ་འབྱོར་གྱི་ཐད་ཁར་བཏང་སྟེ་འབད་ཟེར་ཅི་རུང་འདྲ་དེ་བཟུམ་སྦེ་ཚོང་འབྲེལ་གྱི་ཐད་ཁར་བཏང་སྟེ་འབད་ཟེར་ཅི་རུང་ང་བཅས་ག་ར་ལུ་ག་དེམ་ཅིག་ཁག་ཆེཝ་ཨིན་ན་ཏེ་ག་ར་གིས་མཁྱེན་གསལ་ཅིག་སྦེ་འབད་ནི་དེ་གིས་ནཱ་ལས་ཕར་ཁྲོམ་སྡེ་ག་དེ་སྦེ་རྒྱ་སྐྱེད་བཏང་ནི་ཨིན་ན་མི་སེར་འདི་ཚུ་ལུ་ཞབས་ཏོག་ཕུལ་ནི་གི་དོན་ལས་ཁྲོམ་དཔོན་གསརཔ་གི་ཁ་ཐུག་ལས་ལཱ་འགོ་འདི་ཚུ་ག་དེ་སྦེ་འབད་བཀྲམ་ཡོདཔ་ཨིན་ན་འདི་ཚུ་ཡང་ག་ར་ང་བཅས་ར་མི་སེར་འདི་ཚུ་གིས་མཁྱེན་དགོཔ་ཁག་ཆེ་ནི་དེ་གིས་ཏེ་ད་རེས་དྲི་བ་དྲིས་ལན་གྱི་ལས་རིམ་ཕུལ་དགོ་མི་འདི་གཙོ་བོ་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ནཱ་ཁྲོམ་དཔོན་ལུ་ལགས་ང་བཅས་ར་མི་སེར་འདི་ཚུ་གི་ཁ་ཐུག་ལས་ནཱ་ལུ་ཐུགས་གཏད་དེ་གི་སྦེ་ཕུན་ཚོགས་གླིང་ཁྲོམ་སྡེ་ནང་ལུ་སྟབས་མ་བདེཝ་ག་ཅི་ཡོདཔ་ཨིན་ན་ག་ར་མཁྱེན། འདི་ཚུ་ག་གིས་སེལ་ཚུགས་ནི་མས་ག་ལེགས་ཤོམ་སྦེ་མཁྱེན་ཏེ་གི་སྦེ་ཏེ་ནཱ་ལུ་བློ་གཏད་ཡིད་ཆེས་བསྐྱེད་དེ་གི་སྦེ་ཁྲོམ་དཔོན་སྦེ་གདམ་འཐུ་གྲུབ་གནང་མི་འདི་ལུ་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་ལས་བྱེདཔ་དེ་བཟུམ་སྦེ་འབྲུག་མི་ཡོངས་ཀྱི་མགྲིན་ཚབ་སྦེ་བཀྲ་ཤིས་བདེ་ལེགས་ཟེར་ཞུ་ནི་དང་གཅིག་ཁར་ནཱ་ལས་ཕར་ཕྱག་ལཱ་ག་ཅི་ར་གནང་སྟེ་འབད་ཟེར་ཅི་རུང་སྐྱོན་དང་བར་ཆད་འདི་ཚུ་ག་ནི་ཡང་མ་བྱུང་བར་ལེགས་ཤོམ་སྦེ་འགྱོ་བཅུག་ཟེར་གྱི་བཀྲ་ཤིས་སྨོན་ལམ་ཕུལ་དོ་ལགས། ལགས། བཀའ་དྲིན་ཆེ་ལགས། ལགས། ད་འདི་དང་གཅིག་ཁར་ནཱ་གི་ཁ་ཐུག་ལས་ཨ་ནི་ཅིག་ལགས། ད་ང་བཅས་ར་ཕུན་ཚོགས་གླིང་ཁྲོམ་སྡེ་གི་མི་སེར་འདི་ཚུ་གི་ཁ་ཐུག་ལས་ནཱ་ལུ་ཐུགས་གཏད་དེ་གི་སྦེ་ནཱ་ལུ་བློ་གཏད་དེ་གི་སྦེ་ཏེ་དེ་སྦེ་ཁྲོམ་དཔོན་མཛད་ནི་གི་གོ་སྐབས་ཕུལ་འབདཝ་ད་ལུ་ནཱ་གི་ཁ་ཐུག་ལས་ཏེ་མར་ཕུན་ཚོགས་གླིང་ཁྲོམ་སྡེ་ནང་ལུ་རྒྱ་སྐྱེད་བཏང་ནི་གི་འབད་དེ་འབད་ཟེར་ཅི་རུང་འདྲ་དཀའ་ངལ་འདི་ཚུ་སེལ་ནི་གི་འབད་དེ་འབད་ཟེར་ཅི་རུང་རེ་བ་རེ་ཆེ་སྦོམ་འདུག་ཟེར། རེ་བ་རེ་ཆེ་བསྐྱེད་དེ་གི་སྦེ་ཏེ་ནཱ་ལུ་གོ་སྐབས་ཕུལ་འབདཝ་ད་ལུ་ནཱ་གི་ཁ་ཐུག་ལས་ཏེ་མི་སེར་འདི་ཚུ་ལུ་བཀའ་དྲིན་དགའ་ཚོར་བསམ་ནི་ཅིག་འོང་ཟེར། ད་ཨ་ནི་འབདཝ་ད་དང་པ་ར་ལས་རིམ་འདི་བཀའ་དྲིན་དགའ་ཚོར་བསམ་ནི་གི་གོ་སྐབས་ཅིག་ཕུལ་སྦེ་འགོ་བཙུགས་གེ་ལགས། ལགས་སོ། བཀའ་དྲིན་ཆེ་ལགས། ད་འགོ་དང་པ་ར་ད་ང་ར་གི་ད་མི་སེར་ད་བློ་གཏད་དང་ཐུགས་གཏད་དེ་གི་སྦེ་ང་ལུ་གདམ་འཐུ་གྲུབ་གནང་ཡི། ཏེ་ང་ར་ཁ་ཐུག་ལས་ད་ཚོགས་རྒྱན་བཙུགས་མི་མི་སེར་འདེམས་ཁོངས་ག་ར་གི་མི་སེར་ད་ང་བཅས་ར་ཕུན་ཚོགས་གླིང་ནང་བཞུགས་མི་ཆེ་འབྲིང་ཆུང་གསུམ་ད་དེ་བཟུམ་སྦེ་ང་ར་གི་ད་རྒྱབ་སྐྱོར་པ་གིས་ཏེ་ང་ལུ་ཐུགས་གཏད་དེ་གི་སྦེ་ང་ལུ་རྒྱབ་སྐྱོར་འབད་གནང་མི་འདི་ལུ་ཧིང་དྭངས་པའི་དཀྱིལ་ལས་ར་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་དུས་ཅི་གི་ད་ང་གིས་བཙག་འཐུ་གྲུབ་མི་འདི་ཡང་ཏེ་ང་ར་གི་འགན་ཁུར་ཅིག་འབག་སྦེ་ཏེ་དྭངས་གསལ་དང་ཏེ་འདྲ་མཉམ་གྱི་ཐོག་ལས་སྦེ་མི་སེར་གྱི་མཐའ་དོན་ལུ་དཀའ་ངལ་ཚུ་སེལ་ཐབས་ལུ་ང་གིས་ཏེ་ཕྱག་ཞུ་ནི་ཟེར་ཞུ་ནི་ལགས། ཏེ་དུས་ཅི་གི་ད་ས་གནས་གཞུང་གི་ད་བཙག་འཐུ་གྲུབ་མི་འདི་ཏེ་ང་ར་གིས་རྐྱངམ་ཅིག་ཏེ་ད་ཨ་ནི་རྒྱལ་ཁ་ཐོབ་ཟེར་དེ་སྦེ་མེན་ཟེར་ཞུ་ནི་ལགས། འདི་ད་གྲུབ་འབྲས་འདི་ང་བཅས་ག་ར་གི་ཏེ་ཁ་ཐུག་ལས་འབད་ནི་དེ་གིས་ཏེ་རྒྱལ་ཁ་འདི་ག་ར་གིས་ཐོབ་ཅི་ཟེར་ཞུ་ནི། ཏེ་ད་འདི་དང་གཅིག་ཁར་ཏེ་ང་གིས་ད་ནཱ་ལས་མར་ད་ཏེ་ང་བཅས་ཀྱི་ག་ར་ད་མི་མང་གི་ད་རེ་འདོད་རེ་བ་ཚུ་ཏེ་ཁོང་གིས་ད་ག་ཅི་ཨ་ནི་ཞུ་ནི་བཅར་ནི་ཟེར་རུང་ཏེ་ང་བཅས་ག་ར་འགོ་འདྲེན་འཐབ་སྟེ་གི་སྦེ་ལགཔ་གཉིས་འདོམ་གཅིག་བཟོ་སྟེ་གི་སྦེ་ཏེ་ང་བཅས་ལཱ་འབད་གེ་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་ད་མི་སེར་དང་གཞུང་ཞབས་ལུ་ཐ་དམ་ཚིག་གཙོ་བོ་བསྟེན་ཏེ་གི་སྦེ་ཏེ་འཐུས་ཤོར་མེད་པར་ཏེ་འགན་འཁྲི་འབག་སྟེ་ཏེ་དྭངས་གསལ་གྱི་ཐོག་ལས་ཕྱག་ཞུ་ནི་ཟེར་ཞུ་ནི་ལགས། ཏེ་ཡང་བསྐྱར་དུ་ཏེ་ང་ར་གི་རྒྱབ་སྐྱོར་པ་ད་ཚོགས་རྒྱན་བཙུགས་མི་ག་ར་ལུ་ཏེ་ང་ར་ཁ་ཐུག་ལས་ཏེ་བཀའ་དྲིན་ཏེ་གནམ་མེད་ས་མེད་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ང་བཅས་ར་མི་སེར་འདི་ཚུ་གི་ཁ་ཐུག་ལས་རེ་བ་བསྐྱེད་དོ་བཟུམ་སྦེ་ཏེ་ནཱ་གི་ཁ་ཐུག་ལས་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་ནི་ཟེར། ཏེ་ཕྱག་ཞུ་བའི་གི་སྐབས་ལུ་ཡང་ནཱ་གི་ཁས་བླངས་གསལ་བསྒྲགས་ནང་ཡོད་མི་འདི་ཚུ་ཏེ་ནཱ་གིས་སྒྲུབ་ཚུགསཔ་སྦེ་ར་ཕྱག་ཞུ་གནང་ནི་གི་ཏེ་རེ་བ་ཡོད་ཟེར་ཞུ་ནི། ད་འདི་དང་གཅིག་ཁར་འཕྲོ་མཐུད་དེ་གི་སྦེ་ཨ་ནི་ཅིག་ལགས། ཏེ་ང་བཅས་ར་ཁྲོམ་དཔོན་གསརཔ་འདི་ཚུ་བྱོན་ཏེ་འབད་ཟེར་ཅི་རུང་འདྲ་འགོ་དཔོན་གསརཔ་ག་བྱོན་ཏེ་འབད་ཟེར་ཅི་རུང་ཡིག་ཚང་ནང་བྱོན་ཞིནམ་ལས་ཉིན་གྲངས་100་གི་ནང་འཁོད་ལུ་ཕྱག་ལཱ་ག་ཅི་གནང་དགོཔ་སྨོ་ཟེར། སྟབས་མ་བདེཝ་ལེ་ཤ་ཡོད་པའི་གི་གྲལ་ཁ་ལས་སྟབས་མ་བདེཝ་ག་དེ་སེལ་གནང་དགོཔ་སྨོ་ཟེར། ཏེ་རེ་བ་རེ་ཆེ་དེ་སྦེ་བསྐྱེད་སྦེ་སྡོདཔ་མེན་པ་ལགས། ད་ཨ་ནི་འབདཝ་ད་ནཱ་ཡིག་ཚང་ནང་ལུ་ད་ལྟོ་མ་བྱོནམ་ལས་ར་མི་སེར་འདི་ཚུ་གིས་མཁྱེན་དགོཔ་ཁག་ཆེ་བས་ལགས། ཉིནམ་100་གི་ནང་འཁོད་ལུ་ སྟབས་མ་བདེཝ་ལེ་ཤ་ཡོད་པའི་གི་གྲལ་ཁ་ལས་ནཱ་གིས་ག་དེ་སེལ་ནི་ནང་ལུ་གཙོ་རིམ་བཟུང་འོང་ཟེར་ལཱ་འགོ་འདི་ཚུ་ག་དེ་སྦེ་བརྩམས་ཏེ་ཡོདཔ་ཟེར། ལགས་སོ་བཀའ་དྲིན་ཆེ་ལགས། ད་དུས་ཅི་གི་ཏེ་གནམ་བྱཱར་སྐབས་ཏེ་ཆརཔ་ཏེ་གནམ་མེད་ས་མེད་ཤུགས་སྦེ་ཏེ་ཆརཔ་རྐྱབ་མི་འདི་གིས་ཏེ་གློ་བུར་གྱི་དུས་ཚོད་ཧེ་ཅིག་ག་ལགས། ང་བཅས་ཕུན་ཚོགས་གླིང་བཟུམ་ཅིག་གི་ས་གོ་འབད་བ་ཅིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱི་ཕུན་ཚོགས་གླིང་འདི་ཏེ་ཉེན་སྲུང་དང་ལྡན་སྦེ་བཞག་ཐབས་ལུ་ག་དེ་དྲག་དྲག་ཏེ་ང་བཅས་ར་ཏེ་གློ་བུར་གྱི་ད་སྡེ་ཚན་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ཏེ་ང་བཅས་ར་མི་མང་དང་ང་བཅས་ར་ཕུན་ཚོགས་གླིང་བཞུགས་མི་ཚུ་ལུ་ད་དེ་ཚུ་ཉེན་སྲུང་སྦེ་བཞག་དགོཔ་འདི་གནམ་མེད་ས་མེད་ཏེ་ཁག་ཆེ་སྦེ་ར་ཡར་སོ་ཡི། ད་འདི་དང་གཅིག་ཁར་ང་བཅས་ར་ཁས་བླངས་པ་ཚུ་གིས་ད་གཅིག་ཁར་ང་བཅས་ཀྱིས་ད་ས་རུད་ཐོན་པའི་སྐབས་ད་འདི་བཟུམ་སྦེ་ཏེ་ང་བཅས་ཀྱིས་ད་ཆུ་གཡུར་ཏེ་འདམ་གྱིས་ཏེ་བསུབ་པའི་སྐབས་ཏེ་ཨ་ནི་འདི་ཚུ་ཏེ་ད་ཁོང་གིས་ད་མཐོངམ་ད་འདི་ང་བཅས་ལུ་ཏེ་སྙན་ཞུ་ཕུལ་སྦེ་ཏེ་ང་བཅས་ག་དེམ་ཅིག་སྦེ་ཏེ་ཉེན་སྲུང་དང་ལྡན་སྦེ་བཞག་ཐབས་འདི་གནམ་མེད་ས་མེད་ཁག་ཆེ་སྦེ་ར་ཡར་སོ་ཡི། ད་ད་རེས་ཀྱི་ད་ནི་མོན་སུན་སི་ཛན་ཆརཔ་རྐྱབ་ཤུགས་སྦེ་རྐྱབ་པའི་སྐབས་ཏེ་ང་བཅས་ཀྱི་ད་འཐུང་ཆུ་གི་དཀའ་ངལ་ཡང་མཐོ་དྲགས་ཅིག་སྦེ་ཡར་སོ་ཡི་ལགས། ཏེ་ལ་ལུ་ད་འཐུང་ཆུ་གི་ཏེ་ད་ནི་ག་རི་ར་མ་འོང་པར་ཏེ་དེ་སྦེ་ར་ཏེ་གནམ་མེད་ས་མེད་དཀའ་ངལ་བྱུང་སྟེ་སྦེ་ཏེ་ང་རའི་ཁ་ཐུག་ལས་ཏེ་ཨ་ནི་ཏེ་འཐུང་ཆུ་འདི་ག་དེ་དྲག་དྲག་ང་བཅས་ཀྱིས་ད་སྣུམ་འཁོར་གྱིས་སྦེ་བཀྲམ་སྤེལ་འབད་སྦེ་ཆུ་མ་ལྷོད་པའི་གི་ས་གོ་ནང་ཆུ་གི་ཏེ་བཀྲམ་སྤེལ་འབད་སྦེ་ང་བཅས་ར་དུས་ཚོད་ཁར་ཏེ་ཆུ་ལུ་གཙོ་བོ་བཏོན་ཏེ་གིས་སྦེ་ཏེ་ལཱ་འབད་ནི་ཅིག། དེ་ལས་སོ་སོ་འདི་ཏེ་ང་བཅས་ཀྱིས་ད་ཆུ་གཡུར་བ་འདི་ཚུ་ཡང་ཏེ་གནམ་མེད་ས་མེད་ཏེ་ཆརཔ་རྐྱབ་པའི་སྐབས་འདི་ཏེ་ཆུ་འདྲེས་ཏེ་འགྱོ་སྟེ་ཡོད་ལགས་ནེམ་ད། ཨ་ནི་འདི་ཚུ་ལུ་ཡང་ཏེ་ང་བཅས་ག་དེ་དྲག་དྲག་ཏེ་ང་བཅས་ཀྱིས་གཙོ་བོ་བཏོན་ཏེ་གིས་སྦེ་ལཱ་འབད་ནི། ད་འདི་དང་གཅིག་ཁར་ང་བཅས་ཀྱིས་ད་གནམ་བྱཱར་ཆརཔ་རྐྱབ་པའི་སྐབས་འདི་ད་རྐང་ལམ་འདི་ཡང་ཏེ་ཕུཊ་པཱཐ་ཟེར་མི་འདི་ཡང་གནམ་མེད་ས་མེད་ཏེ་མེདཔ་ཐལ་སྦེ་ཡར་སོ་ཡི་ལགས། དེ་ག་ཟེར་བ་ཅིན་ཏེ་ང་བཅས་ཀྱི་སློབ་གྲྭ་ནང་སློབ་ཕྲུག་འགྱོ་མི་ཚུ་གིས་ད་ཉེན་སྲུང་དང་ལྡན་སྦེ་བཞག་ཐབས་ལུ་ཁོང་ར་གིས་ད་ལེགས་ཤོམ་སྦེ་ཕུཊ་པཱཐ་མེད་ནི་འདི་གིས་ད་ཁོང་གི་ཚེ་སྲོག་ལུ་ཡང་ཏེ་ཐོ་ཕོག་ནི་གི་ཏེ་ཉེན་ཁ་འདུག། ཨ་ནི་འབད་ནི་འདི་གིས་གཙོ་བོ་བཏོན་ཏེ་གིས་སྦེ་ཏེ་ང་བཅས་ར་ཕུཊ་པཱཐ་དེ་ཡང་ཏེ་གཙོ་ཁར་རྐྱབ་སྦེ་ཏེ་ག་དེ་དྲག་དྲག་ཏེ་ང་མགྱོགས་སུ་ཅིག་སྦེ་ཏེ་ང་བཅས་ར་གོང་འཕེལ་བཏང་ནི་ལུ་སྤྱན་ཤུགས་བསྐྱེད་འོང་ཟེར་ཞུ་ནི་ལགས། དེ་ཏེ་འདི་ཅིག་ཨ་ནི་ཏེ་ང་གི་ཁ་ཐུག་ལས་གཙོ་རིམ་བཟུང་ནི་ཟེར་ཞུ་ནི་ལགས། ལགས་སོ་ལགས། ད་ལྟོ་ནཱ་གི་ཁ་ཐུག་ལས་ཉིན་གྲངས་100གི་ནང་འཁོད་ལུ་ཆུ་གཡུར་བ་ལས་འགོ་བཙུགས་ཏེ་གིས་སྦེ་འཐུང་ཆུ་བཀྲམ་སྤེལ་དེ་བཟུམ་སྦེ་ང་བཅས་ར་རྐང་ལམ་འདི་ཚུ་ཡང་མ་བཏུབ་བཏུབ་སྦེ་ཕར་ཚུར་རྒྱུན་འགྲུལ་འཐབ་མི་འདི་ཚུ་ལུ་སྟབས་བདེ་ཏོག་ཏོ་སྦེ་བཟོ་གནང་ནི་ཨིན་ཟེར། ཏེ་མི་སེར་འདི་ཚུ་གིས་ལེགས་ཤོམ་སྦེ་ར་གསན་གསནམ་འོང་ལེགས་ཤོམ་སྦེ་ར་མཁྱེན་མཁྱེནམ་འོང་ཟེར་ཞུ་ནི་ལགས། ད་འཕྲོ་མཐུད་དེ་གིས་སྦེ་འཐུང་ཆུ་གི་ཐད་ཁར་ཡོདཔ་ད་ལགས། ཏེ་འཐུང་ཆུ་གི་སྟབས་མ་བདེཝ་འདི་ག་དེ་སྦེ་ཡོདཔ་ཨིན་ན་ག་ར་གིས་མཁྱེན་ས་དེ་མཛད་ས་ཅིག་ཨིན་སྨོ་ལགས། ཨ་ནི་ཐོན་དགོ་མི་འདི་གཙོ་བོ་ར་ཆུ་གི་ཀ་ཅིག་ངོས་འཛིན་འབད་མ་ཚུགས་མི་ལས་བརྟེན་ཏེ་ཐོནམ་ཨིན་ཟེར། ཏེ་མི་སེར་འདི་ཚུ་གིས་ཨ་ནི་སྦེ་ལོ་རྒྱུས་སླབ་ས་ཡང་གོཝ་མས་ཟེར། ད་ཨ་ནི་འབདཝ་ད་ག་དེམ་ཅིག་སྦེ་ཏེ་ནཱ་གི་ནང་ལས་ཕར་སྟབས་མ་བདེཝ་འདི་སེལ་ནི་གི་དོན་ལས་ཏེ་ཆུ་འདི་ཚུ་བཀྲམ་སྤེལ་འབད་ནི་གི་དོན་ལས་སྣུམ་འཁོར་འདི་ཚུ་ཡང་བཙུགས་ནི་ཟེར་གསུངས་དེས་ལགས། འདི་དང་གཅིག་ཁར་ལུ་ཆུའི་ཀ་ཅིག་ངོས་འཛིན་འབད་དགོཔ་ཁག་ཆེ་ཟེར། ཨ་ནི་འདི་ཚུ་ཡང་ས་གོ་ག་ཏེ་ལས་ཕར་ནཱ་གིས་གཟིགས་ག་ཟེར་མི་ཅིག་ལགས། ལགས། ཏེ་ཨ་ནི་ཏེ་ང་བཅས་ཀྱིས་ཏེ་ད་ལྟོ་ཆརཔ་གནམ་བྱཱར་ཆརཔ་རྐྱབ་པའི་སྐབས་ཏེ་ཆུའི་ཀ་འདི་ཚུ་ཡང་ཏེ་མ་པ་ལས་ར་ཏེ་གནམ་མེད་ས་མེད་ད་ཨ་ནི་ཏེ་མེདཔ་ཐལ་སྦེ་ཡར་སོ་ཡི། ད་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ད་ཡོད་ཏེ་ང་བཅས་ཀྱིས་ནཱ་འབད་བ་ཅིན་ཏེ་ཆུ་ཏེ་ང་བཅས་ཀྱིས་ད་ཨ་ནི་བཀྲམ་སྤེལ་འབད་ནི་གི་ཏེ་ཕར་ཡར་དུར་ས་ནང་ལས་ཏེ་ང་བཅས་ཀྱིས་ཆུ་བཟོ་སྐྲུན་འབད་དེ་ཡོད་ལགས། ཏེ་དེ་བཟུམ་སྦེ་ང་བཅས་ཀྱིས་ཏེ་ནཱ་གསརཔ་ད་ཆུ་མཛོད་ཁང་བཟོ་མི་འདི་ད་ཀར་པོ་རེ་ཊར་མེན། མ་གཞི་ནཱ་ང་བཅས་ཀྱིས་རྙིངམ་འདི་ཡར་ད་ཨ་ནི་ཁ་རི་ཕུ་གི་ས་གོ་ནང་ཡང་ང་བཅས་ཀྱིས་ཏེ་ཡོད། ནཱ་ལས་ཏེ་མོ་ཊར་ཨ་ནི་མོ་ཊར་གྱིས་སྦེ་ཏེ་ལག་ལེན་འཐབ་སྟེ་གིས་སྦེ་པམཔ་འབད་དེ་གིས་སྦེ་ཏེ་ང་བཅས་ཀྱིས་ག་དེ་དྲག་དྲག་ཆུ་འདི་བཀྲམ་སྤེལ་འབད་ནི་ལུ་སྤྱན་ཤུགས་བསྐྱེད་འོང་། ད་ཨིན་དེ་རེ་འབད་དེ་འབད་ས་ཅིག་རུང་ང་བཅས་ཀྱིས་ཏེ་ལ་ལུ་ད་ཁྱིམ་ནང་ཏེ་ཆུ་མ་ལང་མི་གི་ཏེ་གནས་སྟངས་རེ་འགྱོཝ་ད་ཏེ་ང་བཅས་ར་ག་དེ་དྲག་དྲག་ཏེ་ཨ་ནི་སེལ་ཐབས་ལུ་ཏེ་ད་ཆུ་གི་ག་རི་གི་ད་ནི་ནཱ་ལས་ཏེ་ང་བཅས་བཀྲམ་སྤེལ་འབད་ནི་ལུ་གཙོ་བོ་བཏོན་ནི་ཟེར་ཞུ་ནི་ལགས། ད་དེ་བཟུམ་སྦེ་ད་རིན་ཆེན་སྡིངས་ནང་ང་བཅས་ག་རི་འབད་དེ་ཡོད། ད་ཏེ་ང་བཅས་ཀྱིས་ད་ཕར་པ་ས་ཀ་ནང་ལས་འབད་བ་ཅིན་ཏེ་པ་ས་ཆུ་ནང་ལས་ཏེ་ང་བཅས་ཀྱིས་མོ་ཊར་གྱིས་སྦེ་ལག་ལེན་འཐབ་སྟེ་གིས་སྦེ་ཏེ་ཁོང་ལུ་ད་ནི་བཀྲམ་སྤེལ་ད་འབད་ནི་གི་ད་རེ་བ་ད་སྨོན་ལམ་ཡོད། ཏེ་ང་བཅས་ཀྱིས་ད་ཝ་ཊར་ཊི་རིཊ་མེནཊ་པི་ལེནཊ་འདི་ཚུ་ཡང་ཏེ་ལེགས་ཤོམ་སྦེ་བཅོ་ཁ་རྐྱབ་སྟེ་གིས་སྦེ་ཏེ་ཕར་པ་ས་ཀ་ནང་ལས་ད་གུ་རུང་དྲག་དྲག་གིས་སྦེ་ཏེ་མར་ད་དོ་རུང་ང་བཅས་ཀྱིས་ད་ཕིལ་ཊར་འབད་སྦེ་ཏེ་ཕར་བཀྲམ་འབད་ནི་ལུ་སྤྱན་ཤུགས་བསྐྱེད་འོང་ཟེར་ཞུ་ནི་ལགས། ལགས། ལགས། ད་ང་བཅས་ར་འཐུང་ཆུ་འདི་ག་དེམ་ཅིག་ཁག་ཆེཝ་ཨིན་ན་ག་ར་གིས་མཁྱེན་ས་དེ་མཛད་ས་ཨིན་སྨོ་ལགས། ཏེ་ང་བཅས་ར་འཐུང་ནི་ལས་འགོ་བཙུགས་ཏེ་གིས་སྦེ་གོ་ལ་འཁྱུ་ནི་ལས་འགོ་བཙུགས་ཏེ་གིས་སྦེ་འཐུང་ཆུ་འདི་མེདཔ་འདྲཝ་ཅིག་འབད་བ་ཅིན་འདི་གིས་དཀའ་ངལ་སྦོམ་བྱུངམ་མས་པ་ལགས། ད་ཨ་ནི་སྦེ་འབད་ནི་འདི་གིས་འཐུང་ཆུ་ག་ཅི་མང་སུ་ཅིག་ཞུ་དགོ་མི་འདི་གཙོ་བོ་དེ་ལས་བརྟེན་ཏེ་ཨིན་ལགས། ད་འཐུང་ཆུ་འདི་ང་བཅས་ཀྱིས་རྒྱུན་མ་ཆད་པར་བཀྲམ་སྤེལ་འབད་དགོཔ་འདྲཝ་ཅིག་འབད་བ་ཅིན་ཆུའི་རྐ་འདི་ཚུ་ཉེན་སྲུང་འབད་དགོཔ་ཁག་ཆེ་ལགས། ཆུའི་རྐ་འདི་ཚུ་བདག་འཛིན་འཐབ་དགོཔ་ཁག་ཆེ་ཟེར། ཏེ་ག་དེམ་ཅིག་སྦེ་ཆུའི་རྐ་འདི་བདག་འཛིན་འཐབ་མ་ཚུགས་པར་ཡར་སོངམ་འདྲཝ་ཅིག་འབད་བ་ཅིན་འཐུང་ཆུ་འདི་སྐམ་ནི་གི་ཉེན་ཁ་འདུག་ཟེར། ད་ཨ་ནི་འབདཝ་ད་ཆུའི་རྐ་བདག་འཛིན་འཐབ་ནི་གི་ཐད་ཁར་ལུ་ཉེན་སྲུང་འབད་ནི་གི་ཐད་ཁར་ལུ་ཡང་འཆར་གཞི་ཅིག་ཡོད་ག་ཟེར་མི་ཅིག་མི་སེར་གྱིས་མཁྱེན་དགོཔ་ཁག་ཆེ་བས་ལགས། ཨ་ནི་ཅིག་གསལ་བཀའ་དྲིན་བསྐྱང་གནང་ལགས། ལགས། ད་ང་བཅས་ཀྱིས་ད་ཡར་ད་ད་ལྟོ་ད་ཀར་པོ་རེ་ཊར་བཟུམ་ཅིག་གི་ད་ས་གོ་འབད་བ་ཅིན་ཏེ་ང་བཅས་ཁ་རི་ཕུ་ཟེར་མི་ཅིག་ནང་ལས་ད་ང་བཅས་ཀྱིས་ཆུའི་རྐ་འཛིན་འབད་དེ་ཡོད་ལགས། ཏེ་ཨ་ནཱ་ཏེ་ང་བཅས་ཀྱིས་ད་ཆུ་རུད་རེ་ཐོནམ་ད་ཏེ་ད་འདི་ནང་ལས་ད་ང་བཅས་ཀྱིས་ད་མཁས་མཆོག་ཚུ་དང་གཅིག་ཁར་ཏེ་ད་དུས་རྒྱུན་དུ་ད་ང་བཅས་ཀྱིས་ད་ནི་ནུབ་ཀྱི་ཐོག་ལས་སྦེ་ཏེ་ང་བཅས་ཀྱིས་འདི་ལཱ་འབད་སྦེ་ནན་སྲུང་དང་ལྡན་སྦེ་བཞག་སྦེ་ཏེ་ང་བཅས་ལུ་བཀྲམ་སྤེལ་འབད་ནི་གཙོ་བོ་བཏོན་ནི་ད་འདི་ཏེ་ང་བཅས་ཀྱིས་ད་ཡོད་མི་ལུ་ད་ང་བཅས་ཀྱིས་ད་ག་དེ་དྲག་དྲག་ཏེ་ང་བཅས་ཀྱིས་ད་ནི་ད་ཅི་ད་ང་གིས་ཞུ་དོ་བཟུམ་སྦེ་ད་མོ་ཊར་གྱིས་སྦེ་ད་ལག་ལེན་འཐབ་སྟེ་གིས་སྦེ་ང་བཅས་ཀྱིས་ད་ནི་བཀྲམ་སྤེལ་འབད་ནི་ལུ་ཏེ་གཙོ་རིམ་བཟུང་ནི་ཟེར་ཞུ་ནི་ལགས། ཏེ་འདི་ང་བཅས་ཀྱི་ཁ་ཐུག་ལས་ད་ཨ་ནི་སྙན་ཞུ་འདི། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་རྒྱལ་ཁབ་འདི་ར་ཧི་མ་ལ་ཡ་གི་གངས་ལྗོངས་ནང་ཆགས་པའི་གི་རྒྱལ་ཁབ་ཅིག་སྦེ་འབད་ནི་དེ་གིས་གནམ་བྱཱར་གྱི་སྐབས་ལུ་གནམ་མེད་ས་མེད་ཆར་ཆུ་འབབ་པའི་གི་རྒྱལ་ཁབ་ཅིག་ཨིན་ལགས། ད་ཨ་ནི་འབདཝ་ད་ཁྲོམ་ཁ་ལས་ཕར་འབད་དེ་འབད་ཟེར་ཅི་རུང་ཆུའི་གཡུར་བ་ལེགས་ཤོམ་མེདཔ་འདྲཝ་ཅིག་འབད་བ་ཅིན་བཙོག་ཆུ་འདི་ཚུ་ཐོན་ཏེ་གིས་སྦེ་སྣུམ་འཁོར་གྱི་ལམ་བསུབ་ནི་དང་དེ་བཟུམ་སྦེ་མི་གི་ཁྱིམ་ནང་ཕར་འཛུལ་ཏེ་གིས་སྦེ་མི་གི་ཚེ་སྲོག་ལུ་ཡང་དེ་ལས་བརྟེན་ཏེ་གིས་སྦེ་ཉེན་ཁ་སྦོམ་འདུག་ཟེར། ད་ཨ་ནི་འབདཝ་ད་ཕུན་ཚོགས་གླིང་འབད་དེ་འབད་ཟེར་ཅི་རུང་ས་རུད་ཆུ་རུད་ཐོན་པའི་གི་ས་གོ་ཅིག་སྦེ་འབད་ནི་དེ་གིས་མི་སེར་ག་ར་ཚ་གྱང་ལང་སྟེ་གིས་སྦེ་འདུག་ལགས། གནམ་བྱཱར་ཐེངས་ཅིག་ས་རུད་རེ་མི་ཐོན་ག་ཆུ་རུད་རེ་མི་ཐོན་ག་ཟེར། ཏེ་ད་ལྟོ་ཚུན་གྱི་ནང་འཁོད་ལུ་ཡང་ཁྲོམ་དཔོན་འདི་ཚུ་གིས་མ་མཛད་པས་ཟེར་རྩ་དང་ཕུ་ལས་ཞུཝ་མེན། མཛད་ནུག་ལགས། ཨིན་རུང་ཏེ་འདི་སེལ་མ་ཚུགས་པས་ཟེར། ད་ནཱ་གི་ཁ་ཐུག་ལས་འབད་བ་ཅིན་ས་རུད་ཆུ་རུད་འདི་ཚུ་བཀག་ནི་གི་དོན་ལས་མི་སེར་འདི་ཚུ་ཉེན་སྲུང་དང་ལྡན་སྦེ་བཞག་ནི་གི་དོན་ལས་ཨ་ནི་འདི་ཚུ་བཀག་ནི་གི་ཐབས་ལམ་ཅིག་ཡུན་བརྟན་སྦེ་ག་དེ་སྦེ་བཟོ་ཡི་གོ་ཟེར་མི་ཅིག་ལགས། ཏེ་ཨ་ནི་ག་ར་གིས་མ་མཁྱེནམ་མིན་འདུག་ལགས། ད་ང་བཅས་ཀྱི་ད་ཕུན་ཚོགས་གླིང་འདི་གནམ་མེད་ས་མེད་ད་གནམ་བྱཱར་སྐབས་ཏེ་ཉེན་ཁ་ཆེ་བའི་གི་ས་གོ་ངོས་འཛིན་འབད་བའི་གི་ཐད་འདི་ལུ་ད་ང་བཅས་ཀྱིས་ད་གཙོ་བོ་ར་ཏེ་ང་བཅས་ཀྱིས་ག་ཅི་བཏང་ནི་སྨོ་ཟེར་བ་ཅིན་ཏེ་ད་ལེགས་ཤོམ་སྦེ་ང་བཅས་ར་ཏེ་ས་གོ་ས་གོ་ནང་ལས་ཕར་ཏེ་ང་བཅས་ཀ་ས་གནས་ས་ཁོངས་འཆར་གཞི་ལུ་གཙོ་བོ་བཏོན་ཏེ་གིས་སྦེ་ཏེ་ག་དེ་སྦེ་ཡོད་ག་འཆར་གཞི་ལུ། ད་འདི་དང་གཅིག་ཁར་ང་བཅས་ཀྱི་ས་གནས་ནང་ག་དེ་སྦེ་ཉེན་ཁ་ཅན་གྱི་ས་གོ་ཡོད་ན་ཨ་ནི་ངོས་འཛིན་འབད་དེ་གིས་སྦེ་ས་རུད་ཆུ་རུད་ཐོན་ནི་ནང་ལས་ད་ང་བཅས་ཀྱིས་ད་ཨ་ནི་གྱང་རྐྱབ་སྟེ་ཕ་ལཌ་ཨ་ནི་གེ་མོན་ཝོལ་འདི་ཚུ་བཙུགས། དེ་ལས་ད་ཨ་ནི་སེནཌ་བེག་འདི་ཚུ་བཙུགས་ལག་ལེན་འཐབ་སྟེ་གིས་སྦེ་ང་བཅས་ག་དེ་དྲག་དྲག་གཙོ་རིམ་བཟུང་སྟེ་ཏེ་ང་བཅས་ཀྱིས་ལཱ་འབད་ནི། ད་ཁྲོམ་སྡེ་གི་ཁ་ཐུག་ལས་ཡང་ཏེ་ལཱ་མ་འབད་ཟེར་དེ་སྦེ་ཞུ་རྩ་དང་པོ་ལས་ར་མེན་ལགས། ཁོང་འདི་ཚུ་གིས་ཡང་ཏེ་གནས་ལུགས་མེད་པར་ཏེ་ཨ་ནི་ཉེན་སྲུང་དང་ལྡན་གྱི་བྱ་ཐབས་ལུ་ལཱ་འབད་དེ་ར་ཡོད། ཏེ་ཨ་ནི་འབད་ནི་དེ་གིས་ང་བཅས་ཀྱི་མ་དངུལ་འདི་ག་དེམ་ཅིག་ཡོད་ན་ཉེན་ཁ་ཆེ་བའི་གི་ས་གོ་ནང་ང་བཅས་ཀྱིས་བཀྲམ་སྤེལ་འབད་ནི་ལུ་ཨ་ནི་ལུ་ཏེ་ང་བཅས་ཀྱིས་ལག་ལེན་འཐབ་སྟེ་གིས་སྦེ་ཏེ་ལཱ་འབད་ནི་ལུ་ཏེ་ཨ་ནི་མ་དངུལ་འདི་གཙོ་བོ་ར་ཅིག་ཁག་ཆེ་ཟེར་ཞུ་ནི་ལགས། ཨ་ནི་བལྟ་སྟེ་གིས་སྦེ་ཏེ་ང་བཅས་ཀྱིས་ད་རིན་ཆེན་སྡིངས་འབད་དེ་གིས་འབད་ས་ཅི་རུང་འདྲ། ཏེ་ང་བཅས་ཀྱི་ཕར་ཏུར་ས་ཨེ་རི་ཡ་གི་ཨེ་རི་ཡ་ས་གོ་ནང་ལས་འབད་དེ་འབད་ས་ཅི་རུང་འདྲ། ཨ་ནི་འདི་ང་བཅས་ཀྱིས་ག་དེ་སྦེ་སེལ་ཐབས་འབད་ནི་ན་ཏེ་ཨ་ནི་ས་རུད་ཐོན་མི་འདི་ཡང་ང་བཅས་ཀྱི་ད་ཕུན་ཚོགས་གླིང་ཁྲོམ་སྡེ་གི་ས་གོ་ནང་ལས་མེན་ཟེར་ཞུ་ནི་ལགས། ཏེ་རྒེད་འོག་ནང་ལས་ཡར་འགྱོ་སྟེ་གིས་སྦེ་ཏེ་ཡར་མར་འོངམ་མས་ལགས། ཏེ་ཨ་ནི་འབདཝ་ད་ཏེ་ང་བཅས་ད་རྒེད་འོག་དང་གཅིག་ཁར་ཏེ་མཉམ་འབྲེལ་གྱི་ཐོག་ལས་ཏེ་དཀའ་ངལ་ཚུ་སེལ་ཐབས་ལུ་ག་དེ་སྦེ་འབད་ནི་ན་ཏེ་ང་བཅས་ག་ར་ཏེ་འགོ་འདྲེན་འཐབ་སྟེ་གིས་སྦེ་ཏེ་ཉེན་སྲུང་དང་ལྡན་པའི་བྱ་ཐབས་ལུ་ང་གིས་གཙོ་རིམ་བཟུང་སྦེ་ཏེ་འདི་གུ་ལཱ་འབད་ནི་ཟེར་ཞུ་ནི་ལགས། ལགས། ལགས་སོ། བཀའ་དྲིན་ཆེ་ལགས། ད་འདི་དང་གཅིག་ཁར་ལུ་ང་བཅས་ར་ས་གནས་ག་ཏེ་ར་འབད་དེ་འབད་ས་ཅི་རུང་ཡར་རྒྱས་བཏང་བའི་གི་སྐབས་ལུ་འདྲ་མཉམ་སྦེ་ཡར་རྒྱས་བཏང་དགོཔ་འདི་གལ་ཆེ་ཟེར། རྒྱལ་ཁབ་ནང་འབད་དེ་འབད་ས་ཅི་རུང་ལུང་ཕྱོགས་འདྲ་མཉམ་སྦེ་ཡར་རྒྱས་བཏངམ་འདྲཝ་ཅིག་འབད་བ་ཅིན་རྒྱལ་ཁབ་འདི་ཡར་རྒྱས་འགྱོ་ནི་མས་ཟེར། མི་སེར་འབད་དེ་འབད་ས་ཅི་རུང་ཡར་རྒྱས་འགྱོ་ནི་མས་ཟེར། ཕུན་ཚོགས་གླིང་ཁྲོམ་འབད་དེ་འབད་ས་ཅི་རུང་ཡར་རྒྱས་བཏང་ནི་གི་དོན་ལས་ང་བཅས་ཀྱི་ཁྲོམ་ལྟེ་བ་ནང་རྐྱངམ་ཅིག་མེན་པར་འབད་ཞིན་ན་ཁྲོམ་གྱི་ཁ་རི་ཁོ་ཆ་ལས་ཕར་ཡོད་པའི་གི་ས་གོ་འདི་ཚུ་ཡང་འདྲ་མཉམ་སྦེ་ཡར་རྒྱས་བཏང་དགོཔ་ཁག་ཆེ་ཟེར་ཞུ་ནི་ལགས། ད་དཔེ་སྦེ་ཞུ་དགོཔ་ཅིག་འབད་བ་ཅིན་ཕུན་ཚོགས་གླིང་ཁྲོམ་སྡེ་ལྟེ་བའི་ཁྲོམ་སྡེ་གི་ས་གོ་ནང་ལུ་པེ་དཀར་ཞིང་གི་ས་གོ་འདི་ཨིན་པས་ལགས། ཏེ་འདི་ནང་ལུ་ས་ཆ་ཨེ་ཀར་འབད་བ་ཅིན་300ལྷགཔ་སྦེ་འདུག་ལགས། ཏེ་ད་ལྟོ་འདི་ནང་ལུ་མི་ག་དེམ་ཅིག་བཞུགས་ཏེ་གིས་སྦེ་འདུག་ཟེར་བ་ཅིན་500ལྷགཔ་ཅིག་ལས་བརྒལ་མིན་ནུག་ཟེར། ད་ཨ་ནི་འབདཝ་ད་རོགས་ཞིབ་འཚོལ་མཁས་དྲགས་འདི་ཚུ་གིས་འབད་བ་ཅིན་ལེགས་ཤོམ་སྦེ་པེ་དཀར་ཞིང་གི་ས་གོ་འདི་ཡར་རྒྱས་བཏངམ་འདྲཝ་ཅིག་འབད་བ་ཅིན་མི་13000དེ་ཅིག་ཤོང་པའི་གི་ས་གོ་ཨིན་པས་ཟེར། ད་ཨ་ནི་འབདཝ་ད་10%དེ་ཅིག་གི་རྩིས་རྐྱངམ་ཅིག་ད་ལྟོ་ཡར་རྒྱས་བཏང་སྟེ་སྦེ་འདུག་པ་ལགས། ད་ཨ་ནི་འབདཝ་ད་ད་ནཱ་གིས་ཁྲོམ་དཔོན་སྦེ་མཛད་པའི་སྒང་ལས་ཨ་ནི་འདི་ཚུ་ནང་ལུ་ཡང་ཏེ་ནཱ་གིས་ཡར་རྒྱས་བཏང་ནི་གི་ཐུགས་བཞེད་ཅིག་ཡོད་ག། འཆར་གཞི་འདི་ཚུ་ག་དེ་སྦེ་ཡོད་ག་ཟེར་མི་ཅིག་ལགས། ལགས་བཀའ་དྲིན་ཆེ་ལགས། ཏེ་ནཱ་བུ་གིས་ད་ཅི་གསུངས་དོ་བཟུམ་སྦེ་ཏེ་ང་བཅས་ར་ཏེ་ད་ཕུན་ཚོགས་གླིང་སྨད་ཏེ་ཊའུན་ཀོར་ཨེ་རི་ཡ་ནང་ཏེ་ང་བཅས་གོང་འཕེལ་བཟོ་ས་ཏེ་ས་གོ་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་འདི་ཏེ་ད་ལྟོ་ག་ར་ད་གཞི་རྟེན་མཁོ་ཆས་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ར་ཡོད། ཏེ་ང་བཅས་ཀྱིས་འདི་ཨ་ནི་བིའུ་ཊི་ཕི་ཀེ་ཤཱན་འདི་གུ་ཏེ་ང་བཅས་ལཱ་འབད་ནི་ཨིན་ལགས། ད་འདི་བཟུམ་སྦེ་ཏེ་ང་བཅས་ར་ཏེ་ད་ཀོར་ཊའུན་ནང་ཡོད་མི་ཏེ་གཞི་རྟེན་མཁོ་ཆས་འདི་ཚུ་ད་ཡུན་བརྟན་སྦེ་བཞག་ཐབས་ལུ་ང་བཅས་ཀྱིས་ལཱ་འབད་དགོཔ་འདི་འདི་ཁག་ཆེ་བ་ལས་བརྟེན་ཏེ་གིས་སྦེ་ད་ང་བཅས་ར་ཏེ་ཕར་རྒྱ་སྐྱེད་བཏང་སའི་ས་གོ་ནང་ཏེ་ང་བཅས་ཀྱིས་ད་གཙོ་རིམ་བཟུང་དགོཔ་འདི་ཏེ་གཙོ་བོ་བཏོན་ཏེ་གིས་སྦེ་ལཱ་འབད་དགོཔ་འདི་ཁག་ཆེ། ཏེ་ང་གིས་ཧེ་མ་ཡང་ཏེ་ཞུ་ཡི། ད་པེ་དཀར་ཞིང་བཟུམ་ཅིག་གི་ས་གོ་འབད་བ་ཅིན་འདི་གནམ་མེད་ས་མེད་ད་པེ་དཀར་ཞིང་ད་སི་ཊེ་བཱལ་ད་ས་གོ་ཅིག་ཨིནམ་ལས་བརྟེན་ཏེ་གིས་སྦེ་ད་ཁོང་ར་གི་ད་ནི་ད་ས་གོ་འབད་བ་ཅིན་སྤུས་ཚད་དང་ལྡན་པའི་ད་ག་ཟེར་བ་ཅིན་འདི་ད་ནི་ ཇི་ཨོ་ཊེག་གི་སྦེ་ད་འཕྲུལ་རིག་འདི་ཏེ་ཁོང་གི་ད་གྲུབ་འབྲས་དང་འཁྲིལ་ཏེ་འབད་བ་ཅིན་ཏེ་གནམ་མེད་ས་མེད་ས་གོ་ལེགས་ཤོམ་སྦེ་ད་སྤུས་ཚད་དང་ལྡན་ཏེ་སྦེ་ད་གྲུབ་འབྲས་ད་ཡོད་མི་འདི་ལུ་ད་ང་བཅས་ཀྱིས་ག་དེ་དྲག་དྲག་ད་ཨ་ནི་ཕར་སྤ་ས་སྒང་བཟུམ་ཅིག་སྤ་ས་སྒང་ལས་ད་ཕར་ཨ་ནི་ང་བཅས་ཀྱིས་ཏེ་ག་ར་བརྒྱུད་དེ་གི་སྦེ་ད་ནཱ་ཨེམ་ཌི་པི་ནང་ལས་སྤ་ས་སྒང་གི་ཨེམ་ཌི་པི་ནང་ལས་བརྒྱུད་དེ་གི་སྦེ་ནཱ་པེ་ཀ་ཇིང་ནང་འོངམ་ད་འདི་ང་བཅས་ཀྱིས་ཨིན་ཌསི་ཊི་རི་ཡལ་ཨེ་རི་ཡ་ལུ་ག་དེ་སྦེ་ལག་ལེན་འཐབ་ཚུགསཔ་ག་ང་བཅས་ཀྱིས་བཟོ་སྐྲུན་འབད་སྦེ་ཡང་ང་བཅས་ཀྱིས་ཀོ་མར་ཤལ་ཨེ་རི་ཡ་སྦེ་ཡང་ང་བཅས་ཀྱིས་རེ་སི་ཌེན་ཤལ་ཨེ་རི་ཡ་སྦེ་ཏེ་ཨ་ནི་དབྱེ་བ་ཕྱེ་སྟེ་གི་སྦེ་ཏེ་ང་བཅས་ཀྱིས་ཏེ་ལེགས་ཤོམ་སྦེ་ཏེ་འཆར་གཞི་འདི་ཚུ་བརྩམས་ད་པ་ཅིན་ཏེ་གནམ་མེད་ས་མེད་ད་ལེགས་ཤོམ་འགྱོ་ནི་མས། ཏེ་མ་པ་ཨིན་དེ་རེ་འབད་དེ་འབད་ས་ཅིག་རུང་ཏེ་ང་བཅས་ཀྱི་ཁྲོམ་སྡེའི་ཁ་ཐུག་ལས་ཡང་ཏེ་ས་གནས་ས་ཁོངས་འཆར་གཞི་འདི་ག་དེ་སྦེ་བརྩམས་ཏེ་ཡོད་ག་ཨ་ནི་ཚུ་ང་གིས་ད་ནངས་པ་གནངས་ཚེ་ད་ཡིག་ཚང་ནང་ལུ་ཏེ་ང་བཅས་ཀྱིས་ད་རྒྱལ་ཁབ་ད་ག་དེ་སྦེ་ང་གིས་ད་ལེགས་ཤོམ་སྦེ་གཟིགས་ཞིནམ་ལས་ཏེ་ག་དེ་སྦེ་ཡོད་ག་ཨ་ནི་འཆར་གཞི་འདི་ཚུ་ག་དེ་ག་དེ་སྦེ་ཏེ་ང་བཅས་ཀྱི་གོང་འཕེལ་གྱི་ལཱ་འདི་ཚུ་ད་ཨ་ནི་ལཱ་འབད་འཕྲོ་སྦེ་ཡོད་ག་ཨ་ནི་ཚུ་ལེགས་ཤོམ་སྦེ་གཟིགས་ཏེ་གི་སྦེ་ཏེ་ང་ལུ་འཕྲོ་མཐུད་དེ་གི་སྦེ་ད་གོང་འཕེལ་བཏང་ནི་ནང་ལུ་ད་བརྩོན་ཤུགས་བསྐྱེད་འོང་ཟེར་ཞུ་ནི་ཨིན་ལགས། ལགས་སོ་ལགས། པེ་གར་ཞིང་གི་ས་གོ་ནང་ལས་ཕར་བཞུགས་མི་མི་སེར་འདི་ཚུ་གི་ཐུགས་ལུ་དོགས་པ་ཆགས་ཏེ་གི་སྦེ་ཧེ་མ་ཡར་རྒྱས་ཆེམ་ཅིག་འགྱོ་མ་ཚུགས། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ཁྲོམ་དཔོན་གསརཔ་གི་ཁ་ཐུག་ལས་ཏེ་ཨ་ནི་བཟུམ་གྱི་ཡར་རྒྱས་བཏང་ནི་མས་ཟེར་མི་འདི་ཚུ་ཏེ་མཁྱེན་ཞིནམ་ལས་ག་ར་ཐུགས་དགྱེས་དགྱེས་འོང་མནོ་བའི་རེ་བ་ཡོད་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ང་བཅས་རའི་རྒྱལ་ཁབ་འདི་སྔོ་ལྗང་དང་ལྡན་པའི་རྒྱལ་ཁབ་ཅིག་འབད་ནི་འདི་གིས་ཧིང་སངས་ས་སྦེ་བཞག་དགོཔ་འདི་ཁག་ཆེ་ཟེར། ཏེ་ནཱ་གིས་ཁས་བླངས་གསལ་བསྒྲགས་ནང་འབད་དེ་འབད་ས་ཅིག་རུང་ཕྱགས་སྙིགས་བདག་འཛིན་འཐབ་དགོ་ཟེར། ཕྱགས་སྙིགས་འདི་ལས་བརྟེན་ཏེ་སྦེ་ཁྲོམ་ཁ་རྐྱངམ་ཅིག་མེན་པར་མིའི་གསོ་བ་ལུ་གནོད་པ་ཡོད་པའི་གི་སྐོར་ལས་ཏེ་ནཱ་གིས་མི་སེར་འདི་ཚུ་ལུ་ཁ་ཙ་ཁ་ཉིནམ་གསལ་བསྒྲགས་ནང་ལུ་གསུངས་ཏེ་ལགས། ད་ཨ་ནི་འབདཝ་ད་ཕྱགས་སྙིགས་འཛིན་སྐྱོང་གི་ཐད་ཁར་ལུ་ཏེ་ནཱ་གི་ཁ་ཐུག་ལས་ཐབས་དང་གནས་སྐབས་གསརཔ་ཅིག་ག་དེ་སྦེ་བཏོན་ནི་གི་འཆར་གཞི་ཡོད་ཟེར་མི་ཅིག་ལགས། ལགས་བཀའ་དྲིན་ཆེ་ལགས། ཏེ་ང་བཅས་ཀྱི་ནཱ་ཕུན་ཚོགས་གླིང་ནང་འདི་ཕྱགས་སྙིགས་འཛིན་སྐྱོང་འཐབ་ནི་གི་དོན་ལུ་ཏེ་ད་མ་པ་ང་བཅས་ཀྱི་ད་གཞུང་གིས་ད་འབད་དེ་ར་ཡོད་ལགས། ཏེ་ང་བཅས་ཀྱི་ད་ས་གོ་ས་གོ་ནང་ལས་ཕར་ད་ལྟོ་གསརཔ་བཏོན་མི་འདི་ད་གནས་སྐབས་གསརཔ་བཏོན་མི་འདི་ཌོབ་ཨོཕ་སེན་ཊར་ཟེར་ད་ང་རིན་ཆེན་སྡིངས་ད་དེ་བཟུམ་སྦེ་ད་ང་བཅས་ནཱ་ད་སྤ་ས་སྒང་ནང་ཡང་འགོ་བཙུགས་ཅི་ལགས། ད་དེ་བཟུམ་སྦེ་ད་ར་ང་བཅས་རྒྱ་གར་ལྟ་བའི་ཨ་ནི་ས་གོ་ནང་ད་ཕར་ང་བཅས་ཀྱི་ད་པེ་ཀར་ཞིང་བཟུམ་ཅིག་གི་ས་གོ་ད་དེ་བཟུམ་སྦེ་ད་ང་བཅས་ར་སྤ་ས་སྒང་ནང་ཡང་ད་ང་བཅས་ཀྱི་ཕྱགས་སྙིགས་ཀྱི་ད་དཀའ་ངལ་སེལ་ཐབས་ལུ་ད་ང་བཅས་ཀྱི་ཌོབ་ཨོཕ་སེན་ཊར་འདི་ད་གཞི་བཙུགས་འབད་ནི་ནང་ལུ་དེ་ལུ་ད་གཙོ་རིམ་བཟུང་སྟེ་གི་སྦེ་ད་ང་གིས་ད་ཨ་ནི་བརྩོན་ཤུགས་བསྐྱེད་འོང་ཟེར་ལཱ་འབད་ནི་ལུ་ལགས། ཏེ་ང་བཅས་ཀྱི་ད་ལྟོ་ཡོད་པའི་ནང་ད་ཕར་རིན་ཆེན་སྡིངས་ཀྱི་ས་གོ་ནང་ཏེ་ང་བཅས་ཀྱི་ཕྱགས་སྙིགས་ཀྱི་ཕྱགས་སྙིགས་བཀོ་ས་ས་གོ་ཡོད་ལགས། ཏེ་གནམ་མེད་ས་མེད་གང་སྦེ་ཏེ་གང་སྦེ་ཡར་སོ་ཡི་ལགས་པུ་ར། ཏེ་ཨ་ནི་འབད་ནི་འདི་གིས་ང་བཅས་ག་དེ་དྲག་དྲག་ཏེ་ཕྱགས་སྙིགས་འཛིན་སྐྱོང་གི་དོན་ལུ་ང་བཅས་ད་ལྟོ་གི་ཕར་ཐུར་ས་བཟུམ་ཅིག་གི་ཨེ་རི་ཡ་ནང་འབད་བ་ཅིན་ཏེ་ས་གོ་ནང་འབད་བ་ཅིན་ཏེ་ང་བཅས་ཀྱིས་ཏེ་ས་གོ་ཡང་ངོས་འཛིན་འབད་དེ་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱིས་ར་པ་ལོཊ་པ་ལོཊ་སྦེ་ཛོན་ཝའིཛ་སྦེ་ཏེ་ང་བཅས་ཀྱིས་དབྱེ་བ་ཕྱེ་སྟེ་གི་སྦེ་ས་གོ་ངོས་འཛིན་འབད་དེ་ཡོད། ད་དབྱེ་བ་པ་ལོཊ་ཨེ་ནང་འདི་ད་ང་བཅས་ར་ག་ར་གོང་འཕེལ་གྱི་ལཱ་ཨིན་ལགས། ད་ང་བཅས་ར་ད་སྒྲིང་ཁྱིམ་ང་བཅས་ར་ད་ཚོང་འབྲེལ་འཐབ་ནི་གི་དོན་ལུ་ཨིན། ད་ཛོན་ཨིན་ཟེར་ཞུ་ནི། ད་ཛོན་བི་གི་ཐད་ཁར་ལྷོདཔ་ད་འདི་ང་བཅས་ཀྱིས་ད་ཕྱགས་སྙིགས་ཀྱི་འཛིན་སྐྱོང་གི་དོན་ལུ་ད་ང་བཅས་ཕྱགས་སྙིགས་ད་སྐམ་ཕྱགས་སྙིགས་དེ་ལས་ད་དེ་ལས་ད་ང་བཅས་ཀྱི་ད་སྨན་ཁང་ནང་གི་ད་ཨ་ནི་ད་ཝེསཊ་ཕྱགས་སྙིགས་འདི་ཚུ་ད་དེ་བཟུམ་སྦེ་ད་ཨ་ནི་ད་ཀོན་སི་ཊ꯭ރག་ཤཱན་ད་བཟོ་སྐྲུན་འབད་བའི་གི་ནང་ལས་ད་ཨ་ནི་ཝེསཊ་ཨའི་ཊམ་འདི་ཚུ་ད་ཨ་ནི་འདི་ཚུ་ག་ར་ག་དེ་སྦེ་འཛིན་སྐྱོང་འཐབ་ནི་ཨིན་ན་ཨ་ནི་ས་གོ་ངོས་འཛིན་འབད་དེ་ར་ཡོད། ད་འཕྲོ་མཐུད་དེ་ར་ད་ང་བཅས་ཀྱིས་གཙོ་བོ་བཏོན་ཏེ་གི་སྦེ་ཕྱགས་སྙིགས་ཨ་ནི་དཀའ་ངལ་སེལ་ཐབས་ལུ་ང་ནི་ལཱ་འབད་ནི་ཨིན་ཟེར་ཞུ་ནི་ལགས། ལགས། ལགས་ལགས། ད་སྟབས་མ་བདེཝ་ཅིག་འདི་ཕུན་ཚོགས་གླིང་ཁྲོམ་འདི་ཏེ་ང་བཅས་ར་ད་ཅི་ཞུ་དོ་བཟུམ་སྦེ་ཚོང་འབྲེལ་འཐབ་ས་གི་ལྟེ་བ་ཅིག་སྦེ་འདི་ནང་ལུ་ཚོང་འབྲེལ་དང་དངུལ་འབྲེལ་ག་ཅི་གི་ཐད་ལས་འབད་དེ་འབད་ས་ཅིག་རུང་ཁག་ཆེ་ཏོག་ཏོ་འབད་ནི་དེ་གིས་འདི་ནང་ལུ་ཚོང་འབྲེལ་འབད་མི་འདི་ཚུ་ལེ་ཤ་འོངམ་མས་ལགས། ད་ཨ་ནི་འདི་ཚུ་ལེ་ཤ་འོང་བའི་སྒང་ལས་ཁོང་ལུ་ཚོང་ལཱ་འདི་ཚུ་འབད་བའི་གི་སྐབས་ལུ་ཞབས་ཏོག་འབད་དེ་འབད་ས་ཅིག་རུང་སྟབས་བདེ་ཏོག་ཏོ། ཉེན་སྲུང་གི་ཐད་ཁ་ལས་འབད་ས་ཅིག་རུང་ཏེ་ཉེན་སྲུང་དང་ལྡནམ་སྦེ་བཟོ་དགོཔ་འདི་ཁག་ཆེ་ཟེར། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་ཚོང་ལཱ་འབད་མི་འདི་ཚུ་གི་གྲལ་ཁར་ཚོང་ལཱ་འབད་མི་འདི་ཚུ་གི་དོན་ལས་ཏེ་ནཱ་གིས་ཉེན་སྲུང་དང་ལྡན་པའི་གི་ཚོང་ལཱ་འབད་ས་གི་ས་གོ་དང་འདི་བཟུམ་སྦེ་སྟབས་བདེ་ཏོག་ཏོ་ཅིག་ག་དེ་སྦེ་བཟོ་ནི་གི་འཆར་གཞི་ཡོད་ཟེར། ཧེ་མ་གི་ཁྲོམ་དཔོན་གྱིས་མཛད་མ་ཚུགས་མི་ཧེ་མ་གི་ཁྲོམ་དཔོན་གྱིས་སེལ་མ་ཚུགས་པའི་གི་དཀའ་ངལ་ག་བཟུམ་ར་སེལ་ནི་གི་འཆར་གཞི་ཡོད་ཟེར་མི་ཅིག་ལགས། ལགས། ད་ཨ་ནི་ཚོང་འབྲེལ་གྱི་ཐད་ཁར་ལྷོདཔ་ད་འདི་ང་བཅས་ཀྱི་ད་ཧེ་མ་གི་ད་གཞུང་དང་ཁྲོམ་དཔོན་གྱི་ཏེ་ལཱ་ཟེར་འབད་དེ་ར་ཡོད་ལགས། དེ་གུ་ཏེ་ང་ལུ་དོ་རུང་ད་ཐེབས་སྦེ་ཏེ་གཙོ་བོ་བཟུང་སྟེ་གི་སྦེ་ཏེ་ག་ཏེ་ཏེ་ང་གིས་ད་ཨ་ནི་གཙོ་བོ་བཏོན་ནི་ཨིན་ན་ཟེར་བ་ཅིན་ཏེ་ང་བཅས་ཀྱི་ད་ད་ལྟོ་ད་ཏུར་ས་གི་ད་པྲོ་ཇེཀཊ་ཌི་ཝེ་ལོབ་མེནཊ་པི་ལེན་ནང་ཡང་ཏེ་ང་བཅས་ཀྱི་ཏེ་ཡོད་ལགས། ད་ང་བཅས་ཧེ་མ་ལས་ར་ཏེ་འཆར་གཞི་བརྩམས་ཏེ་ར་ཡོད། ད་ཨ་ནི་ནང་ཏེ་ང་བཅས་ཀྱིས་ག་དེམ་ཅིག་སྦེ་ཏེ་ཚོང་འབྲེལ་འཐབ་མི་ཚུ་ལུ་ཏེ་ང་ལུ་ཏེ་ང་གིས་སྦེ་ཏེ་རྒྱབ་སྐྱོར་ཕུལ་ནི་ལགས། ག་ཅི་ཟེར་བ་ཅིན་ང་བཅས་ར་ད་ཀོར་ཊའུན་ཕུན་ཚོགས་གླིང་རྐྱངམ་གཅིག་གི་ས་གོ་བལྟ་བ་ཅིན་ཏེ་ང་བཅས་ཀྱི་ས་གོ་ར་མེད་ལགས། ཏེ་ཨ་ནི་འབད་ནི་དེ་གིས་ཏེ་ས་གོ་མེད་ནི་དེ་གིས་ཏེ་ཁོང་གིས་ད་ཚོང་འབྲེལ་གྱི་ཁང་གླ་འབད་རུང་ད་ཡར་དྲགས་སྦེ་ཏེ་ཨ་ནི་ཡར་དྲགས་འབད་ནི་དེ་གིས་ ད་ཏེ་ལ་ལུ་གིས་ཚོང་འབྲེལ་ད་གནམ་མེད་ས་མེད་ལེགས་ཤོམ་འགྱོ་མ་ཏེ་མ་འགྱོ་མི་ཅིག་ཡང་ཡོད་ལགས། ཨ་ནི་འབད་ནི་འདི་ག་དེ་དྲག་དྲག་ང་བཅས་ཀྱི་ཁ་ཐུག་ལས་ཏེ་ཁྲོམ་སྡེ་གི་ཁ་ཐུག་ལས་ཏེ་ང་ས་གོ་ཕར་ཐུར་ས་བཟུམ་ཅིག་ཨེ་རི་ཡ་ད་སུ་དེ་ལས་ཏེ་ང་བཅས་ཕར་ད་རིན་ཆེན་སྡིངས་ད་ཨེགསི་ཊེན་ཌེཌ་ཨེ་རི་ཡ་ཟེར་སླབ་ད་རྒྱ་སྐྱེད་བཏང་བའི་གི་ས་གོ་ནང་ཕར་ས་ག་ནང་ཡང་ཏེ་ང་བཅས་ག་དེ་དྲག་དྲག་ཏེ་ང་བཅས་ཀྱིས་ཏེ་སི་པི་ལིཊ་འབད་སྦེ་ཏེ་ཚོང་འབྲེལ་གྱི་ཏེ་ནང་བ་ཚོང་འབྲེལ་འབད་ཆོགཔ་དང་མ་ཆོགཔ་ག་ར་འདི་ཚུ་ལེགས་ཤོམ་སྦེ་ད་དབྱེ་བ་ཕྱེ་སྟེ་གི་སྦེ་ང་བཅས་ཀྱིས་རོགས་ད་རྒྱབ་སྐྱོར་འབད་དགོཔ་འདི་གནམ་མེད་ས་མེད་ཁག་ཆེ་སྦེ་ར་ཡར་སོ་ཡི། ད་ཚོང་འབྲེལ་འབད་ནི་ལུ་ཡང་ཏེ་ང་བཅས་ཀྱིས་འདི་ད་ནི་སིང་གཱལ་ཝིན་ཌོ་སིས་ཊེམ་ཟེར་ལག་ལེན་འཐབ་སྟེ་གི་སྦེ་ཁོང་ལུ་ཏེ་ཚོགས་གཏམ་འབད་དེ་འབད་ས་ཅིག་རུང་ད་ག་ཅི་ཟེར་བ་ཅིན་ཏེ་ཚོང་འབྲེལ་འཐབ་ད་འདི་ཚོགས་གཏམ་དགོ་ར་དགོ་ལགས། ཏེ་ཚོགས་གཏམ་དགོ་ད་ཏེ་དུས་ཡུན་ཏེ་གནམ་མེད་ས་མེད་དགོཔ་ད་འདི་ཁོང་འདི་ཚུ་ཏེ་གནམ་མེད་ས་མེད་ད་ནི་འུ་སྡུག་ནི་ད་ནི་ཁོང་གིས་ད་གནམ་མེད་ས་མེད་ད་སེམས་ཡང་ད་འགྱུར་བཅོས་འབད་ནི་གི་དེ་ནི་ཁག་འདུག། ག་ཅི་ཟེར་བ་ཅིན་འདི་གནམ་མེད་ས་མེད་དུས་ཚོད་འགོར་ནི་མས་ཟེར་མནོ་སྟེ་གི་སྦེ་ཏེ་ཨ་ནི་ག་དེ་དྲག་དྲག་ང་བཅས་ཀྱིས་ཏེ་མགྱོགས་སུ་ཅིག་སྦེ་ཏེ་ཁོང་ལུ་ཏེ་གནང་བ་ཏེ་ལའི་སེནསི་གི་གནང་བ་འབད་རུང་འདྲ་ཏེ་ཁོང་འདི་ཚུ་ཏེ་བཟོ་སྐྲུན་འབད་ནི་གི་ད་བིཛ་ནེསི་ཟེར་བ་ཏེ་བིཛ་ནེསི་འབདཝ་ད་ཏེ་ག་ཅི་འབད་རུང་བཟོ་སྐྲུན་འབད་དེ་འབད་རུང་འབད་དགོ་ལགས། ད་བཟོ་སྐྲུན་འབད་ནི་གི་ཏེ་གནང་བ་འདི་ཚུ་ཡང་ཏེ་མགྱོགས་སུ་ཅིག་སྦེ་གནང་། ཨ་ནི་སྦེ་འབདཝ་ད་ཏེ་ང་རའི་ཁ་ཐུག་ལས་ག་དེ་དྲག་དྲག་ད་ཚོང་འབྲེལ་འབད་ནི་ལུ་ཏེ་རྒྱབ་སྐྱོར་མ་བཏུབ་བཏུབ་སྦེ་ར་ད་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ལགས། ལགས་སོ་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་གི་སྦེ་སྟབས་མ་བདེཝ་ཏེ་ཅིག་ཏེ་ང་བཅས་ར་ཐིམ་ཕུག་སྒོ་མང་ཁྲི་ཕུན་ཚོགས་གླིང་ཁྲོམ་ནང་བཞུགས་མི་འདི་ཚུ་གིས་ཏེ་ཁྱིམ་མ་ལང་པའི་གི་དཀའ་ངལ་སྨོ་ལགས། དུད་ཁྱིམ་འདི་ཚུ་ལང་སྦེ་མེད་པའི་གི་དཀའ་ངལ་འདི་ཚུ་ཏེ་ཁྲེ་ཁྲེ་སྦེ་ར་དེ་སྦེ་བཤད་འབདཝ་ད་ལུ་ནཱ་གི་ཁས་བླངས་གསལ་བསྒྲགས་ཀྱི་སྐབས་ལུ་ཡང་ཨ་ནི་འདི་ཚུ་སེལ་ནི་ཨིན་ཟེར། ད་མི་སེར་འདི་ཚུ་གིས་རེ་བ་སྦོམ་བསྐྱེད་དེ་གི་སྦེ་ཏེ་ནཱ་ལུ་རྒྱབ་སྐྱོར་ཕུལ། ད་ལྟོ་བཟུམ་ཅིག་འབད་བ་ཅིན་ཏེ་ཁྲོམ་དཔོན་སྦེ་གདམ་འཐུ་གྲུབ་འབདཝ་ད་ལུ་ནཱ་གི་ཁ་ཐུག་ལས་ཏེ་འཆར་གཞི་ཨ་ནེམ་ཅིག་ཡོད་ཟེར་མི་འདི་ཏེ་མི་སེར་ལུ་བཤད་གནང་དགོཔ་འདི་གལ་ཆེ་ཟེར། ད་ཨ་ནི་འབདཝ་ད་ཨ་ནི་ཁྱིམ་མ་ལང་པའི་གི་དཀའ་ངལ་འདི་ག་དེ་སྦེ་སེལ་ནི་གི་འཆར་གཞི་ཅིག་གནང་དོ་ག་ཟེར་མི་ཅིག་ལགས། ད་ཁྱིམ་མ་ལང་པའི་དཀའ་ངལ་འདི་ཏེ་ང་བཅས་ར་ད་རྒྱལ་ཁབ་ནང་ཕུན་ཚོགས་གླིང་འདི་གཙོ་བོ་ཅིག་ཨིན་མས་ལགས། ད་ཁྱིམ་གནམ་མེད་ས་མེད་ད་མི་འདི་ཚུ་གིས་འུ་སྡུག་ད་གནམ་མེད་ས་མེད་འབདཝ་ད་འདི་ག་ར་ད་ཁྱིམ་མ་ཐོབ་པའི་སྒང་ལས་འདི་ག་ར་ད་ཕར་ས་མཚམས་ལས་བདའ་སྟེ་འགྱོཝ་མས་ལགས། ཏེ་ང་བཅས་ཀྱི་ནཱ་གཅིག་འདི་ག་ཅི་ཟེར་བ་ཅིན་འདི་ང་བཅས་ད་ཕུན་ཚོགས་གླིང་རྫོང་ཁག་20གི་མི་སེར་ནང་རྒྱུན་འགྲུལ་དང་འབྲེལ་བ་འཐབ་ས་ཅིག་འབདཝ་ལས་བརྟེན་ཏེ་གི་སྦེ་ཏེ་ག་ར་ནཱ་ད་ཚོང་འབད་དེ་འབད་ས་ཅིག་རུང་འདྲ་ཁོང་གིས་ག་ར་ག་ཅི་འབད་རུང་ད་ཞབས་ཏོག་ལེན་མི་ཚུ་ཏེ་ནཱ་ག་ར་ནཱ་ཕུན་ཚོགས་གླིང་བྱོན་ཏེ་གི་སྦེ་འབདཝ་ད་འདི་ང་ཁྱིམ་མ་ལང་པའི་དཀའ་ངལ་ཐོན་ཏེ་ར་ཡོད། ཏེ་ཨ་ནི་སེལ་ཐབས་ལུ་ཏེ་ང་བཅས་ཀྱིས་ད་ནཱ་NSDCL འདི་འབད་རུང་འདྲ་ད་CDCL གིས་འབད་རུང་འདྲ་ང་བཅས་ད་ས་གོ་འདི་ཚུ་ངོས་འཛིན་འབད་དེ་ཡོད་ལགས། གཅིག་འདི་རབ་བརྟན་གྱི་ས་གོ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་ད་ཁྱིམ་བཟོ་སྐྲུན་འབད་དེ་ཡོད། ཏེ་ཁོང་འདི་ཚུ་གིས་ད་ཧེན་ཌིང་ཊེ་ཀིང་ཡང་འབད་ཡི་ཟེར་ཞུ་ནི་ལགས། ད་འདི་དང་གཅིག་ཁར་ང་བཅས་ཀྱིས་ནཱ་ཕུན་ཚོགས་གླིང་ཊའུན་ནང་ཡང་ཏེ་དྲུང་ཁག་ཨོ་ཕིསི་གི་རྩ་བ་ཏེ་ང་བཅས་ཀྱིས་ད་ཁྱིམ་བཟོ་འགོ་དཔོན་ལས་འཛིན་གྱིས་ད་ཁོང་གིས་ཨ་ནི་ཁྱིམ་གྱི་བཟོ་སྐྲུན་འབད་དེ་ར་ཡོད། ཏེ་ང་ར་གི་ཁ་ཐུག་ལས་འབད་བ་ཅིན་འདི་ད་རྒྱ་སྐྱེད་བཏང་སའི་ས་གོ་ནང་ཏེ་ཕར་ད་པེ་ཀ་ཞིང་འབད་རུང་ཏེ་པ་ས་ག་འབད་རུང་ག་ཅི་ཟེར་བ་ཅིན་པ་ས་ག་ནང་ང་བཅས་ཨིན་ཌསི་ཊི་རི་ཡལ་ཨེ་རི་ཡ་འབད་ནི་འདི་གིས་འདི་མངམ་སྦེ་ར་ཏེ་ཕར་པ་ས་ག་ནང་བཟོ་ནི་ཡོད་ལགས། ད་ཨ་ནི་ཁོང་འདི་ཚུ་ལས་ད་འོང་འབབ་མང་བའི་བཟའ་ཚང་ཚུ་གི་དོན་ལུ་ཏེ་ང་བཅས་ཀྱིས་ཏེ་ག་དེ་དྲག་དྲག་ད་ཕུན་ཚོགས་གླིང་ཁྲོམ་སྡེ་གི་ཁ་ཐུག་ལས་ཏེ་བཟོ་སྐྲུན་འདི་ད་ཁྱིམ་འདི་མང་ཏེ་ནི་ཁང་གླ་ཉུང་ཤོས་ཡོད་མི་ཁྱིམ་འདི་ང་བཅས་ཀྱིས་ཏེ་ག་དེ་དྲག་དྲག་རྒྱབ་སྐྱོར་འབད་དེ་གི་སྦེ་བཟོ་སྐྲུན་འབད་ད་པ་ཅིན་འདི་གནམ་མེད་ས་མེད་ད་ལེགས་ཤོམ་འགྱོ་ནི་མས་ཟེར་ཞུ་ནི། ད་འདི་དང་གཅིག་ཁར་ཏེ་ང་བཅས་ཀྱིས་ད་ཁྱིམ་གྱི་ནི་ས་ཡོད་མི་གི་སྦྱིན་བདག་ཚུ་ལུ་ཡང་ཏེ་ང་བཅས་ཀྱིས་རྒྱབ་སྐྱོར་ཅིག་འདི་ག་ཅི་ཕུལ་དགོཔ་འདུག་ཟེར་བ་ཅིན་འདི་ང་བཅས་ཀྱི་ཁྲོམ་སྡེ་ནང་འབད་བ་ཅིན་འདི་ས་གོ་འདི་ཡོད་དོ་མ་པ་ཏེ་ཁྱིམ་གནམ་མེད་ས་མེད་ཏེ་ལེ་ཤ་མེད་ནི་འདི་གིས་ཁོང་ལུ་ད་ནི་ད་ལམ་མཐུད་ལམ་འབད་ནི་གི་ཏེ་ཨ་ནི་ཨེག་སེསི་རོཌ་ཟེར་མི་གི་ཨ་ནི་གནང་བ་འདི་ཏེ་མ་བྱིན་ཏེ་ཡོད་ལགས། ཏེ་ཨ་ནི་ལུ་ཡང་ཏེ་སྤྱན་ཤུགས་བསྐྱེད་ནི་གི་དོན་ལུ་ཏེ་ཁྱིམ་གཅིག་འབད་དེ་འབད་ས་ཅིག་རུང་ང་བཅས་ཀྱིས་ཏེ་ཨེག་སེསི་རོཌ་བྱིན་ནི་གི་གནང་བ་བྱིན་ཏེ་གི་སྦེ་ཁོང་གིས་ད་བཟོ་སྐྲུན་འབད་ད་ཁྱིམ་ད་ནི་ད་སྒྲིང་ཁྱིམ་རྐྱབ་སྟེ་གི་སྦེ་ཁྱིམ་མ་ལང་པའི་དཀའ་ངལ་འདི་སེལ་ཐབས་ལུ་ཨ་ནི་གུ་གཙོ་རིམ་བཟུང་སྟེ་ཏེ་ང་བཅས་ཀྱིས་ལཱ་འབད་ནི་ལཱ་འབད་ཚུགསཔ་ཅིག་འབད་བ་ཅིན་ལགས་བཀའ་དྲིན་ཆེ། ལགས་སོ་ལགས། ད་ད་ལྟོ་ཁྲོམ་དཔོན་གྱི་ཁ་ཐུག་ལས་ཏེ་ད་རེས་ང་རའི་གི་དྲི་བ་ནང་ལུ་མ་ཚུད་མི་ཏེ་ང་བཅས་ར་མི་སེར་འདི་ཚུ་གིས་མཁྱེན་དགོཔ་རེ་ཏེ་ཨ་ནི་བཟུམ་ཡོད་མི་ཏེ་ཞུ་ནི་རེ་ཡོདཔ་འདྲཝ་ཅིག་འབད་བ་ཅིན་མཇུག་སྐར་མ་གཅིག་གི་གོ་སྐབས་ཕུལ་གེ་ལགས། ལགས། ང་ར་གི་ཁ་ཐུག་ལས་ད་ག་དེ་དྲག་དྲག་ཏེ་ང་བཅས་ཀྱི་ད་ཕུན་ཚོགས་གླིང་བཟུམ་ཅིག་གི་ས་གོ་འབད་བ་ཅིན་ཏེ་ང་བཅས་ར་ག་ར་ཀོར་ཊའུན་རྐྱངམ་ཅིག་ལུ་མེན་པར་ཞིན་ན་ཏེ་ང་གིས་ད་ཡོད་མི་འདེམས་ཁོངས་དྲུག་གི་མི་སེར་ཡོངས་ལུ་འདེམས་ཁོངས་དྲུག་ནང་ལུ་ད་འདྲ་མཉམ་དང་གོང་འཕེལ་འདྲ་མཉམ་སྦེ་ཏེ་ད་རང་མོས་རྣམ་དག་གི་ཐོག་ལས་སྦེ་ཏེ་ང་བཅས་ཀྱིས་ད་ནི་ལཱ་འབད་ནི་ད་འདི་ལུ་ཡང་ཏེ་ང་གིས་སྤྱན་ཤུགས་བསྐྱེད་དེ་གི་སྦེ་ཕར་ཏེ་ད་ནི་གོང་འཕེལ་མ་ལྷོད་པའི་གི་ས་གོ་ནང་ཏེ་ང་གིས་གོང་འཕེལ་ཏེ་འབག་འགྱོ་ནི་འབག་ནི་ལགས། ག་ཅི་ཟེར་བ་ཅིན་འདི་ང་བཅས་གཙོ་བོ་ར་ཏེ་ང་གིས་ལེནཌ་པུ་ལིང་ཟེར་ཏེ་ལེནཌ་པུ་ལིང་ཡང་ཏེ་ང་བཅས་ས་གནས་ས་ཁོངས་འཆར་གཞི་ཏེ་ལེགས་ཤོམ་སྦེ་ཏེ་བལྟ་སྟེ་གི་སྦེ་ཏེ་ང་བཅས་ར་ད་ ད་སྦྱིན་བདག་ཚུ་ལས་ཏེ་ལེནཌ་པུ་ལིང་འབད་དེ་གིས་ས་གོ་ནང་ཏེ་ང་བཅས་ཀྱིས་གོང་འཕེལ་ག་ཅི་ག་ཅི་ར་འབག་དགོ་ཨིན་ག་ག་ཅི་ཡོད་ག་ག་ཅི་འབག་ནི་འདུག་ག་ཏེ་ཨ་ནི་ཚུ་ག་ར་མི་སེར་ཚུ་དང་གཅིག་ཁར་བསྟུན་ཏེ་འབད་དེ་གིས་སྦེ་ཏེ་ང་བཅས་རའི་གོང་འཕེལ་གྱི་ལཱ་འདི་ཚུ་ཏེ་འབག་ནི་ཟེར་ཞུ་ནི་ཨིན་ལགས། ང་རའི་ཁ་ཐུག་ལས་ཞུ་ནི་བཅར་ནི་ཟེར་རུང་ལགས། ལགས་ལགས། ད་ད་རེས་འཕྲལ་གྱི་ལས་རིམ་ནང་ལུ་འབདཝ་ད་ཅིག་འབད་བ་ཅིན་ཕུན་ཚོགས་གླིང་ཁྲོམ་སྡེ་གི་ཁྲོམ་དཔོན་སྦེ་ཏེ་གདམ་འཐུ་གྲུབ་སྟེ་ཡོད་མི་འདི་འབདན་ག་ལས་ཅིག་ཁར་ལུ་མ་འོངས་ཁོ་གི་ཁྲོམ་སྡེ་ཡར་རྒྱས་གཏང་ནི་གི་དོན་ལས་མི་སེར་ལུ་གོ་སྐབས་ཕུལ་ནི་གི་དོན་ལས་དེ་བཟུམ་སྦེ་ཏེ་ང་བཅས་ར་ཕུན་ཚོགས་གླིང་ཁྲོམ་སྡེ་འདི་རྒྱལ་ཁབ་ནང་ལུ་ཁྲོམ་ཁག་ཆེ་ཏོག་ཏོ་ཅིག་འབད་ནི་དེ་གིས་འདི་ནང་ལུ་ཚོང་འབྲེལ་ཅིག་འཐབ་དགོ་དེ་འབད་དེ་འབད་སོང་ཅི་རུང་ས་གོ་འདི་ཚུ་སྟབས་བདེ་ཏོག་ཏོ་སྦེ་བཟོ་གནང་ནི་གི་དོན་ལས་ཏེ་ཁོ་རའི་ཁ་ཐུག་ལས་ལཱ་འགོ་འདི་ཚུ་ག་དེ་སྦེ་ཡོདཔ་ཨིན་ན་དང་འཆར་གཞི་འདི་ཚུ་ག་དེ་སྦེ་འབག་བཀྲམ་ཡོདཔ་ཨིན་ན་ཏེ་དེ་གི་སྐོར་ལས་དེ་ཅིག་སྦེ་ཞུ་ཚར་ཡི་ཟེར་ཞུ་ནི། འདི་དང་གཅིག་ཁར་ལུ་ཏེ་ལས་རིམ་ནང་ལུ་གྲལ་ཁར་གཏོགས་གནང་མི་ཏེ་ནཱ་ལུ་ཡང་སེམས་ཀྱི་གཏིང་ལས་ར་དགའ་ཚོར་ཡོད་ཟེར་ཞུ་ནི། དང་གཅིག་ཁར་མ་འོངས་ལུ་འབད་དེ་འབད་སོང་ཅི་རུང་ང་བཅས་ཀྱིས་དུས་མཐུན་སྙན་ཞུ་རེ་ཕུལ་དགོ་དེ་འབད་སོང་ཅི་རུང་དང་གནས་ཚུལ་རེ་ཕུལ་དགོ་དེ་འབད་དེ་འབད་སོང་ཅི་རུང་ཏེ་ནཱ་དང་འབྲེལ་བ་འཐབ་དགོཔ་འདྲཝ་ཅིག་འབད་བ་ཅིན་ནཱ་གིས་རྒྱབ་སྐྱོར་འཕྲོ་མཐུད་དེ་སྦེ་ར་གནང་འོང་མནོ་བའི་རེ་བ་དང་གཅིག་ཁར་ལས་རིམ་གཟིགས་གནང་མི་སྙན་གསན་གནང་མི་ག་ར་ལུ་སེམས་ཀྱི་གཏིང་ལས་ར་དགའ་ཚོར་ཡོད་ཟེར་ཞུ་ནི། བཀའ་དྲིན་ཆེ། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་རང་སོའི་རྩིས་ཁྲ་ཚུ་དངུལ་སྤྲོད་ལེན་གྱི་དོན་ལུ་ལོ་གཅིག་ལས་བརྒལ་ལག་ལེན་མ་འཐབ་པར་ཡོད་པ་ཅིན་བསྐྱར་གསོ་འབད་གནང་ཟེར་ཨིནམ་ད་བསྐྱར་གསོ་དེ་ཡང་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་ཚད་དང་ཡང་ན་www.selfservice.bdb.bt གི་ཐོག་ལས་འབད་ཚུགས་ཟེར་ཨིན་མས། ག་དེམ་ཅིག་སྦེ་རྩིས་ཁྲ་ལག་ལེན་མི་འཐབ་ནི་ཨིན་པ་ཅིན་འབྲུག་རྒྱལ་ཡོངས་དངུལ་ཁང་གི་ཡན་ལག་ཡིག་ཚང་ནང་ལུ་འོང་སྟེ་གིས་སྦེ་ཆ་མེད་བཏང་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་གིས་གཙོས་སྐུ་འཁོར་ལྷན་རྒྱས་ཐམས་ཅད་སྐུ་ཚེ་ཞབས་པད་བརྟན་ཅིང་བཞེད་དོན་ལྷུན་གྱིས་གྲུབ་ནིའི་ཆེད་དུ་དང་སྐྱབས་རྗེ་རིན་པོ་ཆེ་གཙོས་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་སྐུ་ཚེ་བརྟན་ཅིང་མཛད་འཕྲིན་དར་ཞིང་རྒྱས་ཐབས་ཡང་སྒོས་སུ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་བར་ཆད་མེད་པར་མཐར་འཁྱོལ་ཅན་སྦེ་འབྱུང་ཐབས་ལུ་དམིགས་ཏེ་ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་རྗེ་བཙུན་སྒྲོལ་མའི་གནས་ཁྱད་པར་ཅན་སྤྱི་གཞི་བསམ་གཏན་ཆོས་གླིང་དགེ་འཛིན་གྲྭ་ཚང་གིས་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་དེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་རིན་པོ་ཆེ་དབུ་བཞུགས་ཀྱི་ཐོག་རང་ཟླ་6པའི་ཚེས་15་སྤྱི་ཟླ་7པའི་སྤྱི་ཚེས་29ལས་ཉིན་གྲངས་ལྔའི་རིང་ཚོགས་གནང་ནི་དང་རང་ཟླ་6པའི་ཚེས་19་སྤྱི་ཟླ་8པའི་སྤྱི་ཚེས་2ལུ་སྒྲོལ་མ་གཡུ་ཐོག་གི་མདོས་ཆོག་དང་རྗེ་བཙུན་སྒྲོལ་མའི་མཐོང་གྲོལ་ཆེན་མོ་དེ་མི་མང་ལུ་མཇལ་ཁ་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་ནི་དང་མཐོང་གྲོལ་མཇལ་ཁ་ཞུ་ནི་གི་དོན་ལུ་གོང་འཁོད་དུས་ཚོད་ཁར་བྱོན་གནང་ཟེར་སྤྱི་གཞི་བསམ་གཏན་ཆོས་གླིང་དགེ་འཛིན་གྲྭ་ཚང་གིས་ཞུ་བ་འབདཝ་ཨིན་མས། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེ་མི་དང་དེ་བ་ལྷག་པའི་སྐྱེ་མི་ག་ར་ལུ་སེ་ར་ཏི་རུ་10000 རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000 རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་NDI ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་འཕྲལ་ལས་ར་བྷུ་ཊཱན་NDI ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན NDI ཨེཔ་དེ་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2 གི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་8པའི་སྤྱི་ཚེས་7དྲོ་པའི་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་གྱིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་8པའི་སྤྱི་ཚེས་7དྲོ་པའི་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་7པའི་སྤྱི་ཚེས་4གི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཕྲན་དང་གཅིག་ཁར་17160482ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་སྤྱི་ཟླ་8པའི་སྤྱི་ཚེས་1ལས་འགོ་བཙུགས་ཏེ་འཛུལ་སྒོ་དང་CHT་མི་སྡེ་གསོ་བའི་ལས་ཁུངས་ཀྱི་བར་ན་ཁུངས་ངེས་པའི་འགྲུལ་འཁོར་ལམ་འདི་སྒོ་བསྡམས་བཞག་ནི་ཟེར་བའི་གསལ་བསྒྲགས་འབདཝ་ཨིན་མས། ཐབས་ལམ་འདི་ཡང་དང་པ་སྨན་ཁང་ནང་ཞབས་ཏོག་ལེན་པར་འོང་མི་དང་འགྱོ་མི་དེ་ལས་ལམ་ཕར་དང་ཚུར་སྐྱེབས་ཏོག་འགྱོ་དང་ནདཔ་ཚུ་ལུ་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། གཉིས་པ་སྨན་ཁང་གི་ས་ཁོངས་ནང་སྐད་ཀྱི་ཚད་མར་ཕབ་འབད་ནི་གི་དོན་ལུ་ཨིནམ་ལས་གྱལ་རང་གིས་སྨན་ཁང་གི་མཐའ་འཁོར་ཉེན་སྲུང་དང་ལྡནམ་སྦེ་བདག་འཛིན་འཐབ་ནི་ལུ་མཉམ་འབྲེལ་དང་རྒྱབ་སྐྱོར་མཛད་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ཏོག་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་དགུ་པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་65སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་འདི་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་རྩིས་ར་ཏི་རུ་སྟོང་ཕྲག་10རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་སྟོང་ཕྲག་10རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེའི་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1དང་2 གི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་བརྒྱད་པའི་སྤྱི་ཚེས་7དྲོ་པའི་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་གྱིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་བརྒྱད་པའི་སྤྱི་ཚེས་7དྲོ་པའི་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་བདུན་པའི་སྤྱི་ཚེས་4གི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཕྲན་དང་གཅིག་ཁར་17160482ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་སྤྱི་ཟླ་བརྒྱད་པའི་སྤྱི་ཚེས་1ལས་འགོ་བཙུགས་ཏེ་འཛུལ་སྒོ་དང་སི་ཨེཆ་ཊི་མི་སྡེ་གསོ་བའི་ལས་ཁུངས་ཀྱི་བར་ན་ཁུངས་ངེས་པའི་འགྲུལ་འཁོར་ལམ་འདི་སྒོ་བསྡམས་བཞག་ནི་ཟེར་བའི་གསལ་བསྒྲགས་འབདཝ་ཨིན་མས། ཐབས་ལམ་འདི་ཡང་དང་པ་སྨན་ཁང་ནང་ཞབས་ཏོག་ལེན་པར་འོང་མི་དང་འགྱོ་མི་དེ་ལས་ལམ་ཕར་དང་ཚུར་སྐྱེལ་ཏོག་འགྱོ་དང་ནདཔ་ཚུ་ལུ་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། གཉིས་པ་སྨན་ཁང་གི་ས་ཁོངས་ནང་སྐད་ཀྱི་ཚད་མར་ཕབ་འབད་ནི་གི་དོན་ལུ་ཨིནམ་ལས་གྱལ་རང་གིས་སྨན་ཁང་གི་མཐའ་འཁོར་ཉེན་སྲུང་དང་ལྡནམ་སྦེ་བདག་འཛིན་འཐབ་ནི་ལུ་མཉམ་འབྲེལ་དང་རྒྱབ་སྐྱོར་མཛད་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ཏོག་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་དགུ་པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་65སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་འདི་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་རང་སོའི་རྩིས་ཁྲ་ཚུ་དངུལ་སྤྲོད་ལེན་གྱི་དོན་ལུ་ལོ་གཅིག་ལས་བརྒལ་ལག་ལེན་མ་འཐབ་པར་ཡོད་པ་ཅིན་བསྐྱར་གསོ་འབད་གནང་ཟེར་ཨིནམ་ད་བསྐྱར་གསོ་དེ་ཡང་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་ཚད་དང་ཡང་ན་www.selfservice.bdb.bt གི་ཐོག་ལས་འབད་ཚུགས་ཟེར་ཨིན་མས། ག་དེམ་ཅིག་སྦེ་རྩིས་ཁྲ་ལག་ལེན་མི་འཐབ་ནི་ཨིན་པ་ཅིན་འབྲུག་རྒྱལ་ཡོངས་དངུལ་ཁང་གི་ཡན་ལག་ཡིག་ཚང་ནང་ལུ་འོང་སྟེ་གིས་སྦེ་ཆ་མེད་བཏང་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་གིས་གཙོས་སྐུ་འཁོར་ལྷན་རྒྱས་ཐམས་ཅད་སྐུ་ཚེ་ཞབས་པད་བརྟན་ཅིང་བཞེད་དོན་ལྷུན་གྱིས་གྲུབ་ནིའི་ཆེད་དུ་དང་སྐྱབས་རྗེ་རིན་པོ་ཆེ་གཙོས་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་སྐུ་ཚེ་བརྟན་ཅིང་མཛད་འཕྲིན་དར་ཞིང་རྒྱས་ཐབས་ཡང་སྒོས་སུ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་བར་ཆད་མེད་པར་མཐར་འཁྱོལ་ཅན་སྦེ་འབྱུང་ཐབས་ལུ་དམིགས་ཏེ་ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་རྗེ་བཙུན་སྒྲོལ་མའི་གནས་ཁྱད་པར་ཅན་སྤྱི་གཞི་བསམ་གཏན་ཆོས་གླིང་དགེ་འཛིན་གྲྭ་ཚང་གིས་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་དེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་རིན་པོ་ཆེ་དབུ་བཞུགས་ཀྱི་ཐོག་རང་ཟླ་དྲུག་པའི་ཚེས་15་སྤྱི་ཟླ་7པའི་སྤྱི་ཚེས་29ལས་ཉིན་གྲངས་ལྔའི་རིང་ཚོགས་གནང་ནི་དང་རང་ཟླ་དྲུག་པའི་ཚེས་19་སྤྱི་ཟླ་8པའི་སྤྱི་ཚེས་2ལུ་སྒྲོལ་མ་གཡུ་ཐོག་གི་མདོས་ཆོག་དང་རྗེ་བཙུན་སྒྲོལ་མའི་མཐོང་གྲོལ་ཆེན་མོ་དེ་མི་མང་ལུ་མཇལ་ཁ་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་ནི་དང་མཐོང་གྲོལ་མཇལ་ཁ་ཞུ་ནི་གི་དོན་ལུ་གོང་འཁོད་དུས་ཚོད་ཁར་བྱོན་གནང་ཟེར་སྤྱི་གཞི་བསམ་གཏན་ཆོས་གླིང་དགེ་འཛིན་གྲྭ་ཚང་གིས་ཞུ་བ་འབདཝ་ཨིན་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དགོངས་རྫོགས་ཆེ་ལྡན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། བཟའ་འཐུང་གི་སྙན་ཞུ་ཅིག་དང་འཁྲིལ་བ་ཅིན་ལོ་གསུམ་གྱི་ནང་འཁོད་ལུ་རྒྱལ་ཁབ་ནང་ལུ་ལོ་ཐོག་བཏབ་མི་གི་ས་གཞི་བརྒྱ་ཆ་13་དེ་ཅིག་གིས་མར་ཕབ་སོང་ཡོདཔ་སྦེ་བཀོད་ནུག། འབྲུག་པའི་གི་ན་གཞོན་མང་ཤོས་ཅིག་ར་མཐོ་རིམ་ཤེས་ཚད་མཐར་འཁྱོལ་བའི་གི་ཤུལ་རིག་རྩལ་དང་ཉམས་མྱོང་ཚུ་མེདཔ་ལས་ལཱ་གཡོག་ཐོབ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། སྐྱེས་ལོ་19་མན་ཆད་ཀྱི་འབྲུག་པའི་གི་ཨམ་སྲུ་གི་ཀྲི་ཀེཊ་སྡེ་ཚན་གྱིས་ཨེ་ཤི་ཡན་ཀོ་ལི་ཕ་ཡརསི་གི་འགྲན་བསྡུར་ནང་ལུ་མཐའ་དཔྱད་འགྲན་བསྡུར་འོག་མའི་ནང་ལུ་ལྷོད་ནུག། ད་ནཱ་ལས་མར་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། འབྲུག་ལུ་བཟའ་སྤྱོད་འབད་མི་གི་ས་གཞི་གི་ཚད་གཞི་འདི་ཉུང་སུ་འགྱོ་དོ་ཡོདཔ་ཨིན་མས། དེ་ཡང་བཟའ་འཐུང་གི་སྙན་ཞུ་ཅིག་དང་འཁྲིལ་བ་ཅིན་ལོ་གསུམ་གྱི་ནང་འཁོད་ལུ་ལོ་ཐོག་བཏབ་མི་གི་ས་གཞི་བརྒྱ་ཆ་13་དེ་ཅིག་མར་ཕབ་སོང་ཡོདཔ་སྦེ་བཀོད་ནུག། དེ་གི་ནང་ལས་ཟས་སྦྱོར་དང་འབྲུ་སྣ་བཏབ་མི་གི་ས་གཞི་ཚུ་ཉུང་སུ་འགྱོ་དོ་ཡོདཔ་ལས་རྒྱལ་ཁབ་ནང་འཁོད་ལས་འབྲུ་སྣ་ལངམ་སྦེ་ཐོན་ནི་མེད་ཟེར་ཨིན་མས། སྤྱི་ལོ་2021ལས་2024 གི་ནང་འཁོད་ལོ་ཐོག་དང་ཚོད་བསྲེ་བཏབ་མི་ས་ཞིང་འདི་ཧེག་ཊར་སྟོང་ཕྲག་42དེ་ཅིག་ལས་སྟོང་ཕྲག་37དེ་ཅིག་ལུ་མར་ཕབ་སོང་ཡོདཔ་སྦེ་བཀོད་ནུག། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལཝ་ད་བཟའ་སྤྱོད་འབད་དོ་ཡོད་མི་ས་ཞིང་ཉུང་སུ་ཐལ་མི་འདི་རྒྱུ་མཚན་ག་ཅི་ལས་ར་བརྟེན་ཏེ་ཨིན་ན་གཏན་འཁེལ་སྦེ་ཤེས་ནིའི་དོན་ལུ་ཞིབ་འཇུག་མང་སུ་འགོ་འདྲེན་འཐབ་དགོཔ་འདུག་ཟེར་བཤད་ཅི། སྙན་ཞུ་འདི་རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཛམ་གླིང་སྤྱི་ཚོགས་ཀྱི་བཟའ་འཐུང་དང་སོ་ནམ་ལས་སྡེ་གཉིས་མཉམ་འབྲེལ་འབད་དེ་བསྡུ་སྒྲིག་འབད་ནུག། ཏེ་ལོ་ཐོག་བཏབ་དོ་ཡོད་མི་ས་ཞིང་མར་ཕབ་འགྱོ་མི་ནང་ལས་མཐོ་ཤོས་ར་ཨ་ལན་ཅི་དང་ས་སྒ་བཙུགས་དོ་ཡོད་མི་ས་ཞིང་ཚུ་ཨིནམ་སྦེ་བཀོད་ནུག། དེ་ཡང་སྤྱི་ལོ་2021ལུ་ཧེག་ཊར་སྟོང་ཕྲག་6དེ་ཅིག་འབད་ས་ལས་2024ལུ་སྟོང་ཕྲག་3,400དེ་ཅིག་ལུ་མར་ཕབ་སོང་ཡོདཔ་ཨིན་མས། ཨིན་རུང་ད་རེས་རྒྱལ་ཁབ་ནང་བཟའ་འཐུང་གི་རྫས་སྦྱོར་ཚུ་ནང་འཁོད་ལས་ར་ལངམ་སྦེ་ཐོན་དོ་ཡོདཔ་ཨིནམ་ད་རྫས་སྦྱོར་འདི་ཚུ་མང་ཤོས་ཅིག་ཕྱིར་ཚོང་འཐབ་དོ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་འབྲུག་ལུ་ལོ་ཐོག་ཁྱབ་ཆེ་ཤོས་ར་འབྲུ་སྣ་གི་ལཱ་འབད་དོ་ཡོདཔ་སྦེ་བཀོད་ནུག། ཨིན་རུང་འབྲུ་སྣ་བཏབ་དོ་ཡོད་མི་ས་ཞིང་འདི་ཡང་མར་ཕབ་འགྱོ་དོ་ཡོདཔ་ད་དེ་ཡང་སྤྱི་ལོ་2021ལུ་ཧེག་ཊར་སྟོང་ཕྲག་22ལྷགཔ་ཅིག་འབད་ས་ལས་2024ལུ་སྟོང་ཕྲག་19ལྷགཔ་ཅིག་ལུ་མར་ཕབ་སོང་ཡོདཔ་ཨིན་མས། ཏེ་འབྲུ་སྣ་ཚུ་གི་གྲས་ལས་མང་ཤོས་ར་གེ་ཛ་དང་ཆུམ་དེ་ལས་མོན་བྱ་དང་བྱོ་གི་ལཱ་འབད་མི་འདི་ཉུང་སུ་འགྱོ་ཡོདཔ་ཨིན་མས། མ་གཞི་འབྲུག་ལུ་ལོ་ཐོག་མང་ཤོས་ཅིག་འབྲུ་སྣ་བཏབ་དོ་ཡོད་རུང་ནང་འཁོད་ལས་ལངམ་སྦེ་ཐོན་མི་ཚུགས་དོ་ཡོདཔ་ཨིན་མས། དེ་ཡང་སྤྱི་ལོ་2024ལུ་འབྲུ་སྣ་བརྒྱ་ཆ་66དེ་ཅིག་ར་ནང་འདྲེན་འཐབ་ཡོདཔ་ཨིནམ་ད་དེ་ཡང་གཙོ་བོ་ར་ཆུམ་ནང་འདྲེན་ལས་བརྟེན་ཏེ་ཨིནམ་སྦེ་བཀོད་ནུག། ད་རུང་སྙན་ཞུ་དང་འཁྲིལཝ་ད་ད་རེས་རྒྱལ་ཁབ་ནང་གུ་རམ་དང་ཀོ་པི་དེ་ལས་ཇ་པ་ཏི་ཚུ་བརྩིས་ཏེ་བཟའ་འཐུང་གི་རིགས་དག་པ་ཅིག་རྒྱལ་ཁབ་ནང་འཁོད་ལས་མ་པ་ལས་ཐོན་དོ་མེདཔ་ལས་ནང་འདྲེན་འབད་དོ་ཡོདཔ་ཨིན་མས། དེ་ལས་ཚོད་ཏོག་མར་ཁུ་བརྒྱ་ཆ་83དེ་ཅིག་དང་སྲནམ་གྱི་རིགས་བརྒྱ་ཆ་77དེ་ཅིག་ནང་འདྲེན་འཐབ་དོ་ཡོདཔ་སྦེ་བཀོད་ནུག། ཨིན་རུང་ཚོད་བསྲེ་དང་ཤིང་འབྲས་ཀྱི་རིགས་དག་པ་ཅིག་དང་སྒོང་རྡོག་དང་ཆང་གི་རིགས་ཚུ་རྒྱལ་ཁབ་ནང་འཁོད་ལས་ལངམ་སྦེ་ཐོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གཞུང་གྲྭ་ཚང་གི་དགེ་འདུན་འདུས་ཚོགས་ཀྱི་ཞལ་འཛོམས་ཐེངས་12པའི་གི་ནང་ལུ་དུས་ཀྱི་འགྱུར་བ་དང་བསྟུན་ནང་པའི་ཆོས་ཀྱི་ངོ་རྟགས་ཚུ་ཉམས་སྲུང་འབད་ཐངས་ཚུ་གི་སྐོར་ལས་གསུང་གྲོས་བྱུང་ནུག། ད་རུང་འཐུས་མི་ཚུ་གིས་འབྲུག་པའི་གི་ཆོས་སྡེ་དང་ལམ་སྲོལ་ཚུ་ཉམས་སྲུང་འབད་ནི་གི་དོན་ལུ་རྫོང་ཁག་21ཆ་མཉམ་ནང་ལུ་ར་གར་ཐིག་དབྱངས་གསུམ་དང་ཆོས་ཕྱོགས་དང་འབྲེལ་བའི་གི་མཛད་རིམ་ཚུ་གནས་ཚད་དང་ལྡནམ་སྦེ་བཟོ་ནི་གི་གནད་དོན་གུ་ཡང་གསུང་གྲོས་གནང་ཡོདཔ་ཨིན་མས། དེ་བཟུམ་སྦེ་གྲྭ་ཚང་དང་བཤད་གྲྭ་སྒྲུབ་སྡེ་དང་སློབ་གྲྭ་ཁག་ཚུ་ནང་ནང་པའི་གི་ཤེས་ཡོན་གྱི་ལམ་ལུགས་ཚུ་རྒྱལ་སྤྱི་གི་གནས་ཚད་དང་མཐུནམ་སྦེ་ཡར་དྲག་གཏང་ནི་གི་སྐོར་ལས་ཡང་གསུང་གྲོས་གནང་ནུག། ཏེ་ཉིནམ་གཉིས་ཀྱི་ཞལ་འཛོམས་འདི་ནང་ལུ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དང་ཆེ་མཐོ་གི་བླ་སློབ་བླམ་གནས་བརྟན་དང་མཁན་པོ་ཚུ་དེ་ལས་དགེ་འདུན་སློབ་གྲྭ་ཁག་གི་དབུ་འཛིན་ཚུ་གིས་འཛོམས་ཡོདཔ་ཨིན་པས། ཏེ་གཞུང་གྲྭ་ཚང་གིས་བཀོད་མི་ནང་ལུ་གནད་དོན་མ་འདྲ་བའི་གི་འབྲུག་པའི་གི་ཆོས་དང་ལམ་སྲོལ་འདི་ཉམས་སྲུང་འབད་དགོཔ་ཁག་ཆེ་བས་ཟེར་ཨིན་མས། ང་བཅས་ར་གི་རྒྱལ་ཁབ་འདི་ར་ཆོས་དང་ལམ་སྲོལ་གྱིས་ཕྱུག་པའི་རྒྱལ་ཁབ་ཅིག་ཨིན། ཏེ་ཆོས་དང་ལམ་སྲོལ་གྱི་གཞི་འདི་ཕར་ར་ཐུག་འགྱོ་བ་ཅིན་ཏེ་གར་ཐིག་དབྱངས་གསུམ་འདི་ལུ་ཐུགཔ་ཨིན་ཟེར་སླབ་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཨ་ནི་གར་ཐིག་དབྱངས་གསུམ་འདི་ང་བཅས་ར་དུས་དང་ཕུ་ལས་ད་ནཱ་ལས་ཕར་ད་ཏེ་དུས་ཀྱི་འགྱུར་བ་དང་བསྟུན་དེ་ལས་ང་བཅས་ར་གནས་སྟངས་དང་བསྟུན་ཏེ་སྦེ་ཉམས་འགྱོ་ནི་གི་ཉེན་ཁ་སྦོམ་ནང་ལྷོད་ནི་འདི་གིས་ད་ལྟོ་ར་ང་བཅས་ར་གཞུང་བུ་འབྲེལ་གྱིས་གཙོས་པའི་གི་གྲྭ་ཚང་21ནང་ལུ་ད་ང་བཅས་ར་ནུབ་མོ་གཞན་དང་ཆུ་ཚོད་1དང་2ལས་ཕུད་དེ་སྦེ་གནང་སྲོལ་ཡོད་པའི་གི་འབུམ་སྡེ་འདི་དེ་ལས་ཕར་ཡང་མ་ཉམས་པར་བཞག་ནི་གི་དོན་ལུ་ཏེ་ད་རིས་གསུང་གྲོས་གཙོ་བོ་ཅིག་ཨ་ནཱ་ལུ་བྱུང་ཡི་ཟེར་ཞུ་ནི་ལགས། ད་གཅིག་འདི་ང་བཅས་ར་དུས་དང་བསྟུན་པའི་གི་ཤེས་ཡོན་ཟེར་མི་འདི་ད་དེ་ལས་ཕར་ད་འདི་ང་བཅས་ར་མངའ་བདག་རིན་པོ་ཆེ་གིས་ནམ་ར་འབད་རུང་ང་བཅས་ར་གི་དགེ་ལེགས་ཕུག་གི་གནས་སྟངས་དང་བསྟུན་ཞིནམ་ལས་ང་བཅས་ར་འགྱུར་བ་འདི་འགྱོ་དགོ་ཟེར་བའི་བཀའ་སློབ་འདི་ཏེ་ཡང་ནས་ཡང་དུ་གནང་དོ་ཡོདཔ་ལས་ད་ད་རིས་ལས་ང་བཅས་ར་གཞུང་གྲྭ་ཚང་གི་ཤེས་ཡོན་གྱི་ལམ་ལུགས་ནང་ལུ་ ལོ་ངོ་18ཚུན་ཚོད་ཀྱི་ཤེས་ཡོན་སྦྱང་དགོ་ལགས། མར་ལས་གཞི་རིམ་དང་པ་ལས་འགོ་བཙུགས་ཏེ་ང་བཅས་ར་མཐར་ཕྱིན་དགོ་པ་ཅིན་ལོ་ངོ་18། དེའི་གུ་ལུ་ལོ་གསུམ་ཕྱོགས་གསུམ་གྱི་ཉམས་ལེན་ཚུ་འབད་དེ་སྦེ་ཏེ་འགྱོ་དགོཔ་ད་ལུ་ཨ་ནི་གི་རིམ་པ་འདི་ང་བཅས་ད་རེས་ཤེས་ཡོན་ལེགས་བསྒྱུར་ཏེ་ལེགས་བསྒྱུར་ཟེར་སླབ་ད་དུས་ཚོད་དང་བསྟུནམ་ད་ལུ་ག་དེ་འཇམ་འཇམ་གྱི་ཐོག་ལས་ག་དེ་མགྱོགས་མགྱོགས་ཀྱི་ཐོག་ལས་ཏེ་ཐབས་ཤེས་རྣམ་པ་སྣ་ཚོགས་ཀྱི་ཐོག་ལས་སྦེ་ཏེ་ཤེས་ཡོན་སྦྱང་ཚུལ་གྱི་དོན་ལུ་ཏེ་དེ་སྦེ་ཐབས་ལམ་འབདཝ་ཨིན་ཟེར་ཞུ་ནི་ཨིན་ལགས། འབྲུག་པའི་གི་ན་གཞོན་མང་ཤོས་ཅིག་ར་མཐོ་རིམ་ཤེས་ཚད་མཐར་འཁྱོལ་ཚར་བའི་གི་ཤུལ་ལཱ་གཡོག་ནང་འཛུལ་དོ་ཡོད་རུང་ར་ལཱ་གཡོག་ཐོབ་ཚུགསཔ་ལུ་ལཱ་ཁག་བཏང་དོ་ཡོདཔ་ཨིན་མས། དེ་ཡང་ད་རེས་འབྲུག་ལུ་སྤྱིར་བཏང་ལཱ་གཡོག་མ་ཐོབ་པའི་གི་ཚད་གཞི་འདི་དམའ་སུ་སྦེ་ཡོད་པའི་གི་ཁར་ན་གཞོན་ལཱ་གཡོག་འཚོལ་མི་ཚུ་ལུ་ལཱ་གཡོག་ནང་འཛུལ་ནི་གི་གདོང་ལེན་སྦོམ་སྦེ་ར་བྱུང་དོ་ཡོདཔ་སྦེ་བཀོད་ནུག། ཏེ་ཁྲལ་གྱི་ལས་མི་བརྟག་ཞིབ་སྙན་ཞུ་དང་འཁྲིལ་བ་ཅིན་ན་གཞོན་ལཱ་གཡོག་མེད་མི་འདི་ཏེ་རྒྱལ་ཡོངས་ཀྱི་སྤྱིར་སྙོམས་ལས་ཚེག་ལྔ་ལྡབ་དེ་ཅིག་གིས་མཐོ་སུ་སོང་ཡོདཔ་ཨིན་མས། སྤྱི་ལོ་2026གི་སྤྱི་ཟླ་བཞི་པ་ལས་གྲུབ་པའི་ལས་མི་བརྟག་ཞིབ་ཀྱི་སྙན་ཞུ་དང་འཁྲིལཝ་ད་དུས་ཅི་སྤྱི་ཟླ་དང་པ་ལས་གསུམ་པ་ཚུན་དང་ཕྱདཔ་ད་འབྲུག་གི་སྤྱིར་བཏང་ལཱ་གཡོག་མེད་མི་གི་ཚད་གཞི་བརྒྱ་ཆ་3.4ཡོད་ས་ལས་བརྒྱ་ཆ་2.7ལུ་མར་བབས་སོང་ནུག། ཨིན་རུང་སྐྱེས་ལོ་15ལས་24གི་བར་ན་ན་གཞོན་ཚུ་གི་ནང་འཁོད་ལུ་ལཱ་གཡོག་མེད་མི་འདི་བརྒྱ་ཆ་13.4ཡོད་མི་འདི་མཐོ་སུ་སྦེ་ར་ཡོདཔ་ཨིན་མས། མ་གཞི་ལཱ་གཡོག་ཐོབ་མི་གི་ཚད་གཞི་འདི་དུས་ཅི་སྤྱི་ཟླ་དང་པ་ལས་བཞི་པ་ཚུན་དང་ཕྱདཔ་ད་ཡར་དྲག་སོང་ཡོད་རུང་ན་གཞོན་ལཱ་གཡོག་འཚོལ་མི་འདི་འཕྲོ་མཐུད་དེ་ར་མཐོ་སུ་ཡོདཔ་སྦེ་བཀོད་ནུག། དེ་ཡང་ལཱ་གཡོག་འཚོལ་མི་ཚུ་གི་གྲས་ལས་བརྒྱ་ཆ་39དེ་ཅིག་སྐྱེས་ལོ་15ལས་24གི་བར་ན་འབད་མི་ན་གཞོན་ཚུ་ཡོདཔ་ཨིན་མས། ཏེ་བརྟག་ཞིབ་དང་འཁྲིལཝ་ད་ལཱ་གཡོག་མེད་པའི་ན་གཞོན་གཙོ་བོ་ར་ཁོང་ཆ་ཁྱབ་དཔེ་ཆ་འཕྲལ་ཁམས་ཅིག་ཁར་ལྷབ་ཚར་ཏེ་ཡོད་ནི་དེ་གིས་ཨིནམ་སྦེ་བཀོད་ནུག། དེ་ཡང་ཁོང་ཆ་ཁྱབ་ཤེས་ཡོན་དང་སྦྱོང་བརྡར་ཚུ་མཇུག་བསྡུ་སྟེ་ལཱ་གཡོག་ནང་འཛུལ་ནི་སྦེ་ཡོདཔ་ལས་ད་ལྟོ་ལཱ་གཡོག་བརྟན་ཏོག་ཏོ་ཅིག་མ་ཐོབ་པར་ཡོདཔ་ཨིན་མས། དེ་བཟུམ་སྦེ་གནད་དོན་གཞན་ཡང་རིག་རྩལ་མེད་མི་བརྒྱ་ཆ་12ལྷགཔ་ཅིག་དང་ཤེས་ཚད་དང་མ་མཐུན་མི་བརྒྱ་ཆ་12ལྷགཔ་ཅིག་དེ་ལས་ཤེས་ཚད་མེད་མི་བརྒྱ་ཆ་11ལྷགཔ་ཅིག་དང་ཉམས་མྱོང་མེད་མི་བརྒྱ་ཆ་10མ་ལངམ་ཅིག་ཡོད་ནི་དེ་གིས་ཨིན་མས། དེ་ཡང་ལཱ་གཡོག་བྱིན་མི་ཚུ་གི་དོན་ལས་ཉམས་མྱོང་དང་རིག་རྩལ་ཡོད་མི་ཚུ་ཁག་ཆེཝ་སྦེ་ཡོད་རུང་ལཱ་གཡོག་འཚོལ་མི་ན་གཞོན་ཚུ་ལུ་དེ་བཟུམ་གྱི་ཉམས་མྱོང་ཚུ་མེདཔ་ལས་ལཱ་གཡོག་ཐོབ་ཚུགས་པར་ལཱ་ཁག་བཏང་དོ་ཡོདཔ་སྦེ་བཀོད་ནུག། ཏེ་དེ་བཟུམ་གྱི་གདོང་ལེན་འདི་མང་ཤོས་ཅིག་ར་སྐྱེས་ལོ་21ལས་24གི་བར་ན་འབད་མི་ཚུ་ལུ་འབྱུང་དོ་ཡོདཔ་ལས་ལཱ་གཡོག་མེད་པའི་གྱངས་ཁ་མཐོ་ཤོས་ར་ལོ་ཚད་དེ་ཅིག་ནང་འབད་མི་ཚུ་ཡོདཔ་ཨིན་མས། ད་རུང་བརྟག་ཞིབ་འདི་ནང་མི་ཚུ་ལོ་ན་རྒས་ཅི་རྒས་ཅི་འགྱོ་བའི་སྒང་ལས་ལཱ་གཡོག་མེད་པའི་གྱངས་ཁ་འདི་མར་ཕབ་འགྱོ་དོ་ཡོདཔ་ལས་ན་གཞོན་མང་ཤོས་ཅིག་ར་མཐའ་མཇུག་ཁར་ལཱ་གཡོག་ནང་འཛུལ་དོ་ཡོདཔ་ཨིན་མས། ད་རུང་སྙན་ཞུ་འདི་ནང་ལཱ་གཡོག་འཚོལ་མི་ལ་ལུ་ཅིག་དུས་ཡུན་རིངམོ་སྦེ་ལཱ་གཡོག་མེད་པར་ལུས་དོ་ཡོདཔ་ཨིན་མས། དེ་ཡང་ལཱ་གཡོག་མེད་མི་བརྒྱ་ཆ་34ལྷགཔ་ཅིག་ལཱ་གཡོག་མེད་པར་ཟླཝ་དྲུག་དང་དེ་ལས་ལྷག་སྟེ་ལུས་མི་དང་བརྒྱ་ཆ་15ལྷགཔ་ཅིག་ལཱ་གཡོག་འཚོལ་ཏེ་ལོ་ལྷག་སྦེ་ལུས་ཏེ་ཡོདཔ་སྦེ་བཀོད་ནུག། ཏེ་འབྲུག་གི་སྤྱིར་བཏང་ལཱ་གཡོག་གི་གནས་སྟངས་འདི་བརྟན་ཏོག་ཏོ་སྦེ་ར་ཡོད་རུང་བརྟག་ཞིབ་འདི་ནང་འབྲུག་པའི་ན་གཞོན་ཤེས་ཡོན་སྦྱང་ཚར་བའི་ཤུལ་ལཱ་གཡོག་ཐོབ་ནི་འདི་གདོང་ལེན་སྦོམ་འབྱུང་དོ་ཡོདཔ་སྦེ་གསལ་སྟོན་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ཧེ་མའི་གཟའ་སྤེནམ་ལས་ཆུ་ཁ་སློབ་གྲྭ་ལྟེ་བའི་གི་སློབ་ཕྲུག་40དེ་ཅིག་ལུ་ཏེ་ཆུ་ལས་བརྟེན་པའི་གི་ནད་གཞི་ཊའི་ཕོཊ་ཐོབ་ཡོདཔ་ཨིན་མས། ཏེ་ཆུ་ཁ་རྫོང་ཁག་གསོ་བའི་ལས་ཚན་དང་འཁྲིལ་བ་ཅིན་ནད་གཞི་འདི་ལས་བརྟེན་ཏེ་གིས་སྦེ་རྩི་མ་ལ་ཁ་སྨན་ཁང་ནང་བཞག་མི་སློབ་ཕྲུག་གསུམ་གྱི་གནས་སྟངས་ལེགས་ཤོམ་སོང་ཡོདཔ་ལས་སྨན་ཁང་ནང་ལས་བཏང་ཡི་ཟེར་ཨིན་མས། ད་རུང་ལས་ཚན་གྱིས་ཏེ་ནད་གཞི་ཐོབ་མི་གི་སློབ་ཕྲུག་ཆ་མཉམ་ར་སྨན་བཅོས་ཚུ་འབད་དོ་ཡོདཔ་མ་ཚད་ནད་གཞི་ཕྱད་འགྱོ་ནི་ལས་བཀག་ནི་གི་དོན་ལུ་ཁག་ཆེ་བའི་གི་གསོ་བའི་གི་ཐབས་ལམ་ཚུ་ཡང་སྟོན་ཏེ་ར་ཡོད་ཟེར་བཤད་ཅི། དེ་དང་གཅིག་ཁར་ད་རེས་ཆུ་ཁ་རྫོང་ཁག་གསོ་བའི་ལས་ཚན་གྱིས་མི་ཚུ་གིས་ཉེན་སྲུང་དང་ལྡན་པའི་གི་ཆུ་འཐུང་ནི་དང་ལགཔ་མ་ཆད་པར་འཁྱུ་ནི་དེ་ལས་བཞེས་སྒོ་ཚུ་ཚོགསཔ་སྦེ་བཙོ་སྟེ་གིས་སྦེ་བཟའ་ནི་དེ་བཟུམ་སྦེ་ར་གཙང་སྦྲ་སྟོན་དགོ་པའི་གི་སྐོར་ལས་གསལ་བསྒྲགས་འབད་ནུག། ཏེ་གསོ་བའི་འགོ་དཔོན་ཚུ་གིས་མི་ཚུ་ལུ་དུས་ཡུན་རིངམོ་སྦེ་ར་གྲོད་པ་རྐྱབ་ནི་དང་མགུ་ཏོ་ན་ནི་དེ་ལས་ཕོཝ་ན་ནི་དང་བཤལ་ནི་ཐོབ་ནི་དེ་ལས་ཁ་ལས་སྐྱུག་ནི་དང་ཟ་ཁམས་བཀག་ནི་གི་ནད་རྟགས་ཚུ་སྟོན་པ་ཅིན་དུས་འཕྲལ་ལས་ར་སྨན་བཅོས་ཀྱི་དོན་ལུ་གསོ་བའི་གི་སྨན་ཁང་ཚུ་ནང་ལུ་འགྱོ་དགོ་ཟེར་བཤདཔ་ཨིན་མས། མོང་སྒར་ལུ་ཏེ་ཉལ་ཁྲི་65འབད་མི་གི་ཏེ་རྒྱལ་བཙུན་རྗེ་བཙུན་པདྨ་ཨའི་དང་ཨ་ལུ་གི་སྨན་ཁང་འདི་ཧ་ལམ་རྐྱབ་ཚར་དོ་ཡོདཔ་ཨིན་མས། ཏེ་སྨན་ཁང་འདི་ཡང་མི་དབང་མངའ་བདག་རིན་པོ་ཆེ་གིས་ཤར་ཕྱོགས་རྫོང་ཁག་གི་མི་སེར་ཚུ་ལུ་གསོལ་རས་བཟུམ་ཅིག་སྦེ་གནངམ་ཨིན་མས། ཏེ་གསོ་བའི་ལྷན་ཁག་ལུ་སྙན་ཞུ་ཕུལ་མི་དང་འཁྲིལ་བ་ཅིན་སྨན་ཁང་གི་སྒྲིང་ཁྱིམ་གཙོ་བོ་འདི་ཧ་ལམ་རྐྱབ་ཚར་དོ་ཡོདཔ་ལས་ད་རེས་གསོ་བའི་ཅ་ཆས་ཚུ་བཙུགས་པའི་བསྒང་ར་ཡོད་ཟེར་བཀོད་ནུག། མ་གཞི་སྨན་ཁང་འདི་ན་ཧིང་ལས་ར་རྐྱབ་ཚར་དགོཔ་ཨིན་རུང་ར་སྟབས་མ་བདེ་བའི་གི་གནད་དོན་ཚུ་ལས་བརྟེན་ཏེ་གིས་སྦེ་ད་ལྟོ་ཡང་གྲུབ་མ་ཚུགས་པར་སྦེ་ཡོདཔ་ཨིན་མས། ད་རེས་སྨན་ཁང་འདི་གི་ཕྱིའི་བཟོ་བཀོད་ཚུ་རྐྱབ་ཚརཝ་དང་གཅིག་ཁར་འཁོར་ལམ་ཚུ་ཡང་རྩི་ནག་བཏང་ཚར་ཏེ་འདུག། ཏེ་ད་རེས་འབད་བ་ཅིན་སྨན་ཁང་འདི་ནང་གློག་མེ་བཙུགས་ནི་དང་ཚོན་བཏང་ནི་དེ་ལས་ཕྱགས་བདར་ཚུ་རྐྱབ་དོ་ཡོདཔ་ཨིན་མས། ལས་འགུལ་གྱི་སྙན་ཞུ་དང་འཁྲིལཝ་ད་ད་རེས་སྨན་ཁང་འདི་ནང་ཚ་དྲོད་དང་ལྡནམ་སྦེ་བཞག་ནི་དང་གློག་མེ་གི་མཐུན་རྐྱེན་ཚུ་བརྟག་དཔྱད་འབད་ནི་དེ་ལས་ཐབ་ཚང་དང་གོ་ལ་འཁྱུ་སའི་ས་གོ་ཚུ་བཟོ་བའི་བསྒང་ར་ཡོད་ཟེར་བཀོད་ནུག། དེ་དང་གཅིག་ཁར་གཞུང་གིས་བཀྲམ་མི་གསོ་བའི་མཐུན་རྐྱེན་ཚུ་བཙུགས་དོ་ཡོདཔ་ད་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་ལས་བཏང་མི་མཐུན་རྐྱེན་ཚུ་ཤུལ་མའི་ཟླཝ་ལས་བཙུགས་འོང་ཟེར་ཨིན་མས། མ་གཞི་སྨན་ཁང་འདི་ན་ཧིང་སྤྱི་ཟླ་བདུན་པའི་ནང་ལས་ར་རྐྱབ་ཚར་དགོཔ་སྦེ་ཨིན་རུང་དུས་ཚོད་ཁར་མཇུག་བསྡུ་མ་ཚུགསཔ་ལས་བརྟེན་དུས་ཅི་སྤྱི་ཟླ་ལྔ་པ་ཚུན་ཞག་དུས་ཕར་འཕུལ་རྐྱབ་ནུག། ཨིན་རུང་ཞག་དུས་དེ་ཁར་ཡང་མཇུག་བསྡུ་མ་ཚུགས་པའི་ཤུལ་ལུ་ད་རེས་ཟླཝ་གི་སྤྱི་ཚེས་15ཚུན་ཕར་འགྱངས་འབད་ནུག། ཨིན་རུང་ཞག་དུས་དེ་ཁར་ཡང་ལས་འགུལ་འདི་མཇུག་བསྡུ་མ་ཚུགསཔ་ཨིན་མས། དེ་འབདཝ་ལས་ཁག་འབགཔ་འདི་གིས་ཞག་དུས་འདི་ད་རེས་ཀྱི་ཟླ་མཇུག་ཚུན་ཕར་འགྱངས་འབད་དགོ་པའི་ཞུ་བ་འབད་ནུག། ཏེ་ལས་འགུལ་འདི་ཧེ་མའི་ཞག་དུས་ཁར་མཇུག་བསྡུ་མ་ཚུགས་མི་འདི་ཡང་ནད་ཡམས་དང་ཟམ་མེདཔ་འགྱོ་མི་དེ་ལས་ས་རུད་ཆད་མི་ལུ་བརྟེན་ཅ་ནམ་སྐྱེལ་འདྲེན་འབད་ནི་ལུ་ཐོ་ཕོག་མི་དང་ལས་མི་མ་ལང་པའི་དཀའ་ངལ་ལུ་བརྟེན་ཏེ་ཨིན་མས། དེ་བཟུམ་སྦེ་ད་རེས་ཀྱི་ཞག་དུས་ཁར་མཇུག་བསྡུ་མ་ཚུགས་མི་འདི་ཚ་དྲོད་དང་ལྡནམ་སྦེ་བཞག་ནི་གི་ཅ་ནམ་དང་གློག་མེའི་མཐུན་རྐྱེན་ཚུ་ནང་འདྲེན་འབད་ནི་ནང་སྟབས་མ་བདེཝ་ཐོན་མི་དང་གློག་མེའི་ཀཝ་ཊཱནསི་ཕོར་མར་གྱི་གློག་ཤུགས་ཚུ་བརྟག་དཔྱད་འབད་དགོཔ་ལས་བརྟེན་ཏེ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་ལས་འགུལ་གྱི་དོན་ལུ་འགྲོ་སོང་དངུལ་ཀྲམ་ས་ཡ་960དེ་ཅིག་གནས་ནི་ཨིནམ་སྦེ་ཕོ་ཚོད་དཔག་མི་ནང་ལས་ད་ལྟོ་ཚུན་དངུལ་ཀྲམ་ས་ཡ་868དེ་ཅིག་བཏང་ཡོདཔ་སྦེ་བཀོད་ནུག། ལས་འགུལ་འདི་གི་དོན་ལུ་རྒྱ་གར་གཞུང་གི་གྲོགས་རམ་མཉམ་འབྲེལ་ལས་འགུལ་བརྒྱུད་དེ་མ་དངུལ་རྒྱབ་སྐྱོར་འབད་དོ་ཡོདཔ་ཨིན་མས། ཏེ་ཤུལ་མའི་ཟླ་མཇུག་ལས་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་གསོ་བའི་མཐུན་རྐྱེན་ཚུ་བཙུགས་ཚར་བའི་ཤུལ་ལུ་སྨན་ཁང་འདི་ལས་སྨན་བཅོས་ཞབས་ཏོག་ཚུ་བྱིན་ནི་འགོ་བཙུགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། བདུན་ཕྲག་གཅིག་གི་ཧེ་མ་གངས་ལ་སྤོང་དང་ཨའུ་མཚོ་གི་ཟམ་འདི་ཆུ་རུད་ཀྱིས་ཕྱགས་འབག་པའི་གི་ཤུལ་ལས་ཁ་ཙ་སྣུམ་འཁོར་ཐོན་ཡུལ་གྱི་གནས་སྐབས་ཀྱི་ཟམ་གསརཔ་ཅིག་རྐྱབ་ཚར་ཏེ་སྦེ་ཡོདཔ་ཨིན་མས། ཏེ་ཟམ་འདི་ལས་བརྟེན་ཏེ་གིས་སྦེ་གངས་ལ་སྤོང་སྤྱི་འོག་ནང་ཏེ་ཁྱིམ་གུང་པ་70ལྷགཔ་ཅིག་ལུ་ཕན་ཐོགས་ནི་ཨིན་མས། ཟམ་འདི་རྐྱབ་ནི་གི་དོན་ལུ་མོང་སྒར་རྫོང་ཁག་དང་རྩ་མང་རྒེད་འོག་བདག་སྐྱོང་གིས་འཕྲུལ་རིག་གི་རྒྱབ་སྐྱོར་ཚུ་འབད་ཡོདཔ་ད་ལཱ་ཚུ་ས་གནས་ཀྱི་མི་སེར་ཚུ་གིས་འབད་ནུག། ཏེ་འདི་དང་གཅིག་ཁར་ལུ་ད་རེས་ཕྱི་རྒྱལ་ལུ་སྡོད་མི་གི་གངས་ལ་སྤོང་གི་མི་ཚུ་གིས་ཁྲུས་ཆུ་གི་དོན་ལུ་ས་སྣུམ་གྱི་འཐུས་དང་ལཱ་འབད་མི་ཚུ་ལུ་བཟའ་འཐུང་གི་རྒྱབ་སྐྱོར་ཚུ་ཡང་འབད་ཡོདཔ་ཨིན་མས། ཏེ་གངས་ལ་སྤོང་སྨད་ཀྱི་ཚོགས་པ་གིས་སླབ་མི་ནང་ལུ་ཟམ་འདི་ཉིནམ་གསུམ་གྱི་ནང་འཁོད་ལུ་རྐྱབ་ཚར་ཡི་ཟེར་ཨིནམ་ད་དེ་ལས་བརྟེན་ཏེ་གིས་སྦེ་མི་སྡེ་ལུ་ཕན་སྦོམ་སྦེ་ར་ཐོགས་ཡི་ཟེར་བཤད་ཅི། ལཱ་འདི་མངམ་ར་ཏེ་ད་མེ་ཤིན་གྱིས་འབད་ལགས། འཕྲུལ་ཆས་ཀྱིས་འབད། ཏེ་ད་ཨེགས་ཀེ་ཝེ་ཊར་གྱིས་འབད་འབད་ཡི་ཟེར་ཞུ་ནི་ལགས། ཏེ་ད་ཨེགས་ཀེ་ཝེ་ཊར་གྱིས་མར་ཏེ་ད་ང་བཅས་ར་གི་ད་ལྟོ་ཟམ་རྐྱབ་སའི་གི་ཏེ་ད་གཞི་ད་ཕའུན་ཌེ་ཤཱན་ཟེར་མི་ད་ཨ་ནི་ཕའུན་ཌེ་ཤཱན་འདི་རྐྱབ། དེ་ལས་ང་བཅས་ར་གི་ཕོ་རྒྱས་འདི་ཚུ་གིས་ཏེ་ད་ཕར་ལས་ཤིང་ལ་ལུ་གིས་ཤིང་ཏོག་ལ་ལུ་གིས་ཤིང་ཏ་ལ་ལུ་གིས་ཨེན་ཏ་ཡར་མར་བཀལ་སྦེ་ཤིང་འདི་ཚུ་ཡར་མར་སྦེ་ཨ་ནི་སྦེ་རྐྱབ་སྦེ་ཏེ་ད་ཟམ་འདི་ཏེ་ད་གྲུབ་འབྲས་ཨོ་ཏོག་ཏོ་སྦེ་ཐོན་སོང་ཡི། ཏེ་ད་ལྟོ་བཟུམ་ཅིག་འབད་བ་ཅིན་ཏེ་ད་མི་དང་སེམས་ཅན་འགྲོ་འགྲུལ་འཐབ་མ་ཚུགསཔ་མ་ཚད་ང་བཅས་ར་ག་རི་ཆུང་བ་བོ་ལེ་རོ་ལས་འགོ་བཙུགས་ཏེ་གིས་སྦེ་ཏེ་ཟེར་ཞུ་ནི་ལགས། ཏེ་ད་ག་རི་ཆེ་བ་བཟུམ་ཅིག་འབད་བ་ཅིན་མི་ཐོན་ནི་འོང་། ཏེ་འཕྲལ་སྐབས་ཅིག་གི་ཏེ་ད་དཀའ་ངལ་འདི་ཧིང་སངས་ས་སྦེ་ར་སེལ་ད་ཡི་ཟེར་ལགས། ཐིམ་ཕུག་གི་ཁྲིམས་སྲུང་འགག་པ་གིས་ཐིམ་ཕུག་ཨེཕ་སི་དང་འབྲུག་པ་ཨེཕ་སི་རྐང་རྩེད་སྡེ་ཚན་གཉིས་ཀྱི་བར་ན་ལུ་རྩུབ་སྤྱོད་དང་འབྲེལ་བའི་གི་བྱ་ངན་ནང་མི་13འབྲེལ་གཏོགས་ཡོད་པའི་གི་གནད་དོན་འདི་ད་རེས་ཀྱི་བདུན་ཕྲག་ནང་ལུ་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བཏང་ནི་སྦེ་འདུག། ཏེ་ཁྲིམས་སྲུང་འགག་པ་དང་འཁྲིལ་བ་ཅིན་གནད་དོན་འདི་ད་རེས་ཀྱི་བདུན་ཕྲག་ནང་ལུ་ར་ཞིབ་དཔྱད་ཁ་སྐོང་དང་ཁྲིམས་དོན་གྱི་བྱ་རིམ་ཚུ་གི་དོན་ལས་བཏངམ་ཨིན་མས། ཏེ་ཨིན་རུང་ད་རེས་བྱ་ངན་ནང་ལུ་འབྲེལ་གཏོགས་ཡོད་མི་ཆ་མཉམ་ར་རྒྱབ་མི་བཙུགས་ཏེ་གིས་སྦེ་བཏང་ནུག། ཏེ་བྱ་ངན་འདི་ཡང་དེ་ཚེ་ལྕང་གླིང་མི་ཐང་ནང་ལུ་རྐང་རྩེད་སྡེ་ཚན་གཉིས་ཀྱི་བར་ན་ལུ་རྩེད་འགྲན་འབད་བའི་གི་སྐབས་ལུ་སྡེ་ཚན་གཉིས་ཀྱི་རྒྱབ་སྐྱོར་འབད་མི་ཚུ་གི་བར་ན་ལུ་སྟབས་མ་བདེཝ་ཅིག་ཐོན་པའི་གི་ཤུལ་ལུ་ཨིན་མས། ཏེ་མི་སྡེ་བརྡ་བརྒྱུད་ཚུ་ནང་ལུ་གློག་བརྙན་བཙུགས་མི་འདི་ནང་ལུ་སྲུང་སྐྱོབ་ཚུ་བར་ན་མ་འཛུལ་བའི་གི་ཧེ་མ་མི་ངོམ་ཅིག་གིས་གྱལ་ཐབ་གཤག་ནི་གི་ཤིང་དང་གཞན་མི་ཚུ་གིས་འགྱིབ་དམ་ཚུ་བཀོ་སྟེ་གིས་སྦེ་འཐབ་འཛིང་འབད་ས་མཐོང་ཚུགས་དོ་ཡོདཔ་ཨིན་མས། ཏེ་དེ་གིས་སྦེ་རྐང་རྩེད་འགྲན་བསྡུར་འབད་ས་ལུ་རྐང་རྩེདཔ་དང་རྐང་རྩེད་ཀྱི་འགོ་དཔོན་དེ་ལས་ལྟདམོ་ལྟ་མི་ཚུ་ལུ་ཉེན་སྲུང་གི་ཐབས་ལམ་སྟོན་དགོཔ་ཁག་ཆེཝ་སྦེ་འདུག་ཟེར་བཤད་ཅི། སྐྱེས་ལོ་19མན་ཆད་ཀྱི་འབྲུག་པའི་གི་ཨམ་སྲུ་གི་ཀྲི་ཀེཊ་སྡེ་ཚན་གྱིས་ཨེ་ཤི་ཡན་ཀོ་ལི་ཕ་ཡརསི་གི་འགྲན་བསྡུར་ནང་ཏེ་མཐའ་དཔྱད་འགྲན་བསྡུར་འོག་མའི་གི་ནང་ལུ་ལྷོད་ནུག། ཏེ་དེ་ཡང་འབྲུག་པའི་སྡེ་ཚན་གྱིས་ཐའི་ལེནཌ་མ་གཏོགས་མེན་མར་དང་ཀུ་ཝེཊ་ལས་རྒྱལ་ཏེ་གིས་སྦེ་ཏེ་འགྲན་བསྡུར་དབྱེ་ཁག་གཉིས་པའི་གི་ནང་ལས་ཨང་གཉིས་པ་ཐོན་ཡོདཔ་ཨིན་མས། ཏེ་འབྲུག་པའི་གི་སྡེ་ཚན་གྱིས་མཐའ་དཔྱད་འགྲན་བསྡུར་འོག་མའི་ནང་ལུ་དབྱེ་ཁག་དང་པའི་གི་ནང་ལས་རྒྱལ་ཁ་ཐོབ་མི་ཡུ་ཨེ་ཨི་དང་གཅིག་ཁར་ལུ་རྩེད་འགྲན་འབད་ནི་ཨིན་མས། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། བཟའ་འཐུང་གི་སྙན་ཞུ་ཅིག་དང་འཁྲིལ་བ་ཅིན་ལོ་གསུམ་གྱི་ནང་འཁོད་ལུ་རྒྱལ་ཁབ་ནང་ལུ་ལོ་ཐོག་བཏབ་ནི་གི་ས་གཞི་བརྒྱ་ཆ་13དེ་ཅིག་གིས་མར་ཕབ་སོང་ཡོདཔ་སྦེ་བཀོད་ནུག། འབྲུག་པའི་གི་ན་གཞོན་མང་ཤོས་ཅིག་ར་མཐོ་རིམ་ཤེས་ཚད་མཐར་འཁྱོལ་བའི་གི་ཤུལ་རིག་རྩལ་དང་ཉམས་མྱོང་ཚུ་མེདཔ་ལས་ལཱ་གཡོག་ཐོབ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། སྐྱེས་ལོ་19མན་ཆད་ཀྱི་འབྲུག་པའི་གི་ཨམ་སྲུ་གི་ཀིར་ཀེཊ་སྡེ་ཚན་གྱིས་ཨེ་ཤི་ཡན་ཀོ་ལི་ཕ་ཡརསི་གི་འགྲན་བསྡུར་ནང་ལུ་མཐའ་དཔྱད་འགྲན་བསྡུར་འོག་མའི་ནང་ལུ་ལྷོད་ནུག། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ཏེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ཁག་ཚུ་ནང་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་གི་སྦེ་འདུག། ད་ནཱ་ལས་མར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་སྐོར་ལས་ཞུ་གེ། ནངས་པ་རང་ཟླ་6པའི་གི་ཚེས་14གཟའ་ལྷགཔ་ལུ་ཏེ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ཚེ་དབང་ཞུ་ནི་དང་ལྷ་སྲུང་གསོལ་ནི་སྨན་སྦྱོར་ནི་དང་ཏེ་ཁྲུས་གསོལ་དང་ཁྲུས་འབབ་བྱབས་ཁྲུས་ཞུ་ནི་དེ་བཟུམ་སྦེ་ར་ཏེ་དགའ་སྟོན་རྟེན་འབྲེལ་བརྩི་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་དེ་ལས་རྩེད་རིགས་ཀྱི་ཏེ་སློབ་སྦྱོང་འགོ་བཙུགས་ནི་ཚུ་བཏུབ་པས་ཟེར་ཞུ་ནི། ཨིན་རུང་ཏེ་ཞིང་ཁར་སོན་བཏབ་ནི་དང་དམག་སྦྱོང་འགོ་བཙུགས་ནི་དམག་དཔོན་གསརཔ་བསྐོ་ནི་དང་ས་ཐག་རིང་ས་ལུ་ཏེ་ལམ་འགྲུལ་འབད་ནི་འདི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཕྱི་རུ་ཆུ་ཚོད་3དང་སྐར་མ་37ལས་ཏེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ཏེ་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་6པའི་གི་ཚེས་15ཏེ་གཟའ་ཕུརཔ་ལུ་ཏེ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་དང་ཏེ་ཀླུ་ཐེབས་ཡོདཔ་ལས་བརྟེན་ཏེ་གིས་སྦེ་ཀླུ་མཆོད་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་དེ་ལས་ཁྱིམ་གསར་པའི་ནང་ལུ་འཛུལ་ནི་དང་ལེགས་པའི་གི་རྟེན་འབྲེལ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལྷ་སྲུང་གསོལ་ནི་གཉེན་རྐྱབ་ནི་ཚུ་མི་བཏུབ་པས་ཟེར་ཞུ་ནི། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་ཕྱི་རུ་ཆུ་ཚོད་5དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཏེ་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་དེ་ལས་དེ་བཟུམ་སྦེ་ར་ཏེ་གནམ་བཟང་ངན་གྱི་སྐོར་ལས་དེ་ལས་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཚུ་དེ་ཅིག་སྦེ་ཞུ་ཚར་ཡི། ཏེ་ནཱ་ལས་མར་རྫོང་ཁ་ཁལ་གཅིག་གི་གནམ་གཤིས་གནས་སྟངས་དང་མི་མང་གསལ་བསྒྲགས་ཏེ་ལས་རིམ་འདི་ཚུ་འཕྲོ་མཐུད་དེ་ར་གོ་རིམ་བཞིན་དུ་ར་གཟིགས་གནང་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་རང་སོའི་རྩིས་ཁྲ་ཚུ་དངུལ་སྤྲོད་ལེན་གྱི་དོན་ལུ་ལོ་གཅིག་ལས་བརྒལ་ལག་ལེན་མ་འཐབ་པར་ཡོད་པ་ཅིན་བསྐྱར་གསོ་འབད་གནང་ཟེར་ཨིནམ་ད་བསྐྱར་གསོ་དེ་ཡང་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་ཚད་དང་ཡང་ན་www.selfservice.bdb.bt གི་ཐོག་ལས་འབད་ཚུགས་ཟེར་ཨིན་མས། ག་དེམ་ཅིག་སྦེ་རྩིས་ཁྲ་ལག་ལེན་མི་འཐབ་ནི་ཨིན་པ་ཅིན་འབྲུག་རྒྱལ་ཡོངས་དངུལ་ཁང་གི་ཡན་ལག་ཡིག་ཚང་ནང་ལུ་འོང་སྟེ་གིས་སྦེ་ཆ་མེད་བཏང་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་གིས་གཙོས་སྐུ་འཁོར་ལྷན་རྒྱས་ཐམས་ཅད་སྐུ་ཚེ་ཞབས་པད་བརྟན་ཅིང་བཞེད་དོན་ལྷུན་གྱིས་གྲུབ་ནིའི་ཆེད་དུ་དང་སྐྱབས་རྗེ་རིན་པོ་ཆེས་གཙོས་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་སྐུ་ཚེ་བརྟན་ཅིང་མཛད་འཕྲིན་དར་ཞིང་རྒྱས་ཐབས་ཡང་སྒོས་སུ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་བར་ཆད་མེད་པར་མཐར་འཁྱོལ་ཅན་སྦེ་འབྱུང་ཐབས་ལུ་དམིགས་ཏེ་ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་རྗེ་བཙུན་སྒྲོལ་མའི་གནས་ཁྱད་པར་ཅན་སྤྱི་གཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་གིས་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་དེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་རིན་པོ་ཆེ་དབུ་བཞུགས་ཀྱི་ཐོག་རང་ཟླ་6པའི་ཚེས་15སྤྱི་ཟླ་7པའི་སྤྱི་ཚེས་19ལས་ཉིན་གྲངས་ལྔའི་རིང་ཚོགས་གནང་ནི་དང་རང་ཟླ་6པའི་ཚེས་19སྤྱི་ཟླ་8པའི་སྤྱི་ཚེས་2ལུ་སྒྲོལ་མ་གཡུ་ཐོག་གི་མདོས་ཆོག་དང་རྗེ་བཙུན་སྒྲོལ་མའི་མཐོང་གྲོལ་ཆེན་མོ་དེ་མི་མང་ལུ་མཇལ་ཁ་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་ནི་དང་མཐོང་གྲོལ་མཇལ་ཁ་ཞུ་ནི་གི་དོན་ལུ་གོང་འཁོད་དུས་ཚོད་ཁར་བྱོན་གནང་ཟེར་སྤྱི་གཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་གིས་ཞུ་བ་འབདཝ་ཨིན་མས། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེའི་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་འཕྲལ་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་8་པའི་སྤྱི་ཚེས་7་དྲོ་པའི་ཆུ་ཚོད་10་དང་སྐར་མ་30་ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་གྱིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་8་པའི་སྤྱི་ཚེས་7་དྲོ་པའི་ཆུ་ཚོད་9་ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་7་པའི་སྤྱི་ཚེས་4་གི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཕྲན་དང་གཅིག་ཁར་17160482་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་སྤྱི་ཟླ་8་པའི་སྤྱི་ཚེས་1་ལས་འགོ་བཙུགས་ཏེ་འཛུལ་སྒོ་དང་CHT་མི་སྡེ་གསོ་བའི་ལས་ཁུངས་ཀྱི་བར་ན་ཁུངས་ངེས་པའི་འགྲུལ་འཁོར་ལམ་འདི་སྒོ་བསྡམས་བཞག་ནི་ཟེར་བའི་གསལ་བསྒྲགས་འབདཝ་ཨིན་མས། ཐབས་ལམ་འདི་ཡང་དང་པ་སྨན་ཁང་ནང་ཞབས་ཏོག་ལེན་པར་འོང་མི་དང་འགྱོ་མི་དེ་ལས་ལམ་ཕར་དང་ཚུར་སྐྱེབ་ཏོག་འགྱོ་དང་ནདཔ་ཚུ་ལུ་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། གཉིས་པ་སྨན་ཁང་གི་ས་ཁོངས་ནང་སྐད་ཀྱི་ཚད་མར་ཕབ་འབད་ནི་གི་དོན་ལུ་ཨིནམ་ལས་ག་ར་གིས་སྨན་ཁང་གི་མཐའ་འཁོར་ཉེན་སྲུང་དང་ལྡནམ་སྦེ་བདག་འཛིན་འཐབ་ནི་ལུ་མཉམ་འབྲེལ་དང་རྒྱབ་སྐྱོར་མཛད་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7་པའི་སྤྱི་ཚེས་28་ཀྱི་དྲོ་པ་ཆུ་ཚོད་10་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ཏོག་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་9་པའི་ནང་ཀའི་ལཱཤ་ལུ་ཉིན་གྲངས་17་གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22་ཀྱི་རིང་ཏི་རུ་དངུལ་ཀྲམ་1,060,000་སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ཐོག་ལས་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེང་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེ་མི་དང་དེ་བ་ལྷག་པའི་སྐྱེ་མི་ག་ར་ལུ་རྩིས་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་ར་དེའི་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་འཕྲལ་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་8པའི་སྤྱི་ཚེས་7དྲོ་པའི་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་གྱིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་8པའི་སྤྱི་ཚེས་7དྲོ་པའི་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་7པའི་སྤྱི་ཚེས་4གི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཕྲན་དང་གཅིག་ཁར་17160482ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་སྤྱི་ཟླ་8པའི་སྤྱི་ཚེས་1ལས་འགོ་བཙུགས་ཏེ་འཛུལ་སྒོ་དང་CHT་མི་སྡེ་གསོ་བའི་ལས་ཁུངས་ཀྱི་བར་ན་ཁུངས་ངེས་པའི་འགྲུལ་འཁོར་ལམ་འདི་སྒོ་བསྡམས་བཞག་ནི་ཟེར་བའི་གསལ་བསྒྲགས་འབདཝ་ཨིན་མས། ཐབས་ལམ་འདི་ཡང་དང་པ་སྨན་ཁང་ནང་ཞབས་ཏོག་ལེན་པར་འོང་མི་དང་འགྱོ་མི་དེ་ལས་ལམ་ཕར་དང་ཚུར་སྐྱེབས་ཏོག་འགྱོ་དང་ནདཔ་ཚུ་ལུ་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། གཉིས་པ་སྨན་ཁང་གི་ས་ཁོངས་ནང་སྐད་ཀྱི་ཚད་མར་ཕབ་འབད་ནི་གི་དོན་ལུ་ཨིནམ་ལས་གྱལ་རང་གིས་སྨན་ཁང་གི་མཐའ་འཁོར་ཉེན་སྲུང་དང་ལྡནམ་སྦེ་བདག་འཛིན་འཐབ་ནི་ལུ་མཉམ་འབྲེལ་དང་རྒྱབ་སྐྱོར་མཛད་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ཏིང་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་9པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་160,065སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་འདི་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་རང་སོའི་རྩིས་ཁྲ་ཚུ་དངུལ་སྤྲོད་ལེན་གྱི་དོན་ལུ་ལོ་གཅིག་ལས་བརྒལ་ལག་ལེན་མ་འཐབ་པར་ཡོད་པ་ཅིན་བསྐྱར་གསོ་འབད་གནང་ཟེར་ཨིནམ་ད་བསྐྱར་གསོ་དེ་ཡང་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་ཚད་དང་ཡང་ན་www.selfservice.bdb.bt གི་ཐོག་ལས་འབད་ཚུགས་ཟེར་ཨིན་མས། ག་དེམ་ཅིག་སྦེ་རྩིས་ཁྲ་ལག་ལེན་མི་འཐབ་ནི་ཨིན་པ་ཅིན་འབྲུག་རྒྱལ་ཡོངས་དངུལ་ཁང་གི་ཡན་ལག་ཡིག་ཚང་ནང་ལུ་འོང་སྟེ་གིས་སྦེ་ཆ་མེད་བཏང་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་གིས་གཙོས་སྐུ་འཁོར་ལྷན་རྒྱས་ཐམས་ཅད་སྐུ་ཚེ་ཞབས་པད་བརྟན་ཅིང་བཞེད་དོན་ལྷུན་གྱིས་གྲུབ་ནིའི་ཆེད་དུ་དང་སྐྱབས་རྗེ་རིན་པོ་ཆེ་གཙོས་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་སྐུ་ཚེ་བརྟན་ཅིང་མཛད་འཕྲིན་དར་ཞིང་རྒྱས་ཐབས་ཡང་སྒོས་སུ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་བར་ཆད་མེད་པར་མཐར་འཁྱོལ་ཅན་སྦེ་འབྱུང་ཐབས་ལུ་དམིགས་ཏེ་ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་རྗེ་བཙུན་སྒྲོལ་མའི་གནས་ཁྱད་པར་ཅན་སྤྱི་གཞི་བསམ་གཏན་ཆོས་གླིང་དགེ་འཛིན་གྲྭ་ཚང་གིས་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་དེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་རིན་པོ་ཆེ་དབུ་བཞུགས་ཀྱི་ཐོག་རང་ཟླ་6པའི་ཚེས་15སྤྱི་ཟླ་7པའི་སྤྱི་ཚེས་29ལས་ཉིན་གྲངས་ལྔའི་རིང་ཚོགས་གནང་ནི་དང་རང་ཟླ་6པའི་ཚེས་19སྤྱི་ཟླ་8པའི་སྤྱི་ཚེས་2ལུ་སྒྲོལ་མ་གཡུ་ཐོག་གི་མདོས་ཆོག་དང་རྗེ་བཙུན་སྒྲོལ་མའི་མཐོང་གྲོལ་ཆེན་མོ་དེ་མི་མང་ལུ་མཇལ་ཁ་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་ནི་དང་མཐོང་གྲོལ་མཇལ་ཁ་ཞུ་ནི་གི་དོན་ལུ་གོང་འཁོད་དུས་ཚོད་ཁར་བྱོན་གནང་ཟེར་སྤྱི་གཞི་བསམ་གཏན་ཆོས་གླིང་དགེ་འཛིན་གྲྭ་ཚང་གིས་ཞུ་བ་འབདཝ་ཨིན་མས། ལགས་ལགས། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་སྙན་གསན་བཞུགས་མི་ག་ར་ལུ་ད་རེས་འཕྲལ་གྱི་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ག་ར་གིས་མ་མཁྱེནམ་དང་མ་ཤེསཔ་ཅིག་རྩ་དང་སྤུ་ལས་ར་མེད་ལགས། ང་བཅས་ར་ཐིམ་ཕུག་ཁྲོམ་སྡེ་དང་ཕུན་ཚོགས་གླིང་ཁྲོམ་སྡེ་གཉིས་ཀྱིས་ཏེ་ཁྲོམ་དཔོན་གཉིས་བཙག་འཐུ་གྲུབ་སྟེ་ཡོདཔ་ཨིནམ་འདི་ག་ར་གིས་མཁྱེན་གསལ་ཨིན་ཟེར་ཞུ་ནི། ད་ད་རེས་བཟུམ་ཅིག་འབད་བ་ཅིན་ཐིམ་ཕུག་ཁྲོམ་སྡེ་གི་ཁྲོམ་དཔོན་གསརཔ་ཏེ་ཨོ་རྒྱན་རྡོ་རྗེ་གཅིག་ཁར་ལུ་དྲི་ལན་འབད་དེ་གིས་སྦེ་ཐིམ་ཕུག་འདི་ཧེ་མ་ལས་ཡར་རྒྱས་འགྱོ་སྟེ་གིས་སྦེ་འདུག་ལགས། ཧེ་མ་ལས་རྒྱ་སྐྱེད་གནང་སྟེ་གིས་སྦེ་འདུག་ཟེར་ཞུ་ནི། ད་ནཱ་ལས་ཕར་འབད་དེ་འབད་ཟེར་ཞུ་རུང་ཐིམ་ཕུག་ཁྲོམ་སྡེ་འདི་སྒྲིང་སྒྲིང་བཟོ་ནི་གི་དོན་ལས་ལས་འགུལ་འདི་ཚུ་ག་དེ་སྦེ་བརྩམས་ཡོདཔ་ཨིན་ན་དང་ཁས་བླངས་གསལ་བསྒྲགས་འདི་ཚུ་ཏེ་ནཱ་ལས་མར་སྒྲུབ་ནི་གི་དོན་ལས་འཆར་གཞི་འདི་ཚུ་ག་དེ་སྦེ་བརྩམས་ཡོདཔ་ཨིན་ན། ན་གཞོན་འདི་ཚུ་ལུ་གོ་སྐབས་ཕུལ་ནི་གི་དོན་ལས་ཏེ་ལས་འགུལ་འདི་ཚུ་ག་དེ་སྦེ་ཡོདཔ་ཨིན་ན། འདི་གུ་གཞི་བཞག་སྟེ་གིས་སྦེ་ལས་རིམ་ཅིག་ཕུལ་གེ་ཟེར་ཞུ་ནི། ད་དང་པ་ར་ནཱ་ལུ་ཏེ་ནཱ་ཐིམ་ཕུག་ཁྲོམ་སྡེ་ནང་ལུ་བཞུགས་མི་མི་སེར་འདི་ཚུ་གི་ཁ་ཐུག་ལས་ཏེ་ཧེ་མའི་བློ་གཏད་དེ་གིས་སྦེ་ཁྲོམ་དཔོན་གྱི་གོ་སྐབས་གནང་ནུག། ད་ལྟོ་འབདཝ་ད་ལན་ཐེངས་གཉིས་པ་ཨིན་པས། ཏེ་ནཱ་ལུ་ང་བཅས་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་ཀྱིས་གཙོས་པའི་གི་ལས་བྱེདཔ་ཡོངས་དང་འབྲུག་མི་ཡོངས་ཀྱི་མགྲིན་ཚབ་སྦེ་ནཱ་ལུ་དགའ་ཚོར་དང་གཅིག་ཁར་ལུ་ཏེ་བཀྲ་ཤིས་བདེ་ལེགས་ཟེར་ཕུལ་ནི་དང་བཀྲ་ཤིས་བདེ་ལེགས་ཕུལ་ནི་དང་གཅིག་ཁར་ཏེ་ནཱ་གིས་གཞུང་ལུ་ཕྱག་ཞུ་བའི་གི་སྐབས་ལུ་ཕྱག་ལཱ་ག་ཅི་ར་གནང་སྟེ་འབད་ཟེར་ཞུ་རུང་རྐྱེན་བར་ཆད་ག་ནི་ཡང་མ་བྱུང་བར་འགྲུབ་བཅུག་ཟེར་བའི་གི་སྨོན་ལམ་དང་གཅིག་ཁར་སྦེ་འགོ་བཙུགས་གེ་ཟེར་ཞུ་ནི་ལགས། ད་ད་ཅི་ཞུ་དོ་བཟུམ་སྦེ་ཐིམ་ཕུག་ཁྲོམ་སྡེ་ནང་ལུ་བཞུགས་མི་མི་སེར་འདི་ཚུ་གི་ཁ་ཐུག་ལས་ཐུགས་གཏད་དེ་གིས་སྦེ་ཏེ་ནཱ་གིས་མཛད་ཚུགས་པས་ཟེར་བློ་གཏད་དེ་གིས་སྦེ་ཧེ་མའི་ཁྲོམ་དཔོན་མཛད་ནི་གི་གོ་སྐབས་གནང་ནུག་ལགས། ཏེ་ད་ལྟོ་འབདཝ་ད་ལུ་ཐེངས་གཉིས་པ་ཨིན་པས། ད་ཨ་ནི་འབདཝ་ད་ཏེ་ཁོང་ལུ་དགའ་ཚོར་རེ་བསམ་ནི་གི་ཡོད་དོ་ལགས། དང་པ་ར་ཏེ་མི་སེར་འདི་ཚུ་ལུ་དགའ་ཚོར་བསམ་ནི་གི་གོ་སྐབས་ཅིག་ཕུལ་གེ་ལགས། ལགས་བཀའ་དྲིན་ཆེ། ད་དང་པ་ར་འབྲུག་རྒྱང་བསྒྲགས་ལུ་ཏེ་ད་རིས་དེ་བཟུམ་མའི་གི་གོ་སྐབས་བཟངམ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་ག་ནི་བ་ཡང་ཁག་ཆེཝ་འདི་ཏེ་ད་ད་རིས་ང་ར་ཁྲོམ་དཔོན་སྦེ་ལོག་བཙག་འཐུ་ཏེ་གྲུབ་གནང་མི་ཏེ་མི་སེར་ཡོངས་ལུ་ཏེ་དེ་ནང་ལས་རྒྱབ་སྐྱོར་གནང་མི་ཡོངས་ལུ་ང་རའི་གི་ཁ་ཐུག་ལས་ཧིང་ལས་ར་གནམ་མེད་ས་མེད་བཀའ་དྲིན་ཆེ་ཟེར། ཏེ་ནཱ་བུ་གིས་དེ་སྦེ་མཛད་གནངམ་ད་ལུ་ཏེ་ང་ར་གིས་འཐུས་ཤོར་གང་ཡང་མེད་པ་ལུ་ཏེ་ག་དེ་དྲག་དྲག་རྩ་འགེངས་ཏེ་གིས་སྦེ་རབ་རུབ་དང་ཐིམ་ཕུག་ཁྲོམ་འདི་ལེགས་ཤོམ་འགྱོ་ནི་བཟོ་ནི་གི་ཏེ་སྨོན་ལམ་ཡོད་ཟེར་ཞུ་ནི། བཀའ་དྲིན་ཆེ། ལགས། ད་འདི་དང་གཅིག་ཁར་ལུ་འཕྲོ་མཐུད་དེ་གིས་སྦེ་ཨ་ནི་ཅིག་ལགས། ཏེ་ད་ཅི་ཞུ་དོ་བཟུམ་སྦེ་ནཱ་ཧེ་མའི་ཁྲོམ་དཔོན་སྦེ་བཙག་འཐུ་གྲུབ་ནུག། ད་ལྟོ་ཡང་མི་སེར་འདི་ཚུ་གིས་གོ་སྐབས་གནང་སྟེ་གིས་སྦེ་ཁྲོམ་དཔོན་ལན་ཐེངས་གཉིས་མཛད་ནི་གི་གོ་སྐབས་དེ་སྦེ་གནང་འབདཝ་ད་ལུ་ཏེ་ནཱ་གིས་ག་དེ་སྦེ་ཐུགས་བཞེད་གནང་ཡོདཔ་ལགས། ཡང་ཅིན་ཏེ་ནཱ་གིས་ཧེ་མ་ཕྱག་ལཱ་མ་བཏུབ་བཏུབ་སྦེ་གནང་གྲུབ་འབྲས་འདི་ཚུ་ལེགས་ཤོམ་སྦེ་བཏོན་མི་སེར་འདི་ཚུ་ལུ་ཕན་ཐོགས་ནི་དེ་གིས་ནཱ་ལུ་བློ་གཏད་དང་ཡིད་ཆེས་ཅིག་འོངམ་བཟུམ། ཡང་ཅིན་ད་ལྟོ་ནཱ་གི་ཁས་བླངས་གསལ་བསྒྲགས་འདི་ཚུ་ང་བཅས་ཀྱི་མི་སེར་འདི་ཚུ་གི་རེ་བ་དང་མཐུནམ་སྦེ་དུས་ཚོད་དང་མཐུནམ་སྦེ་ཡོད་ནི་དེ་གིས་ཏེ་བཙག་འཐུ་གྲུབ་གྲུབ་བཟུམ། མི་སེར་འདི་ཚུ་གིས་བློ་གཏད་དེ་གིས་སྦེ་ཚོར་གེ་གནང་གནངམ་བཟུམ་ག་དེ་སྦེ་ཚོར་ཡི་གོ་ལགས། ཨ་ནི་ཅིག་ག་དེ་སྦེ་ཚོར་ཡི་ལགས། ད་མ་པ་གཙོ་བོ་ར་ཏེ་ད་ཧེ་མ་ཡང་གོ་སྐབས་གནང་སྟེ་གོ་སྐབས་གནང་མི་དུས་ཚོད་ལུ་ཏེ་ང་ར་གིས་ཨ་རྟག་ར་ཞུ་ཡི། ཏེ་མི་སེར་འདི་ཚུ་ག་ར་ཁྱད་མེད་སྐྱབས་མེད་ཙང་ཙ་འབད་ནི་དེ་གིས་ཏེ་ང་བཅས་རབ་རུབ་བཏང་སྟེ་གིས་སྦེ་འབད་ཞིནམ་ལས་ཏེ་ཁྲོམ་འདི་ཏེ་ག་དེ་དྲག་དྲག་ཏེ་རྩ་འགེངས་ཏེ་གིས་སྦེ་ཏེ་ང་བཅས་ཀྱིས་གྲུབ་འབྲས་སྦོམ་བཏོན་ཡི་ཟེར། ད་ཨ་ནི་གྲུབ་འབྲས་བཏོནམ་ད་ལུ་རེ་ཚེ་སྐབས་ང་ར་རྐྱངམ་གཅིག་གི་གྲུབ་འབྲས་རྩ་དང་སྤུ་ལས་མེན་ཟེར། ང་བཅས་ཁྲོམ་ནང་ཕྱག་ལཱ་མཛད་མི་ག་ནི་བ་ཡང་མི་སེར་ཁོང་ར་ཨིན་ཟེར། མི་སེར་ཁོང་ར་གིས་སྦེ་འབད་ཞིནམ་ལས་ཏེ་ང་བཅས་ལུ་ག་དེ་དྲག་དྲག་ཏེ་སྟབས་བདེཝ་མ་བདེཝ་འདི་གསུང་གནངམ་ལས་བརྟེན་ཏེ་གིས་སྦེ་འབད་ཞིནམ་ལས་ཏེ་ས་གོ་ཐེམ་ཐེ་ཁ་ལས་མར་ཏེ་ཡར་དྲག་ལེ་ཤ་ར་བཏང་ཡི་ཟེར། ཨ་ནི་བཏངམ་ལས་བརྟེན་ཏེ་གིས་སྦེ་ད་རིས་ལོག་བཅའ་མར་གཏོགས་ཚུགས་མི་འདི་ཏེ་ང་ར་ལུ་བློ་སྟོབས་དེ་ལས་བརྟེན་ཏེ་ཨིན་ཟེར། ཏེ་དེ་ཐོབ་པའི་གི་ཤུལ་ལུ་ཏེ་དེ་ལས་ད་ད་རིས་གོ་སྐབས་གནང་མི་འདི་མི་སེར་འདི་ཚུ་གིས་ཏེ་ད་ང་ར་སྡོད་པའི་གི་དུས་ཚོད་ལུ་རོགས་ག་དེ་དྲག་དྲག་རྩ་འགེངས་མས་འབདཝ་མས་ཟེར་མནོ་ཞིནམ་ལས་ག་ར་གིས་ཏེ་ད་གྲུབ་འབྲས་བཏོན་བཏོནམ་ཡོད། ཏེ་འབྲེལ་བ་འཐབ་ད་ལུ་ཡང་སྟབས་བདེ་ཏོག་ཏོ་ཡོདཔ་སྦེ་ར་ཏེ་རང་གི་མི་སེར་དེ་སྦེ་མཐོང་ཡི། མི་སེར་གྱིས་རང་ཡང་དེ་སྦེ་ཏེ་དེ་སྦེ་ར་གཟིགས་གཟིགསཔ་འོང་ཟེར་མནོ་སྟེ་འབད་ནི་འདི་གིས་ཏེ་ད་རེས་ཀྱི་ཏེ་བཙག་འཐུ་འདི་ནང་ལུ་ཡང་གྲུབ་འགྱོ་མི་འདི་ཅིག་དེ་ལས་བརྟེན་ཏེ་ཏེ་མ་པ་འདི་ནཱ་ལས་མར་ཕར་ད་འབད་དེ་འབད་རུང་ཏེ་འབད་ཚུགས་པས་བཅའ་ཚུགས་པས་མནོ་ཚུགས་པས་ཟེར་མནོ་སྟེ་གིས་སྦེ་ར་ཁོང་ར་གིས་གནང་གནངམ་ཨིན། ཏེ་དེ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ལགས། ད་འདི་དང་གཅིག་ཁར་ལུ་འཕྲོ་མཐུད་དེ་གིས་སྦེ་ཨ་ནི་ཅིག་ལགས། ཁ་ཙ་ཁ་ཉིནམ་ང་བཅས་ར་བཙག་འཐུ་མ་རན་པའི་གི་སྔོན་མ་ནཱ་དང་གཅིག་ཁར་དྲི་བ་དྲིས་ལན་འབདཝ་ད་ཏེ་ནཱ་གིས་ག་དེམ་ཅིག་སྦེ་ཁྲོམ་དཔོན་སྦེ་གདམ་འཐུ་གྲུབ་འགྱོཝ་ཅིག་འབད་བ་ཅིན་ཉིན་གྲངས་100གི་ནང་འཁོད་ཁག་ཆེ་བའི་གི་ཕྱག་ལཱ་ལེ་ཤ་ཅིག་ཡོད་པའི་གི་ནང་ལས་གཙོ་རིམ་གཅིག་འདི་ང་བཅས་ར་མི་སེར་འདི་ཚུ་གིས་ཞུ་བ་ཁྲོམ་སྡེ་ལུ་ཞུ་བ་ཅིག་འབད་དགོ་དེ་འབད་ཟེར་ཞུ་རུང་འདྲ། ཁྲོམ་སྡེ་ཅིག་ཁར་འབྲེལ་བ་འཐབ་དགོ་དེ་འབད་ཟེར་ཞུ་རུང་འདྲ། གནས་སྟངས་འདི་ཏོག་ཏོ་སྦེ་བཟོ་ནི་གི་དོན་ལས་མི་སྡེ་བརྡ་བརྒྱུད་ཝཊས་ཨེཔ་ལུ་འདི་ཚུ་ནང་ལས་ཕར་སྡེ་ཚན་བཟོ་སྟེ་གིས་སྦེ་ཏེ་ཞབས་ཏོག་སྟབས་བདེ་ཏོག་ཏོ་སྦེ་ཕུལ་ནི་གི་གོ་སྐབས་དེ་སྦེ་ཕུལ་ནི་ཨིན་ཟེར་ནཱ་གིས་གསུངས་དེས་པ་ལགས། ད་ཨ་ནི་ཞབས་ཏོག་ཅིག་ཏེ་ནཱ་གིས་ཉིན་གྲངས་ག་དེམ་ཅིག་གི་ནང་འཁོད་ལུ་ཕུལ་ཚུགས་ནི་མས་ཟེར་ཏེ་ནཱ་གིས་གསུངས་མི་འདི་ཐད་རི་བ་རི་ར་ཕུལ་ཚུགསཔ་སྦེ་ར་ཕྱག་ཞུ་ཚུགས་ནི་མས་ག་ཟེར་མི་ཅིག་ལགས། དང་པ། ལགས་སོ། བཀའ་དྲིན་ཆེ། ད་ང་བཅས་ར་མི་སེར་ལུ་ཏེ་མཐུན་རྐྱེན་གཞི་རྟེན་མཁོ་ཆས་ཚུ་ག་ཅི་ར་ཐོབ་དགོ་དེ་འབད་དེ་འབད་རུང་ར་ཏེ་མ་པ་ཞབས་ཏོག་ཕུལ་དགོཔ་འདི་ར་ཨིན་མས་པ། ཏེ་མི་སེར་གྱི་ས་གོ་ནང་ལུ་སྟབས་བདེཝ་མ་བདེཝ་ག་ཅི་ར་ཡོད་དེ་འབད་རུང་ཏེ་ག་ཅི་གི་ཐད་ལས་འབད་དེ་འབད་རུང་ར་ཏེ་ང་བཅས་ར་མར་འབྲེལ་བ་ཡོད་པའི་གི་ཏེ་ཕྱག་ལཱ་མཛད་མི་ཚུ་དང་གཅིག་ཁར་ གྲལ་གཏོགས་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་ང་ར་གིས་ཏེ་ཕར་ཡར་རྒྱས་བཏང་ནི་བཅའ་ནི་ཟེར་མི་ཚུ་འདི་བཅོ་ཁ་རྐྱབ་ནི་ཟེར་མི་ཚུ་ཏེ་ལེགས་བཅོས་འབད་ནི་ཟེར་མི་ཚུ་འདི་འབད་དགོཔ་ཐག་ཆོད་ར་ཨིན་མས་ཟེར། དེ་འབདཝ་ད་ལུ་ཨ་ནི་འབད་དགོཔ་ད་ལུ་ཁྲེ་ཁྲེ་སྦེ་ཏེ་མི་མཐོང་མས། མི་བྱ་ཡི། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཞབས་ཏོག་འདི་གནམ་མེད་ས་མེད་ཁག་ཆེ་ཟེར། ཧེ་མ་མ་འབད་མ་བྱ་ཟེརཝ་ཚུ་རྩ་དང་སྤུ་ལས་ར་མེན། དུས་དང་བསྟུན་ཏེ་འགྱུར་བ་འབད་དགོཔ་འདུག་ཟེར། ཨ་ནི་འབད་ནི་འདི་གིས་ཏེ་ཨ་ནི་གིས་ཨ་ཙི་ཙི་སྟབས་བདེཝ་མ་བདེཝ་རེ་མཐོངམ་ལས་བརྟེན་ཏེ་གིས་སྦེ་འབད་ཞིནམ་ལས་ཏེ་ང་ར་གིས་ཞབས་ཏོག་འདི་ཕུལ་ནི་གི་དོན་ལུ་ཏེ་ཕར་ཁོང་ར་གི་ཨེཔ་ལི་ཀེ་ཤཱནསི་ལས་འགོ་བཙུགས་ཏེ་གིས་སྦེ་ཨིན་ཅི་མིན་ཅི་ང་ཆེ་བ་འོང་མ་དགོ་པར་སྦེ་འབད་ཞིནམ་ལས་ཏེ་ཝཊསི་ཨེཔ་འདི་ཏེ་ང་བཅས་ར་གིས་ཏེ་དེམ་ཅིག་བཟོ་ཞིནམ་སྦེ་འབད་ཞིནམ་ལས་ཏེ་དེ་ནང་ལུ་བཏང་སྟེ་གིས་སྦེ་འབད་ཞིནམ་ལས་འཇམ་ཏོང་ཏོ་སྦེ་བཟོ་ནི་གི་མནོ་བསམ། དེ་དང་གཅིག་ཁར་གཞན་མི་ཞབས་ཏོག་ཏེ་བསྐྱལ་དགོ་པའི་གི་དང་ཞབས་ཏོག་བྱིན་དགོ་པའི་གི་ས་གོ་དེ་ཚུ་ཡང་ཏེ་ནམ་ར་བྱོན་དགོ་རུང་ཏེ་འཛུལ་ཆོག་ཆོག་འོང་ཆོག་ཆོག་སྦེ་ཏེ་སྟབས་བདེ་ཏོག་ཏོ་བཟོ་ནི་གི་འདི་ཏེ་ང་རའི་གི་ཁས་བླངས་ཉིན་གྲངས་100གི་དོན་ལུ་ཏེ་ཐད་རི་བ་རི་སྦེ་ར་ཨིན་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ཏེ་ནཱ་གིས་གསུངས་མི་འདི་ཐད་རི་བ་རི་སྦེ་ཏེ་མཛད་ཚུགས་པའི་གི་རེ་བ་དང་གཅིག་ཁར་ང་བཅས་ར་མི་སེར་འདི་ཚུ་གིས་འབད་རུང་ཏེ་དེ་རེ་བ་བསྐྱེད་དེ་ར་འདུག་ཟེར་ཞུ་ནི་ལགས། ད་ང་བཅས་ར་ཐིམ་ཕུག་ཁྲོམ་སྡེ་འདི་ཁྲོམ་འདི་ཚུ་གི་གྲས་ཁ་ལས་ང་བཅས་རྒྱལ་ཁབ་ནང་ལུ་ཁྲོམ་སྦོམ་ཤོས་ཅིག་ཨིན་པས་ལགས། ཏེ་འདི་ནང་ལུ་མི་རློབས་འབད་དེ་འབད་ཟེར་ཞུ་རུང་རོགས་ཞིབ་འཚོལ་འབད་མི་འདི་ཚུ་གིས་ལོ་གཅིག་བ་ལོ་གཅིག་ཡར་སེང་འགྱོ་ནི་ཨིན་པའི་གི་ཏེ་ཚད་རྩིས་འདི་ཚུ་དེ་སྦེ་སྟོན་འབདཝ་ད་ལུ་ཐིམ་ཕུག་ཁྲོམ་ཁ་ལུ་མི་རློབས་འདི་ཡར་སེང་འགྱོ་སྒང་ལས་སྣུམ་འཁོར་འདི་ཡར་སེང་འགྱོ་ནི་ཨིན་པས་ལགས། ཏེ་སྣུམ་འཁོར་ཡར་སེང་འགྱོ་སྒང་ལས་ང་བཅས་ར་སྣུམ་འཁོར་ལམ་འདི་ཚུ་ཡང་རྒྱ་སྦོམ་སྦེ་དགོཔ་ཁག་ཆེ་ལགས། ཏེ་ད་ལྟོ་བཟུམ་ཅིག་འབད་རུང་ཏེ་སྣུམ་འཁོར་གྱི་ལམ་འདི་ཨ་ཙི་ཆུང་སུ་ཅིག་སྦེ་ཏེ་ང་བཅས་ར་སྣུམ་འཁོར་འདི་ཚུ་ཤོང་མ་ཤོང་གི་དཀའ་ངལ་ཏེ་སྟབས་བདེཝ་མ་བདེཝ་དེ་སྦེ་ཐོནམ་མས་ལགས། དཔེ་འབད་བ་ཅིན་ཀུན་གསལ་ཕོ་བྲང་ལུ་ལས་རིམ་ཅིག་ཡོད་འབད་བ་ཅིན་ཁྲོམ་ཁ་ལས་མར་སྣུམ་འཁོར་མ་ཤོང་བའི་དཀའ་ངལ་ཏེ་སྦེ་ར་དེ་སྦེ་ཐོན་ནི་འདུག་ལགས། ད་ཨ་ནི་འབདཝ་ད་ཨ་ནི་སྣུམ་འཁོར་ལམ་འདི་ཚུ་ཡང་རྒྱ་སྐྱེད་གནང་ནི་གི་ཏེ་ནཱ་གིས་གསུང་ཡང་གསུངས་ཏེ་རྒྱ་སྐྱེད་གནང་ནི་གི་ཏེ་ནཱ་གི་ཁ་ཐུག་ལས་འཆར་གཞི་ག་དེ་སྦེ་ཡོད་ཟེར་མི་ཅིག་དང་རྒྱ་སྐྱེད་གནང་ནི་གི་དོན་ལས་མ་དངུལ་འདི་ཚུ་ཡང་ཏེ་ནཱ་གིས་ག་དེ་སྦེ་བགོ་བཀྲམ་ཅིག་འབད་ནི་གི་ཐུགས་བཞེད་ཡོད་ག་ཟེར་མི་ཅིག་ལགས། ད་ནཱ་གིས་གསུང་དོ་བཟུམ་སྦེ་ར་ཨིན། ད་གཙོ་བོ་ར་ང་བཅས་ར་ཁྲོམ་འདི་ཡར་རྒྱས་འགྱོ། ཏེ་མི་རློབས་འདི་ཏེ་གནམ་མེད་ས་མེད་ལོ་གཅིག་བ་ལོ་གཅིག་ཏེ་ཡར་རྒྱས་འགྱོ་ཡི་ང་ལས་ཏེ་ང་བཅས་ར་མི་རེ་རེ་བཞིན་དུ་གིས་དཔེར་ན་འབད་བ་ཅིན་ཁྱིམ་གཅིག་ནང་ཡང་ཏེ་ང་བཅས་ར་ག་རི་ཡོདཔ་ཅིག་ལྔ་ལྔ་དྲུག་དྲུག་སྦེ་ཏེ་ཉོ་སྦེ་འབད་ཡི་ང་ལས་ཏེ་དེ་ལས་ཁྲོམ་ནང་ལས་མར་མི་འོང་ཏེ་ང་བཅས་ར་ཏེ་སྣུམ་འཁོར་འདི་ཚུ་མངམ་སྦེ་ཐོན་འོང་མས་ཟེར། ཏེ་ཨ་ནི་སྦེ་འོང་མི་ང་ལས་ཏེ་ཁྱོད་མ་ཉོ་མ་བྱ་བ་ཟེར་འོང་མི་བཏུབ་པས། ཏེ་ད་འབད་དགོཔ་འདི་ག་ཅི་སྨོ། ཁྲོམ་གྱི་ཨིན་རུང་ཏེ་ང་བཅས་ར་ཏེ་ང་བཅས་ར་གཞུང་གིས་འབད་དེ་འབད་རུང་ཏེ་ད་ཨ་ནི་ཚུ་གི་གདོང་ལེན་འདི་ག་དེ་སྦེ་འབད་ན་ཏེ་ཨ་ནི་ར་ཨིན་པས་ཟེར། ཨ་ནི་སྦེ་འབད་འབདཝ་ད་ལུ་ཏེ་ད་ཧེ་མ་ལས་ང་བཅས་ཀྱིས་ཏེ་ད་རིས་མི་རྣམས་ཀུན་གྱིས་གཟིགས་ས་ཨིན། ཏེ་ང་བཅས་ར་གི་ལམ་འདི་ཚུ་ཏེ་གནམ་མེད་ས་མེད་རྒྱ་སྐྱེད་བཏང་སྟེ་ཧེ་མ་ཐོན་འོང་མནོ་མི་མི་ཚུ་ཡང་ད་རེས་ཐོན་ཏེ་གིས་སྦེ་ཏེ་དཔེར་ན་འབད་བ་ཅིན་ཀེ་ཨེལ་ཀེ་གི་ནང་ལས་མར་ཨེན་པི་པི་ཨེཕ་གི་ཕར་ལས་མར་ཡར་ལྕང་སྒང་ཁ་ལས་མར་ཏེ་དཔེར་ན་འབད་བ་ཅིན་སབ་ཇི་བ་ཛར་འདི་ཚུ་ཡང་ཏེ་ང་ག་དེ་སྦེ་བཟོ་ཡི་ག་མི་གིས་མཁྱེན་ས་དང་གཟིགས་ས་ཨིན་ཟེར། ཏེ་ཨ་ནི་ཚུ་ཡང་ག་ར་ཏེ་དེ་ལས་རྒྱ་སྐྱེད་དེ་སྦེ་འབད་དགོ་མི་འདི་ཏེ་ག་ཏེ་ལས་ཏེ་བརྒྱུད་འབྲེལ་འཐབ་སྟེ་གིས་སྦེ་བདེ་ཏོག་ཏོ་སྦེ་འགྱོ་ཚུགས་པའི་གི་དེམ་ལུ་ཨིན་ཟེར། ད་ནཱ་ལས་ཕར་ད་འབད་དེ་འབད་རུང་ཏེ་ཨ་ནི་སྦེ་ར་ཨིན་ཟེར། ད་ཨ་ནི་བཟུམ་གྱི་སྟབས་བདེཝ་མ་བདེཝ་ཏེ་རྒྱ་སྐྱེད་འབད་ཚུགས་པ་ཅིན་རྒྱ་སྐྱེད་ར་འབད། ཏེ་ལེགས་བཅོས་འབད་ཚུགས་ཡོད་པ་ཅིན་ལེགས་བཅོས་ར་འབད། ད་དཔེར་ན་འབད་བ་ཅིན་ང་བཅས་ར་མར་རྡོ་འབུམ་ལམ་མར་ཨེགསི་པི་རེསི་ཝེ་ཟེར་སླབ་མི་ཨ་ནཱ་ལུ་བཟུམ་ཅིག་འབད་བ་ཅིན་མི་གིས་ལོ་རྒྱུས་སླབ་ས་ཅིག་ཏེ་ད་ང་བཅས་ར་མི་ལམ་འདི་ཕར་དང་ཚུར་ཡོད་པའི་ངང་ལས་བརྟེན་ཏེ་ཏེ་སོང་མས། ཏེ་མ་པ་འདི་གནམ་མེད་ས་མེད་ཕྱི་རྒྱལ་ཁབ་ཀྱི་དེམ་དང་འཁྲིལཝ་ད་ལུ་ང་བཅས་ནཱ་གི་འདི་ཏེ་གནམ་མེད་ས་མེད་ཊེ་ཕིག་ཀོན་ཇེ་ཤཱན་གྱི་གྲངས་སུ་འདི་མི་ཚུད་ཟེར། ཡོདཔ་ཅིག་མི་ནིཊ་30ལས་གྷན་ཊ་སྦེ་སྡོད་པ་ཅིན་མེན་ཏེ་དེ་གུ་གྲངས་སུ་སྦེ་ཚུད་ཡི་ཟེར། ང་བཅས་ནཱ་མི་དང་ལྔ་དང་དྲུག་ཡར་སོང་རུང་ཏེ་མི་གིས་གནམ་མེད་ས་མེད་སྐད་རྐྱབ་སྡོདཔ་མས། ཏེ་དེ་ལས་ལྷགཔ་སྦེ་བཟོ་ནི་གི་མནོ་བསམ་ཨིན་ཟེར། མི་སེར་གྱིས་རུང་དེ་སྦེ་དེམ་འབད་དགོ་མི་འདི། ད་ནཱ་གིས་གསུང་མི་མས། དཔེར་ན་འབད་བ་ཅིན་ཡར་ཕྱོགས་གཅིག་ནང་སྦེ་འབད་དེ་འབད་རུང་ཨ་ནི་ཚུ་ཡང་སྟབས་མ་བདེཝ་ལས་བརྟེན་ཏེ་གིས་སྦེ་གནམ་མེད་ས་མེད་དཀའ་ངལ་འདུག་ཟེར་ང་ལས། ཏེ་ལམ་གཅིག་སྦེ་ཏེ་ག་ར་ནཱ་ཁྲོམ་ལྟེ་བའི་ཁ་ཐུག་འོང་དགོ་པས་ཟེར་འོང་དགོ་པས་ཟེར་ང་ལས། ཏེ་ང་བཅས་ཕར་ལས་མར་ལྕང་བང་ཁྲོད་ལས་མར་ལམ་འདི་ད་ལྟོ་གཟིགས་ས་ཨིན། གནམ་མེད་ས་མེད་རྒྱ་སྐྱེད་རྐྱབ་སྦོམ་འདི་ཏེ་ཁ་ཙ་ཁ་ཉིནམ་ཏེ་ད་ཕར་ལམ་གཉིས་འདི་དེ་སྦེ་ཡོདཔ་ར་ག་རི་གི་པར་ཀིང་ཡར་འགོ་ལས་འགོ་བཙུགས་ཏེ་མར་ལྕང་བང་ཁྲོད་མར་ཚུན་ཚོད་པར་ཀིང་ཐོབ་པས་ཟེར། ད་ཨ་ནི་བཟུམ་གྱི་རྒྱ་སྐྱེད་འདི་ཚུ་ང་བཅས་ཀྱིས་ནཱ་ལས་ཕར་ད་ཏེ་ག་ཏེ་ལུ་ཁག་ཆེ་ག་ག་ཏེ་ལུ་འབད་དགོ་པས་ད་ཏེ་ང་བཅས་འབད་ཆོག་ཆོག་ཨིན། མ་དངུལ་གྱི་ཐད་ཁར་ཡོདཔ་ད་འདི་ཁག་ཆེ་བ་ཅིན་མ་དངུལ་འདི་ག་ཏེ་ལས་ར་ཨིན་རུང་བཏང་དགོ་ཟེར། ད་ཨ་ནི་སྦེ་འབདཝ་ད་ལོ་ལྔའི་འཆར་གཞི་ནང་གི་ཏེ་ང་བཅས་ལུ་གནང་སྦྱིན་མ་དངུལ་ལུ་དེ་ལས་ང་བཅས་ར་ཏེ་དེ་དང་བསྟུན་སྦེ་ཏེ་རྒྱལ་ཁབ་གཞན་ཁ་གི་ཏེ་གྲོགས་རམ་གྱི་ཚུ་འཚོལ་ཏེ་གིས་སྦེ་འབད་ཞིནམ་ལས་ད་འབད་ནི་ཟེར་མི་འདི་ཏེ་འབད་ར་འབད་དགོ་ཟེར། ཨ་ནི་འདི་ཏེ་ཐེ་ཚོམ་མེད་ཟེར། ལགས། ཨ་ནི་ཞུ་ནི། ལགས་བཀའ་དྲིན་ཆེ་ལགས། ད་འདི་དང་གཅིག་ཁར་ལུ་ནཱ་གིས་ཏེ་ཁས་བླངས་གསལ་བསྒྲགས་ནང་འབད་དེ་འབད་ཟེར་ཞུ་རུང་ང་བཅས་ར་མི་མང་ཞབས་ཏོག་འདི་ཡར་དྲག་གཏང་དགོ་ཟེར། ཏེ་མི་མང་ཞབས་ཏོག་ཡར་དྲག་གཏང་དགོཔ་འདི་ཁག་ཆེ་ལགས། ག་ཅི་སྦེ་ཟེར་བ་ཅིན་ང་བཅས་ར་ཡིག་ཚང་ནང་འགྱོ་སྟེ་འབད་ཟེར་ཞུ་རུང་དེ་ནང་ལུ་སྣུམ་འཁོར་འདི་ཚུ་ལེགས་ཤོམ་སྦེ་བྱོན་འགྲུལ་འཐབ་མ་ཚུགས་པ་ཅིན་དུས་ཚོད་ནང་ལྷོད་མ་ཚུགས་པའི་གི་དཀའ་ངལ། ཕྱག་ལཱ་ཁག་ཆེ་ཏོག་ཏོ་ག་ཅི་ར་གནང་སྟེ་འབད་རུང་ཏེ་རྒྱུན་འགྲུལ་འདི་ར་སྟབས་བདེ་ཏོག་ཏོ་བཟོ་དགོཔ་ཁག་ཆེ་ཟེར། ཏེ་ནཱ་གི་ཁ་ཐུག་ལས་ཁས་བླངས་གསལ་བསྒྲགས་ནང་ལུ་ཚུད་དེ་གི་འབད་དོ། སྣུམ་འཁོར་འདི་ཚུ་འབད་དེ་འབད་ཟེར་ཞུ་རུང་རྒྱུན་འགྲུལ་ལེགས་ཤོམ་སྦེ་འཐབ་ཚུགས་ནི་གི་དོན་ལས་ཏེ་ནཱ་གི་ཟམ་པ་འདི་ཚུ་ཡང་གཉིས་དེ་ཅིག་རྐྱབ་ནི་གི་ལོ་རྒྱུས། ཏེ་འདི་ལོ་རྒྱུས་འདི་ཧེ་མ་ཡང་དེ་སྦེ་ཐོན་ཏེ་གི་འབད་དོ་ལགས། ད་ཨ་ནི་འབདཝ་ད་ཨ་ནི་ཅིག་བསལ་དགོཔ་འབད་བ་ཅིན་ཏེ་ག་ཏེ་ཁ་ཐུག་ལུ་རྐྱབ་ནི་གི་འཆར་གཞི་ཅིག་བརྩམས་ཡི་ག་ཟེར་མི་ཅིག་དང་ད་ལྟོ་བཟུམ་ཅིག་འབད་བ་ཅིན་ཏེ་གནས་སྟངས་ག་དེམ་ཅིག་གུ་ལྷོད་དེ་ཡོད་ཟེར་མི་ཅིག་ལགས། ད་ཏེ་ང་བཅས་ར་ཡིག་ཚང་ནང་ལུ་བྱོན་མི་འདི་ཚུ་ག་ར་ལུ་དཀའ་ངལ་ཡོད་ཟེར། ལགས། མི་རློབས་ཡར་སེང་འགྱོ་བ་ལས་བརྟེན་ཏེ་གིས་སྦེ། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་གི་ཡིག་ཚང་འདི་ཡང་མ་པ་ལས་ཞིམ་ཅིག་མེད། ག་ཅི་སྨོ་ཟེར་ཚོང་འབྲེལ་འཐབ་ས་གི་ཡིག་ཚང་ཅིག་སྦེ་རྐྱབ་བཞག་སྦེ་སྦེ་ཏེ་རོགས་ཀྱི་ནང་ལུ་ང་བཅས་དེ་ནང་ལུ་ཀི་རེ་སྦེ་སྡོད་དེ་ཨིན་ཟེར། ལགས། ཡིག་ཚང་ཡང་ཨ་ནི་སྦེ་ཨིན། ད་ཨ་ནི་འབདཝ་ད་ལུ་ཡིག་ཚང་ནང་ལུ་ལེགས་བཅོས་འབད་དགོཔ་ཡོད་ཟེར། ཏེ་དེ་མ་པ་འདི་ང་བཅས་གསརཔ་རྐྱབ་ནི་གི་འཆར་གཞི་འདི་ཐད་རི་བ་རི་ཡོད། དེ་འགོ་བཙུགས་ཏེ་མར་ནང་འཁོད་ནང་ལེགས་བཅོས་འབད་དགོ། ད་དཔེར་ན་འབད་བ་ཅིན་དེ་ནང་ལུ་རྒྱུན་འགྲུལ་འཐབ་པའི་སྒང་ལས་ཏེ་ག་རི་འདི་ཚུ་ཏེ་གནམ་མེད་ས་མེད་ཨེབ་ད་རྐྱབ་མ་སྡོད་ནི་གི་མ་རྐྱབ་ནི་གི་དོན་ལས་སྦེ་འབད་ཞིནམ་ལས་ཟམ་གཉིས་དེ་ཅིག་ཟེར་ང་གིས་ལོ་རྒྱུས་དེ་སྦེ་ཡོད་ཟེར། ཏེ་མ་པ་ཧེ་མ་ཟམ་མ་རྐྱབ་མས། ང་ནི་དང་ཅིག་ཞུ་ཡི། ཟམ་བཞི་བཞི་རེ་རྐྱབ་ཚར་ཡི་ཟེར། ལགས། ཏེ་ང་བཅས་ཀྱིས་གཙོ་བོ་འདི་མར་ལུང་བསྟན་ཟམ་པའི་ཟམ་ལུ་སྦེ་མནོ་བསམ་བཏང་ཡི། ང་རའི་གི་དུས་ཚོད་ལུ་མི་ག་ར་གིས་དེ་ནང་ལུ་ཏེ་དེ་ནང་ལུ་སྟབས་བདེཝ་མ་བདེཝ་ཡར་ཨིན་ལོ་མར་ཨིན་ལོ་ཟེར་ལོ་རྒྱུས་ཐོནམ་ལས་བརྟེན་ཏེ་གིས་སྦེ་ཏེ་ལ་ལུ་གུ་འགན་ཁུར་བཀལ་བཞག་སྦེ་སྦེ་ཏེ་ང་ར་འབད་མི་འདི་འབད་ད་གེ་ཟེར་འདི་ཚུ་ལུ་ཟམ་རྐྱབ་ཚར་ཡི། ད་ང་བཅས་ར་མི་ནིས་ཊར་ཨིན་ཀླེབ་ཀྱི་ནཱ་ལས་ཕར་ད་འགྱོ་བའི་ཟམ་འདི་གྲུབ་དོ། པེ་ཌེས་ཊི་རི་ཡན་བྲིཇ་རྐྱབ་དོ། མར་ཀ་ཇ་ཁྲོམ་གྱི་མར་གྱི་ཟམ་འདི་གྲུབ་དོ། ཏེ་རོགས་ཅིག་འབད་མ་ཚརཝ་ལས་ང་བཅས་བཞི་བཞི་འབད་ཚརཝ་ད་འདི་ཏེ་མི་སེར་གྱིས་ཡིད་ཆེས་དགོཔ་ར་ཨིན་ཟེར་ཁྲོམ་གྱིས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ནཱ་ལས་མར་རྐྱབ་ནི་ཟེར་མི་ཚུ་འདི་ཏེ་ང་སླབ་དོ་བཟུམ་སྦེ་རྐྱབ་དགོཔ་འདི་ལེ་ཤ་ར་ཡོད། དེ་ནང་ལས་ཐད་རི་བ་རི་སྦེ་ངེས་ཏིག་དགོཔ་འདི་ག་ཏེ་འདུག་ག་ཟེར་མི་འདི་འཚོལ་ནི་ཙམ་ཅིག་ཨིན་ཟེར། ལགས། ཨ་ནི་སྦེ་འབདཝ་ད་ལུ་ཏེ་ལུང་བསྟན་ཟམ་པ་གི་ཟམ་འདི་ཏེ་ང་བཅས་རྐྱབ་དགོཔ་ཐད་རི་བ་རི་ཨིན་ཟེར། ལགས། དེ་ལས་གཅིག་འདི་ང་བཅས་མར་ཨོ་ལ་ཁ་གི་ཏེ་ཝརཀ་ཤོབ་ཀྱི་ནཱ་ལས་ཕར་གྱི་ཟམ་འདི་ཆུང་ཀུ་ཅིག་སྦེ་ནཱ་ལས་མར་འགྱོཝ་ཕར་ལས་བཀག་སྡོད་དགོ། ཕར་ལས་འོང་ཚུར་ལས་བཀག་སྡོད་དགོ། འབྲེལ་བ་གནམ་མེད་ས་མེད་རྒྱུན་འབྲེལ་འཐབ་དགོ་པས། ཏེ་ཨ་ནི་སྦེ་འབདཝ་ད་ལུ་དེ་ཡོད་པ་སྦེ་ཏེ་ཟམ་གཉིས་དེ་ཅིག་འདི་ང་ཞུ་དོ་བཟུམ་སྦེ་ལམ་གཡས་དང་གཡོན་ལས་ལེན་བཞི་བཞི་རེ་འགྱོ་བཏུབ་པས། ཕར་ལས་གཉིས་ནཱ་ལས་གཉིས་སྦེ་ཏེ་ཕར་ཟམ་འདི་གུ་ལྷོདཔ་ཅིག་ཁོ་ར་གཅིག་རྐྱངམ་ཅིག་སྦེ་འབདཝ་ད་ཨ་ནི་རྒྱ་སྐྱེད་རྐྱབ་སྟེ་སོ་སོ་རྐྱབ་དགོ་ཟེར། ཨ་ནི་སྦེ་འབདཝ་ད་ལུ་ཏེ་ཟམ་གཉིས་དེ་ཅིག་རྐྱབ་ནི་ལུ་འདི་ཐེ་ཚོམ་ག་ནི་ཡང་མེད། བཞི་རྐྱབ་དོ་ག་མི་ཤེས་ཟེར། ལོ་ལྔ་གི་ནང་འཁོད་འདི་ཏེ། ལགས། ད་ཨ་ནི་སྦེ་འབད་ནི་དེ་གི་མ་དངུལ་འདི་ཚུ་ཡང་ཏེ་ད་གནང་སྦྱིན་མ་དངུལ་འབད་རུང་འདྲ་ད་ག་ཏེ་ལས་འབད་དེ་འབད་རུང་སྦེ་ལོག་རང་དེ་ནང་འགྱོ་ཡི་ང་ལས་འདི་ཏེ་ང་མི་སེར་ལུ་དེ་སླབ་ཚར་ཡི་ཟེར། ང་དེ་ཏེ་རྒྱལ་ཁབ་ཡོངས་ལུ་ང་གིས་དེ་ཞུ་ཚར་ཡི་ཟེར། ཏེ་དེ་ཞུཝ་ད་ལུ་རྒྱལ་ཁབ་ལུ་ཕན་ནི་མི་སེར་ལུ་ཕན་ནི་ཟེར་ཞིནམ་ལས་ཏེ་དེ་གི་གཙོ་རིམ་འདི་སྒྲིག་སྟེ་ཕུལ་ར་ཕུལ་དགོ་ཟེར་ཞུ་ནི། ལགས། ལགས་བཀའ་དྲིན་ཆེ་ལགས། ཏེ་ནཱ་གིས་རྒྱལ་ཁབ་ལུ་ཕྱག་ཞུ་ཚུགས་ཟེར། མི་སེར་ལུ་ཐད་རི་བ་རི་ར་ཕྱག་ཞུ་ཚུགས་ཟེར། ཞབས་ཏོག་ཕུལ་ཚུགས་ཟེར་ཏེ་དེ་སྦེ་གསུངམ་ད་ལུ་ང་བཅས་སེམས་དགའ་ཡི་ཟེར་ཞུ་ནི་ལགས། ཏེ་ནཱ་གིས་གསུང་དོ་བཟུམ་སྦེ་ར་མཛད་གནང་ནི་གི་རེ་བ་མཛད་ཚུགས་པའི་གི་སྨོན་ལམ་ཡོད་ཟེར་ཞུ་ནི། ད་དེ་དང་གཅིག་ཁར་ལུ་ང་བཅས་མི་མང་གི་ཞབས་ཏོག་གི་ཐད་ཁར་ལྷོདཔ་ད་ལུ་ཅིག་འདི་ཁོ་བ་སི་ཏེ་ཨིན་པས་སྨོ་ལགས། ཏེ་ང་བཅས་ར་སྣུམ་འཁོར་འདི་ཚུ་ཤོང་མ་ཤོང་གི་སྟབས་བདེཝ་མ་བདེཝ་ཡོད་དེ་འབད་ཟེར་ཞུ་རུང་ཌི་ཁོ་བཱས་ཀྱི་ཞབས་ཏོག་འདི་སྟབས་བདེ་ཏོག་ཏོ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་དེ་གིས་སྦེ་སེལ་ཚུགས་པས་ཟེར། ཏེ་ཨ་ནི་སེལ་ནི་ལུ་དམིགས་ཏེ་གིས་སྦེ་ནཱ་གིས་འབད་རུང་ང་བཅས་ར་འགྲུལ་པ་འདི་ཚུ་འགྲོ་འགྲུལ་འབད་བའི་གི་སྐབས་ལུ་སྣུམ་འཁོར་བཱས་སྒུག་ས་གི་ས་གོ་ནང་ལུ་སྐར་མ་5་དེ་ཅིག་སྒུག་མ་དགོཔ་སྦེ་ཏེ་ཞབས་ཏོག་ཕུལ་ཚུགསཔ་སྦེ་མཛད་ནི་ཟེར། ད་ང་བཅས་རའི་ཐིམ་ཕུག་ནང་འཁོད་ཀྱི་ཁྲོམ་སྡེ་གི་སྣུམ་འཁོར་གྱི་ལམ་གྱི་རྒྱ་སྦོམ་ཆུང་དང་དེ་བཟུམ་སྦེ་ཐིམ་ཕུག་ནང་འཁོད་བཞུགས་མི་གི་མི་རློབས་ཀྱི་མང་ཉུང་བལྟ་འབདཝ་ད་ཨ་ནི་ཞབས་ཏོག་འདི་ཐད་རི་བ་རི་ཕུལ་ཚུགསཔ་བཟུམ་སྦེ་ར་མཇལཝ་མས་ག། ཕུལ་ནི་གི་དོན་ལས་ཐབས་དང་གནས་སྐབས་ཅིག་ག་དེ་སྦེ་བཏོན་ནི་གི་འཆར་གཞི་ཡོད་གོ་ཟེར་མི་ཅིག། ད་དཔེ་སྦེ་ཞུ་དགོཔ་ཅིག་འབད་བ་ཅིན་ཧེ་མ་ལོ་ལྔ་ཡི་དུས་ཚོད་ལུ་ཏེ་ཨ་ནི་སི་ཊི་བཱས་ཟེར་ཞུ་མི་འགྲུལ་འཁོར་བཱས་འདི་ཚུ་ཏེ་བཙུགས་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་ཐོན་སྦེ་འབད་ཞིནམ་ལས་ཏེ་ཧེ་མ་ཉིན་ལྟར་བཞིན་དུ་སྟོང་ཕྲག་ཡོདཔ་ཅིག་14 15་དེ་ཅིག་ཏེ་འགྲོ་འགྲུལ་འབད་བ་ཅིན་ད་རེས་སྟོང་ཕྲག་25་དང་30་གི་བར་ན་ལུ་སྦེ་མི་འདི་ཚུ་གིས་ཉིན་ལྟར་བཞིན་དུ་འགྲོ་འགྲུལ་འཐབ་མི་ཨ་ནི་འདི་ཏེ་ཡར་རྒྱས་འགྱོ་བའི་རྟགས་མཚན་ར་ཨིན་ཟེར། ད་ཨ་ནི་སྦེ་འབདཝ་ད་ལུ་དྲོ་པ་བ་ཛར་6་ལས་འགོ་བཙུགས་ཏེ་ཕྱི་རུ་བ་ཛར་12་དང་ཕྱེད་ཚུན་ཚོད་ང་བཅས་ཀྱིས་ཏེ་དེ་སྦེ་ག་ཅི་ལོ་སི་ཊི་བཱས་འདི་བཙུགས་ཏེ་གིས་སྦེ་དེ་སྦེ་ཡོད་ཟེར། ད་ད་རེས་ཀྱི་དུས་ཚོད་ལུ་བཟུམ་ཅིག་འབད་དེ་འབད་རུང་ར་ད་དེ་ཚུ་ནང་ལུ་འགྲོ་འགྲུལ་འབད་མི་གནམ་མེད་ས་མེད་འདུག་ཟེར། ད་དེ་ནང་ལུ་ཏེ་གནམ་མེད་ས་མེད་ཨེབ་ད་རྐྱབ་འོང་མས་ཟེར་ང་ལས་ཏེ་དེ་ལས་ང་བཅས་ཀྱིས་ནཱ་ལས་མར་སི་ཊི་བཱས་ཏེ་ཡོདཔ་ཅིག་35་དེ་ཅིག་ཉོ་སྟེ་གིས་སྦེ་འབད་ཞིནམ་ལས་ཏེ་དེ་གིས་སྦེ་འབད་ཞིནམ་ལས་ཏེ་ལམ་ཐེམ་ཐད་ཁ་ལས་བཙུགས་ཏེ་གིས་སྦེ་ཏེ་དེ་མང་མི་ང་ལས་ཏེ་དེ་ལས་ཨེབ་ཨེབ་ས་ཐོན་འོང་། ཨེབ་ཨེབ་ས་ཐོན་མི་ང་ལས་ཏེ་མར་ང་བཅས་ལུ་སྐར་མ་5་དེ་ཅིག་གུ་འདི་ཕོག་ཚུགས་ནི་ཟེར་མི་འདི་ག་ནི་བ་ཡང་ཁག་ཆེཝ་འདི་ད་ད་རེས་ནངས་པ་ང་བཅས་ར་ཏེ་ཨེཔ་ཟེར་སླབ་མས་སྨོ་ལགས། ང་བཅས་ར་མི་སྡེ་བརྡ་བརྒྱུད་འདི་ཚུ་ནང་ལས་ཕར་ཨ་ནི་བཟུམ་གྱི་པར་ཆས་སི་སི་ཊི་ཝི་ནང་ལུ་ཏེ་གློག་བརྙན་ཐུང་ཀུ་རེ་བཟོ་གནང་གི་ཏེ་ཨ་ནི་བཟུམ་ཕྱགས་སྙིགས་བཀོ་མི་ཡོདཔ་འདྲཝ་ཅིག་འབད་བ་ཅིན་ཁོང་ལུ་ཉེས་བྱ་བཀལ་ནི་གི་དོན་ལས་ཏེ་ཁོང་ར་གི་བསམ་བློ་འདི་ཚུ་བསྒྱུར་བཅོས་འབད་ནི་གི་དོན་ལས་ཨ་ནི་སྦེ་བཏངམ་ཨིན་པས་ལགས། ཨིན་རུང་ཏེ་མི་ལ་ལུ་ཅིག་གིས་ཉེན་སྲུང་དང་མི་ལྡན་པས་ཟེར་མི་ལས་སྣང་བ་མེད་པར་འབདཝ་མས་ཟེར་གྱི་ལོ་རྒྱུས་སླབ་མི་ལེ་ཤ་ཐོནམ་མས་ལགས། ད་ཨ་ནི་འབདཝ་ད་ཏེ་ནཱ་གིས་ཨ་ནི་བཟུམ་གྱི་ཕྱག་ལཱ་གནང་འབདཝ་ད་ཡང་ཅིན་བློ་སྤོབས་ཉམས་སྲིད་པོ་ཡང་ཅིན་ནངས་པ་འཕྲོ་མཐུད་དེ་གི་སྦེ་ར་ད་རུང་ཏེ་པར་ཆས་སི་སི་ཊི་ཝི་འདི་ཚུ་ཐེམ་ཐེ་ཁ་ལས་ཕར་བཙུགས་ཏེ་གི་སྦེ་འཛིན་སྐྱོང་འཐབ་ནི་གི་ཅིག་ག་དེ་སྦེ་ཐུགས་བསམ་བཞེས་དོ་ལགས། ད་མ་པ་ཏེ་ལེགས་ཤོམ་ཅིག་འགྱོ་བཏུབ་འདྲཝ་ཅིག་འབད་བ་ཅིན་ཡར་རྒྱས་ཅིག་འགྱོ་བཏུབ་འདྲཝ་ཅིག་འབད་བ་ཅིན་ཕན་ཐོགས་འདྲཝ་ཅིག་འབད་བ་ཅིན་ཏེ་འབད་ར་འབད་དགོཔ་འབད་ར་ཨིན་མས་ཟེར། ད་ཨ་ནི་སྦེ་འབདཝ་ད་ལུ་ད་ང་ར་ལུ་འདི་དེ་གིས་གནམ་མེད་ས་མེད་གྲུབ་འབྲས་ཐོན་པས་མནོ་བསམ་བཏང་ཡི་ཟེར། ཨིན་རུང་ཏེ་མི་སེར་གྱིས་ལོ་རྒྱུས་འདྲ་མ་འདྲ་རེ་སླབ་མས། ཏེ་རང་བཙག་འཐུ་ཅིག་རྐྱབ་མི་འབད་བ་ཅིན་པ་ཨ་ནི་བཟུམ་གྱི་ཏེ་རྔམ་ཏོག་ཏོ་འབད་དེ་སྟབས་བདེཝ་མ་བདེཝ་ལེ་ཤ་བཙུགས་ཏེ་ག་ར་ལུ་ཉེན་སྲུང་མི་ལྡན་མས་ལོ། ཏེ་མི་རང་གིས་ལེགས་ཤོམ་འབད་ད་པ་ཅིན་མི་རང་གིས་བདེ་ཏོག་ཏོ་འབད་ད་པ་ཅིན་ག་ཅི་ར་འབད་དེ་འབད་རུང་རོགས་ལུ་ཕན་ནི་གི་མནོ་བསམ་ཅིག་བཏང་ད་པ་ཅིན་ཏེ་དེ་འདི་ལོ་རྒྱུས་ར་སླབ་དགོཔ་མེད་པ་ལགས། ཏེ་རང་ཞུམ་མི་འབད་རང་ལེགས་ཤོམ་མིན་ནུག། དོ་རུང་ཏེ་དེ་སྦེ་ལོ་རྒྱུས་སླབ་སྦེ་འབདཝ་ད་ལུ་ཏེ་ཉེན་ཁ་འདི་རོགས་ལུ་བཀལ། རོགས་ཀྱིས་ལེགས་ཤོམ་མི་འབད། རོགས་ཀྱིས་ང་བཅས་ལུ་ཏེ་ཨ་ནི་བཟུམ་སྦེ་ཉེན་སྲུང་དང་ལྡན་པའི་མི་འབད་ཟེར། ཏེ་བློ་འདི་དེ་སྦེ་འདི་ད་རེས་ནངས་པའི་དུས་ཚོད་ལུ་བློ་དེ་སྦེ་སླབ་སྟེ་འདི་འགྱོ་མི་བཏུབ་འོང་ཟེར་མནོཝ་མས། ཞུམ་མ་འབད་མི་རང་འབད། དོ་རུང་ཏེ་དེ་དང་བསྟུན་ཏེ་གི་སྦེ་ཏེ་ཉེས་འཛུགས་འདི་རོགས་ལུ་སྤར་སྦེ་འབདཝ་ད་འདི་ཏེ་ད་དེ་ལུ་འདི་ཏེ་ང་བཅས་ཏེ་ཉེན་འགོག་རྐྱབ་དགོཔ་ འཕྲོ་མཐུད་དེ་སྦེ་ར་མཛད་ནི་གི་མས་སྨོ། ལགས་བཀའ་དྲིན་ཆེ་ལགས། ད་འདི་དང་གཅིག་ཁར་ལུ་དྲི་བ་མཇུག་ཅིག་ལགས། ད་ང་བཅས་ར་ཨ་ནི་ནོར་འཛིན་ལམ་གྱི་ཐད་ཁར་ལགས། ནོར་འཛིན་ལམ་འདི་ཏེ་ཧེ་མ་ཡང་ནཱ་གིས་རྒྱ་སྐྱེད་གནང་ནི་ཟེར་དེ་བཟུམ་སྦེ་ཐིམ་ཕུག་ཁྲོམ་ཁ་ལུ་ཏེ་ང་བཅས་ར་ཆུ་གཡུར་བ་འདི་ཚུ་སྟབས་མ་བདེཝ་ཡོད་པའི་གི་ལོ་རྒྱུས་འདི་ཚུ་ཏེ་ཧེ་མ་ལས་ལེ་ཤ་ར་ཡོད་སྨོ་ལགས། ཏེ་ནཱ་གིས་མཛད་མཛད་ནུག་ལགས། ད་རུང་ཡང་འཕྲོ་མཐུད་དེ་གི་སྦེ་ཨ་ནི་འདི་མཛད་ནི་གི་འཆར་གཞི་ཅིག་ག་དེ་སྦེ་ཡོད་ག་ཟེར་མི་ཅིག་དང་ནོར་འཛིན་ལམ་འདི་རྒྱ་སྐྱེད་གནང་མ་ཚུགས་པར་ག་ཅི་ལས་བརྟེན་ཏེ་ལུས་སོཔ་ཨིན་ན། ད་འབདཝ་འདྲཝ་ཅིག་འབད་བ་ཅིན་ནཱ་གིས་རྒྱ་སྐྱེད་གནང་ཚུགས་ནི་མས་ཐད་རི་བ་རི་སྦེ་ཕྱག་ཞུ་ཚུགས་ནི་མས་ཟེར་མི་གི་བློ་སྤོབས་ཅིག་ག་དེ་སྦེ་ཐོབ་ཅི་ག་ཟེར་མི་ཅིག་ཞུ་ལགས། ད་ང་བཅས་ར་ནོར་འཛིན་ལམ་ནོར་འཛིན་ལམ་ཟེར་སླབ་ས་ད་ཁྲོམ་གྱི་ལྟེ་བ་སྦུག་ལུ་འབད་དོ་པ་ལགས། ད་ཨ་ནི་སྦེ་འབདཝ་ད་ལུ་མི་རློབས་འཛོམས་ས་ག་ར་དེ་ནང་ཨིན། དེ་ནང་ལས་ལྟ་བཤལཔ་འདི་ཚུ་ཡང་ག་ར་དེ་ནང་འཛོམས་མི་ཟེར། ད་ཨ་ནི་སྦེ་འབདཝ་ད་ལུ་ལེགས་བཅོས་འབད་དེ་གི་སྦེ་གནམ་མེད་ས་མེད་བདེ་ཏོག་ཏོ་ཅིག་བཟོ་དགོ་པས་ཟེར། ཏེ་ཧེ་མ་ལས་ལོ་རྒྱུས་ཡོད་ལགས། ཏེ་ཧེ་མ་ལོ་རྒྱུས་ཡོདཔ་ད་ལུ་དེ་ལས་ཏེ་གཅིག་གཅིག་གི་རྣ་བ་ལུ་འདྲ་མ་འདྲ་སྦེ་གོ་སྦེ་འབདཝ་ད་ལུ་ཏེ་ཨ་ཙི་ཙི་རེ་ལུས་ལུསཔ་མས། ཏེ་མ་པ་ང་ར་བཙག་འཐུ་གྲུབ་སྦེ་ཧེ་མ་གི་ལོ་ལྔ་ནང་འདི་ང་བཅས་ཀྱི་མི་སེར་དང་བསྟུན་གྲོས་རྐྱབ་སྦེ་ད་རིས་ཨ་ནི་སྦེ་བཟོ་ནི་ཟེར་སླབ་སྟེ་མི་སེར་འདི་ཚུ་གིས་མར་ནོར་འཛིན་ལམ་དང་བཞུགས་མི་ཚོང་པ་དང་སྦྱིན་བདག་འདི་ཚུ་གིས་ས་ཡིག་རྐྱབ་སྟེ་བཏུབ་པས་ཟེར་ཡོད་ལགས། ཨ་ནི་ལས་འབད་ཞིནམ་ལས་དེ་ལས་ང་བཅས་ཀྱིས་དེ་ནང་ལུ་ས་ཡ་183ང་བཅས་ཀྱིས་མ་དངུལ་བཏོན་ཡི་ལགས། ཏེ་མ་པ་མི་སེར་གྱིས་མཁྱེནམ་འདྲཝ་ཅིག་འབད་བ་ཅིན་ལྕང་གླིང་ཐང་ལུ་དེ་སྔ་ཧིའུམ་པའིཔ་དང་ཏེ་ང་བཅས་ར་HDP པའིཔ་ཟེར་མི་ཚུ་གནམ་མེད་ས་མེད་སྦེ་ཚར་གཅིག་བརྩིགས་ཅི་པ་ལགས། དེ་ལས་ཀློག་ཊ་ཝར་ཟེར་སླབ་མི་ད་རེས་ཆུ་ཚོད་འཁོར་ལོ་ཚུ་ཨ་ནཱ་ལུ་ཡང་ང་བཅས་ར་CDCLགྱིས་རྐྱབ་ནི་སྦེ་ཨ་ནཱ་ལུ་ཡིག་ཚང་ར་བཟོ་ད་ཡི་པ་ལགས། ཏེ་ཨ་ནི་སྦེ་འབད་ནི་སྦེ་ས་ལང་ཏེ་གནམ་མེད་ས་མེད་འབད་ཆོགཔ་སྦེ། ཏེ་ཨ་ནི་འབད་བ་ཅིན་ཏེ་དེ་སྔ་ནམ་ཕོགཔ་སྨོ་ཟེར་བ་ཅིན་ང་བཅས་ར་ནད་ཡམས་ཀྱི་སྐབས་ལུ་ཕོགཔ་ཨིན། མི་སེར་ལུ་ཐོ་མི་ཕོག་ལགས། ཨ་ནི་ཚུ་ཕན་ནི་འདྲས་མནོ། ཏེ་ང་བཅས་ཀྱིས་ཨ་ནི་ཅིག་ཚུན་ཚོད་རྩ་འགེངས་ཨིན། ཨིན་དེ་ར་འབད་རུང་དེ་ལས་ང་བཅས་ར་ཏེ་དེ་ནང་ལུ་འཆར་གཞིའམ་སི་ཊྲག་ཅར་པི་ལེན་ཟེར་མི་དེ་ཚུ་ཏེ་བསྐྱར་ཞིབ་རེ་འབད་དགོ་པས། དེམ་འབད་དགོ་པས་ཟེར་བ་ཅིན་ཕར་ཕུད་རྐྱབ་སྦེ་ང་བཅས་ལུ་འདི་གནམ་མེད་ས་མེད་ནག་ཏོ་ཅིག་དེ་ལགས། ང་བཅས་ཅ་ལ་ག་ཏེ་བཏང་ན་མ་ཤེས། ག་ཏེ་བསྐྱལ་ན་མ་ཤེས། གནམ་མེད་ས་མེད་ལཱ་ཁག་བཏང་ཡི། ད་ཨ་ནི་སྦེ་འབད་འབདཝ་ད་ལུ་འགོ་མ་བཙུགས་མས། མ་འབདཝ་མས། མ་ཤེསཔ་མས། འབད་ར་འབད་ཡི་ཟེར་གོ་ཟེར། ཏེ་ཨ་ནི་སྦེ་ལུས་སོངམ་ལས་བརྟེན་ཏེ་ཕྱིས་སི་ད་ད་རིས་ས་གོ་ཐེམ་ཐེ་ཁ་ལས་མར་གནམ་མེད་ས་མེད་ཡར་རྒྱས་ཡར་སོངམ་ད་ལུ་ད་ཐད་རི་བ་རི་མར་ཨ་མ་སྦུག་ལུ་ར་ཕོགཔ་ཨིན་ཟེར། ཏེ་ཨིན་རུང་རང་གི་ཁ་ཐུག་ལས་འདི་བློ་ཕོག་ཡུལ་ཕོག་ཨིན། འབད་དགོ་རྐྱབ་དགོ་ཡར་རྒྱས་བཏང་ནི་ཟེར་མི་འདི་ར་ཨིན། ཨིན་རུང་འབྲེལ་བ་ཡོད་མི་གི་ལས་ཁུངས་ལས་སྡེ་ཚུ་ལུ་བརྟེན་ཏེ་གིས་སྦེ་འབད་ཞིནམ་ལས་ཏེ་རེ་ཚེ་སྐབས་སྟབས་བདེཝ་མ་བདེཝ་ཐོན་སྦེ་ཏེ་འགྱོ་ནི་གི་ཉེན་ཁ་རེ་སྲིད་པས། ཏེ་དེ་ཚུ་ཡང་དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ཏེ་མི་སེར་ལུ་ར་ཤེས་དགོ། གཞན་མི་ལུ་ར་ལོ་རྒྱུས་སླབ་སྟེ་གིས་སྦེ་ཏེ་ད་ཅི་ང་བཅས་སླབ་ཚུ་དྭངས་གསལ་སྦེ་འབད་དཔ་ད་ལུ་ཏེ་རང་གིས་འབད་ནི་ཟེར་ཐོན་སྲིད། རོགས་ལས་མི་བཏུབ་ཟེར་སླབ་ཡ་ཨིན་མ་ཨིན་ཟེར་ལོ་རྒྱུས་ཐོན་སོང་པ་ཅིན་ཏེ་རང་གི་སྐྱོན་མེན་མེན་མེན་ན་སྨོ་ཤིག་ལགས། ཨ་ནི་འབད་ནི་དེ་གིས་དོ་རུང་ལོག་ཚར་ཅིག་ཏེ་དེ་གི་གོ་སྐབས་འདི་ལེན་ཞིནམ་ལས་ཏེ་ང་བཅས་ར་ག་ར་འགྱོ་དགོ་མནོ་ཏོག་ཏོ་གི་ས་གོ་ཅིག་ལུ་བཟོ་ནི་སྦེ་ཏེ་ཐེ་ཚོམ་ག་ནི་ཡང་མེད་ཟེར་ཞུ་ནི། ལགས། ལགས་སོ་བཀའ་དྲིན་ཆེ་ལགས། ད་ད་རེས་འཕྲལ་གྱི་ལས་རིམ་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ར་ཕུན་ཚོགས་གླིང་ཁྲོམ་སྡེ་དང་ཐིམ་ཕུག་ཁྲོམ་སྡེ་གཉིས་ཡོད་པའི་གི་ནང་ལས་ད་རེས་བཟུམ་ཅིག་འབད་བ་ཅིན་ཏེ་ཐིམ་ཕུག་ཁྲོམ་སྡེ་གི་ཁྲོམ་དཔོན་གསརཔ་ཏེ་ཨོ་རྒྱན་རྡོ་རྗེ་དང་གཅིག་ཁར་ལུ་ ནཱ་ལས་ཕར་ཁྲོམ་འདི་རྒྱ་སྐྱེད་བཏང་ནི་གི་དོན་ལས་ཁྲོམ་འདི་ཧེང་སྐལ་ར་བདེ་ཏོག་ཏོ་བཟོ་ནི་གི་དོན་ལས་འཆར་གཞི་འདི་ཚུ་ག་དེ་སྦེ་ཡོདཔ་ཨིན་ན་དང་ཏེ་ཁོ་རའི་གི་ཁ་ཐུག་ལས་ཏེ་རྒྱབ་སྐྱོར་འདི་ཚུ་ག་དེ་སྦེ་གནང་ནི་ཨིན་ན་འདི་གུ་གཞི་བཞག་སྟེ་གིས་སྦེ་ལས་རིམ་འདི་དེ་ཅིག་སྦེ་སྙན་གསན་ཚར་ཡི་ཟེར་ཞུ་ནི། ཏེ་དེ་དང་གཅིག་ཁར་ལུ་ནཱ་ལས་ཕར་འབད་དེ་འབད་ཟེར་ཞུ་རུང་ང་བཅས་ར་ཁྲོམ་སྡེ་དང་འབྲེལ་བ་ཡོད་པའི་གི་ལས་རིམ་རེ་ཁྲོམ་སྡེ་དང་འབྲེལ་བ་ཡོད་པའི་གི་གནས་ཚུལ་རེ་སྙན་ཞུ་འབད་བའི་གི་སྐབས་ལུ་ཏེ་ནཱ་གིས་རྒྱབ་སྐྱོར་འཕྲོ་མཐུད་དེ་གིས་སྦེ་ར་གནང་ནི་རེ་བ་དང་གཅིག་ཁར་ང་བཅས་ཀྱིས་དུས་མཐུན་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི། ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་སེམས་ཀྱི་གཏིང་ལས་ར་དགའ་ཚོར་ཡོད། བཀའ་དྲིན་ཆེ་ལགས། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་8་པའི་སྤྱི་ཚེས་7་དྲོ་པའི་ཆུ་ཚོད་10་དང་སྐར་མ་30་ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་གྱིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་8་པའི་སྤྱི་ཚེས་7་དྲོ་པའི་ཆུ་ཚོད་9་ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་7་པའི་སྤྱི་ཚེས་4་གི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཕྲན་དང་གཅིག་ཁར་17160482་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་སྤྱི་ཟླ་8་པའི་སྤྱི་ཚེས་1་ལས་འགོ་བཙུགས་ཏེ་འཛུལ་སྒོ་དང་CHT་མི་སྡེ་གསོ་བའི་ལས་ཁུངས་ཀྱི་བར་ན་ཁུངས་ཡོད་པའི་འགྲུལ་འཁོར་ལམ་འདི་སྒོ་བསྡམས་བཞག་ནི་ཟེར་བའི་གསལ་བསྒྲགས་འབདཝ་ཨིན་མས། ཐབས་ལམ་འདི་ཡང་དང་པ་སྨན་ཁང་ནང་ཞབས་ཏོག་ལེན་པར་འོང་མི་དང་འགྱོ་མི་དེ་ལས་ལམ་ཕར་དང་ཚུར་སྐྱེལ་ཏོག་འགྱོ་དང་ནདཔ་ཚུ་ལུ་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། གཉིས་པ་སྨན་ཁང་གི་ས་ཁོངས་ནང་སྐད་ཀྱི་ཚད་མར་ཕབ་འབད་ནི་གི་དོན་ལུ་ཨིནམ་ལས་ག་ར་གིས་སྨན་ཁང་གི་མཐའ་འཁོར་ཉེན་སྲུང་དང་ལྡནམ་སྦེ་བདག་འཛིན་འཐབ་ནི་ལུ་མཉམ་འབྲེལ་དང་རྒྱབ་སྐྱོར་མཛད་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7་པའི་སྤྱི་ཚེས་28་ཀྱི་དྲོ་པ་ཆུ་ཚོད་10་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ལྡན་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226་ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་9་པའི་ནང་ཀའི་ལཱཤ་ལུ་ཉིན་གྲངས་17་གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22་ཀྱི་རིང་འཐུས་དངུལ་ཀྲམ་160,000་སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ཐོག་ལས་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེང་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་རང་སོའི་རྩིས་ཁྲ་ཚུ་དངུལ་སྤྲོད་ལེན་གྱི་དོན་ལུ་ལོ་གཅིག་ལས་བརྒལ་ལག་ལེན་མ་འཐབ་པར་ཡོད་པ་ཅིན་བསྐྱར་གསོ་འབད་གནང་ཟེར་ཨིནམ་ད་བསྐྱར་གསོ་དེ་ཡང་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་ཚད་དང་ཡང་ན་www.selfservice.bdb.bt་གི་ཐོག་ལས་འབད་ཚུགས་ཟེར་ཨིན་མས། ག་དེམ་ཅིག་སྦེ་རྩིས་ཁྲ་ལག་ལེན་མི་འཐབ་ནི་ཨིན་པ་ཅིན་འབྲུག་རྒྱལ་ཡོངས་དངུལ་ཁང་གི་ཡན་ལག་ཡིག་ཚང་ནང་ལུ་འོང་སྟེ་གིས་སྦེ་ཆ་མེད་བཏང་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་གིས་གཙོས་སྐུ་འཁོར་ལྷན་རྒྱས་ཐམས་ཅད་སྐུ་ཚེ་ཞབས་པད་བརྟན་ཅིང་བཞེད་དོན་ལྷུན་གྱིས་གྲུབ་ནིའི་ཆེད་དུ་དང་སྐྱབས་རྗེ་རིན་པོ་ཆེས་གཙོས་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་སྐུ་ཚེ་བརྟན་ཅིང་མཛད་འཕྲིན་དར་ཞིང་རྒྱས་ཐབས། ཡང་སྒོས་སུ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་བར་ཆད་མེད་པར་མཐར་འཁྱོལ་ཅན་སྦེ་འབྱུང་ཐབས་ལུ་དམིགས་ཏེ་ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་རྗེ་བཙུན་སྒྲོལ་མའི་གནས་ཁྱད་པར་ཅན་སྤྱི་གཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་གིས་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་དེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་རིན་པོ་ཆེ་དབུ་བཞུགས་ཀྱི་ཐོག་རང་ཟླ་དྲུག་པའི་ཚེས་15་སྤྱི་ཟླ་བདུན་པའི་སྤྱི་ཚེས་29་ལས་ཉིན་གྲངས་ལྔའི་རིང་ཚོགས་གནང་ནི་དང་རང་ཟླ་དྲུག་པའི་ཚེས་19་སྤྱི་ཟླ་བརྒྱད་པའི་སྤྱི་ཚེས་2་ལུ་སྒྲོལ་མ་གཡུ་ཐོག་གི་མདོས་ཆོག་དང་རྗེ་བཙུན་སྒྲོལ་མའི་མཐོང་གྲོལ་ཆེན་མོ་དེ་མི་མང་ལུ་མཇལ་ཁ་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་ནི་དང་མཐོང་གྲོལ་མཇལ་ཁ་ཞུ་ནི་གི་དོན་ལུ་གོང་འཁོད་དུས་ཚོད་ཁར་བྱོན་གནང་ཟེར་སྤྱི་གཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་གིས་ཞུ་བ་འབདཝ་ཨིན་མས། Kuzuzangpo, this is the English news segment of the BBS. I'm Bukkem. In our main stories tonight, Bhutan's farmland shrinks as it loses more than 5,000 hectares of cropland in 3 years. Jobs still hard to find for young Bhutanese despite falling youth unemployment. And Bhutan into the semi-finals of ICC Under-19 Women's T20 World Cup Asia Qualifier. The land Bhutan uses to grow food has been shrinking. The country's first food balance sheet report shows the total cropped area fell by about 13% in just 3 years. The steepest drops were in cereals and spices, the crops that fill Bhutanese plates, and in the case of cereals, the crops the country still cannot grow enough. Between 2021 and 2024, the total land planted with crops fell from almost 42,000 hectares to around 37,000 hectares. That is a loss of more than 5,000 hectares in just 3 years. According to the National Statistics Bureau, which compiled the report with the Food and Agriculture Organization of the United Nations, further study is needed to establish exactly why the land is going out of use. The fall was sharpest among spices, particularly cardamom and ginger. The area harvested for spices nearly halved from about 6,000 hectares in 2021 to 3,400 hectares in 2024. However, Bhutan is self-sufficient when it comes to spices. The National Statistics Bureau attributes this to lower domestic consumption, with a large share of such crops being exported. Cereals remain Bhutan's biggest crop, taking up about 53% of all cropland in 2024. But the area under cereals also shrank from about 22,000 in 2021 to 19,500. The biggest cereal losses since 2021 were in maize, rice, millet, and buckwheat. Even as cereals dominate the fields, Bhutan is unable to grow enough to feed itself. In 2024, about 66% of the cereals in the country used were imported. According to the National Statistics Bureau, Bhutanese eat far more cereal, rice above all, the country's farm produce. Meanwhile, as per the report, some foods are almost entirely brought in. Sugar and stimulants such as coffee, cocoa, and tea had a 100% import dependency rate. This was followed by vegetable oils at 83% of import dependency and pulses at 77%. In contrast, the country is self-sufficient in starchy roots, tree nuts, fruits, alcoholic beverages, and eggs. The report also tracks the national food supply in calories. The average energy available per person fell from 2,964 kilocalories a day in 2021 to 2,768 kilocalories in 2024. This is a decrease of about 196 kilocalories or 6.6% over 3 years. Going by the report, the dietary energy supply represents the food available across the country as a whole. It is not a measure of what any person actually eats. In Bhutan, cereals contribute nearly 58% of the total dietary energy supply in 2024, with rice being the dominant staple food. For now, amid the figures is a hard question for Bhutan. With more than half its cropland under cereals, but two-thirds of them still shipped in, how can the country grow more of the food it most depends on, on less and less land? Singye Dema, BBS News. Senior monastic leaders discussed ways to preserve Bhutan's spiritual identity while responding to changing times during the two-day Executive Sangha Council Conference of the Central Monastic Body. Members discussed standardizing sacred mask dances, rituals, and liturgical chanting across all 20 districts to help preserve Bhutan's spiritual and cultural heritage. They also discussed strengthening the governance of monastic institutions and improving academic standards in monastic universities and Buddhist colleges. The conference brought together senior monastic officials, Lam Nete Khenpo, and principals of monastic institutions of the Zhung Dratshang. The Central Monastic Body says balancing tradition and progress is crucial to sustaining Bhutan's unique spiritual heritage. ང་བཅས་ར་གི་རྒྱལ་ཁབ་འདི་ར་ཆོས་དང་ལམ་སྲོལ་གྱིས་ཕྱུག་པའི་རྒྱལ་ཁབ་ཅིག་ཨིན། ཏེ་ཆོས་དང་ལམ་སྲོལ་གྱི་གཞི་འདི་ཕར་ཐུག་འགྱོ་བ་ཅིན་ཏེ་ Bhutan is widely known for its rich culture and traditions, with sacred mask dances, rituals, and liturgical chanting forming an integral part of our cultural heritage. As times change, there is a risk that some of these traditions could gradually disappear. That is why the conference focused on preserving and standardizing these practices for future generations. On the strengthening academic standards, His Majesty has directed the Central Monastic Body to prepare for the opportunities and changes brought by the Gelephu Mindfulness City initiative. At present, monastic education takes about 18 years to complete. In the future, we are exploring ways to make the system more streamlined and efficient while preserving its core values and traditions. དུས་ཚོད་དང་བསྟུནམ་ད་ལུ་ག་དེ་འཇམ་འཇམ་གྱི་ཐོག་ལས་ག་དེ་མགྱོགས་མགྱོགས་ཀྱི་ཐོག་ལས་ཏེ་ཐབས་ཤེས་རྣམ་པ་སྣ་ཚོགས་ཀྱི་ཐོག་ལས་སྦེ་ཏེ་ཤེས་ཡོན་སྦྱང་བརྩོན་གྱི་དོན་ལུ་ཏེ་དེ་སྦེ་ཐབས་ལམ་འབདཝ་ཨིན་ཟེར་ཞུ་ནི་ཨིན་ལགས། Close to 40 students of Chukha Central School have been diagnosed with typhoid fever since last Saturday. According to the Chukha District Health Sector, three students who were admitted to Tsema Lhaka Hospital have since been discharged after their condition stabilized. The health sector said all affected individuals are receiving appropriate medical care and necessary public health measures have been put in place to prevent further spread of the disease. The sector also issued a public notification today urging people to drink safe water, wash their hands regularly, eat freshly prepared and well-cooked food, and maintain good personal and environmental hygiene. Health officials have also advised the public to seek immediate medical attention if they experience symptoms such as prolonged fever, headache, abdominal pain, diarrhea, vomiting, and loss of appetite. A university degree is often seen as the gateway to a career, but for many young Bhutanese, finding a job after graduation is not easy. While Bhutan's overall unemployment rate remains low, young job seekers continue to face greater challenges entering the workforce. The latest Labour Force Survey shows that youth unemployment remains about five times higher than the national average. According to the Labour Force Survey for the second quarter of 2026, Bhutan's overall employment rate dropped to 2.7% from 3.4% in the first quarter of this year. However, unemployment among young people aged 15 to 24 years remains much higher at 13.4%. Although this is an improvement from previous quarters, youth continue to make up a large share of job seekers. Nearly 39% of all unemployed persons actively seeking employment are youth aged 15 to 24 years. So, what makes entering the job market difficult for young Bhutanese? According to the survey, most commonly cited reasons for unemployment is recently completed studies. This refers to individuals who have completed their education or training and are in the process of entering the labor market but have not yet secured employment. Other reasons included lack of skills at 12.4%, qualification mismatch at 12.3%, lack of adequate qualification at 11.6%, and lack of experience at 9.9%. For employers, experience and practical skills often remain important factors when hiring. For young job seekers, this creates a difficult situation. They need experience to get a job, but they need a job to gain experience. The challenge is most common among people aged 20 to 24 years, the group where unemployment numbers are highest. The survey shows unemployment declines as people move into older age groups, suggesting that many young people eventually enter the workforce, but often after a difficult transition period. The report also shows that some job seekers remain without work for longer periods. About 34.1% of unemployed people have been without work for 6 months or longer, while 15.4% have been searching for more than a year. While Bhutan's overall employment situation remains stable, the survey shows that moving from education into employment is still one of the biggest challenge facing young Bhutanese. Tashi Dekar, BBS News. The bridge connecting Ganglapong in Mongar with Autsho in Lhuentse was restored yesterday, a week after it was washed away by a flash flood. A temporary motorable bridge was constructed to restore access for more than 70 households in Ganglapong Chiwog. The Mongar District Administration and Tsamang Gewog Administration provided technical support and machinery, while residents contributed labor for the construction. People of Ganglapong living abroad also supported the effort. The temporary wooden bridge was completed in 3 days. According to the Ganglapong Tshogpa, the bridge is a vital link for the community, providing access to basic services and essential supplies. ལཱ་འདི་མངམ་ར་ཏེ་ད་མེ་ཤིན་གྱིས་འབད་ལགས། འཕྲུལ་ཆས་ཀྱིས་འབད། ཏེ་ད་ཨེགས་ཀེ་ཝེ་ཊར་གྱིས་འབད་འབད་ཡི་ཟེར་ཞུ་ནི་ལགས། ཏེ་ད་ཨེགས་ཀེ་ཝེ་ཊར་གྱིས་མར་ཏེ་ད་ང་བཅས་ར་གི་ད་ལྟོ་ཟམ་རྐྱབ་ས་གི། Every household volunteered while constructing the temporary bridge. An excavator laid the foundation while residents collected timber, which was one of the main materials used for the bridge. ལ་ལུ་གིས་ཨེན་ཏབ་ཡར་མར་བཀལ་སྦེ་ཤིང་འདི་ཚུ་ཡར་མར་སྦེ་ཨ་ནི་སྦེ་རྐྱབ་སྦེ་ཏེ་ད་ཟམ་འདི་ཏེ་ད་གྲུབ་འབྲས་འོ་ཏོག་ཏོ་སྦེ་ཐོན་སོང་། ཏེ་ད་ལྟོ་བཟུམ་ཅིག་འབད་བ་ཅིན། For now, light vehicles such as Bolero pickups can cross the bridge, addressing the connectivity issue temporarily. ཏེ་ཟེར་ཞུ་ནི་ལགས། ཏེ་ད་ག་རི་ཆེ་བ་བཟུམ་ཅིག་འབད་བ་ཅིན་མི་ཐོན་ནི་འོང་། ཏེ་ཏེ་སྐབས་ཅིག་གི་ཏེ་ད་དཀའ་ངལ་འདི་ཧིང་སངས་ས་སྦེ་ར་སེལ་ད་ཡི་ཟེར་ལགས། The 65-bed Gyaltsuen Jetsun Pema Mother and Child Hospital in Mongar, a gift from His Majesty the King to the people of Eastern Bhutan, is now almost complete. According to a status report submitted to the Health Ministry, construction of the main building is largely complete, with only testing, commissioning and installation of medical equipment remaining. The hospital missed three deadlines. The hospital looks vibrant from outside. Its surroundings have had a facelift and the roads are blacktopped. Inside, testing light switches, patching up wall marks, interior painting, and tile cleaning, among other finishing touches, are ongoing. According to the status report, only a few things now remain, such as commissioning the heating and cooling system, verifying electrical power supply, and completing furniture, kitchen, laundry, and signage work. Installation of medical equipment supplied by the government has already begun, while the equipment from Japan, supplied through JICA, is expected to begin next month. The hospital was initially expected to be ready by July last year, but was later given a 10-month extension until May this year. Following a site coordination meeting, a new completion deadline was set for 15th July, but the project missed that target as well. The contractor has now asked for a further extension till the end of this month. The past delays stemmed from pandemic, bridge damage, and landslides, hampering transportation of materials and workforce shortages. The current delay is attributed to technical issues such as import restrictions affecting the installation of cooling systems, pending power metering, and the need to verify the transformer's voltage before medical equipment can be safely connected. As per the report, around 868 million ngultrum has been spent so far out of the revised project cost of about 960 million ngultrum. The Government of India is funding the project under its Project Tight Assistance Program. The hospital is expected to be ready for operation once the Japan International Cooperation Agency, JICA, completes the installation of medical equipment by the end of next month. For Namgay Wangchuk in Mongar, this is Deki Lhazom for BBS News. The Thimphu police will forward the case linked to a fight at Changlimithang Stadium during the BOB Bhutan Premier League to the Office of the Attorney General within this week. The incident occurred earlier this month during the match between Thimphu FC and Drukpa FC. Videos of the incident shared on social media show that a group of supporters of the two clubs getting involved in a physical altercation during the dying minutes of game. The Bhutan Football Federation security officer and the stadium security personnel had to intervene and try and stop the situation from escalating. According to the police, the case will be forwarded to the OAG for further investigation and legal proceedings. As of now, all 13 individuals involved remain on bail. Meanwhile, the incident has raised public concerns over security arrangements and the safety of players, officials and spectators during football matches. Bhutan women under-19 have advanced to the semi-finals of the ICC Under-19 Women's T20 World Cup Asia Qualifier 2026 after finishing second in Group B. The team defeated Myanmar and Kuwait in their opening two matches before losing to Thailand by four wickets. Bhutan will now face Group A winners UAE in the semi-finals, while Group B champions Thailand will meet Malaysia. A reminder of our main stories. Bhutan's farmland shrinks as it loses more than 5,000 hectares of cropland in 3 years. Jobs still hard to find for young Bhutanese despite falling youth unemployment. And Bhutan into the semi-finals of the ICC Under-19 Women's T20 World Cup Asia Qualifier. In the weather forecast from the National Centre for Hydrology and Meteorology, the next 3 days are likely to remain mostly cloudy to cloudy. Light to moderate rainfall is also possible towards evening and night hours. Meanwhile, isolated parts of the country could experience thunderstorms accompanied by lightning during the period. That brings us to the end of tonight's news bulletin. All our stories are on our website, bbs.bt. Thank you for being with us. See you next time with more news and updates. The Bhutan Development Bank notifies all valued customers to reactivate your dormant accounts that have had no transactions for over one year. You can reactivate your account by visiting www.selfservice.bdb.bt or visit your nearest BDB branch office. If you no longer wish to maintain the account, please visit your nearest BDB branch office to complete the account closure process. The Hospital Administration and Management Division, Jigme Dorji Wangchuck National Referral Hospital, informs the general public that effective 1st August 2026, the main road between the main gate and the Community Health Department will be closed to all commuters. This measure has been taken to ensure the safety of patients' movement within the hospital campus, thereby reducing the risk of accidents, minimize noise levels, creating a more conducive environment for patient care. They kindly request your cooperation and understanding in adhering to this directive. Your support is vital in helping us maintain a safe and peaceful hospital environment. གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེ་མི་དང་དེ་བ་ལྷག་པའི་སྐྱེ་མི་ག་ར་ལུ་སེ་ར་ཏི་རུ་སྟོང་ཕྲག་10་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་སྟོང་ཕྲག་10་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་སྒུག་ཤིག། ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། The Bhutan Broadcasting Service notifies all interested bidders on the open public auction of electric vehicle and outside broadcasting OBU van. The auction is scheduled for 20th of July 2026 at 10 a.m. at the BBS office complex. Interested bidders are requested to deposit an earnest money along with the registration fee within 10 a.m. on the day of the auction. For inspection and further details, please call 322600 during office hours. Kuzuzangpo and welcome to Current Affairs. I'm Samten Dolkar. A second term is not just a victory. It is a test of trust renewed. Ugyen Dorji has been re-elected as Thimphu Thromde, with voters placing their confidence in his leadership once again. But with that confidence comes greater expectations, from reliable services to better urban management. So tonight on Current Affairs, we ask what will be different this time. And we have our guest, Ugyen Dorji, with us, the new Thromde-elect. Welcome and thank you for joining us tonight, la. Now, first of all, congratulations on your victory. Thank you. You have been given another term by the people of Thimphu. Now, what does this mandate means to you, la? First of all, thank you, BBS, for this opportunity. And I must say it's an opportunity for me to thank all the voters, supporters, well-wishers for having placed their trust and confidence in me. I think people have elected me mainly because they have seen my leadership in the past years, and they really trusted that this time, given a chance, would be much better, would do a lot, and take a city to a place where everybody would like to stay. So, I think that's the main reason why they have chosen me. Yes. Thank you. Yes. What is one immediate, maybe, you know, measure that you would like to bring in after, I mean, you join the office? You know, generally, it's all about developing facilities, the infrastructures in and around the city. But to do that, I think service delivery is very, very important. And no matter how much we try, it doesn't really reach to the expectations of the people. So for that matter, I am really, really going to focus on service delivery that is to be delivered through our organizations. Yes, yes. Now, Thrompe la, the last time we had this conversation during public debate, I mean, and talking about public service delivery, you also mentioned how there is gonna be two service centers in North and South now. So, can you please elaborate something about this initiative? Yes. You know, as city grows, you know, people are spread all over the city, and coming to Thromde office, I feel it is quite hectic because of traffic congestions, parking issues, and then many other reasons. For that matter, I wanted to have two service centers established, one in North and one in South, so that, you know, people are given equal opportunity to avail the services at their doorstep. Yes, and when do we expect this to come in? As soon as I join office, I will discuss with my staff and the tshogpas elected to look for the space. And, you know, if given a chance, we are going to do, as mentioned earlier, within 100 days. Yes, yes. Now, let's focus specific onto the pledges that you gave out. One pledge is that you, even during the public debate, you mentioned how there's 90% coverage of water across Thimphu, but there are 10% remaining. So you're gonna now provide water to 100% household. And you also pledged to reduce non-revenue water to 25%. So what concrete measures will help you achieve these target? When I mentioned about the water supply that is there already, still there are some pockets, some places where water supply is not that reliable, especially Lungtenphu side, then also in Chang Gelephu, and also in the core area. And main reason behind is that there is enough water supply, I must say. It is all because of the infrastructure that is there, you know, which was built long back, and these are not catering to the requirement that is very much needed in the locality. So I'm really, really going to improve those infrastructures and then have the water, I mean, reliable water supply catered to each household, say. Regarding the non-revenue water, mainly because of, again, the water pipes, you know, laid long back, there are a lot of leakages here and there. So that leads to high non-revenue water. So, in fact, in the core area, I mentioned, you know, I wanted that whole water pipes to be redeveloped and laid again so that we know where are the losses happening. So, through that manner, we will be in a position to reduce the non-revenue waters. Right, right. But how exactly are you going to do it differently this time? Because you have had, you know, your administration for the past 5 years. So how is it going to be different this time? You know, for last 5 years, I must say we have definitely, definitely supplied water to many, many localities where they are not able to get the enough supply. So, you know, everything has to go stage-wise. If given a chance, I wanted to do, you know, anything, everything within a day or in a month, in a year, so that, you know, I would be appreciated. Who doesn't like it to be done that way? So, you know, it's a stage where we have to look into. And it's also a priority that we have to be given to the places where there is no water supply at all. So for those pockets that I have mentioned, I am not saying there is no water supply. It is mainly because, you know, there are some loopholes, issues here and there. So I think it's now time again to get into those places and then do it again. So I think, as soon as I join, I will definitely discuss and then, you know, let the budget allot it and then make it happen. Yes. So do you think your second term in this office is an opportunity for you to continue what you have, you know, planned already in the, you know, in the last few years? Yeah, that, I would say that also. But at the same time, it's not about continuing, you know. Last 5 years, we have done a lot. Yes. And people have seen. And now, with the growth of the population and expansion of city, something different is very much required. So I will try to, you know, look into those and then make things happen where we very much need to take care of the facilities and infrastructure. Right, right. Now, Thrompa la, now you also promised daily waste collection and drop-off centers, which is really important for waste management. So is Thromde well equipped with the manpower and budget to sustain this? You know, during my last term, then before I joined, it was only two times in a week, and we increased to four times in a week. And again, you know, during that period, we could able to build nine drop-off centers, and now we have additional of two, and it makes it 11. So, this time when I mentioned we are going to have daily services, meaning we are definitely going to increase the collection. That is 6 days, I must say, because one day needs to be kept holiday. And why I mention this, sometimes it's not about sending vehicle there to collect. It's about having more facilities at the doorstep, at the walkable distance, so that people would be in a position to go there and, you know, throw and dump their waste. So from there, we will be in a positions to collect and take it to recycling plants and maybe at the end to the landfill. So I must say we are equipped, and we should be equipped. We have to definitely make it happen, even if it is not ready at this point in time. So in another 3, 4 months, definitely, you know, it's a pledge, and we have to do it. So in the next 3 or 4 months, we hopefully expect the garbage truck to run, like, you know, run 6 days a week? Yeah, we will definitely do that. Okay, wonderful. Now, you also promised two new bridges to ease traffic la, in your pledges. So have you identified the location and secure funding for this particular pledge? In fact, we have to do more bridges. As I mentioned in my debate, we have two bridges, one in Dechencholing and one in Pamtso, which only has two lane at the moment, but the road at the either sides have four lane. So we need to do that. And also, Lungtenzampa Bridge is one that people really, really wanted to be developed. So that is also one I am looking at. And another is the bridge at Workshop that is leading to the Olakha place. I think that is one way, that's Bailey Bridge. Today the place has really grown. So I think there also deserves a bridge. So I have identified around four, five. So looking at the priority, I will definitely do two. In fact, given a chance, I will do even three, four. Sometimes when I talk about bridge, it's not only the bridge that is over the river, it's a bridge that, pedestrian bridge we are talking about. So today, if you look at the expressway, the Dibum Lam, you know, there's a lot of congestion. So we also can have a pedestrian bridge, you know, at certain strategic locations. So for two, definitely there's a budget. And if it is not there, I'm definitely going to look into it in discussion with government, in discussion with donor agencies. And given the 5-year term again, do you think that building these bridges is gonna be, I mean, the 5-year term is gonna be enough to build these bridges? Definitely. You know, if you start immediately, each bridge will take around 1 year. Maybe Lungtenzampa Bridge, which is quite huge, might take 2 years. So it can definitely happen. That's right. Now, you also pledged to reduce bus waiting times to 5 minutes la. Is that a realistic target, given Thimphu's current fleet la? You know, as you mentioned, currently there are ups and downs, and bus at the moment just ply along the main corridor. And if you try to look into today, I think we are able to maintain that 5 to 10 minutes at the moment. But in few months, maybe around 6 months, we are going to have another 35 electric buses to be added. And that is really, really going to, you know, going to achieve that time that I mentioned. And we also have an app called Gakit app. So today, you know, sometimes people are not used to it. People don't use it. But if you use today, you can manage your time, you know, going to that bus stop. So you know from where the buses are coming. So accordingly, you can look into and then go to the station at a very short period. So, you know, we will try to improve and enhance all those apps and then let the people don't waste time waiting there. So through that, I think it is very much possible. Right, right. Now, Dasho, this one question is something a lot of people ask every politician, because many of these promises that you just mentioned were also discussed in the previous year, I guess. Like, a few initiatives that I can remember is Norzin Lam, that is also in your pledge. There's clock tower renovation, that is one of your pledges again. So what makes you confident that they will be delivered during this term of yours? When that did not happen in the previous term, doesn't mean we haven't done it. You know, sometimes it depends on the situations. Today, not being able to do that, we were able to do many others which were not there in the pledges. You see the improvement of roads in and around, drainage in and around, you know. So we are trying to come, you know, focused from the periphery and then trying to get in. Now today, if you look at Norzin area, many things already happened. There were a lot of improvements in footpath, drainage, roads. You see the road that is going through Kelke, which nobody thought it is going to be that two lane with the big footpath, you know. And there are many others that people know. So now it's the time to get into the core, you know. So, you know, we have done lot outside. So now it's right time to get into. And in fact, during the previous year, we tried, we allotted 180 million to do that Norzin-Lam. But because that structure plan is under review, we were asked to just push it back. So structure plan just got approved around a year back. Yes. So now it's the time, I must say, and I'm very confident this time, together with all the relevant agencies and the stakeholders, should make it happen. And otherwise, those stakeholders should be held accountable. Yes. Now, Thrompel la, this time, this election, a number, very, you know, surprisingly, the number has come out as in, like, you know, there are around 150,000 residents in Thimphu, and only around 9,000 voters from Thimphu. And then during the last conversation again that we had between us, you said that you are not just gonna meet voters, but also meet, you know, residents of Thimphu to really ask what the problem is. So how, you know, how are you gonna do that? And then how will you ensure that these consultations are meaningful and inclusive? In fact, during my previous term, we conduct public consultation annually, and that is where we request everyone to come, be it residents, be it other who are residing here in Thimphu. But sometimes I don't know for what reason they are not. And tomorrow, then they just try to complain here and there. Today, when they are asked to come and, you know, share their issues or everything with us, nobody turns up. So it's not that we have not given the platform. We have given a platform to the people residing here. And in fact, in the coming years, we will do the same. In fact, we will try to reach to the people through mainstream medias and social medias. And having, you know, put that many effort, if they don't turn up, it's their mistake. And that's why tomorrow when they try to say all what non things in the social media, nobody will care. In fact, I will not care. So come to a place where you feel it is right to, you know, raise the issue. Yes. Otherwise, there is no point. Yes. It's all negatives that are happening in social media. Yes. So who will care? But those who come are genuine people, are good people. And these genuine people, around 100, maybe I would say, will suffice representing millions even. Yes, yes. Thrompel la, last question la. Of course, you winning a second term is a testament of, you know, your remarkable achievement for the past 5 years. But one of the, you know, concerns is, I mean, I also work for media organizations, so, you know, there have been concerns from the media fraternity about difficulties in accessing information and, you know, reaching your office, including, you know, additional procedures required for interviews and information requests, which you are very well aware about la. So how do you respond to these concerns, and how will you ensure? Because last time you also said that you want to be, your administration want to be more transparent. So how will you ensure a more open and accessible administration in your second term? You know, when you mention about that, it's not about me or my organization not being friendly with the media. In fact, if you try to recollect, you know, we have our Facebook page, and now we also have a media officer, which we employed during the last term. So today, if you look at the Facebook, when we started, it was 12K, and today, at the end of the term, we have around 50K followers. So I think we try to also provide the information, right information through our platforms. And where required, we also try to, you know, support the media. And sometimes, you know, it's not only me who should be coming out in the media from the organization. It can be my chief, my executive secretary, and many others, because they do the real job, you know. And I always ask them, "You did the job on the ground, and it is your time to also come out and, you know, let people know that you are actually doing the job." But I don't know, as mentioned, you know, civil servants are not willing to come out. And that's not my fault. And I don't know from where things are going wrong. In fact, I say that to everyone. And, you know, if I always come out, then people might say, you know, it's jobs are done by many others, and then it's the Thompen who is always trying to come out and take the credit. It's not like that. You know, my people there have freedom to go out and say anything. And I don't mind them saying anything they like to share. You know, they don't have to be concerned. That is what I always discuss and share with them during the meetings that happen in the organization. Yes. So with this response, here's hoping that we do not have to fill in information requests next time. And then also, the civil servants under your administration are more willing to come in front of camera. So we'll end this conversation, right? Yes. If expected, definitely I would do that. Yes. Thank you. Yes, la. Yes, la. Thompen la, now thank you for joining us on Current Affairs, and congratulations once again on your victory, la. We wish you every success as you begin your new term in office. And to our viewers, thank you for watching. If you missed any part of tonight's program, you can catch the full interview on our YouTube channel. Thank you. The Bhutan Development Bank notifies all valued customers to reactivate your dormant accounts that have had no transactions for over 1 year. You can reactivate your account by visiting www.selfservice.bdb.bt or visit your nearest BDB branch office. If you no longer wish to maintain the account, please visit your nearest BDB branch office to complete the account closure process. The Hospital Administration and Management Division, Jigme Dorji Wangchuck National Referral Hospital, informs the general public that effective 1st August 2026, the main road between the main gate and the Community Health Department will be closed to all commuters. This measure has been taken to ensure the safety of patients' movement within the hospital campus, thereby reducing the risk of accidents, minimize noise levels, creating a more conducive environment for patient care. They kindly request your cooperation and understanding in adhering to this directive. Your support is vital in helping us maintain a safe and peaceful hospital environment. གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་སྟོང་ཕྲག་10་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་སྟོང་ཕྲག་10་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེའི་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། The Bhutan Broadcasting Service notifies all interested bidders on the open public auction of electric vehicle and outside broadcasting OBU van. The auction is scheduled for 20th of July 2026 at 10 a.m. at the BBS office complex. Interested bidders are requested to deposit an earnest money along with the registration fee within 10 a.m. on the day of the auction. For inspection and further details, please call 322600 during office hours. Hello and Kuzuzangpo la. My name is Tshering Yangzom. I am deaf and I work at Wangsel Institute for the Deaf. Communication is a fundamental human right. However, millions of deaf and hard of hearing individuals around the world face daily challenges in expressing themselves and understanding others due to language barriers. While sign language plays a vital role The Bhutan Development Bank notifies all valued customers to reactivate your dormant accounts that have had no transactions for over one year. You can reactivate your account by visiting www.selfservice.bdb.bt or visit your nearest BDB branch office. If you no longer wish to maintain the account, please visit your nearest BDB branch office to complete the account closure process. The Hospital Administration and Management Division, Jigme Dorji Wangchuck National Referral Hospital, informs the general public that effective 1st August 2026, the main road between the main gate and the Community Health Department will be closed to all commuters. This measure has been taken to ensure the safety of patients' movement within the hospital campus, thereby reducing the risk of accidents, minimize noise levels, creating a more conducive environment for patient care. They kindly request your cooperation and understanding in adhering to this directive. Your support is vital in helping us maintain a safe and peaceful hospital environment. གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེལ་མི་དང་དེ་བ་ལྷག་པའི་སྐྱེལ་མི་ག་ར་ལུ་སེ་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་སྒུག་ཤིག། ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེའི་སྐོར་ལས་ནཱ་སྡོད་མི་དགོ། བྷུ་ཊཱན་NDI ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་NDI ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན NDI ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་གཅིག་དང་གཉིས་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། The Bhutan Broadcasting Service notifies all interested bidders on the open public auction of electric vehicle and outside broadcasting OBU van. The auction is scheduled for 20th of July 2026 at 10 a.m. at the BBS office complex. Interested bidders are requested to deposit an earnest money along with the registration fee within 10 a.m. on the day of the auction. For inspection and further details, please call 322600 during office. With continued support from the Bhutan Foundation, key features of the BHSL app include was Zampola. This is the English news segment of the BBS. I'm Bukkem. In our main stories tonight, Bhutan's farmland shrinks as it loses more than 5,000 hectares of cropland in 3 years. Jobs still hard to find for young Bhutanese despite falling youth unemployment. And Bhutan into the semi-finals of ICC Under-19 Women's T20 World Cup Asia Qualifier. The land Bhutan uses to grow food has been shrinking. The country's first food balance sheet report shows the total cropped area fell by about 13% in just 3 years. The steepest drops were in cereals and spices, the crops that fill Bhutanese plates, and in the case of cereals, the crops the country still cannot grow enough. Between 2021 and 2024, the total land planted with crops fell from almost 42,000 hectares to around 37,000 hectares. That is a loss of more than 5,000 hectares in just 3 years. According to the National Statistics Bureau, which compiled the report with the Food and Agriculture Organization of the United Nations, further study is needed to establish exactly why the land is going out of use. The fall was sharpest among spices, particularly cardamom and ginger. The area harvested for spices nearly halved from about 6,000 hectares in 2021 to 3,400 hectares in 2024. However, Bhutan is self-sufficient when it comes to spices. The National Statistics Bureau attributes this to lower domestic consumption, with a large share of such crops being exported. Cereals remain Bhutan's biggest crop, taking up about 53% of all cropland in 2024. But the area under cereals also shrank from about 22,000 in 2021 to 19,500. The biggest cereal losses since 2021 were in maize, rice, millet, and buckwheat. Even as cereals dominate the fields, Bhutan is unable to grow enough to feed itself. In 2024, about 66% of the cereals in the country used were imported. According to the National Statistics Bureau, Bhutanese eat far more cereal, rice above all, the country's farm produce. Meanwhile, as per the report, some foods are almost entirely brought in. Sugar and stimulants such as coffee, cocoa, and tea had a 100% import dependency rate. This was followed by vegetable oils at 83% of import dependency and pulses at 77%. In contrast, the country is self-sufficient in starchy roots, tree nuts, fruits, alcoholic beverages, and eggs. The report also tracks the national food supply in calories. The average energy available per person fell from 2,964 kilocalories a day in 2021 to 2,768 kilocalories in 2024. This is a decrease of about 196 kilocalories or 6.6% over 3 years. Going by the report, the dietary energy supply represents the food available across the country as a whole. It is not a measure of what any person actually eats. In Bhutan, cereals contribute nearly 58% of the total dietary energy supply in 2024, with rice being the dominant staple food. For now, amid the figures is a hard question for Bhutan. With more than half its cropland under cereals, but two-thirds of them still shipped in, how can the country grow more of the food it most depends on, on less and less land? Singye Dema, BBS News. Senior monastic leaders discussed ways to preserve Bhutan's spiritual identity while responding to changing times during the two-day Executive Sangha Council Conference of the Central Monastic Body. Members discussed standardizing sacred mask dances, rituals, and liturgical chanting across all 20 districts to help preserve Bhutan's spiritual and cultural heritage. They also discussed strengthening the governance of monastic institutions and improving academic standards in monastic universities and Buddhist colleges. The conference brought together senior monastic officials, Lamnete Khenpo, and principals of monastic institutions of the Zhung Dratshang. The Central Monastic Body says balancing tradition and progress is crucial to sustaining Bhutan's unique spiritual heritage. ང་བཅས་ར་གི་རྒྱལ་ཁབ་འདི་ར་ཆོས་དང་ལམ་སྲོལ་གྱིས་ཕྱུག་པའི་རྒྱལ་ཁབ་ཅིག་ཨིན། ཏེ་ཆོས་དང་ལམ་སྲོལ་གྱི་གཞི་འདི་ཕར་ཐུག་འགྱོ་བ་ཅིན་ཏེ་ Bhutan is widely known for its rich culture and traditions, with sacred mask dances, rituals, and liturgical chanting forming an integral part of our cultural heritage. As times change, there is a risk that some of these traditions could gradually disappear. That is why the conference focused on preserving and standardizing these practices for future generations. On the strengthening academic standards, His Majesty has directed the Central Monastic Body to prepare for the opportunities and changes brought by the Gelephu Mindfulness City initiative. At present, monastic education takes about 18 years to complete. In the future, we are exploring ways to make the system more streamlined and efficient while preserving its core values and traditions. དུས་ཚོད་དང་བསྟུནམ་ད་ལུ་ག་དེ་འཇམ་འཇམ་གྱི་ཐོག་ལས་ག་དེ་མགྱོགས་མགྱོགས་ཀྱི་ཐོག་ལས་ཏེ་ཐབས་ཤེས་རྣམ་པ་སྣ་ཚོགས་ཀྱི་ཐོག་ལས་སྦེ་ཏེ་ཤེས་ཡོན་སྦྱང་བརྩོན་གྱི་དོན་ལུ་ཏེ་དེ་སྦེ་ཐབས་ལམ་འབདཝ་ཨིན་ཟེར་ཞུ་ནི་ཨིན་ལགས། Close to 40 students of Chukha Central School have been diagnosed with typhoid fever since last Saturday. According to the Chukha District Health Sector, three students who were admitted to Tsema Lhakar Hospital have since been discharged after their condition stabilized. The health sector said all affected individuals are receiving appropriate medical care and necessary public health measures have been put in place to prevent further spread of the disease. The sector also issued a public notification today urging people to drink safe water, wash their hands regularly, eat freshly prepared and well-cooked food, and maintain good personal and environmental hygiene. Health officials have also advised the public to seek immediate medical attention if they experience symptoms such as prolonged fever, headache, abdominal pain, diarrhea, vomiting, and loss of appetite. A university degree is often seen as the gateway to a career, but for many young Bhutanese, finding a job after graduation is not easy. While Bhutan's overall unemployment rate remains low, young job seekers continue to face greater challenges entering the workforce. The latest Labour Force Survey shows that youth unemployment remains about five times higher than the national average. According to the Labour Force Survey for the second quarter of 2026, Bhutan's overall employment rate dropped to 2.7% from 3.4% in the first quarter of this year. However, unemployment among young people aged 15 to 24 years remains much higher at 13.4%. Although this is an improvement from previous quarters, youth continue to make up a large share of job seekers. Nearly 39% of all unemployed persons actively seeking employment are youth aged 15 to 24 years. So, what makes entering the job market difficult for young Bhutanese? According to the survey, most commonly cited reasons for unemployment is recently completed studies. This refers to individuals who have completed their education or training and are in the process of entering the labor market but have not yet secured employment. Other reasons included lack of skills at 12.4%, qualification mismatch at 12.3%, lack of adequate qualification at 11.6%, and lack of experience at 9.9%. For employers, experience and practical skills often remain important factors when hiring. For young job seekers, this creates a difficult situation. They need experience to get a job, but they need a job to gain experience. The challenge is most common among people aged 20 to 24 years, the group where unemployment numbers are highest. The survey shows unemployment declines as people move into older age groups, suggesting that many young people eventually enter the workforce, but often after a difficult transition period. The report also shows that some job seekers remain without work for longer periods. About 34.1% of unemployed people have been without work for 6 months or longer, while 15.4% have been searching for more than a year. While Bhutan's overall employment situation remains stable, the survey shows that moving from education into employment is still one of the biggest challenge facing young Bhutanese. Tashi Dekar, BBS News. The bridge connecting Ganglapong in Mongar with Autsho in Lhuentse was restored yesterday, a week after it was washed away by a flash flood. A temporary motorable bridge was constructed to restore access for more than 70 households in Ganglapong Chiwog. The Mongar District Administration and Tsamang Gewog Administration provided technical support and machinery, while residents contributed labor for the construction. People of Ganglapong living abroad also supported the effort. The temporary wooden bridge was completed in 3 days. According to the Ganglapong Tshogpa, the bridge is a vital link for the community, providing access to basic services and essential supplies. ལཱ་འདི་མངམ་ར་ཏེ་ད་མེ་ཤིན་གྱིས་འབད་ལགས། འཕྲུལ་ཆས་ཀྱིས་འབད། ཏེ་ད་ཨེགས་ཀེ་ཝེ་ཊར་གྱིས་འབད་འབད་ཡི་ཟེར་ཞུ་ནི་ལགས། ཏེ་ད་ཨེགས་ཀེ་ཝེ་ཊར་གྱིས་མར་ཏེ་ད་ང་བཅས་ར་གི་ད་ལྟོ་ཟམ་རྐྱབ་ས་གི། Every household volunteered while constructing the temporary bridge. An excavator laid the foundation while residents collected timber, which was one of the main materials used for the bridge. ལ་ལུ་གིས་ཨེན་ཏབ་ཡར་མར་བཀལ་སྦེ་ཤིང་འདི་ཚུ་ཡར་མར་སྦེ་ཨ་ནི་སྦེ་རྐྱབ་སྦེ་ཏེ་ད་ཟམ་འདི་ཏེ་ད་གྲུབ་འབྲས་ཨོ་ཏོག་ཏོ་སྦེ་ཐོན་སོང་། ཏེ་ད་ལྟོ་བཟུམ་ཅིག་འབད་བ་ཅིན། For now, light vehicles such as Bolero pickups can cross the bridge, addressing the connectivity issue temporarily. ཏེ་ཟེར་ཞུ་ནི་ལགས། ཏེ་ད་ག་རི་ཆེ་བ་བཟུམ་ཅིག་འབད་བ་ཅིན་མི་ཐོན་ནི་འོང་། ཏེ་ཏེ་སྐབས་ཅིག་གི་ཏེ་ད་དཀའ་ངལ་འདི་ཧིང་སངས་ས་སྦེ་ར་སེལ་ད་ཡི་ཟེར་ལགས། The 65-bed Gyaltsuen Jetsun Pema Mother and Child Hospital in Mongar, a gift from His Majesty the King to the people of Eastern Bhutan, is now almost complete. According to a status report submitted to the Health Ministry, construction of the main building is largely complete, with only testing, commissioning and installation of medical equipment remaining. The hospital missed three deadlines. The hospital looks vibrant from outside. Its surroundings have had a facelift and the roads are black-topped. Inside, testing light switches, patching up wall marks, interior painting, and tile cleaning, among other finishing touches, are ongoing. According to the status report, only a few things now remain, such as commissioning the heating and cooling system, verifying electrical power supply, and completing furniture, kitchen, laundry, and signage work. Installation of medical equipment supplied by the government has already begun, while the equipment from Japan, supplied through JICA, is expected to begin next month. The hospital was initially expected to be ready by July last year, but was later given a 10-month extension until May this year. Following a site coordination meeting, a new completion deadline was set for 15th July, but the project missed that target as well. The contractor has now asked for a further extension till the end of this month. The past delays stemmed from pandemic, bridge damage, and landslides hampering transportation of materials and workforce shortages. The current delay is attributed to technical issues such as import restrictions affecting the installation of cooling systems, pending power metering, and the need to verify the transformer's voltage before medical equipment can be safely connected. As per the report, around 868 million ngultrum has been spent so far out of the revised project cost of about 960 million ngultrum. The Government of India is funding the project under its Project Tied Assistance Program. The hospital is expected to be ready for operation once the Japan International Cooperation Agency, JICA, completes the installation of medical equipment by the end of next month. For Namgay Wangchuk in Mongar, this is Deki Lhazom for BBS News. The Thimphu police will forward the case linked to a fight at Changlimithang Stadium during the BOB Bhutan Premier League to the Office of the Attorney General within this week. The incident occurred earlier this month during the match between Thimphu FC and Drukpa FC. Videos of the incident shared on social media show that a group of supporters of the two clubs getting involved in a physical altercation during the dying minutes of game. The Bhutan Football Federation security officer and the stadium security personnel had to intervene and try and stop the situation from escalating. According to the police, the case will be forwarded to the OAG for further investigation and legal proceedings. As of now, all 13 individuals involved remain on bail. Meanwhile, the incident has raised public concerns over security arrangements and the safety of players, officials and spectators during football matches. Bhutan women under-19 have advanced to the semi-finals of the ICC Under-19 Women's T20 World Cup Asia Qualifier 2026 after finishing second in Group B. The team defeated Myanmar and Kuwait in their opening two matches before losing to Thailand by four wickets. Bhutan will now face Group A winners UAE in the semi-finals, while Group B champions Thailand will meet Malaysia. A reminder of our main stories. Bhutan's farmland shrinks as it loses more than 5,000 hectares of cropland in 3 years. Jobs still hard to find for young Bhutanese despite falling youth unemployment. And Bhutan into the semi-finals of the ICC Under-19 Women's T20 World Cup Asia Qualifier. In the weather forecast from the National Centre for Hydrology and Meteorology, the next 3 days are likely to remain mostly cloudy to cloudy. Light to moderate rainfall is also possible towards evening and night hours. Meanwhile, isolated parts of the country could experience thunderstorms accompanied by lightning during the period. That brings us to the end of tonight's news bulletin. All our stories are on our website, bbs.bt. Thank you for being with us. See you next time with more news and updates. The Bhutan Development Bank notifies all valued customers to reactivate your dormant accounts that have had no transactions for over 1 year. You can reactivate your account by visiting www.selfservice.bdb.bt or visit your nearest BDB branch office. If you no longer wish to maintain the account, please visit your nearest BDB branch office to complete the account closure process. The Hospital Administration and Management Division, Jigme Dorji Wangchuck National Referral Hospital, informs the general public that effective 1st August 2026, the main road between the main gate and the Community Health Department will be closed to all commuters. This measure has been taken to ensure the safety of patients' movement within the hospital campus, thereby reducing the risk of accidents, minimize noise levels, creating a more conducive environment for patient care. They kindly request your cooperation and understanding in adhering to this directive. Your support is vital in helping us maintain a safe and peaceful hospital environment. གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེལ་མི་དང་དེ་བ་ལྷག་པའི་སྐྱེལ་མི་ག་ར་ལུ་སེ་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་སྒུག་ཤིག། ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་ར་དེའི་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་NDI ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། The Bhutan Broadcasting Service notifies all interested bidders on the open public auction of electric vehicle and outside broadcasting OBU van. The auction is scheduled for 20th of July 2026 at 10 a.m. at the BBS office complex. Interested bidders are requested to deposit an earnest money along with the registration fee within 10 a.m. on the day of the auction. For inspection and further details, please call 322600 during office hours. Kuzuzangpo and welcome to Current Affairs. I'm Samten Dolkar. The people of Phuentsholing have elected a new Thrompe, entrusting him with the responsibility of leading one of Bhutan's busiest commercial hubs. From urban planning and traffic management to waste, water and economic activity, the expectations are high. Tonight, we virtually speak with the newly elected Phuentsholing Thrompe Dipen Golay about the mandate he has received, his priorities for the next 5 years, and how he plans to deliver on the promises made during the campaign. Welcome and thank you for joining us, la. Now, first of all, congratulations on your victory. What does being entrusted with this responsibility mean to you, la? Well, thank you. I would like to extend my heartiest gratitude to all the voters, the supporters and the residents of Phuentsholing for placing their trust and confidence in me and ability to serve as a Thrompe. So I assure that I will work with commitment, integrity, dedications and transparency. So this victory is not only mine, la. So it belongs to every one of us. And I will listen to every voices and concern because their support has given me the strength and responsibility to serve as Thrompe, la. So I'm deeply humbled and honored by this opportunity, la. Yes. Now, let's move to the questions, the tougher questions for this conversation. Now, the last time we had this similar sort of conversation during public debate, you mentioned that, when I asked you what is that one thing you would like to do in the first 100 days, the first thing you said you would want to do is fix sewerage overflow that, you know, Phuentsholing is currently facing due to poor infrastructure, and, you know, you said you want to improve that sewerage infrastructure. Now, are you trying to brainstorm how you are going to do that? Yes, la, thank you so much, la, because in our core town in Phuentsholing, the sewerage, there is a huge problem that I see because in a core town, the infrastructure of sewerage is what I believe is a 10 to 15 years old structure, which is a very, it's high time for us to upgrade the sewerage connections, la, because most of the people from every dzongkhags come here in Phuentsholing, the number of people also increases, and so the drainage systems cannot bear that capacity. So for immediate attentions, so core town maintaining the drainage systems to clear blockages and prevent overflow onto the public roads, la. So I will be working on that part to bring the solutions for the drainage blockage, la. Yes, yeah. Yes. So do you mean that the previous administration under, I mean, in Phuentsholing Thromde didn't do all the, you know, interventions that you just mentioned right now, like, you know, clearing the blockages and all sorts of, yes, intervention that you just spoke about? No, the previous, they have been doing their work, but in previous time, there were not much of populations because while they were urban planning. So now, so as the time changes, so the many, the population has so migrate to the urban. So therefore, the upgrading the sewerage and connections, so bringing to the clean and safety for the people is the required, la. So likewise, the regular clearing of drainage storms and so upgrading the infrastructure is, I feel we should give additional to look for the drainage system, la. Yes. Yes, la. Now, Thrompe la, before we move on to some of your pledges that you gave out during your campaign, since we are talking about population here, now, Phuentsholing only had around 582 votes. Yet there are more than around, you know, more than 25,000 residents as per some data, and, you know, other data also suggest that there are 35,000 residents in Phuentsholing currently. So how will you ensure that, you know, you include, you know, while trying to develop Phuentsholing, how will you ensure that you include not just voters, but the residents in terms of developing and hearing grievances of people living there? Since in Phuentsholing we have only 1150 plus voters, but the people residing in Phuentsholing, they are almost 32,000 plus. So to bring efficient and effective working in our Thromde, we should be having a very more inclusive. So I mean to say to convene the meetings with the public, not only with the registered voters. So we should consult with the every residents that people are staying over in Phuentsholing, and not only voters, also the business persons, the other corporate employees, those who resides in Phuentsholing. Regular public consultation is must, I believe, and open communications and listening to the community concerns will be the key part of our Thromde. So I will work on that. So to have a very inclusive meetings and then decisions la. Right, right la. Thrompe, now next few questions, I'm gonna focus a little more on the pledges that you gave out. The first one is, since it's monsoon season right now, we are very well aware, and you and I both know that, you know, floods, landslides, and just a few, I mean, two days back, there was also a rock slide, right la? So it continues to be some of the, you know, some of Phuentsholing's biggest challenge every monsoon season. So you also pledged to prioritize disaster risk mitigation, particularly in, you know, Tulsa Lab and Rinchending. So how do you, because the questions are gonna be more on how are you prepared to, you know, fulfill all your pledges. So how do you plan to address these issues la, and what will your administration do differently to reduce all these risks? Since we have the landslide in Rinchending and likewise in Tulsa area, so we will closely in coordination with the Dungkhag also, we will work together because the landslide that in that area, it is not only because the landslide that happened in Tulsa area that Thromde has to bear, because we also need to coordinate with the Dungkhag sector so that because the landslide, it arose from the Gewog areas. So to mitigate the measures, I would say flood management system and integrated drainage system needs to be focused more la. And also strengthening the river banks and introducing the early warning system that I have said in the earlier meetings la. So that will be my priority, and also strengthening the local area plan, because so what kind of measures and actions that we gonna take, because local area plan is also very important. So in that area, so where we gonna bring the development and where we gonna focus on the disaster part, so that we can mitigate the problems and bring safety to the people of and residents of Phuentsholing la, I would say that. Yes. And do you have any specific plans as to how to, you know, how to bring in interventions for all the floods and landslides happening in Phuentsholing currently? Yes la, because main thing what I would like to say is that to work with the relevant agencies and the community, the volunteers, so that we can protect the people from the disaster, like the volunteers, Desuups and all. While there is, if they feel that there is a landslide and then the drainage blockages, so that they can inform us and so do the early mitigation part to safeguard our people and the residents of Phuentsholing la. Yes, yes la. Now, Phuentsholing is also, you know, Bhutan's commercial gateway la. Yet businesses often speak of delays and bottlenecks, and it is also one of your pledges to, you know, do away with all the bottlenecks. So how do you plan to, you know, make doing businesses easier in Phuentsholing? Yes la. In Phuentsholing, there are many bottlenecks, I would like to say, because for doing a business, the business person has to have a very easy online going processes so that they are encouraged to do the business in Phuentsholing. Like, what I would like to say is that for starting up the business, we need to process for the licensings, which is taking a long time, I believe. So we should come up with a single window online system so that the approval can be given within 48 hours. And likewise, the construction approval, because to start up with any business, we should come with the construction. So for that construction approval also, if we can give the approval within this small span of time, it will be very motivated for the business people to do the business. And also, while when they do business, we can also bring the employment, give the employment opportunities to the youth and the younger generations la. Yes. So likewise, I gonna coordinate a meeting with the relevant agencies like BCCI and the immigrations, because most of the tourists or the regional guests, I mean, in a Phuentsholing, the terminal area, there seems to be very lengthy processes. So people might opt to just keep the Phuentsholing as a transit point rather than coming and staying in Phuentsholing la. Yes, yes. And also one of your pledges say that, you know, you commit to operationalize the solid waste treatment yard la. So how close is Phuentsholing to becoming, you know, zero waste city under your administration? Like I have said in my manifesto earlier, that we already have the dumping site at the Rinchending area, so nearby the Pekarshing area, where the landfill is almost like now filled up. So to mitigate that and come over, we have recognized the area in Phuentsholing Township Development, the plan area in Tulsa, so where we can segregate the waste management, like dry waste and then the toxic that comes from a hospital area, likewise the building construction material. So likewise, we will come up with the project that has already been identified in the Tulsa area, like zone-wise. Zone A is already developed for the business area. So likewise, we also have the segregated the zone-wise, Zone B and Zone C. So we'll focus on Zone B to come with that project la. That's right la. Now, since we are talking about zone and, you know, developing places in Phuentsholing other than the core area, I'll ask you this question. How do you plan to equally develop areas that are lagging behind as compared to the core area? Just to cite you, you know, an example, Pekarshing, for example, right now in Phuentsholing covers around 347 acres with only 522 existing population la. Yet it has a very high lab capacity of 13,140 persons and 498 private plots, while its developed area is only 10%. And this data we got from the Thromde's website, Phuentsholing Thromde's website. So the developed area is just over 10%, while the capacity is really large. So what does it imply for future urban planning and infrastructure investment in Pekarshing and likewise in other places other than the core area la? How do you plan to develop it equally? Thank you la. So, likewise, I have already mentioned that earlier for the implementation of local area plan. So the Thromde, we already have a local area plan, Tenpong wise, like each area, like Pasakha, Pekarshing, like you said, Rinchending, and other areas. So I will be focusing on the local area plan, where the plan has been already developed and what more do we need to do in that area, looking at the area plans, because Most of the areas that is not equally developed, I would say, because in core town, so since the core town is already, I mean to say, infrastructural wise, it is developed, and we need to only keep the core town sustainable, developed, and come up with the beautifications. So likewise, to the extended areas, we need to focus and bring the equal development. And I would like to say that in a packaging area, there are more number of lands, and we have a better scope there to bring the businesses, startup businesses, and also segregate the areas into commercial and non-commercial zones where we can come up with lots of businesses in the commercial area, and also we have to see the whether if there is a possibility of bringing the area to the industrial point, because since the land is very stable and very huge, so as per the plan, as a Thromde plan is already been there, so I will just review and look upon, so what changes and what the development we can bring more to that area, so that every residents, the people are benefited and also benefited for the Phuentsholing Thromde as a whole. Yes, Trompila, now let's hear a bit about your other manifesto on how you want to collaborate with agencies to promote a drug-free society and strengthen facilities such as Happiness Center, because Phuentsholing, as we are all aware, is, you know, a place where there's this easy access of drug. So how do you plan to do that? Because a lot of people are concerned about it. Yes. I would say the since of our Phuentsholing situated at the border areas of India, so there are many possibilities and the risks that the drug flow in our Phuentsholing la. So to stop from that cases, I will convene with the Royal Bhutan Police and also the police of the superintendent of police of Jaigaon. So how we can come up with the, we can control the drug related activities in a border area. So likewise, so I would be focusing more on to the supporting to the happiness center that we already have in Phuentsholing. So we are also planning to shift the happiness center to the, I mean to say, the Pemaling area where there is more space. We can support them with the infrastructural development and create a big hall so that we can give them a very good counseling, so that those who are involved in a drug related issues. So that way I gonna support that developmental part for the happiness center that is currently privately run by one of the owner in Phuentsholing la. Right, la Trimphu. Now, wonderful pledges that you pledged, very much needed in Phuentsholing as of now la. Now, but then, you know, fulfilling all these pledges also require, you know, because it's not a one-man show, so it also requires coordination from central agencies. So how confident are you that they can be delivered within your term, 5 years term? Yes, la, because this is a very the happening issues that not only in Phuentsholing, like in every way. So to help those people to bring all those crime activities and drug abuse concerns. So I hope we can come up with the solutions with a meeting with the relevant agencies so that they can also lend a hand for the well-being of those who are engaged with the drugs and then the, I mean to say, those who are addicted with the drugs la. So definitely, I believe that there is support la. Nice la. Trimphu, now before I end this final question, I would like you to say anything, maybe if you have anything to say on the pledges, or, you know, or to do with Phuentsholing Thromde, you can, I'll just give you a minute to say it before I ask you the final question. I would like to say is, for Phuentsholing, what changes I would like to bring is, like, since Phuentsholing is already congested area, so, but still then we still have a problem with the sewerage issues lah, because during monsoon seasons, like now that we are having, all the water flows and then sewerage waters, they are overflowed in the water, and then sanitization is also not so that good, I would say. But still then, our Thromde had already established that the good drainage systems, but because of the continuous monsoon rain, because in olden times, in earlier times, it was not that much rainfall, but during these days, the rainfall has increased, and then the capacity has also reduced because of the heavy rainfall. So I would like to prioritize in bringing this drainage to upgrade and to bring solutions to the sewerage system that are overflowed in the public areas, and then running surface water that will also bring inconvenient to the people of Phuentsholing when there is a running water of drainage lah. So I'll be focusing on that and bring clean and livable city for the next 5 years term. Yes la. Seems like sewerage and drainage is your number one priority for real. Now, yes la, to end this conversation, a final question la. So, if we were to sit down with you again after 5 years from now, what would you want the people of Phuentsholing to say your administration achieved? I would like to say, in 5 years terms, so the people can see the difference in what term is, like, to bringing the balanced development in all the areas that I have already pledged also. Because in extended areas like in Pasakas, there are many areas where the water system, the water connection is not been there. It's not that the Thromde has not done their developmental part. They have done, but still in some areas, the water connections, even the water connections are not there. So during my campaign, I have come across that people saying. So likewise, the main needs, the main basic things that we're gonna give, and the proper roads to the extended areas where the road has not been developed. And then likewise, so the clinic, a clinic structure in the Pasakha areas. So in Pekar-Shing, we already have the new upcoming primary schools, I would say. So that will bring a very good result for all the residents for Rinchen Ding area, Pekar-Shing, and also Pasakas, because it is a convenient point in Pekar-Shing to have that school. Right. So you want to be, after 5 years, you want to be judged by, you know, infrastructures like schools and availability of water, right la, Tropel la? Yes la, Tropel. So this is the end of our conversation la. So thank you so much for joining us on current affairs, and congratulations once again on your election. We wish you every success as you begin your first term. And to our viewers, thank you for watching. The Bhutan Development Bank notifies all valued customers to reactivate your dormant accounts that have had no transactions for over 1 year. You can reactivate your account by visiting www.selfservice.bdb.bt or visit your nearest BDB branch office. If you no longer wish to maintain the account, please visit your nearest BDB branch office to complete the account closure process. The Hospital Administration and Management Division, Jigme Dorji Wangchuck National Referral Hospital, informs the general public that effective 1st August 2026, the main road between the main gate and the Community Health Department will be closed to all commuters. This measure has been taken to ensure the safety of patients' movement within the hospital campus, thereby reducing the risk of accidents, minimize noise levels, creating a more conducive environment for patient care. They kindly request your cooperation and understanding in adhering to this directive. Your support is vital in helping us maintain a safe and peaceful hospital environment. གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེལ་མི་དང་དེ་བ་ལྷག་པའི་སྐྱེལ་མི་ག་ར་ལུ་སེ་ར་ཏི་རུ་སྟོང་ཕྲག་10་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་སྟོང་ཕྲག་10་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་སྒུག་ཤིག། ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེའི་སྐོར་ལས་ནཱ་སྡོད་མི་དགོ། བྷུ་ཊཱན་NDI ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ་ཡོད། ཁྱོད་ར་དུས་ཚོད་ལས་ར་བྷུ་ཊཱན་NDI ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན NDI ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་གཅིག་དང་གཉིས་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། The Bhutan Broadcasting Service notifies all interested bidders on the open public auction of electric vehicle and outside broadcasting OBU van. The auction is scheduled for 20th of July 2026 at 10 a.m. at the BBS office complex. Interested bidders are requested to deposit an earnest money along with the registration fee within 10 a.m. on the day of the auction. For inspection and further details, please call 322600 during office hours. Hello and kuzuzangpo la. My name is Tshering Yangzom. I am deaf and I work at Wangsel Institute for the Deaf. Communication is a fundamental human right. However, millions of deaf and hard of hearing individuals around the world face daily challenges in expressing themselves and understanding others due to language barriers. While sign language plays a vital role in bridging this gap, there remains a significant lack of accessible resources and tools for both deaf individuals and hearing people to effectively learn and use sign language. Bhutan is no exception. Many deaf and hard of hearing individuals still face difficulties in accessing information, and only a small number of hearing people are able to communicate using sign language. To help address this communication gap, we are proud to introduce the Bhutanese Sign Language app, also known as BHSL app, a mobile application designed to make Bhutanese Sign Language learning and communication accessible to everyone. The app was first developed in 2023 with funding support from the Bhutan Foundation. This year, the app has been upgraded with new and enhanced features. With continued support from the Bhutan Here are few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. དཀོན་མཆོག་གསུམ་དང་དེ་བས་སངས་རྒྱས་རིན་ཆེན་མ་དང་མ་སངས་རྒྱས་སྟོང་དང་རབ་སངས་རྒྱས་སྤྲུལ་པའི་སྐུ་ཆ་དང་བཅས་པ་གསོལ། སངས་རྒྱས་བཅོམ་ལྡན་འདས་མ་དང་དུས་ཀྱི་མངའ་བའི་ཞབས་སུ་སྙོམས་པའི་ཡབ་ཡུམ་ར་དང་རྣམས་ནི་དགེ་བའི་བཤེས་གཉེན་དང་ནི་དངོས་གྲུབ་དང་བཅས་པ་དང་དགེ་བའི་བཤེས་གཉེན་དང་ནི། མི་དགེ་བ་ལས་རྣམས་དགེ་བ་དང་འགྲོ་བ་ཙམ་ལས་ཏེ་འདོད་ཆགས་དང་ཞེ་སྡང་དང་གཏི་མུག་གཉིས་པ་སེམས་འཁྲུགས་པ་དང་པ་དང་གཉིས་པ་སེམས་འཁྲུགས་པ་དང་དགེ་བ་དང་དགེ་བ་ལས་འཕགས་པའི་དགེ་འདུན་བསྐོར་བ་ཇི་བ་འདོད་བྱང་ཆུབ་སེམས་དཔའ་རང་སངས་རྒྱས་ཉིད་བསྐོར་བ་དགེ་བ་སྡིག་པ་སོགས་སུ་ཤེས་མི་བྱ་བ་དང་མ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 ་བྱ་བ་དང་། ཉམས་རང་དང་རྒྱགས་པའི་མི་དགེ་བ་སྣ་ཚོགས་བགྱིས་པའི་སྡིག་པ་དེ་དག་ཡོངས་སུ་རྫོགས་ཤིང་མི་བཤགས་པ་ལས་བཅས་ཀྱང་ཕྱོགས་བཅུའི་སངས་རྒྱས་ཐམས་ཅད་ལ་བདག་ཅག་གིས་ཡོན་ཕུལ་ཞིང་མཆོད་པས་ནི་མ་ལུས་པའི་སེམས་ཅན་དེ་དག་གི་ས་བཅུ་ལ་དེ་བཞིན་གཤེགས་པ་ཐམས་ཅད་སངས་རྒྱས་མངོན་པར་རྫོགས་པར་འཚང་རྒྱ་བར་འགྱུར། བཅོམ་ལྡན་འདས་ཀྱིས་ལེགས་ཉེས་ཀྱི་རྟོག་པ་ལ་མཁས་ཏེ་དགེ་འདུན་ཉི་མ་གཅིག་པ་ལ་རབ་ངེས་པ་རྣམས་ངེས་པར་རྡོ་རྗེ་སེམས་ཀྱི་སྡིག་པ་མང་པོ་ཆོས་ཀྱི་རྡོ་རྗེ་འཆང་བའི་ཕྱིར། ཆོས་ནི་སྐྱེས་བུ་དམ་པ་ཡང་དག་པར་ཤེས་བྱ་རང་གི་ཉོན་མོངས་པ་སྤོང་བའི་དོན་དུ་སེམས་ཅན་ཀུན་ནས་ཉོན་མོངས་པ་རིང་དུ་འབྲལ་བར་བྱེད་པའི་དེ་ཕྱིར་ཆོས་ནི་སྐྱེས་བུ་དམ་པ་ཡང་དག་པར་ཤེས་བྱ་བ་ཡིན་ཏེ། རང་གི་རྒྱུད་ལ་སྨོན་པ་མ་ཡིན་ཏེ། འདུན་པ་སེམས་ཅན་ཐམས་ཅད་དང་བྱང་ཆུབ་ངེས་པར་དམ་པ་སངས་རྒྱས་པར་དམ་པ་ཉིད་ཀྱི་དམ་པ་ཞེས་བརྗོད་ནས་རྒྱལ་བ་དགེ་འདུན་ལ་མི་3000 གི་དགེ་ཚོགས་ཀྱི་བར་དུ་ནི་བཅོམ་ལྡན་འདས་ཀྱིས་ཁམས་གསུམ་ཕ་མ་ཐམས་ཅད་ཐམས་ཅད་མི་མཉམ་མཉམ་པ་ཉིད། བཅོམ་ལྡན་ཀུན་ལ་ཕྱག་འཚལ་ལོ། སྐྱེ་བོ་སྦྱིན་གཏོང་རང་གི་རྒྱུ་ནོར་ཟས་ཀྱིས་བྱིན་ནས་ཡང་། བྱམས་ཆེན་རྒྱལ་བ་དེ་མི་འདི་དགྲ་གཉེན་བྱམས་དང་ཕན་ཡོན་ཏེ། གང་གིས་སྣང་མཐའ་འཇུག་དང་ཤེས་རབ་ཀྱིས་སེམས་ཅན་པ་ཀུན་གྱི་སྤྱི་བོ་དང་ཆོས་ཀྱི་བདག་བཞིན་ཤེས་རབ་ལྡན་པ་དང་དེ་དང་མ་བྱོན་དང་ར་ཅི་རུ་ག་ལ་དག་བྱ་ཟེར་ཅེས་བྱ་བ་གང་ཟེར་བ་དེ་གསུམ་བྱ་བ་བྱེད་པ་ཅིག་དེ་ནས་ཕྱོགས་བཅུའི་སངས་རྒྱས་རྒྱལ་བ་དགེ་འདུན་རྣམས་མི་གསུམ་ལ་སྟོན་ཅིང་གང་ཕྱིར་སངས་རྒྱས་སྒྲུབ་སྟེ་མང་དུ་ཐོས་ལ་འབྲང་བར་བགྱི། སློབ་དཔོན་རྒན་ལ་བཀུར་བགྱིས་ནས་སངས་རྒྱས་སྒྲུབ་ལ་ཡུལ་མི་དང་དེ་དུ་རྣམས་ཀྱི་ནི།